པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་ཕུལ་འོང་། དེ་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། བོད་འབྲུག་གི་གནས་ཚུལ་ཞུ་གེ། ནང་པའི་ཆོས་ཀྱི་ལྟ་བ་དང་འཁྲིལཝ་ད་མཆོད་རྟེན་ཚུ་སྐོར་ར་རྐྱབ་པ་ཅིན་ལུས་ངག་ཡིད་གསུམ་གྱི་ལས་སྒྲིབ་ཚུ་དག་སྟེ་ཚོགས་དང་བསོད་ནམས་ཚུ་དཔག་ཏུ་མེད་པ་བསག་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ཡང་བྱང་ཆུབ་མཆོད་རྟེན་འདི་སངས་རྒྱས་བཅོམ་ལྡན་འདས་ཀྱིས་ངན་པ་དབང་དུ་བསྡུས་ཏེ་འགྲོ་བ་མི་རིགས་ཚུ་ལུ་ཐར་པའི་གི་ལམ་སྟོན་ཅིག་འབདཝ་ལས་ནང་པའི་གི་ལྟ་བ་ནང་ལུ་གནམ་མེད་ས་མེད་གལ་ཆེ་ཤོས་ཅིག་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་གི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མི་དབང་མཆོག་གིས་དབུ་ཁྲིད་མཛད་དེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་རིམ་ཡོདཔ་ཨིན། དེ་གིས་སྦེ་ད་ལྟོ་གི་གནས་ཚུལ་ནང་ལུ་བྱང་ཆུབ་མཆོད་རྟེན་བཞེངས་དགོ་པའི་ཁུངས་དང་དགོས་པ་ག་ཅི་ཨིན་ན་དང་གྱངས་ཁ་108འདི་ག་ཅི་སྦེ་རྩ་ཆེཝ་ཨིན་ན་གི་སྐོར་ལས་སྙན་ཞུ་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ། ནང་པའི་ཆོས་ལུགས་ནང་མཆོད་རྟེན་108ཡོད་ས་ལས་བྱང་ཆུབ་མཆོད་རྟེན་འདི་རྩ་ཆེ་ཤོས་ཅིག་སྦེ་བརྩིཝ་ཨིན་པས། དེ་ཡང་བྱང་ཆུབ་མཆོད་རྟེན་འདི་ཆོས་ཀྱི་འཁོར་ལོ་བསྐོར་ནི་རྐྱངམ་ཅིག་མེན་པར་སྟོན་པ་བཅོམ་ལྡན་འདས་སངས་རྒྱས་པའི་དུས་ཚོད་ཅིག་ཡང་འབདཝ་ལས་ནང་པའི་བྱུང་རབས་ནང་ཁག་ཆེ་བའི་གཞི་འགྱུར་དང་དུས་སྟོན་སྦོམ་ཤོས་ཅིག་ཨིན་པས། ཏེ་སངས་རྒྱས་ཀྱིས་ཏེ་སྔོན་མངོན་པར་རྫོགས་པར་སངས་རྒྱས་ནི་སྦེ་གི་སྐབས་སུ་ལུ་བདུད་དམག་བྱེ་བ་དུང་ཕྱུར་འདི་ཚུ་གི་ཆོ་འཕྲུལ་གྱི་དམག་འདི་ཚུ་ཏེ་ང་བཅས་ར་འཇིག་རྟེན་ནང་མ་གྲགས་པའི་གི་དམག་གནམ་མེད་ས་མེད་ཏེ་ཧ་ལས་སི་སི་སྦེ་བདུད་དམག་བྱེ་བ་དུང་ཕྱུར་གྱི་དམག་གནམ་མེད་ས་མེད་འཇིགས་སྐྲག་ཆེ་དྲགས་ཨིན་པས། ཏེ་དམག་ག་དེ་སྦེ་འཇིགས་སྐྲག་ཆེ་སྟེ་སྦེ་དེ་སྦེ་ས་ཅི་རུང་སངས་རྒྱས་ཀྱིས་ཏེ་བྱམས་པའི་ཏིང་ངེ་འཛིན་ལུ་བཞུགས་སྦེ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་ཀྱི་ཉམས་ལེན་ལུ་བརྟེན་ཏེ་སྦེ་ཏེ་གཞན་གྱི་དམག་གི་ཆོ་འཕྲུལ་ག་ཡང་ར་ཏེ་ཨ་ནི་སྦེ་བཟློག་སྟེ་སྦེ་བདུད་དམག་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། ཏེ་འབྲུག་པའི་ནང་པའི་ཆོས་ལུགས་ཀྱི་ལྟ་བ་ནང་མཆོད་རྟེན་འདི་དྲན་རྟེན་དང་རྗེས་དྲན་གྱི་བཟོ་བཀོད་ལས་ལྷག་སྟེ་མོས་གུས་དང་བརྩི་མཐོང་ཚུ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། དེ་ཡང་མཆོད་རྟེན་མཇལ་ནི་དང་སྐོར་ར་རྐྱབ་མི་ག་ར་ལུ་ཆོས་དང་འབྲེལ་བའི་ནུས་པ་དང་དངོས་གྲུབ་ཚུ་ཐོབ་ཚུགས་པའི་བྱིན་རླབས་ཅན་གྱི་ཡིག་འབྲུ་དང་ནང་རྟེན་དེ་ལས་སྨོན་ལམ་གྱི་གསོལ་འདེབས་དང་འགངས་ཅན་གྱི་དངོས་པོ་ཚུ་ཡོདཔ་ཨིན། དེ་འབདཝ་ལས་མཆོད་རྟེན་ཚུ་མཇལ་ནི་དང་སྐོར་ར་རྐྱབ་ཚུགས་པ་ཅིན་སངས་རྒྱས་ཀྱི་གོ་འཕང་ཐོབ་ནི་ནང་རྒྱུ་བདེ་བར་གཤེགས་པའི་སྙིང་པོ་ཅིག་ཨིན་མི་ཚོགས་བསག་ནི་དང་བསོད་ནམས་དཔག་ཏུ་མེདཔ་ཅིག་བསག་དོ་ཡོདཔ་ཨིན་མས། དེ་མ་ཚད་ག་དེམ་ཅིག་སྦེ་མཆོད་རྟེན་ཅིག་བཞེངས་ཚུགས་པ་ཅིན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ཕན་ཐོགས་ཚུགས་པའི་ཚེ་ཐེངས་གཅིག་གི་བྱ་བ་ལམ་འགྲོ་དང་གྲུབ་འབྲས་སྦོམ་ཤོས་ཅིག་སྦེ་ཡིད་ཆེས་བསྐྱེད་ཚུགསཔ་ཨིན། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཁར་མའོ་གཙང་ཆུ་གི་མཐའམ་བདའ་སྟེ་བར་ན་ས་སྟོང་108དེ་རེ་བཞག་སྟེ་བྱང་ཆུབ་མཆོད་རྟེན་108བཞེངས་ནི་ཨིན་མས། ཏེ་གྱངས་ཁ་108འདི་ག་ཅི་སྦེ་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་ན་ཟེར་བ་ཅིན་ཆོས་ལུགས་ག་རའི་ནང་ཨང་108འདི་ཆ་ཚང་གི་གནད་དོན་ཅིག་སྦེ་བརྩི་དོ་ཡོདཔ་ད་ཆོས་དང་འབྲེལ་བའི་དོན་དག་ཡང་སྦོམ་ཡོདཔ་ཨིན་མས། དེ་ཡང་ནང་པའི་ཆོས་ལུགས་ནང་འབད་བ་ཅིན་སངས་རྒྱས་ཀྱི་གསུང་རབ་ཟབ་མོ་ཅིག་ཨིན་མི་རྒྱལ་བའི་བཀའ་འགྱུར་ཆེན་མོ་དེ་ཡང་གླེགས་བམ་108ཡོདཔ་ཨིན། དེ་བཟུམ་སྦེ་ཧིན་དུའི་ཆོས་ལུགས་ནང་ཡང་ཨུ་པ་ནི་ཤཱད་ཟེར་གྲུབ་མཐའ་108དང་ལྷ་གི་མིང་རྩ་ཅན་108ཡོདཔ་ཨིན་མས། ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108ཡོད་ཟེར་མས་པ་ལགས། ཨ་ནི་ཉོན་མོངས་པ་108འདི་སྤོང་བའི་གཉེན་པོ་སྦེ་ཏེ་ཕནམ་བཟུམ་ཅིག་འབད་རུང་ཏེ་གྱངས་ཁ་108བགྲང་བར་བྱའོ་ཟེར། ཏེ་ཨ་ནི་ཉོན་མོངས་པ་108ཀྱི་གཉེན་པོ་སྦེ་ཏེ་ད་མཆོད་རྟེན་108བཞེངས་མི་འདི་རྒྱུ་མཚན་གཅིག་དེ་ཨིན་ཟེར། ད་རུང་108འདི་སངས་རྒྱས་བཅོམ་ལྡན་འདས་ཀྱི་ཞབས་གུ་ལུ་བཀྲ་ཤིས་པའི་རྟགས་མཚན་108ཡོད་ཟེར་བའི་ཡིད་ཆེས་དང་གཅིག་ཁར་ཡང་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་དོན་ལུ་ཨང་108དང་ཉིནམ་གཅིག་ནང་མཆོད་རྟེན་108བཞེངས་ནི་ཨིན་མི་དེ་གིས་འབྲུག་ལུ་ནང་པའི་ཆོས་ཀྱི་བསྟན་པ་འདི་དར་ཡོད་པའི་བརྡ་མཚོན་ཅིག་ཡང་ཨིན་པས། དེ་ཡང་དུས་རབས་17པའི་ནང་བོད་ཀྱི་རྒྱལ་པོ་སྲོང་བཙན་སྒམ་པོ་གིས་ཧི་མ་ལ་ཡ་གི་ལུང་ཕྱོགས་ནང་ཉིནམ་གཅིག་ལུ་མཐའ་འདུལ་ཡང་འདུལ་གྱི་གཙུག་ལག་ཁང་108བཞེངས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་པས། ཏེ་གཙུག་ལག་ཁང་ཚུ་གི་གྲས་ལས་གཉིས་འདི་ད་རེས་ང་བཅས་རའི་རྒྱལ་ཁབ་ནང་ཡོདཔ་ད་དེ་ཡང་བུམ་ཐང་བྱམས་པ་ལྷ་ཁང་དང་སྤ་རོ་སྐྱིད་ཆུ་ལྷ་ཁང་གཉིས་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་དྲན་ཤེས་ཁྲོམ་ཁར་མཆོད་རྟེན་108བཞེངས་ནི་ཨིན་པའི་སྐོར་ལས་དུས་ཅི་སྤྱི་ཟླ་2པའི་ནང་གསལ་བསྒྲགས་གནང་ཡི། ཏེ་མཆོད་རྟེན་ཚུ་ཡང་སྤྱི་ཟླ་11པའི་སྤྱི་ཚེས་1གི་ཚེ་བཞེངས་ནི་ཨིནམ་ད་དེ་སྒང་ཧེ་མ་ལས་འབྲུག་རྒྱལ་ཁབ་ནང་མཐོང་མ་མྱོང་པའི་དཔེ་སྟོན་དང་རྩ་ཆེ་བའི་རྟགས་མཚན་བཟང་པོ་དེ་ལས་རྒྱལ་ཡོངས་ཀྱི་དམིགས་ཡུལ་ཚུ་ཡང་འགྲུབ་ཚུགས་ནི་ཨིན་པས། ཏེ་ལས་འགུལ་འདི་ནང་ཁས་བླངས་པ་40000ལྷགཔ་ཅིག་གིས་གྲལ་ཁར་གཏོགས་པའི་རེ་བ་འདུག། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་དྲན་ཤེས་ཁྲོམ་གྱི་ས་གོ་འདི་རྩ་ཆེ་ཏོག་ཏོ་ཅིག་ལུ་འགྱུར་ནི་ཨིནམ་མ་ཚད་ཡུན་བརྟན་གྱི་ཆོས་ཀྱི་བྱིན་རླབས་འཇུག་ནི་དང་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་གློག་ཤུགས་མེ་ག་ཝཊ་440འབད་མི་ཉེ་ར་ཨ་མ་རི་གློག་མེ་ལས་འགུལ་དང་པ་དང་གཉིས་པ་འདི་ད་རེས་ཀྱི་ཟླཝ་ནང་ལུ་འབྲུག་དང་རྒྱ་གར་གྱི་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་བཙུགས་ཏེ་ཡོདཔ་ཨིན། ཨིན་རུང་རྒྱལ་ཡོངས་ཚོགས་འདུ་གི་འཐུས་མི་ཚུ་གིས་ཞུ་མི་ནང་ལུ་མི་ཚུ་གིས་གློག་མེ་ལས་འགུལ་དང་འབྲེལ་བའི་གི་གྲུབ་འབྲས་ཚུ་གི་སྐོར་ལས་དེ་ཅིག་ར་མ་ཤེས་པར་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་གི་དྲི་བཀོད་མཛད་རིམ་ནང་ལུ་འཐུས་མི་ཚུ་གིས་གློག་མེ་ལས་འགུལ་འདི་ནམ་ལས་རྐྱབ་ནི་ཨིན་ན་དང་ཞག་དུས་ཚུ་ཚར་ལེ་ཤ་ར་ཕྱིས་སོང་མི་གི་ཐད་ཁར་ལུ་དྭངས་གསལ་ཚུ་དགོཔ་འདུག་ཟེར་ཨིན་མས། འཐུས་མི་ཚུ་གིས་འགོ་དང་པ་ར་ལོ་18ཀྱི་ཧེ་མ་གྲོས་འཆར་བཀོད་མི་ཉེ་ར་ཨ་མ་རི་གི་གློག་མེ་ལས་འགུལ་འདི་ལོ་ལྔའི་འཆར་གཞི་13པའི་ནང་ཁག་ཆེ་བའི་ལས་འགུལ་ཅིག་ཨིན་ཟེར་ཞུ་ཡི། སྤྱི་ལོ་26གི་ནང་ལུ་འབད་བ་ཅིན་སི་ཊཱཊ་ཌེཊ་འདི་ཨོག་ཊོ་བར་2026སྦེ་འདུག་ལགས། དེ་ལས་ད་ད་རེས་ཀྱི་26-27ནང་ལུ་འབད་བ་ཅིན་ཌི་སེམ་བར་2027ཟེར་ཚུད་ནུག་ལགས། ད་མི་སེར་འདི་ཚུ་གི་དོགས་པ་ཆགས་མི་འདི་ད་ཨ་ནི་ལོ་གཅིག་བ་ལོ་གཅིག་ཕར་ཕར་འགྱངས་ཕུལ་ར་འགྱོཝ་ད་ལུ་དེ་ལུ་ཁོང་ལུ་སྟབས་མ་བདེཝ་བཟུམ་ཅིག་སྦེ་ཡང་ཐད་རི་བ་རི་གནང་ན་མི་གནང་ན། ཉེ་ར་མ་གི་པྲོ་ཇེཀཊ་འདི་དགོཔ་འདི་ནམ་ཐོན་ཡི་ཟེར་ཞུ་བ་ཅིན་གཞུང་དང་པའི་གི་དབུ་བརྙེས་པའི་སྒང་ལས་ནཱ་ཚོགས་ཁང་ནང་ཐོན་ཡི་ཟེར་ཞུ་ནི་ལགས། ཨ་ནི་འབད་སྒང་ལས་ད་ལྟོ་ཚུན་ཚོད་འབད་སྒང་ལས་ལོ་18ཡར་སོང་ཡི་ཟེར། ཏེ་ནམ་ཡང་མ་དགོ་མི་ཏེ་གློག་མེ་གི་ལས་འགུལ་ཚུ་རྩ་རྩ་རྐྱབ་པའི་སྒང་ལས་ཏེ་ཉེ་ར་མ་འདི་མ་ཐོན་མི་སྒང་ལས་འབད་བ་ཅིན་མི་སེར་གྱི་དོགས་པ་འདི་གནམ་མེད་ས་མེད་ག་དེ་སྦེ་ན་ཟེར་སྒང་ལས་ཞུ་མི་ཟེར་ཞུ་ནི་ལགས། སྤྱི་ཟླ་འདི་གི་སྤྱི་ཚེས་5གི་ཚེ་རྒྱ་གར་གྱི་ཊ་ཊ་གློག་མེ་ལས་འགུལ་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་སྤྱི་ལོ་2024སྤྱི་ཟླ་11པའི་མཚན་རྟགས་བཀོད་མི་གོ་བརྡའི་ཆིངས་ཡིག་འདི་འཕྲི་སྣོན་འབད་དེ་ཉེ་ར་ཨ་མ་རི་གི་གློག་མེ་ལས་འགུལ་དང་པ་དང་གཉིས་པ་འདི་གཞུང་འབྲེལ་དུ་མཉམ་འབྲེལ་ལས་འགུལ་གྱི་གྲངས་སུ་བཙུགས་ཡོདཔ་ཨིན། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཉེ་ར་ཨ་མ་རི་དང་སྦུ་ན་ཁ་གློག་མེ་ལས་འགུལ་ཚུ་གི་དོན་ལས་ལས་འགུལ་གྱི་ཁ་གསལ་སྙན་ཞུ་གུ་ལུ་དུས་མཐུན་འབད་ནི་གི་དོན་ལས་སྤྱི་ལོ་2023སྤྱི་ཟླ་12པའི་ནང་སྐྱེད་ཕབ་ཆག་གི་སྐྱིན་འགྲུལ་སྦེ་ཡུ་ཨེསི་ཌོ་ལར་ས་ཡ་5ཆ་འཇོག་འབད་ནུག། དེ་གིས་སྦེ་དུས་དེ་ལས་ཚུར་ལས་འགུལ་གྱི་ཁ་གསལ་སྙན་ཞུ་གིས་མ་དོ་བར་མཐའ་འཁོར་དང་མི་སྡེའི་ཕན་གནོད་ཚུ་གུ་ལུ་དུས་མཐུན་སྙན་ཞུ་འབད་ནི་གི་དོན་ལས་ལཱ་ཚུ་འབད་དེ་ར་ཡོདཔ་ཨིན་མས། རྩིས་འདི་ཊ་ཊ་ལུ་སྤྲོད་དེ་དེ་ལས་ཕན་ཌིང་ཡང་ཨེ་ཌི་བི་ལས་འཚོལ་ཚར་ཡི། ད་ལཱ་འདི་འགོ་བཙུགས་ནི་གི་དོན་དག་ལུ་དང་པ་ཌི་པི་ཨར་འདི་བཟོ་ཚརཝ་ཅིག་དེ་ལས་ང་བཅས་ཆ་ཁྱབ་གན་ཡིག་གུ་སའིན་རྐྱབ་སྦེ་ཏེ་ཨ་ནཱ་ལས་འབད་བ་ཅིན་མེན་ཏེ་ནམ་དེ་ཅིག་ཁར་མཇུག་བསྡུ་ཚུགས་ག་ཨ་ནཱ་ལས་ཞུ་ཚུགས་ནི་མས་ཞུ་ནི། ཏེ་ལས་འགུལ་དེ་ཡང་ཊ་ཊ་གློག་མེ་ལས་འགུལ་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་འགྲན་ཟླ་སྦེ་གྲལ་ཁར་གཏོགས་ཏེ་རྐྱབ་ནི་གི་ལཱ་བཀོད་ཡོདཔ་ཨིན་མས། དེ་དང་གཅིག་ཁར་འཐུས་མི་གཅིག་གིས་ལུང་ཕྱོགས་ནང་སླར་འབྱུང་ནུས་ཤུགས་ཀྱི་ཚོང་འབྲེལ་འདི་དོ་འགྲན་ཅན་ཅིག་ལུ་འགྱུར་དོ་ཡོདཔ་ལས་འབྲུག་པའི་གློག་མེ་ལས་འགུལ་ཚུ་གི་ཐད་ཁར་ཞིབ་འཚོལ་ཚུ་ག་དེ་སྦེ་ར་འབད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། རི་ནུ་ཨེ་བཱལ་ཨེ་ནར་ཇི་ཟེར་རྒྱ་གར་གྱིས་འབད་རུང་ཤུགས་བཏོན་ཏེ་ རྒྱ་མི་གི་ཧོང་ཏོ་ལས་འབད་རུང་ཤུགས་བཏོན་ཏེ་ཏེ་ཨ་ནི་སྦེ་འབད་འབདཝ་ད་ལུ་ང་བཅས་ཀྱིས་ཁོང་ཆ་ཁྱབ་དང་གཅིག་ཁར་ང་བཅས་ཀྱིས་གློག་མེ་ནཱ་ལས་བཏོན་ནི་ཨིན་མི་འདི་གི་ཏེ་དོ་འགྲན་གོང་ཚད་ཀྱི་ཐོག་ཁ་ལས་འབད་བ་ཅིན་དོ་འགྲན་འདི་ཚུ་ག་དེ་སྦེ་འབད་ཚུགས་པ་ག། དེ་གི་ཚོང་ལམ་འབད་བ་ཅིན་ག་ཏེ་བཙོང་ནི་མས་ག། ཨིན་ཊར་ནེ་ཤ་ནཱལ་མར་ཀེཊ་ནང་ལུ་ཀམ་པི་ཊི་ཊིབ་ཊེ་རིཕ་ག་དེ་སྦེ་ཡོད་ག། འདི་ཚུ་གི་ཞིབ་འཚོལ་ཅིག་ག་དེ་སྦེ་འབད་ཡི་ག་ཟེར་ཞུ་ནི། འདི་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ནུས་ཤུགས་སྣ་མང་གི་རྒྱུན་ལམ་ཅིག་ཨིན་མི་ལྷོ་ཨེ་ཤི་ཡ་གློག་མེ་རྒྱུན་ལམ་འདི་གིས་འབྲུག་གི་གློག་མེ་ཕྱིར་ཚོང་ལུ་ལྷན་ཐབས་བྱུང་ཟེར་ཨིན་མས། གལ་སྲིད་ཀྱི་ང་བཅས་ཨ་ནི་ད་བོར་ཌར་ཨ་ནི་ཊེན་སི་མི་ཤཱན་གྱི་ལས་འགུལ་འདི་བྱུང་སྟེ་དེ་ནང་ལོ་རྒྱུས་ཐོན་དེ་སྦེ་འབད་དེ་འབད་བ་ཅིན་ཏེ་ད་ལྟོ་མར་ཀེཊ་ནང་ལུ་འདི་ཏེ་བང་ལ་དེཤ་ཏེ་ད་ལྟོ་ང་བཅས་ལས་ཏེ་གློག་མེ་དགོཔ་སྦེ་ར་དེ་སྦེ་ར་ཡོད་ལགས། ད་རུང་བློན་པོ་གིས་ཞུ་མི་ནང་ད་རེས་གློག་མེ་ལས་འགུལ་བརྒྱད་རྐྱབ་པའི་བསྒང་ཡོད་མི་དང་བསྟུན་སྤྱི་ལོ་2028ལས་གློག་ཤུགས་མེ་ག་ཝཊ་1724དང་སྤྱི་ལོ་2030ལས་མེ་ག་ཝཊ་3900ལུ་ཡར་སེང་འགྱོ་བའི་རེ་བ་ཡོད་ཟེར་ཨིན་མས། ཏེ་གཞུང་གིས་སྤྱི་ལོ་2040ལས་གཙང་སྦྲ་དང་ལྡན་པའི་གློག་ཤུགས་མེ་ག་ཝཊ་25000བཏོན་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026ལོའི་བཱསི་ཀེཊ་བོལ་ཨེ་ལིག་གི་འགྲན་བསྡུར་ནང་ལས་པ་ཛབ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ཡང་མཐའ་དཔྱད་འགྲན་བསྡུར་ནང་ལུ་སྡེ་ཚན་དེ་གིས་བྱ་ཁྱུང་སྐྱེས་སྡེ་ཚན་དེ་ཕམ་བཏང་ནུག། ཏེ་དུས་ཅི་གི་འགྲན་བསྡུར་ནང་ལུ་སྡེ་ཚན་20གིས་བཅའ་མར་གཏོགས་ཡོདཔ་ཨིན་མས། དེ་དང་གཅིག་ཁར་ཨང་དང་པ་ཐོན་མི་ལུ་དངུལ་ཀྲམ་གྱི་གསོལ་རས་དངུལ་ཀྲམ་འབུམ་1དང་ཨང་གཉིས་པ་ཐོན་མི་ལུ་དངུལ་ཀྲམ་སྟོང་ཕྲག་60བྱིན་ནུག། ཏེ་སྡེ་ཚན་གཉིས་ཀྱིས་ཤུལ་མ་གི་ཟླཝ་ནང་ལུ་རྒྱ་འབྲུག་མཐུན་འབྲེལ་གྱི་འགྲན་བསྡུར་ནང་ལུ་འབྲུག་གི་ཧོངས་ལས་སྦེ་ར་ཁི་སང་ག་ཟེར་མི་རྒྱ་གར་ཀོལ་ཀ་ཏ་གི་སྡེ་ཚན་དང་གཅིག་ཁར་དོ་འགྲན་འབད་ནི་སྦེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་དང་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་4པའི་གི་ཚེས་15ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་མི་ཁར་བདག་ཅག་གི་སྟོན་པའི་གི་དུས་ཆེན་ལྔ་འཛོམས་ཕོགཔ་ལས་ཏེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་དགེ་བའི་གི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་རྣམ་རྒྱལ་སྟོང་མཆོད་བཏང་ནི་དང་རྣམ་དཀར་དགེ་བའི་གི་ལཱ་འབད་ནི་དང་དེ་ལས་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་དེ་ལས་ཚན་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་སྦྱིན་སྲེག་འབད་ནི་ཏེ་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་ཚེས་16ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཏེ་ཉིམ་ཕྱེད་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཏེ་དྲོ་པ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་15སྤྱི་ཟླ་5པའི་སྤྱི་ཚེས་31གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་3གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5་star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱིས་བུན་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དུས་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་2340464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་Hyundai Creta Option S Model་2018འབད་མི་དེ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་8ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་འབྲུག་པ་རྒྱལ། པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་དགའ་བ་ཡོད། ཞེ་བ་ཇོ་ཁེ་ཤོ་ས་ཤོ། ཞེ་བ་ཇོ་ཁེ་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ནང་མེ་ཏོག་ལེ་མི་ལེ། སྤང་ནང་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་ཇོ་ཁེ་ཤོ་ས་ཤོ། ལྟ་བ་ཇོ་ཁེ་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྒོ་མ་འདྲཝ་ལེ་ཤ་འདུག། ཡུལ་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་བཞུགས། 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 མ་པ་ནཱ་ལོ་བི་ས་གི་ཁྲོམ་གྱི་ས་གོ་འདི་ནང་ལས་ཏེ་མར་ཁ་ཐུག་ཏེ་ལྟཝ་འདྲཝ་ཅིག་འབད་བ་ཅིན་ནཱ་གི་སའི་ཆགས་སྲོལ་འདི་ག་ནི་བ་དགའ་ཏོག་ཏོ་འདུག་ཟེར་ཞུ་ནི་ལགས། ཁོད་སྙོམས་ཏོག་ཏོ་སྦེ། ཏེ་འདི་ནང་ལུ་བྱ་ཞིང་སྦོམ་སྦེ་ག་ར་ཏེ་བྱ་ཞིང་གི་ཏེ་རྒྱ་ཆེ་དྲགས་སྦེ་ར་འདུག་ཟེར་ཞུ་ནི་ལགས། ཏེ་ཨ་པ་འཆི་མེད་ལྷ་ཁང་གི་ཏེ་ཉེ་འདབས་ལས་ཡར་ཁ་ཐུག་ལྟཝ་འདྲཝ་ཅིག་འབད་བ་ཅིན་ཧིང་གིས་ར་ཡར་ལས་ལེགས་པས་ཟེར་མར་ལས་ལྟཝ་ད་འདི་ཧིང་གིས་ར་ཏེ་རྒྱ་ཆེ་ཆེ་སྦེ་མཐོངམ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གི་བྱ་ཞིང་འདི་ཚུ་འདི་སྐབས་ཅིག་ལས་ཏེ་ལཱ་འབད་དེ་གིས་སྦེ་ཏེ་བཟོ་བཟོཝ་ཨིན་ན་ཡང་ཅིན་ཧེ་མ་ལས་ར་ཕམ་ཚུ་གི་སྐབས་ལས་ར་འདུག་ག། ཨ་ནི་ཅིག་ད་ལྟོ་ང་བཅས་ཀྱི་གནས་ཚུལ་བཟུམ་ཅིག་སྦེ་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས། ད་ང་བཅས་ར་གི་ཞིང་ཏེ་བྱ་ཞིང་གི་སྐོར་ལས་གསུངས་ཏེ་ནཱ་གིས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་གཟི་བརྗིད་དང་ལྡནམ་འདི་ནཱ་གིས་གསུངས་དོ་བཟུམ་སྦེ་ཕར་ཁོ་རའི་གི་གནས་ཀྱི་ས་གོ་ནང་ལས་ལྟ་བ་གནམ་མེད་ས་མེད་གཟི་བརྗིད་དང་ལྡནམ་ཞིང་འདི་ཚུ་ད་རེས་བྱ་འབད་རུང་ཡར་ལུ་མགུ་ཚང་ཧོ་དུང་དེ་སྦེ་ཏེ་གནམ་མེད་ས་མེད་ཏེ་གཟི་བརྗིད་དང་ལྡནམ་འདུག་ཟེར་ཞུ་ནི། ཏེ་ཨིན་དེ་ར་འབད་རུང་ད་རེས་རྒྱལ་ཁབ་ཡར་རྒྱས་འགྱོ་དེ་སྦེ་ཏེ་ང་བཅས་ར་མི་ཤིན་བཙུགས་ཞིནམ་ལས་ཏེ་ཨ་ནི་བཟུམ་མ་གི་བཟོ་བཟོཝ་རྩ་ལས་ར་མེད་ཟེར་ཞུ་ནི་ལགས་ནཱ་གིས་ཏེ། ད་དེ་མི་ཤིན་བཙུགས་བཟོ་མི་འདི་མར་ལས་འགུལ་ས་གོ་ནང་ཅིག་སྦེ་མི་ཤིན་གྱིས་བཙུགས་བཟོ་ཡི། ཏེ་ང་བཅས་ར་ནཱ་མི་སེར་སྤྱིར་བཏང་གི་ས་གོ་ནང་འདི་ཏེ་མི་ཤིན་བཙུགས་རྩ་ལས་བཟོ་ནི་མེད། ད་ལཱ་འདི་འབདན་ཏེ་ག་ར་ཏེ་གླང་གི་རྨོ་བརྐོ་འདི་རྩ་ལས་ར་རྒྱུན་ཆད་ཡར་སོ་ཡི། ད་འཕྲུལ་ལཱ་ཏེ་ཨ་ནི་འཕྲུལ་ལཱ་གི་ད་འཕྲུལ་ལཱ་པོ་ཊར་ཟེར་སླབ་མས། ད་ཁ་སྐད་གཉིས་སྦེ་འགྱོཝ་མས། ད་ནཱ་འཕྲུལ་ལཱ་འདི་གིས་སྦེ་འབདཝ་ལས་ཏེ་གནམ་མེད་ས་མེད་ཏེ་ཉིནམ་གཅིག་ལུ་གླང་གི་ཏེ་གླང་དོ་གསུམ་དང་བཞི་ཚུད་མི་འདི་ཏེ་ཁོ་འཕྲུལ་ལཱ་འདི་གིས་ཉིནམ་གཅིག་གི་ནང་འཁོད་ནང་རྣོ་རྣོ་ལཱ་འབད་ཚུགས་པས་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། མ་པ་ནཱ་ཨ་ནི་བྱ་ཞིང་འདི་ཧེ་མ་ལས་ར་ཨ་ནེ་སྦེ་འདུག་ག། ཡང་ཅིན་ད་ཁྱེད་ར་གི་ངོ་སྒང་ལུ་ཏེ་ཡར་རྒྱས་གོང་འཕེལ་འགྱོ་འགྱོཝ་ཨིན་ན་ག་དེ་སྦེ་ཁྱེད་ར་ཕམ་ཚུ་གི་སྐབས་ལས་ར་འདུག་ག་ལགས། ཨ་ནི་བཟུམ་སྦེ་ད་བྱ་ཞིང་འདི་ལགས། བྱ་ཞིང་འདི་ད་མི་ཚེ་སྦེ་རྩིས་ཏེ་འབད་བ་ཅིན་ད་ང་བཅས་ཀྱི་མི་ཚེ་གི་ལུ་ཞུ་མི་ཚུགས་པས་ཟེར་སླབ་མས། གནམ་མེད་ས་མེད་ཡུན་རྒྱང་འགྱོ་ནུག་ལགས། ད་ཡུན་གྱི་མི་རབས་ལས་སྦེ་མི་རབས་བཞི་དང་ལྔ་གིས་མ་ཚད་པའི་གི་དུས་ཡར་སོང་ནུག་ཟེར་ཞུ་ནི། ལགས་སོ། ཞིང་འདི་ཚུ་ཏེ་རོགས་བསྐལ་པའི་ཆགས་ཚུལ་བཟུམ་སྦེ་ར་འདུག་ཟེར་ཞུ་ནི་ལགས། ལགས་སོ། ད་ལྟོ་ནཱ་ཨ་པོ་དབང་གྲགས་ཀྱིས་གསུངས་ཏེ་ཟེར་ཞུ་ནི་ལགས། དེ་ཡང་ཧེ་མ་འབད་བ་ཅིན་ང་བཅས་ར་གི་གླང་རྒྱ་ཚ་འདི་ཚུ་བསྐྱལ་ཏེ་གིས་སྦེ་ཏེ་མི་དང་གླང་རྒྱ་ཚ་ཏེ་རྟེན་ཅིང་འབྲེལ་བ་སྦེ་མཐུན་ཏོག་ཏོ་སྦེ་ཏེ་འགྲིག་ཏོག་ཏོ་སྦེ་ལཱ་འབད་བའི་གི་ཏེ་གྲུབ་འབྲས་ཅིག་ལུ་འདི་གི་ཐོན་ཁུངས་འདི་ཚུ་ཡང་རྒྱ་ཆེ་དྲགས་སྦེ་ཡོད་པའི་གི་ལོ་རྒྱུས་ཅིག་སྦེ་གསུངས་ཏེ་ཟེར་ཞུ་ནི་ལགས། དེ་ཡང་ང་བཅས་ར་གི་སེམས་ཅན་དང་སེམས་ཅན་མི་དང་སེམས་ཅན་གྱི་བར་ན་འབདཝ་ད་ལུ་མི་ར་མི་ང་བཅས་ར་འབད་དེ་འབད་ས་ཅིག་རུང་སེམས་ཅན་ར་འབད་དོ་བ་སྨོ་ལགས། ཨ་ནི་འབདཝ་ད་ལུ་གླང་རྒྱ་ཚ་དང་སེམས་ཅན་ལཱ་འབད་མི་འདི་གི་བཀོལ་མི་འདི་ཡང་ང་བཅས་མི་འབདཝ་ད་ལུ་ཏེ་ང་བཅས་ར་གི་སེམས་ཅན་གཉིས་རྟེན་ཅིང་འབྲེལ་འབྱུང་གི་ཆོས་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་གི་འབྲས་བུ་འདི་ཚུ་ཡང་ཏེ་ཕུན་སུམ་ཚོགས་ཏོག་ཏོ་གནས་དང་གཞི་དང་འདི་ཚུ་ཐུགས་མཉེས་ཏེ་གིས་སྦེ་འབྲས་བུ་འབྱུང་འགྱུར་བའི་གི་རྟགས་མཚན་མེན་ན་ཟེར། ད་རེས་སྐབས་ཅིག་སྦེ་ང་བཅས་ཀྱི་ལཱ་འབད་ཐངས་ཀྱི་གནས་སྟངས་འདི་ཨ་ཙི་ཙི་འགྱུར་བཅོས་འགྱོ། ཏེ་མ་པ་ལཱ་འབད་མི་འདི་མི་ར་ཨིན་མས། ལཱ་བཀོལཝ་ད་ལུ་ཏེ་འཕྲུལ་ཆས་འདི་ཚུ་ལུ་བཀོལ་ཏེ་འབདཝ་ད་ལུ་ད་ང་བཅས་ར་གི་ཆོས་སྐྱོང་སྲུང་མ་འདི་ཚུ་ཐུགས་མཉེས་དང་མ་མཉེས་གནས་དང་གཞི་དང་འདི་ཚུ་ཐུགས་མཉེས་དང་མ་མཉེས་ཀྱི་ཁྱད་པར་ཅིག་ཡང་མི་ཆགས་ག་ཟེར་བའི་གི་ང་ར་གི་སེམས་ཀྱི་དོགས་པ་ཅིག་ཨ་ནི་ཡོད་ས་ལགས། ཨ་ནི་ཅིག་ཟེར་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ་ལགས། ད་ཨིན་དེ་འབད་རུང་ད་ང་བཅས་འཕྲུལ་ལཱ་འདི་གུ་ལྷོདཔ་ལས་ཏེ་ད་ང་བཅས་ར་གི་ཆོས་ཀྱི་ལམ་ལུགས་ནང་ལུ་འབད་རུང་ཏེ་ད་ང་བཅས་ར་འོ་ན་ལྷོདཔ་ལས་ཏེ་ཨ་ནི་ཏེ་འབྲུག་སྐད་སྟོང་ཕྲག་གིས་སྐད་གོཝ་མས་ཟེར། ད་རེས་འཕྲུལ་ལཱ་འདི་ཚུ་མར་འབུབ་བྱུངམ་མས་ཟེར་གི་རྣམ་ཅོ་ཁར་ཏེ་འབྲུག་སྐད་སྟོང་ཕྲག་གིས་སྐད་བཟུམ་སྦེ་གོ་ནི་གི་ཚོར་སྣང་ཡང་འོངམ་མས་ཟེར་ཞུ་ནི། ད་ང་ར་མི་ནང་ཕལ་པ་ཨིན་དེ་ར་འབད་རུང་ཆོས་ལྡན་གྱི་རྒྱལ་ཁབ་ནང་འབད་ཞིནམ་ལས་ན་ནི་ཚ་ནི་གི་ཏེ་སྡུག་བསྔལ་འདི་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་དང་ཕུ་གླང་རྔ་རྨོ་མི་གི་ས་གོ་དང་ད་རེས་འཕྲུལ་ཆས་རྣམས་ཡར་རྒྱས་འགྱོ་ཞིནམ་ལས་འཕྲུལ་ཆས་ཀྱི་ཁ་ཐུག་ལས་ཏེ་ནཱ་གིས་ཨ་ནི་བཟུམ་ཅིག་གསུངས་ཏེ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་འཕྲུལ་ལཱ་འདི་ལྷོདཔ་ལས་ཏེ་ད་ང་བཅས་ར་མར་ཁུ་ཅིག་ར་བླུག་ཅི་བླུག་ཅི་སྦེ་འབདཝ་ལས་ཏེ་དྲོ་པ་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་འགྱོ་ནི་འདི་གིས་ཏེ་ད་ལུས་ཡང་ཏེ་དགའ་ཡང་དགའ་ཡི་ཟེར་ཞུ་ནི། ཨིན་དེ་ར་འབད་རུང་ང་བཅས་ར་ད་ནངས་པ་ན་གཞོན་ཚུ་ཡོདཔ་ཟེར་རུང་སེམས་ཁར་ཤུགས་ཨ་ནི་ད་ཅིག་གིས་སླབ་ནི་སྦེ་མཇུག་མ་ནང་ལུ་ཆུ་འདེབས་ཟེར་མི་འདི་གུ་ཡང་དྲག་སྟེ་འོང་། ལགས་སོ། ཨ་ཙི་མཇུག་མ་ནང་ཆུ་བསགས་དོ་བཟུམ་ཅིག་ཚོར་སྣང་འོངམ་མས་ཟེར་ཞུ་ནི་ལགས། ལགས་སོ། ལགས་སོ། ཏེ་ད་ང་བཅས་ར་གླང་རྨོ་བའི་ནམ་དུས་འབད་བ་ཅིན་དྲོ་པ་ཆུ་ཚོད་3་དང་4་ལས་ལོང་སྦེ་སྦེ་ཏེ་གླང་འདི་ཚུ་ཏེ་དྲོ་ཚོགས་རྐྱབ་སྟེ་མ་འདྲ་འདྲ་སྦེ་བཟོ་སྦེ་སྦེ་ཏེ་དེ་ལས་དཀའ་ཐུབ་ཨ་ནི་སྦེ་སྤྱད་དེ་སྦེ་ཏེ་དེ་ལས་གླང་འདི་གིས་ཏེ་ད་རྨོ་བའི་གི་ཕྱག་ཚད་ནང་འབད་རུང་ཏེ་ཡར་མཆོད་པ་འདི་ཏེ་ཤངས་བྱ་རྐངམ་ཕུལ། མར་སྦྱིན་པ་འདི་ཤངས་བྱ་རྐངམ་བཏང་། ཕར་ཨོ་རྒྱན་གསོལཝ་བཏབ་རུང་ཤངས་བྱ་རྐངམ་བཏབ་དགོ་པས་ཟེར། ཏེ་ང་བཅས་ར་གི་ཏེ་གླང་གི་རྨོ་སྐོར་ནང་འབད་རུང་ཏེ་གཏམ་ཏེ་ཕར་ཨམ་ཁོ་ཟེར་བཀོ་སྟེ་ཨ་ནི་བཙུགས་ཏེ་སྦེ། ལགས་སོ། ཏེ་སླབ་སྲོལ་འདུག་ཟེར་ཞུ་ནི། ལགས་སོ་ལགས་སོ་ལགས། ང་བཅས་ར་གི་མ་དག་པའི་གི་སེམས་ཀྱི་རྣམ་རྟོག་ཅིག་ལུ་གཞི་བཞག་སྟེ་གིས་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ཏེ་མ་པ་གླང་རྒྱག་ས་འདི་ཚུ་ཡང་ཏེ་ལཱ་འབད་མ་དགོ་འབད་མི་དགོ་པས། ཨ་ནི་བཟུམ་སྦེ་ང་བཅས་ར་གི་ནཱ་སོ་ནམ་པ་འབད་དེ་འབད་ས་ཅིག་རུང་ཏེ་རྒྱ་ཆེཝ་སྦེ་ལཱ་འབད་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཁྲིད་འདི་ར་ཏེ་སྟབས་བདེ་ཟེར་ཞུ་ནི་ལགས། ད་ཨིན་དེ་འབད་ས་ཅིག་རུང་ང་བཅས་ར་གི་འཇིག་རྟེན་པའི་གི་ཁ་སྐད་འདི་ནང་ལུ་ཏེ་ང་བཅས་ར་གིས་ལམ་སེལ་ལམ་སེལ་ཟེར་སླབ་སྟེ་འབད་དེ་འབད་ས་ཅིག་རུང་ཕམ་བཟང་པོ་འདི་ཚུ་གི་ཞལ་ལས་གསུངས་པའི་གི་ལོ་རྒྱུས་ཨ་ནི་བཟུམ་སྦེ་ཏེ་ང་བཅས་ར་གི་དང་ཕུ་ག་དེ་སྦེ་འདི་ཅིག་ག་འགྱུར་བཅོས་འདི་ཚུ་ག་དེ་སྦེ་འགྱོ་ཡི་ག་འདི་ཚུ་ཏེ་ང་བཅས་ར་གིས་ཕར་ལས་བུ་བརྒྱུད་དེ་གིས་སྦེ་ཏེ་བཞག་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་རབས་དང་ཨ་ནི་བཟུམ་སྦེ་རང་དབང་རང་བཙན་འདི་ལུ་ཏེ་ཐོ་མི་ཕོག་ག་ཟེར་བའི་གི་ཏེ་དོགས་པ་འདི་ག་ར་གིས་ཐེ་ཚོམ་མེདཔ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་དམིགས་གཏད་ཡང་འདི་ལས་བརྟེན་ཏེ་ཨིན། ཏེ་ལས་རིམ་ཡང་འདི་སྦེ་ར་བཟོ་དོ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་གི་གཅིག་འདི་ང་བཅས་ནཱ་ཨཔ་དབང་གྲགས་ཏེ་མཇལ་བའི་གི་ཞོར་ཁ་ལུ་ཏེ་རྒྱལ་རབས་དང་འབྲེལ་བའི་གི་ལོ་རྒྱུས་གཅིག་འདི་གླང་སྐད་ཟེར་སླབ་མས། ཏེ་གླང་སྐོར་ཟེར་སླབ་མས་སྨོ་ལགས། ཐུགས་ཏེ་མ་པ་ཨ་ནི་ད་ཁ་གསལ་སྦེ་ཧེ་མ་གི་ཁོ་ར་གི་ལས་རིམ་ཅིག་ནང་ལུ་ཡང་ཏེ་ཁ་གསལ་སྦེ་གསུངས་ཏེ་ཨིན། དེ་འབད་ས་ཅིག་རུང་ད་ལྟོ་ང་བཅས་གླང་སྐོར་དང་གླང་སྐད་ཟེར་གྱི་ཁྱད་པར་འདི་ཏེ་གཞི་འདི་ག་ཅི་ལུ་བཞག་ནི་ཨིན་ན། འདི་གཉིས་ཀྱི་ཁྱད་པར་ག་དེ་སྦེ་ཡོདཔ་ཨིན་ན། འདི་ཚུ་ང་བཅས་ར་རྒྱལ་རབས་བཟུམ་ཅིག་ཨིན་མས་ཟེར་ཞུ་ནི་ལགས། འདི་ཅིག་དབྱེ་བ་ཕྱེ་སྟེ་བཀའ་དྲིན་བསྐྱང་། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ད་ནཱ་གིས་ཏེ་ང་བཅས་ར་གླང་སྐོར་གྱི་སྐོར་ལས་ད་གླང་སྐད་ཟེར་འབདཝ་ད་ཏེ་གླང་སྐད་ཟེར་བ་ཅིན་གླང་གི་སྐད་ནང་ལས་ཕར་འགྱོཝ་མས། ཏེ་གླང་སྐོར་ཟེར་མི་འདི་ང་བཅས་ར་ནཱ་གླང་མི་འདི་གིས་འབད་ཞིནམ་ཏེ་བྱམས་ཏོག་ཏོ་ཉེ་ཏོག་ཏོ་འབད་ཞིནམ་ཕར་ཁོ་ལུ་སྐོར་ཅིག་བཙུགས་མས་པ་ལགས། ལགས་སོ། ཏེ་ད་ང་བཅས་ར་ནངས་པ་ད་ནངས་པ་ན་གཞོན་རང་གི་བུ་གཞི་ཅིག་འབད་རུང་མེ་ལོང་ཁར་ཟེར་ཚོགས་དང་རྐྱབ་འབད་བ་ཅིན་བུ་ཚུ་འདི་ཏེ་ནང་ས་ཁོ་ཁྲ་ལམ་ལམ་ཕྱི་ས་ཁོ་ཧོབ་སྟེ་སྦེ་སྦེ་ཉན་མི་འདུག་ཟེར་ཞུ་ནི། ད་ང་བཅས་ར་གླང་འབད་རུང་རྒྱ་གར་ད་ང་ར་ཏེ་ང་རྒྱ་ཚ་ཅིག་ར་རྨོ་སྡོད་དགོ་ལགས། ལགས་སོ། ད་ཨ་ནི་སྦེ་རྨོ་བའི་ནམ་དུས་ལུ་ཏེ་རྒྱ་ཚ་འདི་ཁ་གིས་བྱུང་སྟེ་སྦེ་ཏེ་བྱམས་ཉེ་ཏོག་ཏོ་སྦེ་འབད་བ་ཅིན་ཁ་སླབ་སྟེ་ར་སླབ་ཨིན་ལགས། ལགས་སོ། ཁོང་ལུ་གོ་ར་གོ། ཏེ་མི་འགྱོ་ག་ཨ་ནི་སྦེ་ཟེར་འབད་བ་ཅིན་ཏེ་དེ་ལས་ཏེ་ལཱ་ཤོམ་སྦེ་མ་གཏོགས་ལག་ཆ་ལྕགས་ཀྲུམ་ཏེ་སྦེ་སྦེ། ལགས་སོ། ཡར་དང་མར་གནམ་མེད་ས་མེད་ཆོག་མེད་ཟེར་ཞུ་ནི། ལགས་སོ་ལགས་སོ། ཏེ་ད་ཨ་ནི་ད་ལྟོ་ནཱ་གིས་ཏེ་ཨཔ་དབང་གྲགས་ཀྱིས་གསུངས་དོ་བཟུམ་སྦེ་ལགས། ཏེ་ང་བཅས་ར་གི་འཇིག་རྟེན་པའི་གི་ལཱ་འབདཝ་ད་ལུ་ཏེ་འབུཔ་དང་ཨ་ནི་བཟུམ་སྦེ་གི་སྲོག་ཆགས་ཀྱི་སེམས་ཅན་ལེ་ཤ་ཅིག་ར་ཏེ་ཚེ་སྲོག་ལུ་ཏེ་བར་ཆད་འབྱུང་འབྱུང་འོང་ཟེར་ཞུ་ནི་ལགས་སྨོ། ཨ་ནི་འབདཝ་ད་ལུ་ད་ཅི་ང་བཅས་ར་གི་ལཱ་འབད་བའི་གི་ཞོར་ཁ་ལུ་འཇིག་རྟེན་པའི་གི་སྣང་བ་ལུ་ལཱ་འབད་དེ་འབད་ས་ཅིག་རུང་ཏེ་གླང་སྐོར་ཅིག་གི་ཐོག་ཁ་ལས་སྦེ་གླང་འདི་བཀོལ་ཏེ་གིས་སྦེ་ལཱ་འབདཝ་ད་ལུ་ང་བཅས་ར་གི་སྟེང་ལྷ་དང་ཏེ་བར་བཙན་འོག་ཀླུ་འདི་ཚུ་ག་ར་ཐུགས་མཉེས་པའི་གི་ཏེ་གཡང་གི་མཆོད་པ་བཟུམ་ཅིག་སྦེ་ཡང་ང་ར་གིས་འདི་ཨ་ནི་སྦེ་ཚོར་དོ་ཟེར་ཞུ་ནི་ལགས། ཏེ་འདི་ཨིན་ན་མེན་ན་ནཱ་ཕམ་རྒན་ཤོས་འདི་ཚུ་གིས་མཁྱེན། ཏེ་ད་ལྟོ་སྐབས་སུ་བབ་པ་ང་བཅས་ར་གི་འདི་ཡང་ལམ་སྲོལ་ཅིག་མས་ཟེར་ཞུ་ནི་ལགས། ཏེ་གླང་སྐོར་ཐོན་མི་ཅིག་ཏེ་ནཱ་ཨཔ་དབང་གྲགས་འདི་ཨིན་ཟེར་ཞུ་ནི་ལགས། གནམ་མེད་ས་མེད་ཏེ་གསུང་གི་ཧེ་མ་ལུ་ཏེ་ཚིག་དག་པ་ལུ་གནམ་མེད་ས་མེད་ཏེ་ཐོན་ཐང་ཡོད་པ་ལུ་དེ་ཚུ་ག་ར་ང་བཅས་ར་གི་རྒྱང་བསྒྲགས་ཀྱི་ལས་རིམ་མང་སུ་ཅིག་ནང་ཏེ་འདི་བཙུགས་ཏེ་གིས་སྦེ་ཏེ་ཡོདཔ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ད་ལྟོ་མཇལ་བའི་གི་ཞོར་ཁ་ཨིན་མས། འདི་ཡང་ཨ་ཙི་ཙི་འཐེན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ད་ད་རེས་ནངས་པ་ང་བཅས་ར་འཕྲུལ་ཆས་ཀྱི་ནམ་ནམ་ད་ཏེ་གཞུང་གིས་སྦེ་མི་སེར་གསོ་དོ་ཟེར་ཞུ་ནི། ཏེ་དེ་སྒང་གླང་བྱིན་ཏེ་སྦེ་དཀའ་ཐུབ་སྤྱད་པའི་ནམ་དུས་ལུ་གཞུང་མི་སེར་གྱིས་གསོ་དོ་ཟེར། ལགས་སོ། བཀའ་དྲིན་ཆེ། ཏེ་ཨ་ནི་ང་བཅས་ར་ཐ་དམ་ཚིག་ལས་རྒྱུ་འབྲས་མས། ཕམ་བཟང་མི་གི་ཤུལ་ཟེར་ཏེ་དེ་སྒང་ང་བཅས་ར་ཕམ་གི་ལམ་སྲོལ་ནང་ལཱ་འབད་སྡོད་མི་ཅིག་འབདཝ་ལས་བརྟེན་ཏེ་བཀའ་དྲིན་ཆེ། ཏེ་ད་དེ་ད་བརྗེད་ནི་དུས་ཚོད་གུ་ཡང་འགྱོ་དེས་ལགས། ད་ང་ར་གླང་གི་ལཱ་ལས་མ་ཐར་བར་ཡུདཔ་ཅིག་ལོང་བ་ཁས་བླངས་ཟེར་ཞུ་ནི། འཕྲུལ་ལཱ་གི་ལཱ་འབད་ནི། བཀའ་དྲིན་ཆེ། ད་དེ་ར་འབད་རུང་ཏེ་ད་དེ་གླང་སྐོར་རྐྱབ་ཕུལ་ནི་འདི་ཏེ་ད་ཅི་ལས་གུང་གཉེར་སྐོར་འགྱོཝ་ད་ཨ་ཙི་རེ་ཨ་ནི་བཟུམ་སྦེ་ལུ་སླབ་ད་འདི་ཏེ་སེམས་མེད་ཕམ་མེད་ད་རྒྱལ་ཁབ་ལུ་མནོ་མེད་སེམས་ཅན་འོ་བརྒྱལ་ཐང་ཆད་ཆད་པའི་གི་མས། ད་རྒྱལ་ཁབ་ནམ་ནམ་ད་ཟེར་ ཨིན་རུང་ལམ་སྲོལ་སྦུག་ལུ་ཏེ་ནཱ་གིས་གསུངས་ཏེ་ཏེ་ད་ཕར་ཚུལ་མཐུན་ཏོག་ཏོ་སྦེ་ཐོན་མ་ཚུགས་འབད་རུང་ཏེ་ཚིག་ཚིག་གཉིས་གསུམ་ཅིག་ཕུལ་གེ་ཟེར་ཞུ་ནི། ཏེ་ད་གླང་བརྒྱ་དང་སྟོང་གཅིག་པའི་དུས་ཚོད་ནང་སྦེ་ཏེ་ད་ལེ་ཤ་འབད་བ་དུས་ཚོད་ཀྱིས་ད་ཕྱིས་སོ་ནུག། ཏེ་ཨིན་རུང་ཏེ་ད་ང་བཤད་པ་གནམ་མེད་ས་མེད་མི་རྐྱབ། ད་ལམ་ཁ་འདི་འགོ་བཙུགས་གེ་ཟེར་ཞུ་དོ། ལགས་སོ། ལོ་གཅིག་མའི་ནོར་བུ་ཡེ། རྐང་ལག་བཞི་པ་པད་ཀོ་ཡི་ཡང་ཆ། མ་པད་ཀོ་གི་བ་ཤི་མ་ལུ་མུ་ཝེ། ཨོ་མེ་མེ་ཟེར་མོ་སྦེ་སྦེ་ཏེ་དེ་ལས་ད་གནམ་ད་ཡོད་པའི་ལྗང་གུའི་མཚམས་སྦེ་ལགས། ལྕང་ཆུ་དུ་རེ་མེ་མཚམས་ཏེ་ཅིག་འབད་བ་ཅིན་ཏེ་དེ་ལས་ཏེ་ཅོག་གཏམ་བཟུམ་ཅིག་མས། ད་རུང་གླང་གུ་རྒྱབ་ཆེ་གླང་སོ་ནོ་མུ། ཉི་ང་བཅས་ལྟོ་ཚ་སུང་ཁུ་མུ་ཝེ། མ་ལྕང་ཆུ་ཧུ་མ་མ་སང་མེ་མུ་ཝེ། ཟེར་ཏེ་ད་ཨ་ནི་སྦེ་ཏེ་ད་ཞི་ལོ་བའི་གི་ས་གོ་ནང་ལུ་ཏེ་རོགས་གླང་གུ་རྒྱབ་ཆེ་ལང་སི་ད་ང་བཅས་ལྕང་ཆུ་ཧུ་མ་ལ་སང་མ་ཚུགས་ཟེར། ཏེ་དེ་ལས་ཨ་ནཱ་ལུ་འབད་ཞིནམ་ཏེ་བསྟོད་པ་རྐྱབ་ཞིནམ་ལས་ཏེ་ད་ཐིམ་ལོ་ལས་པའི་ཤུལ་ལུ་ཏེ་ལུས་སི་འདྲེ་དེ་མ་འགྱོ་རེ་མེད། ཏེ་ནངས་པ་འབདན་ཧའི་གནངས་ཚེ་འབདན་གཞེས་ཚེ་འབདན་ཕྱི་འབདན་ཉིནམ་གནངས་ཚེ་ཙམ་སྔ་དྲོ་ལས་ཟེར། ཏེ་དེ་ལས་ཡར་ཐིམ་ཐོག་གི་ཚང་ནང་ལས་ཏེ་ལྕང་ལཱ་ཞུ་སྦེ་སྦེ་ཏེ་འགྱོ་གེ་ཟེར་ཏེ་ང་བཅས་ར་སླབ་སྲོལ་འདི་ཨ་ནི་སྦེ་འགོ་བཙུགས་ཏེ་སྦེ་ཐོན་དགོཔ་འདུག་ཟེར་ཞུ་ནི། ལགས་སོ་ལགས་སོ་ལགས་སོ། ད་མཇུག་ར་སྨོ་ལགས། ད་མ་པ་ང་བཅས་ར་གི་ན་གཞོན་འདི་ཚུ་གི་ཐུགས་ཁ་ལུ་ཏེ་ཚོར་སྣང་ཁོང་ར་གི་ཚོར་སྣང་ཅིག་འོང་ཟེར་ཞུ་ནི་ལགས། ཏེ་བར་ན་སྐོམ་འབད་བ་ཅིན་ང་བཅས་ཀྱི་ཏེ་ཧ་ལམ་ང་བཅས་ཀྱི་ལོ་ན་ཚད་ཨིན་མས་ལགས། ཏེ་ང་བཅས་ར་གི་སེམས་ཁར་ཚོར་སྣང་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ད་ང་བཅས་ར་གི་ཕམ་བཟུམ་ཅིག་ད་ཨ་པ་དབང་གྲགས་བཟུམ་ཅིག་གིས་འབད་བ་ཅིན་ཁོང་ར་གི་ལོ་གྲངས་ཁར་འབད་བའི་གི་མི་སེར་འདི་ཚུ་ཨ་ནི་བཟུམ་སྦེ་ཕམ་བཟང་པོ་འདི་ཚུ་གི་ཐུགས་ཁ་ལུ་ཏེ་ཚོར་སྣང་སོ་སོ་སྦེ་འོང་ཟེར་ཞུ་ནི་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་ད་ཧེ་མ་གི་ཁྱེད་ར་གི་དྲན་མ་དྲན་གྱི་ཏེ་དུས་ཚོད་ལས་འགོ་བཟུང་སྟེ་གི་སྦེ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཐུགཔ་ད་ལུ་ཏེ་འགྱུར་བ་འདི་ཚུ་ཏེ་རིམ་གྱིས་སྦེ་འོང་སྟེ་གི་སྦེ་འདི་གི་ཉམས་མྱོང་དང་བཅསཔ་སྦེ་ཏེ་རང་གི་མེ་ལོང་ནང་ལྟ་བའི་གི་གཟུགས་བརྙན་བཟུམ་སྦེ་ཏེ་ཁྱེད་ར་གི་ཐུགས་ཁ་ལུ་འཆར་ཏེ་འོངམ་ད་ལུ་ད་ལྟོ་གི་གནས་ཚད་ཁར་ལུ་ད་ཨ་ནི་བཟུམ་མའི་གི་ཏེ་ཡར་རྒྱས་གོང་འཕེལ་ཨིན་ཏེ་འབད་ས་ཅི་རུང་འདྲ། བསྒྱུར་བཅོས་འབད་དེ་འབད་ས་ཅི་རུང་འདྲ། ཏེ་ང་བཅས་ར་གི་ལམ་སྲོལ་གྱི་ཐད་ལས་འབད་དེ་འབད་ས་ཅི་རུང་འདྲ། སྐད་དང་སྐད་ཀྱི་ཁ་ཐུག་ལས་འབད་དེ་འབད་ས་ཅི་རུང་འདྲ། ག་ཅི་གི་ཐད་ལས་འབད་དེ་འབད་ས་ཅི་རུང་གཅིག་ལས་བརྟེན་ཡར་རྒྱས་གོང་འཕེལ་འགྱོཝ་མས། གཅིག་ལས་བརྟེན་ཨ་ཙི་ཙི་ཐོ་ཕོག་དོ་བཟུམ་ཅིག་གི་ཚོར་སྣང་ཏེ་ཨ་ནི་བཟུམ་སྦེ་ད་ཅི་གསུངས་དེས་ཟེར་ཞུ་ནི་ལགས། ད་ཁྱེད་ར་གི་ད་ལྟོ་གི་གནས་ཚད་ཁར་ལུ་ད་ཁྱེད་ར་གི་ལོ་དང་ན་ཚད་ཁར་ཡོད་པའི་གི་ཏེ་ཚོར་སྣང་ཅིག་ག་དེ་སྦེ་བྱུང་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་བཅས་ར་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ། དང་ཨོ་རྒྱན་གུ་རུ་རིན་པོ་ཆེ་གིས་སྦས་ཡུལ་བྱིན་གྱིས་བརླབས། གཉིས་པ་ལུ་ཞབས་དྲུང་ངག་དབང་རྣམ་རྒྱལ་གདན་ས་ཧོར་ལུམ་བི་ལ་ལུང་དང་རྫ་ལུམ་བི་ལ་ལུང་རྣམས་ལས་བསྟུན་ཏེ་གིས་དེ་ནང་དེ་ཉིད་ལས་ད་ང་བཅས་རའི་མི་དབང་ཡབ་སྲས་ཚུ་གི་སྐུ་དང་གྲིབ་མ་ལས་བསྟུན་ང་བཅས་འབྲུག་རྒྱལ་ཁབ་འདི་ཏེ་ལྷ་ཡི་གི་ཞིང་ཁམས་ནང་བཟུམ་སྦེ་ད་ད་རེས་ནངས་པ་གི་ཨ་ལུ་ཚུ་གིས་གཅིག་གིས་སླབ་རུང་བསོད་ནམས་ཅན། གཉིས་ཀྱིས་སླབ་རུང་བསོད་ནམས་ཅན་ཟེར། བསོད་ནམས་འདི་རང་གིས་གྲུབ་མས་མ་གོངམ་ཡབ་སྲས་ཚུ་གི་གྲིབ་མ་མས་ཟེར་ཞུ་ནི་ལགས། ད་གོངམ་ཡབ་སྲས་ཚུ་མཇལ་ཏེ་འབད་རུང་ཡབ་མེས་སྲས་གསུམ་གྱི་ས་གོ་ནང་མཇལ་ནི་དུས་ཚོད་ཐོབ། ང་བཅས་ར་རྒྱང་མཐོང་གི་ཐོག་ལས་འཕྲལ་འཕྲལ་ར་སྨོན་ལམ་བཏབ་དགོཔ་བྱུངམ་མས་ཟེར་ཞུ་ནི། ད་གཞུང་ཞབས་ཀྱི་སྐུ་དང་གྲིབ་མ་ལས་བརྟེན་འགྱུར་བ་འབག་འོང་། ལོ་ཐོག་རྟག་ཐོག་ཆར་ཆུ་དུས་སུ་ལུ་ཕོག། ཆོས་ཀྱི་དབུ་ཁྲིད་སྐྱབས་མགོན་གྱིས་དབུ་གཙོས་པའི་གི་འགན་འདི་བྱིན་རླབས་ཅན་ནང་ལུ་ཕར་སྐུ་རིམ་ཚུ་རྒྱུན་ཆད་མེད་པར་གནང་སྦེ་སྦེ་འབདཝ་ལས་ནད་གདུག་པ་ཅན་འོང་སྟེ་འབད་རུང་ཧ་ཆོས་སྤྱོད་གསུམ་དང་ཆོས་ཁྲིམས་གོང་མའི་སྐུ་ཚེ་དབང་ཐང་ལས་བརྟེན་ནད་ཀྱིས་གླགས་མི་ཁེལ་བས་ཟེར་ཞུ་ནི། འཛམ་གླིང་ནང་ལུ་དམག་འཁྲུག་དམག་འཁྲུག་ཟེར་དྲག་དྲག་སུ་བྱུངམ་ད་སེམས་མེད་ཕམ་མེད་ཨིན་རུང་ང་བཅས་འབྲུག་རྒྱལ་ཁབ་ཆོས་ལྡན་རྒྱལ་ཁབ་གོངམ་དབུ་ཁྲིད་བཟང་པོ་གུ་ལུ་ཆོས་ལྡན་གྱི་ས་གོ་ནང་ལུ་ཕར་སྐྱབས་མགོན་རིན་པོ་ཆེ་གིས་ཏེ་གྲྭ་ས་འཕགས་པའི་དགེ་འདུན་ཁ་ཐུག་ལས་དུས་དང་དུས་རྒྱུན་དུ་ལུ་སྐུ་རིམ་ཚུ་གནང་། ང་བཅས་ལོ་ཐོག་ཚུ་ལུ་ནད་མུ་གེ་རྐྱབ་ཁ་ཆ་རུང་དུས་ཅི་འདི་ངེས་མེད་ཐོག་ཁར་གནམ་ཐལ་ཆ་འབད་ས་ལུ་དུས་ཅི་ར་ལོ་ཐོག་ལེགས་དོ་བཟུམ་སྦེ་ཚོརཝ་མས་ཟེར་ཞུ་ནི། ཏེ་ཨིན་དེ་འབད་རུང་ཨ་ནི་ཚུ་ག་ར་རང་གི་ལག་རྗེས་ཚ་ཁ་ཚུད་དེ་སྦེ་མེན་མས། ཨ་ནི་ཚུ་གི་བྱིན་རླབས་འཇུགཔ་མས་ཟེར། ཏེ་ང་རའི་ཁ་ཐུག་ལས་ཏེ་ད་འགྱུར་བ་འབག་འོང་། གོང་མའི་སྐུ་དང་གྲིབ་མ་ལས་བརྟེན་ད་ཨ་རྟག་གླང་གི་རྨོག་ཀོ་རྐྱབ་མི་འདི་གླང་གི་རྨོག་ཀོ་རྐྱབ་མི་དགོ། ཨ་རྟག་ཐབ་ཆ་ནང་ལས་ཏེ་སྤོ་ཁ་ཁ་ཁ་ཐབ་ནང་རྐྱབ་མེ་ཕུ་མི་འདི་མེ་ཕུ་མི་དགོ། ག་ར་འཕྲུལ་ཆས་ཀྱི་ཐོག་ལས་འབད་འབདཝ་ལས་ཉམས་དགའ་དང་དགའ་གི་མི་ཚད་པས་ཟེར། བུ་ཚུ་བསོད་ནམས་ཅན་མས་ཟེར་ང་བཅས་རའི་ཁ་རྗེ་བཟང་ནུག། ང་བཅས་རའི་ཕམ་འདི་ཚུ་ཡར་སོངམ་ད་ཨེ་ཁོང་ས་གོ་ནང་ཁར་མ་ལྷོད་ཟེར། ཏེ་རང་ཡང་བློ་འགྱོད་བསྐྱེདཔ་མས། ཏེ་ཨིན་དེ་ར་འབད་རུང་ཏེ་ད་ང་རའི་ཁ་ཐུག་ལས་སྨོན་ལམ་བཏབ་ནི་ཟེར་སླབ་རུང་གོངམ་དབུ་ཁྲིད་བཟངམ་དང་ཏེ་ད་ཆོས་ལྡན་གྱི་རྒྱལ་ཁམས་ནང་སྐྱེ་བ་ཐོབ་ད་ད་རེས་ནངས་པ་མར་ལས་གོངམ་བདུན་སྟོང་སྤོ་བྱོན་མི་གི་ན་གཞོན་ཚུ་ཏེ་ཐུགས་ཁར་ཅིག་བསྐྱེད་དེ་སྦེ་ཐུགས་ཏེ་ཡོན་ཏན་ཤེས་བྱ་ཡོན་ཏན་འདི་ཡོད་པའི་ཁར་ལུ་ག་དེ་དྲག་དྲག་ཅིག་གཟིམ་དགོ་པའི་ས་གོ་ནི་སྤང་དགོ་པའི་ས་གོ་འདི་སྤང་མཛད་དགོ་པའི་ཕྱག་ལཱ་འདི་གཞུང་གཙོ་བོ་གསུམ་ལུ་ཕྱག་ཞུ་ནི་འདི་ཁས་བླངས་ཅིག་མཛད་གནང་ཟེར་གསོལ་འདེབས་བྱ་ནི་ཞུ་དོ་ལགས། ལགས་སོ་ལགས་སོ་ལགས། ཨ་པ་དབང་གྲགས་ཀྱིས་གསུངས་དོ་བཟུམ་སྦེ་ལགས། ཏེ་གཅིག་ལས་འབདན་ང་བཅས་ར་གི་ཁ་ཆེམས་ཀྱི་གཏམ་ཏེ་རྒྱལ་ཁབ་ཀྱི་ལོ་རྒྱུས་ཏེ་རྒྱལ་རབས་འདི་ཨིན་མས་ཟེར་ཞུ་ནི་ལགས། ཏེ་གཅིག་ལས་འབདན་ང་བཅས་ར་གི་མ་འོངས་བུ་གཞི་འདི་ཚུ་གི་ལམ་སྟོན་བཟང་པོ་ཏེ་ཁ་གི་བསླབ་བྱ་འདི་ཚུ་ཨིན་མས་ཟེར་ཞུ་ནི་ལགས། འདི་ཚུ་ང་བཅས་ར་གི་དུས་ཚོད་ད་རིས་མ་འབདན་ནངས་པ་ལས་ཕྱིས་འོང་ཟེར་མནོ་བསམ་བཏང་སྟེ་གིས་སྦེ་ད་རིས་ཨ་པ་དབང་གྲགས་དང་གཅིག་ཁར་ཏེ་མཇལ་ནི་གི་གོ་སྐབས་ཅིག་ཡང་ཐོབ་ཅི། བསླབ་བྱ་བཟང་པོ་འདི་ཚུ་ཉན་ནི་གི་གོ་སྐབས་ཡང་ཐོབ་ཅི། པར་བཏབ་ནི་གི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་ལས་རིམ་གཟིགས་མི་འདི་ཚུ་ཡང་སྤྲོ་བ་བྱུང་བྱུང་། ལས་རིམ་དང་འབྲེལ་བའི་གི་མཇལ་དོན་ཡང་འདི་ར་ཨིན་ཟེར་ཞུ་ནི་ལགས། ད་རིས་ཨ་པ་དབང་གྲགས་དང་གཅིག་ཁར་མཇལ། ཨ་པ་དབང་གྲགས་དང་གི་ཁ་སྐད་དང་བསླབ་བྱ་ཉན་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ད་ཨ་ནཱ་ལས་ཡར་ཁ་ཐུག་འབད་བ་ཅིན་ཐིམ་ཕུག་ལུ་འགྱོ་ནི་གི་གཞུང་ལམ། མར་ཁ་ཐུག་འབད་བ་ཅིན་སྤང་སྟེང་ཁ་ཐུག་ལུ་འགྱོ་ནི་གི་གཞུང་ལམ་ཚར་གཅིག་ཨ་ནི་སྦེ་སྐོར་ར་རྐྱབ་སྦེ་ཕུལ་གེ་ནཱ་ལགས། ད་ཨ་ནཱ་ལས་ཡར་ཁ་ཐུག་འབད་བ་ཅིན་ཐིམ་ཕུག་ལུ་འགྱོ་ནི་གི་གཞུང་ལམ། ཨ་ནཱ་ལས་མར་ཁ་ཐུག་འབད་བ་ཅིན་སྤུ་ན་ཁ་དང་མགར་ས་འགྱོ་ནི་གི་གཞུང་ལམ། ད་རེས་འབད་བ་ཅིན་མར་དབང་འདུས་ཁ་ཐུག་ལུ་འགྱོ་ནི་གི་གཞུང་ལམ་འདི་ང་བཅས་ར་གི་ཤར་ཕྱོགས་རྫོང་ཁག་ཚུ་ནང་འགྱོ་ནི་གི་གཞུང་ལམ་འདི་ཨ་ནཱ་ལས་མར་ཨིན་ཟེར་ཞུ་ནི་ལགས། དམ་ཆེ་རུང་ང་བཅས་ཀྱིས་ནཱ་ནུབ་མོ་གི་མཐོང་སྣང་ཅིག་ཡང་པར་བཏབ་སྟེ་གིས་སྦེ་ཏེ་གཟིགས་འབུལ་ཕུལ། ཏེ་ད་རེས་འབད་བ་ཅིན་ཉིན་མ་གི་མཐོང་སྣང་འདི་ཨ་ནི་སྦེ་ཨིན་མས་ལགས། དབང་འདུས་རྫོང་གི་ནུབ་མོ་ག་དེ་སྦེ་མཐོངམ་མས་ག་འདི་པར་བཏབ་པའི་གི་ཞོར་ཁ་ལུ་ནཱ་ཁུ་རུ་ཐང་གི་ཁྲོམ་ཚོགས་འདི་ཡང་ཏེ་ས་གོ་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཁྲོམ་འདི་ནཱ་སྤོ་དགོཔ་བྱུང་ཡི་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ཏེ་ནཱ་ཁྲོམ་གྱི་གནས་སྟངས་འདི་གནམ་མེད་ས་མེད་ཀྱི་ཡར་རྒྱས་འགྱོ་སྟེ་གིས་སྦེ་ཚོང་རྐྱབ་མི་འདི་ཚུ་གིས་ཡང་ཏེ་ཚོང་འདི་ཚུ་ཏེ་རྒྱ་ཆེཝ་སྦེ་ར་རྐྱབ་མི་བཟུམ་སྦེ་ཏེ་ཉོ་མི་ཨིན་ཏེ་འབད་ས་ཅིག་རུང་ཏེ་ཉེ་འདབས་ཀྱི་མི་སེར་མི་བཟུམ་སྦེ་ནཱ་དབང་འདུས་རྫོང་ཁག་ནང་ལུ་ཕྱག་ལཱ་མཛད་མི་འདི་ཚུ་ག་ར་གིས་དེ་ལས་ཚོང་རྐྱབ་ད་ལུ་ས་གོ་ལས་བཅད་དེ་འབད་ས་ཅིག་རུང་སྟབས་བདེ་ཏོག་ཏོ་ཏེ་བཙོང་མི་འདི་ཚུ་གིས་འབད་དེ་འབད་ས་ཅིག་རུང་སྟབས་བདེ་ཏོག་ཏོ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་འགྱོ་བའི་གི་རྟགས་མཚན་ཅིག་སྦེ་མཐོངམ་མས་ཟེར་ཞུ་ནི་ལགས། ཕར་ཁ་ཐུག་ཨིནམ་འདྲཝ་ཅིག་འབད་བ་ཅིན་ད་མར་ང་བཅས་ཀྱི་དབང་འདུས་རྫོང་འདི་ཧེ་མ་ནཱ་ཁྲོམ་འདི་སྤོ་བཤུད་མ་འབད་བའི་གི་ཏེ་སྐབས་ལུ་འབད་བ་ཅིན་གནས་སྟངས་ག་དེ་སྦེ་འདུག་ཅི་ག་མ་པ་ཤུལ་འདི་ཚུ་ད་ལྟོ་ཡང་མ་ཉམས་པར་ཏེ་ཨ་ནི་སྦེ་ར་འདུག་ཟེར་ཞུ་ནི་ལགས། ད་ལྟོ་ནཱ་མཇལ་ཁ་ཕུལ་མི་འདི་དབང་འདུས་རྫོང་གི་ཏེ་ཟམ་འདི་ཨིན་ཟེར་ཞུ་ནི་ལགས། ཏེ་ཟམ་པ་འདི་ཏེ་ཧེ་མ་འབད་བ་ཅིན་ལྟག་ལས་སྦེ་ཨ་ནི་མཆོད་རྟེན་བཟུམ་སྦེ་མཇལ་མི་གུ་ལས་ཕར་ཏེ་ཆུང་ཀུ་ཅིག་དེ་ཅིག་ལགས། ཏེ་ད་རེས་ནངས་པ་འབད་བ་ཅིན་གོང་འཕེལ་གྱི་འགྱུར་བ་ལས་བརྟེན་ཏེ་གིས་སྦེ་ཟམ་ཡང་འགྲམ་འགྲིམ་རྐྱབ་ནི་བཟུམ་སྦེ་དབང་འདུས་རྫོང་གི་ཆགས་ཚུལ་འདི་གླངམོ་ཆེ་ཉུང་ཉུང་བཟུམ་ཅིག་གི་རི་གུ་ལུ་ག་ནི་བ་ཏེ་འབབ་ཕན་ཏོག་ཏོ་སྦེ་ཆགས་ཏེ་ཡོདཔ་མ་ཚད་ཏེ་འདི་གི་འོག་ལུ་ཏེ་མཇལཝ་འདྲཝ་ཅིག་འབད་བ་ཅིན་སྤུ་ན་གཙང་ཆུ་འདི་སྐད་ག་ནི་ཡང་མེད་པར་ཁུ་སིམ་སིམ་སྦེ་ཏེ་མར་ཁ་ཐུག་འབབ་མི་འདི་ཏེ་དབང་འདུས་རྫོང་ལུ་གུས་ཞབས་འབད་བའི་གི་ཚུལ་ཅིག་སྦེ་ཏེ་ག་ར་གིས་ཨ་ནེ་སྦེ་མཇལ་མཇལཝ་འོང་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འབད་དེ་འབད་ས་ཅིག་རུང་ཏེ་མ་པ་སྤུ་ན་གཙང་ཆུ་ཡར་ལས་འབབ་ད་ཡང་གནམ་མེད་ས་མེད་འུར་སྒྲ་དང་བཅས་པའི་ཏེ་ཨ་མ་ལས་མར་ལྷོད་པའི་སྒང་ལས་ཏེ་སྤུ་ན་གཙང་ཆུ་འདི་འུར་སྒྲ་དང་བཅས་པའི་འབབ་སྟེ་གི་སྦེ་ཡོདཔ་ཨིན་ཟེར་ཞུ་ནི་ལགས། ཏེ་སྐབས་སུ་བབ་པ་ད་ལྟོ་ནཱ་དབང་འདུས་ཀྱི་རྫོང་གི་ཉེ་འདབས་ལུ་ལྷོདཔ་ད་ལུ་ཁུ་སིམ་སིམ་སྦེ་འབབ་མི་འདི་དབང་འདུས་རྫོང་ལུ་ཏེ་གུས་ཞབས་དང་ཏེ་བརྩི་བཀུར་སྦོམ་སྦེ་ཡོད་པའི་གི་རྟགས་མཚན་བཟུམ་ཅིག་སྦེ་མཐོངམ་མས་ཟེར་ཞུ་ནི། ད་ཨ་ནཱ་ལྷོདཔ་ད་ལུ་ཕར་ཕྲང་ཕྲང་ས་འགྱོ་བ་ཅིན་བ་འཇོ་ཐང་གི་ཁྲོམ་དང་ཨ་ནི་བཟུམ་སྦེ་ཁུ་རུ་ཐང་སྤུ་ན་ཁ་ཁ་ཐུག་ལུ་འགྱོ་ནི་གི་ལམ་ཨིན་ཟེར་ཞུ་ནི་ལགས། ཨ་ནི་ལས་ཕར་འབད་བ་ཅིན་ཏེ་ཕར་ཡང་མི་འགྱོ་ལགས། ད་རིས་ང་བཅས་དབང་འདུས་རྫོང་ལས་སྦེ་ཕར་ཀྲོང་གསར་ཁ་ཐུག་ལུ་འགྱོ་ནི་ཟེར་ཞུ་ནི་ལགས། ཤར་ཕྱོགས་ཁ་ཐུག་ལུ་འགྱོ་ནི་གི་གཞུང་ལམ་འདི་ཨ་ནི་ལས་ཕར་ཨིན་ལགས། ཤར་ཕྱོགས་རྫོང་ཁག་ཚུ་ནང་འགྲོ་འགྲུལ་འབད་ནི་གི་གཞུང་ལམ་འདི་ཨ་ནི་ལས་ཨིན་ཟེར་ཞུ་ནི། ད་རིན་ཆེན་སྒང་འདི་མ་པ་ག་ར་གིས་མ་མཁྱེནམ་མི་འོང་ལགས། ང་བཅས་ར་དབང་འདུས་རྫོང་དང་ཨ་ནི་བཟུམ་སྦེ་དམིགས་བསལ་གྱིས་ང་བཅས་ར་གི་འབྲུག་རྒྱལ་ཁབ་ནང་རྫོང་གཞིས་འདི་ཚུ་ག་ཏེ་ར་བཞེངས་ཏེ་འབད་ས་ཅིག་རུང་རྫོང་བཞེངས་ནི་ལུ་ཉམས་མྱོང་ཨ་ནི་བཟུམ་སྦེ་བཟོ་གི་རིགས་རྣམས་འདི་ཚུ་ག་ར་ཏེ་སྤུས་ཚད་དང་ལྡན་པའི་ལགཔ་མཁས་དྲགས་ཡོད་པའི་གི་རིག་རྩལ་ཅན་ཅིག་ཡོད་པའི་གི་ཏེ་བཟོ་གི་རིགས་རྣམས་འདི་ཚུ་ག་ར་བཟོ་གི་བརྒྱུད་པ་འདི་ཚུ་ཕར་རིན་ཆེན་སྒང་ལས་ཐོན་ཏེ་གི་སྦེ་འབྲུག་རྩ་བ་གསུམ་ལུ་ཕྱག་ཞུ་བའི་གི་ལོ་རྒྱུས་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཡང་རྟེན་འབྲེལ་གྱི་ཚུལ་ལུ་གཟིགས་ཏེ་གི་སྦེ་རིན་ཆེན་སྒང་གི་གཡུས་འདི་དུམ་གྲ་ཅིག་འགྱུར་ཅིག་འབད་དེ་གི་སྦེ་དྲིན་ཆེན་སྒང་ཟེར། དེ་ཡང་འདི་ནང་ལུ་སྡོད་པའི་གི་མི་རིགས་འདི་ཚུ་གིས་འབྲུག་རྩ་བ་གསུམ་ལུ་དད་དམ་ལྷོད་མེད་ཀྱི་སྒོ་ལས་ཏེ་རྫོང་དང་ཨ་ནི་བཟུམ་སྦེ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་བཟོ་གི་ཁྱད་ཆོས་ཅིག་ཐོན་ཏེ་གི་སྦེ་ཏེ་ཕྱག་ཞུ་ལས་བརྟེན་ཏེ་གི་སྦེ་དྲིན་ཆེན་སྒང་ཟེར་ཨ་ནི་སྦེ་རྟེན་འབྲེལ་ལུ་གཟིགས་ཏེ་གི་སྦེ་མཚན་ཡང་ཨ་ནི་སྦེ་ཏེ་བསྒྱུར་བཅོས་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། འདི་ཚུ་ག་ར་ང་བཅས་ག་ར་གིས་བཀའ་དྲིན་བསམ་དགོཔ་དང་ཨ་ནི་བཟུམ་སྦེ་ཡིད་ཆེས་དགོ་པའི་གི་ཏེ་གཞི་ཅིག་ལུ་འགྱུར་ཏེ་ཡོད་ཟེར་ཞུ་ནི། ད་ལྟོ་འབད་བ་ཅིན་ང་བཅས་ནཱ་དབང་འདུས་རྫོང་གི་ལྟག་ལས་སྦེ་འབདཝ་ད་ལུ་ཏེ་མཇལ་ཁ་འདི་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་མར་ལས་མཇལ་མི་དང་ནཱ་སྦོ་ལོགས་ཁར་མཇལ་མི་འདི་ཨ་ཙི་ཙི་མི་འདྲ་ལགས། ཏེ་རྫོང་ཡང་ཧེ་མ་བཟུམ་སྦེ་ཏེ་བཟོ་བཀོད་འདི་ཚུ་དུམ་གྲ་ཅིག་དཔེ་རྙིང་གི་དབང་ལུ་ཐལ་ཏེ་འབད་ས་ཅིག་རུང་ཧེ་མ་ག་ཨིནམ་སྦེ་བཟོ་བཀོད་འདི་ཚུ་དེ་སྦེ་འགྱུར་བཅོས་མེད་པར་ཏེ་བཞེངས་གནང་བ་གིས་མ་ཚད་ཏེ་སྤུས་ཚད་ཀྱི་ཐད་ལས་འབད་བ་ཅིན་སྟར་བ་དྲག་སྦེ་སྒྲིང་སྒྲིང་ཉེན་སྲུང་ཅན་སྦེ་ཏེ་བཞེངས་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཕར་འབད་བ་ཅིན་སློབ་གྲྭ་ཅིག་ཡང་ཆགས་ཏེ་ཡོད། ཕར་ཁ་ལས་འབད་བ་ཅིན་ཉི་ཟེར་སྒང་གི་ལྷ་ཁང་དང་རུ་སྦིས་ས་གི་གཡུས་ཚན་འདི་ཚུ་དེ་ལས་ཕར་དགའ་ཏོག་ཏོ་སྦེ་མཐོངམ་མས་ལགས་མར་ལས། ཡ་ལགས་སོ། ད་ལྟོ་འབད་བ་ཅིན་ཆུ་འཛོམས་ས་ཟེར། ཏེ་ཨ་ནི་ཤར་ལས་འབབ་པའི་གི་ཆུ། ཏེ་གཅིག་འདི་ཕར་ཤར་ངག་དབང་ལས་འབབ་པའི་གི་ཆུ་འབདཝ་ད་ཆུ་འཛོམས་ས་ཟེར། དྭངས་ཆུ་ལས་འོང་པའི་གི་ཆུ་གཉིས་འཛོམས་ས་ཨ་ནི་ཨིན་ཟེར་ཞུ་ནི་ལགས། ད་ཨ་ནཱ་ལས་ཡར་ཁ་ཐུག་འབད་བ་ཅིན་སྦས་གླང་བྲག་ཟེར། ཏེ་ག་ར་གིས་ཏེ་གོ་གོ་འོང་ཟེར་ཞུ་ནི་ལགས། དཀའ་ཐུབ་བསིལ་ཐུབ་རིན་པོ་ཆེ་གི་ཏེ་གདན་ས་ཅིག་ཡར་རོགས་མཚམས་བཅད་མི་ཡང་ལེ་ཤ་ཅིག་ར་ཡོད་ཟེར་ཞུ་ནི། ལགས་སོ། ད་ཇ་པཱན་གཞུང་གིས་རྐྱབ་པའི་གི་ལམ་གྱི་སྤུས་ཚད་དང་ཨ་ནི་བཟུམ་སྦེ་ཟམ་གྱི་སྤུས་ཚད་འདི་ཏེ་ཞུ་དགོཔ་མིན་ནུག་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཡར་གཟིགསཔ་འདྲཝ་ཅིག་འབད་བ་ཅིན་བྱ་རང་བྱུང་ར་རྩི་ས་གིས་སྦེ་ཏེ་ག་དེ་སྦེ་བཟོ་ཡི་ག་མ་ཤེས། ང་བཅས་ཀྱིས་བལྟཝ་ད་འདི་རྡོ་རང་བྱུང་བཟུམ་སྦེ་བྱ་རང་བྱུང་བཟུམ་སྦེ་ཨ་ནི་སྦེ་ལགས། གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ། རི་ཆད་ནི་དང་ཨ་ནི་བཟུམ་སྦེ་ས་རུད་ཆད་ནི་གི་ཉེན་ཁ་ར་མིན་འདུག་ལགས། གནམ་མེད་ས་མེད་དྲམ་སྒྲིམ་ལགས་ཨ་ནི་སྦེ་བརྟན་ཏོག་ཏོ་སྦེ་རྐྱབ་སྟེ་གི་འདུག་ཟེར་ཞུ་ནི་ལགས། ཧེ་མ་གི་གཞུང་ལམ་རྙིངམ་འདི་ཨ་ནཱ་ལས་ཕར་ཨིན་མས་ལགས། ཨ་ནཱ་ལས་ཕར། ཏེ་ཨ་ནཱ་ལུ་བྱ་འདི་སྡོང་པོ་བཞིན་ལས་ཏེ་ཨ་ནཱ་ལས་ཕར་བྱ་འདི་བར་ན་ལས་བཀག་བཏང་ནུག་ལགས། བར་ན་ལས་སྦེ་ལམ་འདི་ཨ་ནཱ་ལས་ཕར་བཏོན་གནང་ནུག་ཟེར་ཞུ་ནི་ལགས། ཏེ་ཇ་པཱན་གྱི་རོགས་ག་ཅི་ར་ག་ཏེ་ར་འབད་དེ་འབད་ས་ཅི་རུང་ང་གིས་འདི་ཁོང་གིས་འབད་བའི་གི་ལཱ་གི་གྲུབ་འབྲས་འདི་ཡིད་ཁར་འོང་ཏོག་ཏོ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་མཐོང་ཅི་ཟེར་ཞུ་ནི། ཏེ་ནཱ་པར་ཅིག་བཏབ་སྟེ་གི་སྦེ་དུམ་གྲ་ཅིག་ག་ཅི་ར་གི་འབྲུག་པའི་མི་སེར་འདི་ཚུ་ལུ་གནས་ཚུལ་བཟུམ་ཅིག་སྦེ་ཕུལ་མི་ཡང་ཏེ་ཁོང་བཟུམ་ཅིག་ང་བཅས་ཀྱིས་ཡང་འབད་ཚུགས་པ་ཅིན་ཟེར་རེ་བ་རེ་ཆ་བསྐྱེད་དེ་གི་སྦེ་པར་བཏབ་སྟེ་གི་སྦེ་ཕུལ་དོ་ལགས། ཨ་ནི་འབདཝ་ད་ལུ་ཨ་ནི་ཟམ་གྱི་སྤུས་ཚད་ག་དེ་སྦེ་འདུག་ལགས། ད་ཨ་ནི་ཅིག་པར་བཏབ་སྟེ་གི་སྦེ་ང་བཅས་ཀྱིས་མི་མང་ལུ་ཏེ་ཐད་ཀར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ལཱ་གི་སྤུས་ཚད་འདི་ང་བཅས་ཀྱིས་ཏེ་ཧ་གོ་ཚུགས་ནི་མས་ཟེར་ཞུ་ནི་ལགས། ཨ་ནཱ་ལུ་ཧེ་མ་གི་ཟམ་འདི་ཨ་མ་འོག་ལས་འདུག་ལགས། ཏེ་ཨ་ནི་ཟམ་པ་འདི་ཇ་པཱན་གཞུང་གིས་གྲོགས་རམ་འབད་བའི་གི་ཟམ་ག་དེ་སྦེ་འདུག་ལགས། གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ཨ་ནི་སྦེ་རྐྱབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ཡང་ཤར་ལས་འབབ་པའི་གི་ཤར་གྱི་གཡུས་ཚན་ཚུ་ལས་འབབ་པའི་གི་ཏེ་རོང་ཆུ་ཨིན་མས་ཟེར་ཞུ་ནི། ཨ་ནཱ་ལགས། ཧེ་མ་གི་ཟམ་རྙིངམ་འདི་ཨ་ཕར་འདུག་ལགས། ཨ་ནི་སྦེ་ལགས། ད་ནི་ཟམ་འདི་ཟམ་གྱི་མིང་འདི་འོ་ཅེ་ཟམ་ཟེར་མས་ལགས། ལྗིད་ཚད་འབད་བ་ཅིན་མེ་ཊིག་ཊོན་40ཐལ་དོ་ཡོདཔ་མས། དེ་ལས་ཟམ་གྱི་ཕར་རིང་ཚད་འབད་བ་ཅིན་མི་ཊར་50། དེ་ཅིག་འདུག་ཟེར་ཞུ་ནི་ལགས། དེ་ལས་ཨ་ཕར་འབད་བ་ཅིན་རང་ལུགས་གནམ་ལོ་ཆུ་མོ་ལུག་ལོ་རང་ཟླ་8པའི་གི་ཚེས་29ལུ་མི་རྗེ་ཞབས་དྲུང་བློན་པོ་ཀུན་བཟང་རྡོ་རྗེ་དང་ཇ་པཱན་གྱི་མི་རྗེ་བློན་པོ་མ་ས་ཏོ་ཀ་ཀའོ་ཀ་མཆོག་གིས་སྒོ་འབྱེད་རྟེན་འབྲེལ་མཛད་གནང་ཡི་ཟེར་མས་ལགས། ཇ་པཱན་གཞུང་དང་ང་བཅས་འབྲུག་རྒྱལ་ཁབ་མཉམ་འབྲེལ་གྱི་ཐོག་ལས་ཏེ་རྐྱབ་རྐྱབ་པའི་གི་ཟམ་པ་ཅིག་ཨིན་མས་ཟེར་ཞུ་ནི་ལགས། དེ་ཡང་རུང་སྤུས་ཚད་དང་ལྡན་ཏོག་ཏོ་ཡོད་པའི་ལོ་རྒྱུས་ཅིག་ཨིན་མས། ཨ་ནཱ་ལུ་ལགས། སྒོ་ཕྱེ་ཟམ་ཟེར། དེ་ལས་ཨ་ནཱ་ལས་ཡར་ཁ་ཐུག་འབད་བ་ཅིན་ཤར་ཁོ་ཐ་ཁ་ཟེར་མི་འདི་འདི་གཡུས་ཁ་ལུ་འགྱོ་ནི་གི་གཞུང་ལམ་ཨིན་མས་ཟེར་ཞུ་ནི་ལགས། ད་རིས་ང་བཅས་ཕར་ཁ་ཐུག་ཨིན་ལགས། ལགས་སོ། ད་ལྟོ་འབད་བ་ཅིན་ནཱ་དབང་འདུས་རྫོང་ཁག་རྗེ་ན་རྒེད་འོག་ཏི་ཀི་ཟམ་པ་ཟེར་ས་གི་ས་གོ་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་ལམ་འགྲུལ་གྱི་མཐོང་སྣང་གི་ལས་རིམ་ཕུལཝ་ད་གཅིག་ཁར་ཏེ་ག་ཅི་ཞུ་ནི་ཟེར་བ་ཅིན་ས་གོ་འདི་ནང་ལྷོདཔ་ཅིག་ཨ་ཡ་ཝ་ཅི་རྫོང་ཟེར་མི་འདི་ཏེ་དུས་རེ་རེ་སྦེ་ལྐོག་ཏོ་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་གི་སྦེ་ཏེ་མཇལ་དོ་འོང་ཟེར་ཞུ་ནི་ལགས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཧུན་ཌའི་ཀྲེ་ཊ་ཨོབ་ཤཱན་ཨེསི་མོ་ཌེལ་2018འབད་མི་དེ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་8ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་2340464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,665སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་JK ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་ཕའིབ་སི་ཊར་རེ་ཊིང་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུན་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དུས་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་15སྤྱི་ཟླ་5པའི་སྤྱི་ཚེས་31གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གྱི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡང་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་མི་འདི་ཆོས་ཀྱི་བྱིན་རླབས་འཇུག་ནི་དང་འཛམ་གླིང་གི་མཐའ་དོན་ལུ་སྨོན་ལམ་བཏབ་ས་ཅིག་སྦེ་འོང་ནི་ཨིན་མས། རྒྱལ་ཡོངས་ཚོགས་འདུའི་འཐུས་མི་ཚུ་དང་འཁྲིལཝ་ད་ཉེ་ར་ཨ་མ་རི་གློག་མེ་ལས་འགུལ་དང་པ་དང་གཉིས་པའི་གྲུབ་འབྲས་ཚུ་གསལ་རི་རི་སྦེ་དོགས་སེལ་འབད་དགོཔ་འདུག་ཟེར་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། ནང་པའི་ཆོས་ཀྱི་ལྟ་བ་དང་འཁྲིལཝ་ད་མཆོད་རྟེན་ཚུ་སྐོར་ར་རྐྱབ་པ་ཅིན་ལུས་ངག་ཡིད་གསུམ་གྱི་སྡིག་སྒྲིབ་ཚུ་དག་སྟེ་ཚོགས་དང་བསོད་ནམས་ཚུ་དཔག་ཏུ་མེད་པ་བསག་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ཡང་བྱང་ཆུབ་མཆོད་རྟེན་འདི་སངས་རྒྱས་བཅོམ་ལྡན་འདས་ཀྱིས་ངན་པ་དབང་དུ་བསྡུས་ཏེ་འགྲོ་བ་མི་རིགས་ཚུ་ལུ་ཐར་པའི་ལམ་སྟོན་ཅིག་འབདཝ་ལས་ནང་པའི་གི་ལྟ་བ་ནང་ལུ་གནམ་མེད་ས་མེད་གལ་ཆེ་ཤོས་ཅིག་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མི་དབང་མཆོག་གིས་དབུ་ཁྲིད་མཛད་དེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་རིམ་ཡོདཔ་ཨིན། དེ་གིས་སྦེ་ད་ལྟོ་གི་གནས་ཚུལ་ནང་ལུ་བྱང་ཆུབ་མཆོད་རྟེན་བཞེངས་དགོ་པའི་གི་ཁུངས་དང་དགོས་པ་ག་ཅི་ཨིན་ན་དང་གྱངས་ཁ་108འདི་ག་ཅི་སྦེ་རྩ་ཆེཝ་ཨིན་ན་གི་སྐོར་ལས་སྙན་ཞུ་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ། ནང་པའི་ཆོས་ལུགས་ནང་མཆོད་རྟེན་སྡེ་བརྒྱད་ཡོད་ས་ལས་བྱང་ཆུབ་མཆོད་རྟེན་འདི་རྩ་ཆེ་ཤོས་ཅིག་སྦེ་བརྩིཝ་ཨིན་པས། དེ་ཡང་བྱང་ཆུབ་མཆོད་རྟེན་འདི་ཆོས་ཀྱི་འཁོར་ལོ་བསྐོར་ནི་རྐྱངམ་ཅིག་མེན་པར་སྟོན་པ་བཅོམ་ལྡན་འདས་སངས་རྒྱས་པའི་དུས་ཚོད་ཅིག་ཡང་འབདཝ་ལས་ནང་པའི་བྱུང་རབས་ནང་ཁག་ཆེ་བའི་གཞི་འགྱུར་དང་དུས་སྟོན་སྦོམ་ཤོས་ཅིག་ཨིན་པས། ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པ་སངས་རྒྱས་ནི་སྦེ་གི་སྐབས་སུ་ལུ་བདུད་དམག་བྱེ་བ་དུང་ཕྱུར་འདི་ཚུ་གིས་ཆོ་འཕྲུལ་གྱི་དམག་འདི་ཚུ་ཏེ་ང་བཅས་ར་འཇིག་རྟེན་ནང་མ་གྲགས་པའི་གི་དམག་གནམ་མེད་ས་མེད་ཏེ་ཧ་ལས་སི་སི་སྦེ་བདུད་དམག་བྱེ་བ་དུང་ཕྱུར་གྱི་དམག་གནམ་མེད་ས་མེད་འཇིགས་སྐྲག་ཆེ་དྲགས་ཨིན་པས་ལགས། ཏེ་དམག་ག་དེ་སྦེ་འཇིགས་སྐྲག་ཆེ་སྟེ་འབད་དེ་འབད་ས་ཅིག་རུང་སངས་རྒྱས་ཀྱིས་ཏེ་བྱམས་པའི་ཏིང་ངེ་འཛིན་ལུ་བཞུགས་སྦེ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་ཀྱི་ཉམས་ལེན་ལུ་བརྟེན་ཏེ་སྦེ་ཏེ་གཞན་གྱི་དམག་གི་ཆོ་འཕྲུལ་ག་ཡ་ར་ཏེ་ཨ་ནི་སྦེ་བཟློག་སྟེ་སྦེ་བདུད་དམག་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། ཏེ་འབྲུག་པའི་ནང་པའི་ཆོས་ལུགས་ཀྱི་ལྟ་བ་ནང་མཆོད་རྟེན་འདི་དྲན་རྟེན་དང་རྗེས་དྲན་གྱི་བཟོ་བཀོད་ལས་ལྷག་སྟེ་མོས་གུས་དང་བརྩི་མཐོང་ཚུ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། དེ་ཡང་མཆོད་རྟེན་མཇལ་ནི་དང་སྐོར་ར་རྐྱབ་མི་ག་ར་ལུ་ཆོས་དང་འབྲེལ་བའི་ནུས་པ་དང་དངོས་གྲུབ་ཚུ་ཐོབ་ཚུགས་པའི་བྱིན་རླབས་ཅན་གྱི་ཡིག་འབྲུ་དང་ནང་རྟེན་དེ་ལས་སྨོན་ལམ་གྱི་གསོལ་འདེབས་དང་གངས་ཅན་གྱི་དངོས་པོ་ཚུ་ཡོདཔ་ཨིན། དེ་འབདཝ་ལས་མཆོད་རྟེན་ཚུ་མཇལ་ནི་དང་སྐོར་ར་རྐྱབ་ཚུགས་པ་ཅིན་སངས་རྒྱས་ཀྱི་གོ་འཕང་ཐོབ་ནི་ནང་རྒྱུ་བདེ་བར་གཤེགས་པའི་སྙིང་པོ་ཅིག་ཨིན་མི་ཚོགས་བསག་ནི་དང་བསོད་ནམས་དཔག་ཏུ་མེདཔ་ཅིག་བསག་དོ་ཡོདཔ་ཨིན་མས། དེ་མ་ཚད་ག་དེམ་ཅིག་སྦེ་མཆོད་རྟེན་ཅིག་བཞེངས་ཚུགས་པ་ཅིན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ཕན་ཐོགས་ཚུགས་པའི་ཚེ་ཐེངས་གཅིག་གི་བྱ་བ་ལམ་འགྲོ་དང་གྲུབ་འབྲས་སྦོམ་ཤོས་ཅིག་སྦེ་ཡིད་ཆེས་བསྐྱེད་ཚུགསཔ་ཨིན། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཁར་མའོ་གཙང་ཆུ་གི་མཐའམ་བདའ་སྟེ་བར་ན་ས་སྟོང་108དེ་རེ་བཞག་སྟེ་བྱང་ཆུབ་མཆོད་རྟེན་108བཞེངས་ནི་ཨིན་མས། ཏེ་གྱངས་ཁ་108འདི་ག་ཅི་སྦེ་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་ན་ཟེར་བ་ཅིན་ཆོས་ལུགས་ག་རའི་ནང་ཨང་108འདི་ཆ་ཚང་གི་གནད་དོན་ཅིག་སྦེ་བརྩི་དོ་ཡོདཔ་ད་ཆོས་དང་འབྲེལ་བའི་དོན་དག་ཡང་སྦོམ་ཡོདཔ་ཨིན་མས། དེ་ཡང་ནང་པའི་ཆོས་ལུགས་ནང་འབད་བ་ཅིན་སངས་རྒྱས་ཀྱི་གསུང་རབ་ཟབ་མོ་ཅིག་ཨིན་མི་རྒྱལ་བའི་བཀའ་འགྱུར་ཆེན་མོ་འདི་ཡང་གླེགས་བམ་108ཡོདཔ་ཨིན། དེ་བཟུམ་སྦེ་ཧིན་དུའི་ཆོས་ལུགས་ནང་ཡང་ཨུ་པ་ནི་ཤད་ཟེར་གྲུབ་མཐའ་108དང་ལྷ་གི་མིང་རྩ་ཆེན་108ཡོདཔ་ཨིན་མས། ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108ཡོད་ཟེར་མས་པ་ལགས། ཨ་ནི་ཉོན་མོངས་པ་108འདི་སྤོང་བའི་གཉེན་པོ་སྦེ་ཏེ་ཕནམ་བཟུམ་ཅིག་འབད་རུང་ཏེ་གྱངས་ཁ་108བགྲང་བར་བྱའོ་ཟེར། ཏེ་ཨ་ནི་ཉོན་མོངས་པ་108ཀྱི་གཉེན་པོ་སྦེ་ཏེ་ད་མཆོད་རྟེན་108བཞེངས་མི་འདི་རྒྱུ་མཚན་གཅིག་དེ་ཨིན་ཟེར། ད་རུང་108འདི་སངས་རྒྱས་བཅོམ་ལྡན་འདས་ཀྱི་ཞབས་གུ་ལུ་བཀྲ་ཤིས་པའི་རྟགས་མཚན་108ཡོད་ཟེར་བའི་ཡིད་ཆེས་དང་གཅིག་ཁར་ཡང་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་དོན་ལུ་ཨང་108དང་ཉིནམ་གཅིག་ནང་མཆོད་རྟེན་108བཞེངས་ནི་ཨིན་མི་འདི་གིས་འབྲུག་ལུ་ནང་པའི་ཆོས་ཀྱི་བསྟན་པ་འདི་དར་ཡོད་པའི་བརྡ་མཚོན་ཅིག་ཡང་ཨིན་པས། དེ་ཡང་དུས་རབས་17པའི་ནང་བོད་ཀྱི་རྒྱལ་པོ་སྲོང་བཙན་སྒམ་པོ་གིས་ཧི་མ་ལ་ཡ་གི་ལུང་ཕྱོགས་ནང་ཉིནམ་གཅིག་ལུ་མཐའ་འདུལ་ཡང་འདུལ་གྱི་གཙུག་ལག་ཁང་108བཞེངས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་པས། ཏེ་གཙུག་ལག་ཁང་ཚུ་གི་གྲས་ལས་གཉིས་འདི་ད་རེས་ང་བཅས་རའི་རྒྱལ་ཁབ་ནང་ཡོདཔ་ད་དེ་ཡང་བུམ་ཐང་བྱམས་པ་ལྷ་ཁང་དང་སྤ་རོ་སྐྱིད་ཆུ་ལྷ་ཁང་གཉིས་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་དྲན་ཤེས་ཁྲོམ་ཁར་མཆོད་རྟེན་108བཞེངས་ནི་ཨིན་པའི་སྐོར་ལས་དུས་ཅི་སྤྱི་ཟླ་2པའི་ནང་གསལ་བསྒྲགས་གནང་ཡི། ཏེ་མཆོད་རྟེན་ཚུ་ཡང་སྤྱི་ཟླ་11པའི་སྤྱི་ཚེས་1གི་ཚེ་བཞེངས་ནི་ཨིནམ་ད་དེ་སྒང་ཧེ་མ་ལས་འབྲུག་རྒྱལ་ཁབ་ནང་མཐོང་མ་མྱོང་པའི་དཔེ་སྟོན་དང་རྩ་ཆེ་བའི་རྟགས་མཚན་བཟང་པོ་དེ་ལས་རྒྱལ་ཡོངས་ཀྱི་དམིགས་ཡུལ་ཚུ་ཡང་འགྲུབ་ཚུགས་ནི་ཨིན་པས། ཏེ་ལས་འགུལ་འདི་ནང་ཁས་བླངས་པ་40000ལྷགཔ་ཅིག་གིས་གྲལ་ཁར་གཏོགས་པའི་རེ་བ་འདུག། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་དྲན་ཤེས་ཁྲོམ་གྱི་ས་གོ་འདི་རྩ་ཆེ་ཏོག་ཏོ་ཅིག་ལུ་འགྱུར་ནི་ཨིནམ་མ་ཚད་ ཡུན་བརྟན་གྱི་ཆོས་ཀྱི་བྱིན་རླབས་འཇུག་ནི་དང་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་ཡང་འོང་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཁྱེགས་ཞུ་མི་དང་ཁྱེགས་ཚོགས་སྦོམ་ཐོན་མི་ལུ་བརྟེན་ཏེ་གིས་སྦེ་འབྲུག་ལུ་ཆུ་རུད་དང་འབྲེལ་བའི་གི་གནོད་ཉེན་ཚུ་ཆེ་སུ་སྦེ་ཡོདཔ་ཨིན་མས། དེ་བཟུམ་སྦེ་བུམ་ཐང་ལྕམ་མཁར་ཆུ་གིས་གལ་སྲིད་ཁྱེགས་ཚོགས་ཚུ་འབད་དགོ་པ་ཅིན་ཏེ་ཉེ་འདབས་ཀྱི་ས་གནས་ཚུ་ནང་ལུ་གནོདཔ་བཀལ་ནི་གི་ཉེན་ཁ་འདི་སྦོམ་སྦེ་ར་ཡོདཔ་ཨིན་མས། ཏེ་གནམ་གཤིས་འགྱུར་བ་འགྱོ་མི་དང་བསྟུན་ཏེ་ཁྱེགས་ཚོགས་ལས་བརྟེན་པའི་གི་ཉེན་ཁ་ཚུ་མར་ཕབ་དང་ཉེན་སྲུང་འབད་ནི་གི་དོན་ལས་མི་མང་གོ་བརྡ་དང་ཏེ་རྐྱེན་ངན་འཛིན་སྐྱོང་གི་གྲ་སྒྲིག་འབད་དགོཔ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། དེ་འབདཝ་ལས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་བུམ་ཐང་ལུ་ཁྱེགས་ཚོགས་འབད་འོང་མི་དང་འབྲེལ་བའི་གི་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། འཕྲལ་གྱི་ཁྱེགས་ཚོགས་དང་འབྲེལ་བའི་རྐྱེན་ངན་དང་ཉེན་ཁའི་བརྟག་ཞིབ་ཅིག་གིས་བུམ་ཐང་རྫོང་ཁག་འདི་ཁྱེགས་ཚུ་འབད་འོང་པ་ཅིན་གནོད་ཉེན་ཆེ་བའི་ས་ཁོངས་ཅིག་སྦེ་ངོས་འཛིན་འབད་དེ་འདུག། དེ་ཡང་ཆུ་བདའ་དང་ཕུ་དུང་མཚོ་དེ་ལས་གཞན་མི་ཁྱེགས་ཚོགས་ཚུ་ཡང་བུམ་ཐང་ལྕམ་མཁར་ཆུ་ནང་འཛོམས་དོ་ཡོདཔ་ལས་ཉེ་འདབས་ཀྱི་ས་གནས་ཚུ་ནང་གནོད་སྐྱོན་འབྱུང་ནིའི་ཉེན་ཁ་སྦོམ་ཡོདཔ་ཨིན་མས། ཏེ་བརྟག་ཞིབ་འདི་དང་འཁྲིལ་བ་ཅིན་འབྲུག་རྒྱལ་ཁབ་ནང་འཁོད་ལས་བུམ་ཐང་ཆོས་འཁོར་རྒེད་འོག་འདི་གལ་སྲིད་ཁྱེགས་ཚུ་འབད་འོང་མི་དང་འབྲེལ་བའི་ཉེན་ཁ་ཅན་གྱི་ས་ཁོངས་ཅིག་སྦེ་ངོས་འཛིན་འབད་དེ་འདུག། དེ་ཡང་རྒེད་འོག་དེ་ནང་གི་སྒྲིང་ཁྱིམ་191དེ་ཅིག་འདི་ཁྱེགས་ཚོགས་ཉུང་མཐའ་14ལས་ཆུ་རུད་ལས་བརྟེན་གནོད་སྐྱོན་འབྱུང་ནི་བཟུམ་ཅིག་ཡོདཔ་ཨིན་མས། དེ་མ་ཚད་བུམ་ཐང་རྫོང་ཁག་འདི་འབྲུག་རྒྱལ་ཁབ་ནང་འཁོད་ལས་ཁྱེགས་ཚོགས་ཀྱི་གནོད་ཉེན་ཆེ་བའི་སྒྲིང་ཁྱིམ་ཡོད་མི་རྫོང་ཁག་མཐོ་ཤོས་ཅིག་ཨིནམ་ད་དེ་ཡང་བསྡོམས་ཀྱིས་སྒྲིང་ཁྱིམ་མཐུན་རྐྱེན་283ཡོདཔ་ཨིན་མས། ད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་འབད་བ་ཅིན་ཆོས་འཁོར་རྒེད་འོག་གི་སྒྲིང་ཁྱིམ་ལ་ལུ་ཅིག་ནང་ལུ་ཡང་དུས་ཡུན་སྐར་མ་35དེ་ཅིག་གི་ནང་འཁོད་ར་ཁྱེགས་ཚོགས་དང་འབྲེལ་བའི་གདོང་ལེན་ཚུ་འབྱུང་ནི་བཟུམ་ཅིག་ཡོདཔ་སྦེ་ཤེས་རྟོགས་བྱུང་ནུག། ད་རུང་ལྟེ་བ་འདི་གིས་འབད་བ་ཅིན་ཆུའི་ཚད་གཞི་འདི་ཡང་ཡར་འཛེགས་ཏེ་ར་ཡོདཔ་ད་ཁྱེགས་ཞུ་མི་དང་ཁྱེགས་ཚོགས་རྒྱ་སྐྱེད་འགྱོ་མི་འདི་གིས་ཧང་སྟོང་མ་སྦེ་ཆུ་རུད་ཚུ་ཐོན་ནིའི་ཉེན་ཁ་སྦོམ་འདུག་ཟེར་ཨིན་མས། བུམ་ཐང་རྫོང་ཁག་ནང་ལུ་འབད་བ་ཅིན་ཁྱེགས་ཚོགས་ལས་བརྟེན་པའི་ཆུ་རུད་འདི་འོང་པའི་སྐབས་ལུ་མི་སེར་ཚུ་གི་ཚེ་སྲོག་ལུ་བར་ཆད་མར་ཕབ་ཀྱི་དོན་ལུ་ག་ཅི་ཡོད་ཟེར་ཞུ་བ་ཅིན་ད་ང་བཅས་ཀྱིས་ལྟ་རྟོག་འབད་ནི་གི་འཕྲུལ་ཆས་གསུམ་དང་དེ་ལས་ཉེན་བརྡ་འབད་ནི་གི་འཕྲུལ་ཆས་སའི་རེན་ལྔ་ཡོད་ཟེར་ཞུ་ནི་ཨིན་ལགས། དེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དེ་བཟུམ་མའི་གོ་བརྡའི་ལས་རིམ་ཚུ་ཡང་སྤུ་ན་ཁ་དང་དབང་འདུས་དེ་ལས་ཀྲོང་གསར་དང་བུམ་ཐང་རྫོང་ཁག་ནང་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བུམ་ཐང་ལུ་འགོ་འདྲེན་འཐབ་མི་ལས་རིམ་འདི་ནང་དམག་མི་དང་བདེ་སྲུངཔ་འབྲུག་ཉེན་འགྲུལ་སྡེ་ཚོགས་ལས་འཐུས་མི་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ད་དེའི་སྒང་ཉེན་སྲུང་གི་ཐབས་ལམ་དང་གློ་བུར་འབྲེལ་བ་འཐབ་ཐངས་ཀྱི་ལམ་ལུགས་དེ་བཟུམ་སྦེ་ར་ཉེན་སྲུང་ས་ཁོངས་ནང་བསྐྱལ་ཐངས་ཚུ་གི་སྐོར་ལས་བཤད་ཚུགས་ཏེ་འདུག། ཉེན་ཁ་ཚུ་གི་ནང་ལས་འབད་བ་ཅིན་ཏེ་གཅིག་ཏེ་ཁྱེགས་ཚོགས་ལས་བརྟེན་པའི་གི་ཆུ་རུད་འདི་ཨིནམ་ལས་དེའི་གདོང་ལེན་འབད་ཐབས་ལུ་ང་བཅས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གོ་ལོབ་ཨར་ལི་ཝར་ནིང་སིས་ཊམ་ཚུ་གཞི་བཙུགས་འབད་དེ་ཡོད་མི་དང་ད་ལྟོ་གི་ཁྱེགས་ཚོགས་ཚུ་གི་གནས་སྟངས་དེ་དང་བསྟུན་པའི་གི་ཉེན་ཁ་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་གོ་བ་བརྡ་སྤྲོད་འབད་འོང་ཡི་ཟེར་ཞུ་ནི་ཨིན། ཏེ་ལྕམ་མཁར་ཆུ་གི་ཉེ་འདབས་ལུ་ཡོད་མི་ཁྱེགས་ཚོགས་ལས་བརྟེན་པའི་གནོད་ཉེན་ཆེ་བའི་ས་ཁོངས་ཚུ་གི་གོ་བརྡའི་ལམ་ལུགས་དང་ཉེན་སྲུང་ས་ཁོངས་ནང་བསྐྱལ་ནིའི་ཐབས་ལམ་ཚུ་ཤེས་ཚུགས་པ་ཅིན་རྐྱེན་ངན་འདི་དང་འབྲེལ་བའི་གདོང་ལེན་ཚུ་མར་ཕབ་འབད་ནི་ནང་ལྷན་ཐབས་སྦོམ་སྦེ་ར་འབད་ཚུགས་ནི་མས། ད་རུང་འགོ་དཔོན་ཚུ་གིས་སླབ་མིའི་ནང་དེ་བཟུམ་མའི་གོ་བརྡའི་ལས་རིམ་ཚུ་ལས་བརྟེན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་བཟུམ་མའི་འབྲེལ་ཡོད་ལས་སྡེ་ཚུ་གིས་སྤེལ་མི་གནས་ཚུལ་དང་གནད་བསྡུས་ཚུ་ལུ་དང་ལེན་འབད་མི་དེ་གིས་མི་སྡེའི་ཉེན་སྲུང་དང་མིའི་ཚེ་སྲོག་ཉེན་སྐྱོབ་འབད་ནི་ལུ་ཡང་ཁེ་ཕན་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་འཁྲབ་སྲུང་གནང་སྦྱིན་གྱི་ལོ་ངོ་གསུམ་པ་དེ་མཇུག་བསྡུ་མི་དང་འབྲེལ་ཏེ་གིས་སྦེ་སྤྱི་ལོ་2026ལོའི་འཁྲབ་སྲུང་དྲག་ཤོས་དེ་འཕྲིན་ལས་དབང་ཕྱུག་གིས་བྲིས་མི་The Last Blue Moon ཟེར་མི་འཁྲབ་སྲུང་གིས་ཐོབ་ནུག། ཏེ་འཕྲིན་ལས་ཀྱིས་གློག་བརྙན་བཟོ་ནི་འགོ་མ་བཙུགས་པའི་གི་ཧེ་མ་སྲུང་དེ་ཧེང་སྐལ་ར་ལེགས་ཤོམ་བཟོ་ནི་གི་དོན་ལས་གནང་སྦྱིན་དངུལ་ཀྲམ་80000ཐོབ་ཡོདཔ་ཨིན་མས། དུས་ཅི་ལོ་ནང་ལུ་གནང་སྦྱིན་དེ་གི་དོན་ལས་འཁྲབ་སྲུང་27གྱིས་དོ་འགྲན་འབད་ནུག། དེ་དང་གཅིག་ཁར་གནང་སྦྱིན་ལས་རིམ་གཉིས་པའི་འོག་ལུ་རྒྱབ་སྐྱོར་ཐོབ་མི་ལས་འགུལ་གཉིས་པོ་དེ་ད་རེས་གློག་བརྙན་བཟོ་བའི་བསྒང་ར་ཡོདཔ་ཨིན་མས། ཏེ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་དེ་ལས་བརྟེན་ཏེ་འབྲུག་པའི་གི་འཁྲབ་སྲུང་འབྲི་མི་ཚུ་ལུ་སྲུང་འབྲི་ནི་དང་འབྲེལ་བའི་གི་ཁྱད་རིག་དང་རིག་རྩལ་ཚུ་གོང་འཕེལ་བཏང་ནི་ནང་ལུ་ཕན་ཐོགས་པས་ཟེར་བཤད་ཅི། ད་རུང་ཁོང་ཆ་ཁྱབ་ལུ་རྒྱལ་སྤྱིའི་གནས་ཚད་ཀྱི་འཁྲབ་སྲུང་འབྲི་ནི་དང་འཛམ་གླིང་གི་གློག་བརྙན་དང་འབྲེལ་བའི་གི་ལས་རིམ་ཚུ་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཚུ་ཡང་བཟོ་ཚུགས་པས་ཟེར་ཨིན་མས། འབྲུག་ལུ་གློག་ཤུགས་མེ་ག་ཝཊ་44འབད་མི་ཉེ་ར་ཨ་མ་རི་གློག་མེ་ལས་འགུལ་དང་པ་དང་གཉིས་པ་དེ་ད་རེས་ཀྱི་ཟླཝ་ནང་ལུ་འབྲུག་དང་རྒྱ་གར་གྱི་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་བཙུགས་ཏེ་ཡོདཔ་ཨིན། ཨིན་རུང་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་ཞུ་མི་ནང་ལུ་མི་ཚུ་གིས་གློག་མེ་ལས་འགུལ་དང་འབྲེལ་བའི་གི་ གྲུབ་འབྲས་ཚུ་གི་སྐོར་ལས་དེ་ཅིག་ར་མ་ཤེས་པར་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུའི་དྲི་བཀོད་མཛད་རིམ་ནང་ལུ་འཐུས་མི་ཚུ་གིས་གློག་མེ་ལས་འགུལ་འདི་ནམ་ལས་རྐྱབ་ནི་ཨིན་ན་དང་ཞག་དུས་ཚུ་ཚར་ལེ་ཤ་བྱོག་སོང་མི་གི་ཐད་ཁར་ལུ་དྭངས་གསལ་ཚུ་དགོཔ་འདུག་ཟེར་ཨིན་མས། འཐུས་མི་ཚུ་གིས་འགོ་དང་པ་ར་ལོ་18ཀྱི་ཧེ་མ་གྲོས་འཆར་བཀོད་མི་ཉེ་ར་ཨ་མ་རི་གི་གློག་མེ་ལས་འགུལ་འདི་ལོ་ལྔའི་འཆར་གཞི་13པའི་ནང་ཁག་ཆེ་བའི་ལས་འགུལ་ཅིག་ཨིན་ཟེར་ཞུ་ཡི། རྩིས་ལོ་25ང་6གི་ནང་ལུ་འབད་བ་ཅིན་སི་ཊཱཊ་ཌེཊ་འདི་ཨོག་ཊོ་བར་2026སྦེ་འདུག་ལགས། དེ་ལས་ད་ད་རེས་ཀྱི་26-27ནང་ལུ་འབད་བ་ཅིན་ཌི་སེམ་བར་2027ཟེར་ཚུད་ནུག་ལགས། ད་མི་སེར་འདི་ཚུ་གིས་དོགས་པ་ཆགས་མི་འདི་ད་ཨ་ནི་ལོ་གཅིག་བ་ལོ་གཅིག་ཕར་ཕར་འགྱངས་ཕུལ་ར་འགྱོཝ་ད་ལུ་དེ་ལུ་ཁོང་ལུ་སྟབས་མ་བདེཝ་བཟུམ་ཅིག་སྦེ་ཡང་ཐད་རི་བ་རི་གནང་ན་མི་གནང་ན། ཉེ་ར་མ་གི་པྲོ་ཇེཀཊ་འདི་དགོཔ་འདི་ནམ་ཐོན་ཟེར་ཞུ་བ་ཅིན་གཞུང་དང་པའི་གི་དབུ་བརྙེས་པའི་སྒང་ལས་ནཱ་ཚོགས་ཁང་ནང་ཐོན་ཟེར་ཞུ་ནི་ལགས། ཨ་ནི་འབད་སྒང་ལས་ད་ལྟོ་ཚུན་ཚོད་འབད་སྒང་ལས་ལོ་18ཡར་སོང་ཡི་ཟེར། ཏེ་ནམ་ཡང་མ་དགོ་མི་ཏེ་གློག་མེ་གི་ལས་འགུལ་ཚུ་རྩ་རྩ་རྐྱབ་པའི་སྒང་ལས་ཏེ་ཉེ་ར་མ་འདི་མ་ཐོན་མི་སྒང་ལས་འབད་བ་ཅིན་མི་སེར་གྱི་དོགས་པ་འདི་གནམ་མེད་ས་མེད་ག་དེ་སྦེ་ན་ཟེར་སྒང་ལས་ཞུ་མི་ཟེར་ཞུ་ནི་ལགས། སྤྱི་ཟླ་འདི་གི་སྤྱི་ཚེས་5གི་ཚེ་རྒྱ་གར་གྱི་ཊ་ཊ་གློག་མེ་ལས་འགུལ་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་སྤྱི་ལོ་2024སྤྱི་ཟླ་11པའི་མཚན་རྟགས་བཀོད་མི་གོ་བརྡའི་ཆིངས་ཡིག་འདི་འཕྲི་སྣོན་འབད་དེ་ཉེ་ར་ཨ་མ་རི་གི་གློག་མེ་ལས་འགུལ་དང་པ་དང་གཉིས་པ་འདི་གཞུང་འབྲེལ་དུ་མཉམ་འབྲེལ་ལས་འགུལ་གྱི་གྲངས་སུ་བཙུགས་ཡོདཔ་ཨིན། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཉེ་ར་ཨ་མ་རི་དང་སྦུ་ན་ཁ་གློག་མེ་ལས་འགུལ་ཚུ་གི་དོན་ལས་ལས་འགུལ་གྱི་ཁ་གསལ་སྙན་ཞུ་གུ་ལུ་དུས་མཐུན་འབད་ནི་གི་དོན་ལས་སྤྱི་ལོ་2023སྤྱི་ཟླ་12པའི་ནང་སྐྱེད་ཕབ་ཆག་གི་སྐྱིན་འགྲུལ་སྦེ་ཡུ་ཨེསི་ཌོ་ལར་ས་ཡ་5ཆ་འཇོག་འབད་ནུག། དེ་གིས་སྦེ་དུས་དེ་ལས་ཚུར་ལས་འགུལ་གྱི་ཁ་གསལ་སྙན་ཞུ་གིས་མ་དོ་བར་མཐའ་འཁོར་དང་མི་སྡེའི་ཕན་གནོད་ཚུ་གུ་ལུ་དུས་མཐུན་སྙན་ཞུ་འབད་ནི་གི་དོན་ལས་ལཱ་ཚུ་འབད་དེ་ར་ཡོདཔ་ཨིན་མས། རྩིས་འདི་ཊ་ཊ་ལུ་སྤྲོད་དེ་དེ་ལས་ཕན་ཌིང་ཨེ་ཌི་བི་ལས་འཚོལ་ཚར་ཡི། ད་ལཱ་འདི་འགོ་བཙུགས་ནི་གི་དོན་དག་ལུ་དང་པ་ཌི་པི་ཨར་འདི་བཟོ་ཚརཝ་ཅིག་དེ་ལས་ང་བཅས་ཆ་ཁྱབ་གན་ཡིག་གུ་སའིན་རྐྱབ་སྦེ་ཏེ་ཨ་ནཱ་ལས་འབད་བ་ཅིན་ཏེ་ནམ་དེ་ཅིག་ཁར་མཇུག་བསྡུ་ཚུགས་ག་ཨ་ནཱ་ལས་ཞུ་ཚུགས་ནི་མས་ཞུ་ནི། ཏེ་ལས་འགུལ་དེ་ཡང་ཊ་ཊ་གློག་མེ་ལས་འགུལ་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་འགྲན་བསྡུར་སྦེ་གྲལ་ཁར་གཏོགས་ཏེ་རྐྱབ་ནི་གི་ལཱ་བཀོད་ཡོདཔ་ཨིན་མས། དེ་དང་གཅིག་ཁར་འཐུས་མི་གཅིག་གིས་ལུང་ཕྱོགས་ནང་སླར་འབྱུང་ནུས་ཤུགས་ཀྱི་ཚོང་འབྲེལ་འདི་དོ་འགྲན་ཅན་ཅིག་ལུ་འགྱུར་དོ་ཡོདཔ་ལས་འབྲུག་པའི་གློག་མེ་ལས་འགུལ་ཚུ་གི་ཐད་ཁར་ཞིབ་འཚོལ་ཚུ་ག་དེ་སྦེ་ར་འབད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། རི་ནིའུ་ཨེ་བཱལ་ཨེ་ནར་ཇི་ཟེར་རྒྱ་གར་གྱིས་འབད་རུང་ཤུགས་བཏོན་ཏེ་རྒྱ་མི་གི་ཧོངས་ཏོ་ལས་འབད་རུང་ཤུགས་བཏོན་ཏེ་ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཁོང་ཆ་ཁྱབ་དང་གཅིག་ཁར་ང་བཅས་ཀྱིས་གློག་མེ་ནང་ལས་བཏོན་ནི་ཨིན་མི་འདི་གི་ཏེ་དོ་འགྲན་གོང་ཚད་ཀྱི་ཐོག་ཁ་ལས་འབད་བ་ཅིན་དོ་འགྲན་འདི་ཚུ་ག་དེ་སྦེ་འབད་ཚུགས་པ་ག། དེ་གི་ཚོང་ལམ་འབད་བ་ཅིན་ག་ཏེ་བཙོང་ནི་མས་ག། ཨིན་ཊར་ནེ་ཤ་ནཱལ་མར་ཀེཊ་ནང་ལུ་ཀམ་པི་ཊི་ཊིབ་ཊེ་རིཕ་ག་དེ་སྦེ་ཡོད་ག། འདི་ཚུ་གི་ཞིབ་འཚོལ་ཅིག་ག་དེ་སྦེ་འབད་ཡི་ག་ཟེར་ཞུ་ནི། དེ་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ནུས་ཤུགས་སྣ་མང་གི་རྒྱུན་ལམ་ཅིག་ཨིན་མི་ལྷོ་ཨེ་ཤི་ཡ་གློག་མེ་རྒྱུན་ལམ་འདི་གིས་འབྲུག་གི་གློག་མེ་ཕྱིར་ཚོང་ལུ་ལྷན་ཐབས་བྱུང་འོང་ཟེར་ཨིན་མས། གལ་སྲིད་ཀྱི་ང་བཅས་ཨ་ནི་ད་བོར་ཌར་ཨ་ནི་ཊེན་སི་མི་ཤཱན་གྱི་ལས་འགུལ་འདི་བྱུང་སྟེ་དེ་ནང་ལོ་རྒྱུས་ཐོན་དེ་སྦེ་འབད་བ་ཅིན་ཏེ་ད་ལྟོ་མར་ཀེཊ་ནང་ལུ་འདི་ཏེ་བང་ལ་དེཤ་ཏེ་ད་ལྟོ་ང་བཅས་ལས་ཏེ་གློག་མེ་དགོཔ་སྦེ་ར་དེ་སྦེ་ར་ཡོད་ལགས། ད་རུང་བློན་པོ་གིས་ཞུ་མི་ནང་ད་རེས་གློག་མེ་ལས་འགུལ་བརྒྱད་རྐྱབ་པའི་བསྒང་ཡོད་མི་དང་བསྟུན་སྤྱི་ལོ་2028ལས་གློག་ཤུགས་མེ་ག་ཝཱཊ་1724དང་སྤྱི་ལོ་2030ལས་མེ་ག་ཝཱཊ་3090ལུ་ཡར་སེང་འགྱོ་བའི་རེ་བ་ཡོད་ཟེར་ཨིན་མས། ཏེ་གཞུང་གིས་སྤྱི་ལོ་2040ལས་གཙང་སྦྲ་དང་ལྡན་པའི་གློག་ཤུགས་མེ་ག་ཝཱཊ་25000བཏོན་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་བབ་རྒེད་འོག་ནང་ལུ་ལཱ་བཟོ་ཚོང་ཁང་གི་གྱངས་ཁ་དེ་ཡར་སེང་འགྱོ་མི་དང་བསྟུན་ཏེ་ས་གནས་ཀྱི་མི་སེར་ཚུ་ལུ་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཏེ་ས་གནས་དེ་ནང་ལུ་ཧེ་མ་སྤྱི་ལོ་1990གྲངས་ནང་ལུ་ཏེ་ལཱ་བཟོ་ཚོང་ཁང་དག་པ་ཅིག་འབད་ས་ལས་ད་རེས་40ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་གཙོ་བོ་ར་བླམ་འབྲུག་པ་ཀུན་ལེགས་ཀྱི་གདན་ས་ཅིག་ཨིན་མི་འཆི་མེད་ལྷ་ཁང་མཇལ་བར་འོང་མི་ལྟ་བཤལཔ་གི་གྱངས་ཁ་དེ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཚོང་ཁང་དེ་ཚུ་ནང་ལཱ་བཟོ་ཡི་རིགས་དང་འབྲུག་པའི་ཐག་རིགས་ཤིང་བཟོ་ཡི་ཐོན་སྐྱེད་ཚུ་ལེ་ཤ་ཅིག་ར་ཡོདཔ་ཨིན་མས། དེ་མ་ཚད་འཆི་མེད་ལྷ་ཁང་གི་ཉེ་འདབས་ལས་ཕར་ཡོད་མི་ཚོང་ཁང་དེ་ཚུ་ནང་འབད་བ་ཅིན་བླམ་འབྲུག་པ་ཀུན་ལེགས་དང་ལྷ་ཁང་དེ་གཉིས་དང་འབྲེལ་བ་སྦོམ་སྦེ་ཡོད་མི་ཨ་ནི་བཟུམ་མའི་རྡོ་རྗེའི་ཐོན་སྐྱེད་ཚུ་ཁྱབ་ཆེ་ཤོས་སྦེ་མཐོང་ཚུགས་དོ་ཡོདཔ་ཨིན་མས། ཏེ་དེ་ཚུ་ཕྱིའི་ལྟ་བཤལཔ་ཚུ་གིས་ཉོ་མི་ཚོང་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། ད་ང་བཅས་ཀྱིས་ཨ་ནི་མགྱོནམ་འོང་མི་གི་ཊེམ་ནང་འབད་བ་ཅིན་ང་བཅས་དོ་རུང་5000་5000འདི་ 40 50འདི་བཟོ་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་བརྟག་ཞིབ་མེད་པ་ཅིན་ནི་འདི་སྟོབས་ལུ་འོང་ཟེར་ཞུ་ནི་ཨིན་ལགས། ང་བཅས་ད་ང་བཅས་ར་གི་བཟའ་ཚང་སྐྱོང་ནི་གི་དང་ང་བཅས་ར་གི་འགྲོ་སོང་བཏང་ནི་གི་དོན་ལུ་ཨ་ནི་ཕྱི་རྒྱལ་ཁབ་ཀྱི་བརྟག་ཞིབ་ལས་བརྟེན་ཏེ་ར་ཏེ་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དོ་ཟེར་ཞུ་ནི་ཨིན་ལགས། སི་ཛན་གྱི་སྐབས་ལུ་ཟླཝ་གཅིག་ནང་འབད་བ་ཅིན་ཏེ་ང་བཅས་ཀྱིས་འཕྲལ་འཕྲལ་ཉིནམ་གཅིག་ནང་ལུ་ཏི་རུ་འབུམ་སྦེ་ཐོབ་དོ་ཟེར་ཞུ་དོ་ལགས། ཏེ་འཕྲལ་འཕྲལ་ཏེ་སྟོང་ཕྲག་ལྔ་ལྔ་དྲུག་དྲུག་བཅུ་ཐམ་ 15 20 30 སྦེ་ཏེ་ཉིནམ་གཅིག་གི་ཏེ་ཨ་ནི་བཟའ་སྐྱེད་དང་འཁྲིལ་ཏེ་སྦེ་བྱུངམ་མས་ཟེར་ཞུ་དོ་ལགས། རོགས་ད་ཚུན་ཚོད་བཟའ་ཚུགས་སུ་འཐུང་ད་ཚུན་ཚོད་ཨམ་ཅིག་དགའ་ཏོག་ཏོ་སྐྱིད་ཏོག་ཏོ་ཏེ་གཞུང་གིས་ཏེ་བུ་ལོན་ཡང་གནམ་མེད་ས་མེད་བཏབ་མ་ཚུགསཔ་ཨ་ནི་བཟུམ་འདི་མ་སྲིད་ཟེར་ཞུ་ནི་སྦེ་ཨིན་ལགས། ད་རོགས་ཚོང་ལས་ཚོང་འདི་ཡང་རོགས་ཏེ་ཨ་ཙི་རེ་ཏེ་ད་གནས་སྟངས་འདི་ལེགས་ཤོམ་སྦེ་ར་འགྱོ་དོ། ཏེ་ཐོབ་དོ། ཏེ་ཐོབ་འདི་ཚུ་གིས་ང་བཅས་ར་ད་ཕར་ཚུར་སྦེ་བཟའ་འཐུང་ཨ་ནི་བཟུམ་དགའ་ཏོག་ཏོ་ཅིག་ཏེ་ར་སྦེ་སྡོད་དོ་ཟེར་ཞུ་ནི་སྦེ་ཨིན་ལགས། ཟླཝ་རེ་རེ་ནང་ལུ་ད་ང་བཅས་ཀྱིས་ཧིང་སབ་རྐྱབ་འབདཝ་ད་འདི་སྟོང་ཕྲག་50 60་དེ་ལས་ཐོབ་པ་ཅིན་ཏེ་70 80་སྟོང་ཕྲག་70 80་རེ་ཏེ་ཨ་ནི་སྦེ་ཐོབ་ལགས། ཏེ་ལྟ་བཤལ་ལས་དེ་གིས་སྦེ་ཏེ་ང་བཅས་ནཱ་རྒྱལ་ཁབ་ཨ་ནི་སྦེ་སྐྱོང་དོ་ནུག། ད་རུང་ཨ་ནེམ་ཅིག་སྐྱོང་ས་ད་ང་བཅས་ལག་བཟོ་ལས་བརྟེན་འབད་མི་ཚུ་འདི་ཏེ་ད་བརྒྱ་ཆ་ལས་བརྒྱ་ར་ཕན་ཐོགས་པས་ཟེར་ཏེ་ཞུ་ནི་སྦེ་ཨིན། ཨིན་རུང་ཚོང་ལཱ་འབད་མི་དག་པ་ཅིག་གིས་འབད་བ་ཅིན་སྤུས་ཚད་ཅན་གྱི་འབྲུག་པའི་རང་ལུགས་ཀྱི་ལག་བཟོ་ཐོན་སྐྱེད་ཚུ་དེ་ཅིག་ར་མེད་མི་དེ་གིས་ཚོང་ལཱ་ལུ་གནོད་དོ་ཡོདཔ་སྦེ་ཚ་གྱང་ཚུ་བཤད་ནི་འདུག། དེ་འབད་ནི་དེ་གིས་སྒྱུ་རྩལ་མཁནམ་དང་ཚོང་ལཱ་འབད་མི་ཚུ་གིས་འབད་བ་ཅིན་གཞུང་གིས་ར་འབད་རུང་ས་གནས་ཀྱི་ཐོན་ཤུགས་དང་ལག་བཟོའི་ལས་སྡེ་ནང་ན་གཞོན་མང་སུ་སྦེ་སྤྲོ་བ་བསྐྱེད་བཅུག་དགོཔ་འདུག་ཟེར་བཤད་ཅི། རབ་བྱུང་པ་ཅིན་ཏེ་ང་བཅས་ར་གཞུང་གིས་སྦེ་ཏེ་ད་ཏེ་ང་བཅས་ཕྱི་རྒྱལ་ལས་འབག་མ་དགོ་པའི་ཅ་ལ་འདི་ཚུ་ཏེ་ནཱ་འབྲུག་རྒྱལ་ཁབ་ནང་ལས་ར་ཐོབ་ནི་ཡོད་པ་ཅིན་འདི་ཏེ་ང་བཅས་ལག་བཟོ་ཚོང་པ་སྡེ་ཚན་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། དཔེར་ན་འབད་བ་ཅིན་ཏེ་ད་ཚོང་ཁང་སྦེ་ར་སྦོམ་སྦེ་ར་བཙུགས་ཏེ་གིས་སྦེ་ད་ང་བཅས་ཚོང་པ་འདི་ཚུ་ཧོལ་སེལ་བཟུམ་ཅིག་སྦེ་ཏེ་ལེན་སྦེ་བཙོང་ནི་ཡོད་པ་ཅིན་འདི་ཏེ་ཨ་ནི་དགའ་ནི་མས་ཟེར་ཞུ་དོ་ལགས། དེ་མ་ཚད་ན་ཧིང་གི་གནས་ཚུལ་ཞལ་འཛོམས་ཅིག་གི་སྐབས་ནང་སྲིད་བློན་པོ་གིས་ནང་སྲིད་ལྷན་ཁག་དང་འབྲུག་ལག་བཟོ་ཚོགས་པ་གཉིས་ཀྱིས་དེ་ལུ་རྒྱབ་སྐྱོར་འབད་ནིའི་དོན་ལས་སྲིད་བྱུས་ཚུ་བརྩམ་ནི་ནང་མཉམ་འབྲེལ་འབད་དོ་ཟེར་གསུངས་ཡི། ཨིན་རུང་ད་ལྟོ་ཐོབ་མི་རྒྱབ་སྐྱོར་དང་ཚོང་འདྲེན་པའི་གྱངས་ཁ་ཚུ་ཨོ་ཏོག་ཏོ་སྦེ་ཐོན་ཡོད་མི་ལས་བརྟེན་འཚོ་བ་རྩ་བརྟན་བཟོ་ནི་དང་འབྲུག་པའི་ལམ་སྲོལ་ཉམས་སྲུང་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་སྤྱི་ལོ་2026ལོའི་བཱསི་ཀེཊ་བོལ་ཨེ་ལིག་གི་འགྲན་བསྡུར་ནང་ལས་པ་ཛབ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ཡང་མཐའ་དཔྱད་འགྲན་བསྡུར་ནང་ལུ་སྡེ་ཚན་འདི་གིས་བྱ་ཁྱུང་གི་སྡེ་ཚན་འདི་ཕམ་བཏང་ནུག། ཏེ་དུས་ཅི་གི་འགྲན་བསྡུར་ནང་ལུ་སྡེ་ཚན་10གྱིས་བཅའ་མར་གཏོགས་ཡོདཔ་ཨིན་མས། དེ་དང་གཅིག་ཁར་ཨང་དང་པ་ཐོན་མི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་1དང་ཨང་གཉིས་པ་ཐོན་མི་ལུ་དངུལ་ཀྲམ་སྟོང་ཕྲག་60བྱིན་ནུག། ཏེ་སྡེ་ཚན་གཉིས་ཀྱིས་ཤུལ་མ་གི་ཟླཝ་ནང་ལུ་རྒྱ་འབྲུག་མཐུན་འབྲེལ་གྱི་འགྲན་བསྡུར་ནང་ལུ་འབྲུག་གི་ཧོངས་ལས་སྦེ་ར་ཁི་སང་ག་ཟེར་མི་རྒྱ་གར་ཀོལ་ཀ་ཏ་གི་སྡེ་ཚན་དང་གཅིག་ཁར་དོ་འགྲན་འབད་ནི་སྦེ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་མི་འདི་གིས་ཆོས་ཀྱི་བྱིན་རླབས་འཇུག་ནི་དང་ཏེ་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་སྦེ་འོང་ནི་ཨིན་མས། རྒྱལ་ཡོངས་ཚོགས་འདུའི་འཐུས་མི་ཚུ་དང་འཁྲིལཝ་ད་ཉེ་ར་ཨ་མ་རི་གློག་མེ་ལས་འགུལ་དང་པ་དང་གཉིས་པའི་གྲུབ་འབྲས་ཚུ་གསལ་རི་རི་སྦེ་དོགས་སེལ་འབད་དགོཔ་འདུག་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཕྱི་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་སྐྱེམས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་བདག་ཅག་གི་སྟོན་པའི་དུས་ཆེན་ལྔ་འཛོམས་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་གཏོང་མཆོད་ཕུལ་ནི་རྣམ་རྒྱལ་གཏོང་མཆོད་བཏང་ནི་དང་རྣམ་དཀར་དགེ་བའི་ལཱ་ཚུ་འབད་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཏེ་ཚན་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་སྦྱིན་སྲེག་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་16་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་དང་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མེད་དོ་སྦེ། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཏེ་དྲོ་པ་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026་སྤྱི་ཟླ་10པའི་སྤྱི་ཚེས་2་ལས་སྤྱི་ཟླ་11པའི་སྤྱི་ཚེས་1་ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་15་སྤྱི་ཟླ་ལྔ་པའི་སྤྱི་ཚེས་31་གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གྱི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡང་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་160,065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100,000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Deeming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གིས་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་ཕའིབ་སི་ཊར་རེ་ཊིང་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་བུང་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། གལ་ཏེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེའི་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་234་464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་Hyundai Creta Option S མོ་ཌེལ་2018འབད་མི་དེ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་8ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་ཏེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་མི་དང་རྒྱང་བསྒྲགས་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ཏེ་ང་བཅས་ར་གི་སྔོན་དང་ཕུ་དུས་ཀྱི་ལས་ར་ཕམ་འདི་ཚུ་གིས་སླབ་སྲོལ་ལས་ག་དེ་སྦེ་འདུག་ཟེར་བ་ཅིན་ཏེ་མི་དཀར་པོའི་གདོང་ལྟཝ་འདི་ས་གནགཔོ་ཡར་ལུ་འགྱོ་དཝ་དྲག་ཟེར། ཏེ་ལ་ལུ་ཅིག་གིས་འབད་བ་ཅིན་ས་གནག་པོའི་གདོང་ལྟ་དཝ་དྲག་ཟེར། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་ཏེ་སོ་ནམ་གྱི་ལས་སྡེ་འདི་ག་ཅི་ཏེ་ཁག་ཆེཝ་ཅིག་སྦེ་བརྩིཝ་ཨིན་པས་ཟེར་ལགས། ཏེ་ག་ཅི་སྦེ་ཟེར་བ་ཅིན་ད་གནས་སྡུད་འདི་ཚུ་ལུ་ད་དེ་ར་འབད་རུང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་རློབས་བརྒྱ་ཆ་ལས་ཡོདཔ་ཅིག་50ལས་ཏེ་60དེ་ཅིག་གི་བར་ན་ལུ་འཚོ་བ་སོ་ནམ་ལུ་བརྟེནམ་ཨིན་པས་ལགས། དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ང་བཅས་ར་གི་རྒྱལ་ཡོངས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་བཟུམ་ཅིག་ར་འབད་རུང་ད་སོ་ནམ་གྱི་ལས་སྡེ་འདི་ལས་བརྟེན་ཞིནམ་ད་ལུ་ཏེ་བརྒྱ་ཆ་ལས་ཡོདཔ་ཅིག་12དང་16གི་བར་ན་ལུ་ལྷན་ཐབས་འབད་དེ་གིས་སྦེ་འདུག་ཟེར་ལགས། ཏེ་ཨ་ནི་འབད་ནི་འདི་གིས་ད་གཞུང་ཟེར་ནི་མིན་འདུག་ལགས། ཏེ་དེ་གི་ནང་ལས་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་ད་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཏེ་སོ་ནམ་གྱི་ལས་སྡེ་འདི་ཡར་རྒྱས་གོང་འཕེལ་དང་ཏེ་ཡུན་བརྟན་སྦེ་གནས་ཐབས་ཀྱི་དོན་ལུ་ཐབས་བྱུས་འདྲ་མི་འདྲ་བརྩམས་ལགས། ཏེ་དེ་དང་འཁྲིལ་ཏེ་སྦེ་གི་འཆར་གཞི་འདི་ཚུ་བཟུམ་ཅིག་ར་འབད་རུང་མ་བཏུབ་བཏུབ་སྦེ་གནང་སྟེ་གིས་སྦེ་འབད་ཞིནམ་ད་ལུ་ཏེ་དམིགས་ཡུལ་འདི་འགྲུབ་ཐབས་ལུ་ག་དེ་དྲག་དྲག་ས་གེ་མེན་པས་ཟེར་ལགས། ད་ཨ་ནི་ཐབས་བྱུས་འདི་ཚུ་གི་གྲས་ལས་གཅིག་འདི་ཏེ་ད་འགོ་དང་པ་ར་བཟུམ་ཅིག་འབད་བ་ཅིན་སྤྱི་ལོ་2024ལུ་འགོ་བཙུགས་ནུག་ལགས། ད་བ་ཏིཕ་ཟེར་སླབ་འབད་ཞིནམ་ད་ལུ་ད་ང་བཅས་རའི་རྫོང་ཁ་ནང་ལུ་བཟུམ་ཅིག་འབད་བ་ཅིན་འབྲུག་བཟའ་འཐུང་ཏེ་ད་ཚོང་འབྲེལ་དང་དེ་ལས་མ་རྩ་གཞི་བཙུགས་ཀྱི་ཏེ་གྲོས་འཛོམས་ཅིག་དེ་སྦེ་འགོ་འདྲེན་འཐབ་ནུག་ལགས། ད་ཐེངས་གཉིས་པ་འདི་བཟུམ་ཅིག་འབད་བ་ཅིན་ཏེ་དེ་ཚེ་སྤྱི་ཟླ་5པའི་གི་སྤྱི་ཚེས་21དང་22ལུ་ནཱ་ཐིམ་ཕུག་ལུ་འགོ་འདྲེན་འཐབ་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་སྙན་ཞུ་འདི་ཚུ་ནང་ལུ་བལྟཝ་ད་ལུ་ད་གྲུབ་འབྲས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་བྱུང་ཡོད་པའི་གི་ལོ་རྒྱུས་འདུག་ཟེར་ལགས། ད་ཏེ་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་དེ་ཚེ་སྤྱི་ཚེས་21དང་22ལུ་འགོ་འདྲེན་འཐབ་མི་གི་འབྲུག་གི་བཟའ་འཐུང་ཚོང་འབྲེལ་དང་དེ་ལས་མ་རྩ་གཞི་བཙུགས་ཀྱི་ གྲོས་འཛོམས་འདི་གི་གྲུབ་འབྲས་འདི་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན། འགོ་ཐོག་འདི་འཆར་གཞི་བརྩམ་ད་ལུ་ཏེ་དེ་ནང་ལུ་ད་དམིགས་ཡུལ་འདི་ཚུ་ག་ཅི་བསྐྱེད་དེ་ཡོདཔ་ཨིན་ན། ད་ཏེ་གྲོས་འཛོམས་ནང་ལུ་ང་ར་བཟུམ་ཅིག་ར་འབད་རུང་གྲལ་ཁར་གཏོགས་འབདཝ་ད་ལུ་དེ་ནང་ལུ་ཏེ་ད་མཁས་མཆོག་འདི་ཚུ་གི་ཁ་ཐུག་ལས་ཏེ་ད་དཀའ་ངལ་དང་གདོང་ལེན་འདི་ཚུ་ཡང་ཏེ་དག་པ་ཅིག་མར་ལུ་གསལ་ཞུ་ཕུལ་འབདཝ་ད་ལུ་དེ་ཚུ་གི་ཐོག་ཁར་ལུ་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ཡོདཔ་ཨིན་ན་གི་སྐོར་ལས་ད་དྲི་ལན་གྱི་ལས་རིམ་ཅིག་དེ་སྦེ་བཅའ་སྒྲིག་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི། ད་ད་རིས་ཀྱི་ང་ར་གི་ནང་ལུ་སྐུ་མགྲོན་འདི་བཟུམ་ཅིག་འབད་བ་ཅིན་ཏེ་བསོད་ནམས་དབང་ཕྱུག་ལགས་བཀོད་ཁྱབ་མཁས་མཆོག་ཨིན་པས། ཏེ་སྲིད་བྱུས་དང་འཆར་གཞི་སྡེ་ཚན་སོ་ནམ་དང་སྒོ་ནོར་ལྷན་ཁག་ནང་ལས་ལགས། དང་པ་ར་ཏེ་ད་ང་བཅས་ཀྱི་རྒྱང་བསྒྲགས་ཁང་ནང་ལུ་བྱོན་པ་ལེགས་སོ་ཡོད་ཟེར། ད་དུས་ཅི་གི་གྲོས་འཛོམས་འདི་ཏེ་འགོ་འདྲེན་འཐབ་ནི་སྦེ་ཏེ་ནཱ་བུ་གིས་ད་སྙན་ཞུ་ཅིག་དེ་སྦེ་བཏོན་གནང་འབདཝ་ད་ལུ་ད་དུས་ཅི་གི་འདི་བཟུམ་ཅིག་འབད་བ་ཅིན་ད་ཨིང་སྐད་ནང་སྦེ་ཞུ་དགོ་པས་ལགས། Shift from dialogue to ཏེ deal making ཟེར་སླབ་འབད་ཞིནམ་ད་ལུ་ད་ང་ར་གིས་གོ་བ་ལེནམ་འདྲཝ་ཅིག་འབད་བ་ཅིན་འདི་ད་འཆར་གཞི་དང་ཏེ་དེ་ལས་ད་ལོ་རྒྱུས་ཐོན་མི་འདི་ཚུ་གྲུབ་འབྲས་ལུ་དངོས་སུ་འགྱོ་ནི་གི་ཐབས་ལམ་བཟུམ་ཅིག་སྦེ་ཏེ་དེ་སྦེ་བརྩམས་གནང་ནུག་ཟེར་ལགས། གྲོས་འཛོམས་འདི་མཇུག་བསྡུ་འབདཝ་ད་ལུ་ཏེ་ཨ་ནི་གི་ཁྱེད་ར་གི་ཏེ་དམིགས་ཡུལ་བསྐྱེད་པའི་གི་ཏེ་གྲུབ་འབྲས་ཅིག་ག་དེ་སྦེ་ཐོན་ཡི་ག། ཏེ་ད་ཨ་ནི་ཅིག་དང་པ་ར་གོ་སྐབས་ཅིག་ཨ་ནི་ཕུལ་གེ་ལགས། ལགས། ད་ལྟོ་ད་ནཱ་འགོ་མ་བཙུགས་པའི་གི་སྔོན་མ་ལུ་ལགས། སོ་དང་པ་ར་ཏེ་ད་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་ད་རིས་ང་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དེ་ལས་ད་རིས་ད་ནཱ་སློབ་དཔོན་ཚེ་རིང་ཁྱོད་ར་གིས་ཏེ་ཁ་ཙ་ཁ་ཉིནམ་ང་ལུ་ཏེ་ད་ད་རིས་ཨ་ནི་བཟུམ་གྱི་ལས་རིམ་ཅིག་ཨ་ནེམ་འབད་དགོ་པས་ཟེར་ཨ་ནེམ་འབད་འབདཝ་ད་ལུ་ཏེ་འདི་གི་དོན་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ང་བཅས་ཀྱི་སོ་ནམ་ལྷན་ཁག་གིས་ཏེ་ད་ད་རིས་ཨ་ནི་བརྩམས་གནང་མི་གི་ཏེ་ད་ཨ་ནི་བཱ་ཊིཕ་ཟེར་མི་འདི་གནམ་ལོ་2004ལུ་ཐེངས་མ་གཅིག་འབད་ཡི་ལགས། ཏེ་ཨ་ནི་འབད་འབདཝ་ད་ལུ་ཏེ་ད་ད་རིས་ལོ་གཉིས་ཀྱི་རྒྱབ་ལས་ཏེ་ད་ད་རིས་གནམ་ལོ་2026ལུ་ཏེ་ད་ད་རིས་ང་བཅས་ཀྱིས་དོ་རུང་ཐེངས་མ་གཅིག་ཨ་ནེམ་འབད་འབདཝ་ད་ལུ་ད་ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་གྲུབ་འབྲས་ཅིག་གནམ་མེད་ས་མེད་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་འབད་བ་ཅིན་འདི་གྲུབ་འབྲས་འདི་ལེགས་ཤོམ་སྦེ་ག་དེ་སྦེ་བྱུང་ཡི་ཟེར་ཞུཝ་འདྲཝ་ཅིག་འབད་བ་ཅིན་ལགས། ཏེ་ད་ད་རིས་ཏེ་ད་ང་བཅས་ཀྱི་ད་ལྟོ་ནཱ་སློབ་དཔོན་ཚེ་རིང་ཁྱོད་ར་གིས་ཡང་གསུངམ་ཨིན་པས། ཏེ་ད་from dialogue to deal ཟེར། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ཨ་ནི་ཌིལསི་འདི་ཚུ་ཏེ་ད་ང་བཅས་ཀྱི་ཏེ་རོགས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་བཞུགས་མི་གི་སོ་ནམ་དང་འབྲེལ་བའི་གི་ཏེ་ཚོང་ལས་འབད་མི་འདི་ཚུ་ལུ་ཏེ་ད་ང་བཅས་ཁ་ཐུག་ལས་འབད་བ་ཅིན་ཏེ་ཨ་ཙི་ཙི་རོགས་ཕྱི་ལས་ཀྱི་ཏེ་ཨ་ནེམ་རྒྱབ་སྐྱོར་པ་འདི་ཚུ་གིས་ཏེ་ད་ཨ་ནི་རྒྱབ་སྐྱོར་འབད་ནི་གི་གོ་སྐབས་ཅིག་སྦོམ་སྦེ་ར་མཐོང་ཡི་ཟེར་ཞུ་ནི་ལགས། དེ་ལས་འདི་གིས་ཡང་མ་ཚད་པར་ཏེ་ད་ང་བཅས་ཀྱི་ང་བཅས་ར་ནཱ་སོ་ནམ་གྱི་ཚོང་འབྲེལ་དེ་ལས་ང་བཅས་ར་ན་གཞོན་འདི་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱི་ཏེ་ཕར་ཕྱི་ལས་ཀྱི་ཏེ་ད་ཨིན་ཝེསི་ཊརསི་ཟེར་སླབ་མས། ཨ་ནེམ་མ་རྩ་གཞི་བཙུགས་བཙུགས་མི་འདི་ཚུ་ལགས། ཏེ་ཨ་ནི་འདི་ཚུ་གིས་ཏེ་རོགས་ཁོང་ལུ་ཏེ་ད་ལྟོ་ང་བཅས་ཀྱིས་ཏེ་ད་ཨ་ནི་བཟུམ་ཏེ་ཁོང་གིས་རྒྱབ་སྐྱོར་འབད་ནི་ཨིན་ཟེར་བའི་གི་ཁས་བླངས་ཀྱི་ང་བཅས་ཀྱི་ཏེ་མཐུན་གྱི་གན་རྒྱ་འདི་ཚུ་ཡང་ཏེ་ང་བཅས་ཀྱིས་ཨ་ནི་སྦེ་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་མ་པ་ཨིན་ནི་འདི་ཏེ་ད་རོགས་ཁོང་རྒྱལ་ཁབ་སོ་སོ་ནང་ལས་འོངམ་མས། ཏེ་དེ་ལས་ང་བཅས་ར་ནཱ་ཏེ་ད་ནཱ་གི་ན་གཞོན་དང་དེ་ལས་སོ་ནམ་དང་འབྲེལ་བའི་གི་ཚོང་འབྲེལ་འཐབ་མི་འདི་ཚུ་ཏེ་ནཱ་བཞུགསཔ་ཨིན་པས། ཏེ་དུས་ཡུན་འདི་གནམ་མེད་ས་མེད་ད་ཁོང་དང་གཅིག་ཁར་འབྲེལ་བ་འཐབ་ནི་གི་དུས་ཡུན་འདི་ཏེ་ད་ང་བཅས་ཀྱི་མི་ངོམ་རེ་རེ་ལུ་ཧ་ལམ་ཏེ་ད་ཆུ་ཚོད་འབད་བ་ཆུ་ཚོད་ཕྱེད་དེ་རེ་ཁོང་ལུ་བྱིན་ཡི་ཟེར་ཞུ་ནི། ལགས། ཏེ་ཨ་ནི་ཆུ་ཚོད་ཕྱེད་དེ་ཅིག་གི་ནང་འཁོད་ནང་ལུ་ཏེ་ད་ཁོང་ལུ་ཏེ་ད་ཨ་ནི་སྦེ་ཐེངས་མ་གཅིག་ནང་ར་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ད་ཁོང་ལུ་རྒྱབ་སྐྱོར་འབད་ནི་ཟེརཝ་ད་ཡང་སྨོ་ལགས། ཨ་ནི་ཨ་ཙི་ཙི་ཏེ་ནེམ་འདུག། དེ་འབད་ས་ཅིག་རུང་ཏེ་རོགས་ཁོང་གིས་ཏེ་མར་ལུ་པྲོ་ཌགསི་ཟེར་སླབ་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་ད་མཐུན་རྐྱེན་འདི་ཚུ་ད་ཨ་ནི་སྦེ་འབདཝ་ད་ལུ་ཏེ་ཁོང་ཁོང་ར་ཡང་གནམ་མེད་ས་མེད་ངལ་རངས་ཏེ་ཏེ་ད་ཨ་ནི་བཟུམ་ཅིག་ཁོང་ཁོང་ར་གི་རྒྱལ་ཁབ་ནང་ལས་ཕར་ཏེ་ཨ་ནི་སྦེ་འབད་དགོ་པས་ཟེར་ཏེ་ཁོང་ཚོང་འབྲེལ་འཐབ་དགོ་པས་ཟེར་ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་འདི་ཨ་ཙི་ཙི་ཏེ་གྲུབ་འབྲས་ཅིག་གནམ་མེད་ས་མེད་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ལགས་སོ། ད་དམིགས་ཡུལ་དང་དམིགས་གཏད་ཅིག་གིས་དེ་དང་འཁྲིལ་འཁྲིལ་བའི་གི་ཕྱག་ལཱ་ཅིག་གནང་འབདཝ་ད་ལུ་གྲུབ་འབྲས་འདི་ཚུ་ཡང་ཏེ་ནཱ་བུ་གི་རེ་བ་བསྐྱེད་དོ་བཟུམ་སྦེ་ར་ཏེ་ལེགས་ཤོམ་སྦེ་འོ་ཏོག་ཏོ་ཡར་སོ་ཡི་ཟེར་མི་གི་ཏེ་གནས་ཚུལ་ཧན་ཏོང་ཏོ་ཅིག་ཨིན་པས་ཟེར་ལགས། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་བཟའ་འཐུང་གི་ཐད་ཁར་ལྷོདཔ་ད་ལུ་གདོང་ལེན་ཅིག་ག་ཅི་འདུག་ཟེར་སླབ་པ་ཅིན་དང་པ་ཅིག་ཟེརཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་ཏེ་ད་བཟའ་འཐུང་ནང་འདྲེན་ལུ་རེ་སྡོད་མི་ཅིག་ཨིན་པས་སྨོ་ལགས། གཉིས་པ་ཅིག་ཟེརཝ་ད་ལུ་ནང་འཁོད་ཀྱི་སོ་ནམ་གྱི་ལཱ་འབད་མི་འདི་ཚུ་བཟུམ་ཅིག་ར་འབད་རུང་དང་པ་ཅིག་ཟེརཝ་ད་ལུ་ཏེ་ཐོན་སྐྱེད་ཀྱི་བཏོན་ཚུགས་པ་ལུ་ཏེ་དེ་གི་ཐད་ཁར་ལྷོདཔ་ད་ལུ་ཨ་ཙི་དཀའ་ལས་ཚ་སུ་ཅིག་ལགས། ཐོན་སྐྱེད་བཏོན་ཏེ་ར་འབད་རུང་ཏེ་དེ་ནང་ལས་མར་ཚོང་འབྲེལ་གྱི་ཚོང་ལམ་འདི་ཚུ་འོ་ཏོག་ཏོ་མེད་པའི་གི་ཏེ་ད་ལོ་རྒྱུས་འདི་ཚུ་ཤེསཔ་ད་ལུ་ད་ལྟོ་སོ་ནམ་གྱི་ལས་སྡེ་གི་དམིགས་ཡུལ་སྒྲུབ་ནི་གི་དོན་ལུ་བཀག་ཆ་མི་ཅིག་ཨ་ནི་བཟུམ་སྦེ་ཐོན་དོ་ནུག་ལགས། ད་ཨ་ནི་བཟུམ་གྱི་གྲོས་འཛོམས་འདི་ཚུ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ད་ཨ་ནི་ཚུ་སེལ་ནི་གི་གོ་སྐབས་ཅིག་ག་དེ་སྦེ་ཡོདཔ་ཨིན་ན་ཟེར་ལགས། ལགས་སོ་ལགས། ད་ ད་ཨ་ནི་གི་ཐད་ཁར་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་ད་ཁ་ཙ་ཁ་ཉིནམ་ཏེ་ད་ང་བཅས་ཀྱི་མར་ལུ་ཞལ་འཛོམས་ཚོགས་པའི་གི་དུས་ཚོད་ནང་ལུ་ཡང་ཏེ་ད་ང་བཅས་ཀྱི་ཨ་ནི་པེ་ནལ་ཌིསི་ཀ་ཤཱན་ཟེར་རོགས་མཁས་མཆོག་མ་ཧེ་ཟིབ་ཅིག་གིས་ཏེ་ད་ཨ་ནི་སྦེ་རོགས་ཁོང་ཁོང་ར་གི་བསམ་འཆར་འདི་ཚུ་བཤད་ཨ་ནི་སྦེ་འབདཝ་ད་ལུ་ཏེ་མ་པ་གཅིག་འདི་ཨ་ནི་འདུག་ལགས། ཏེ་ད་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ད་སོ་ནམ་གྱི་ལཱ་འབད་ཨ་ནི་སྦེ་འབདཝ་ད་ལུ་རང་གིས་རང་ལངམ་སྦེ་རྐྱངམ་ཅིག་སྦེ་ཨ་ནི་སྦེ་བཞུགས་ནུག་པ་ལགས། ད་ནཱ་ལས་ཕར་འདི་ཏེ་ད་ང་བཅས་ཀྱི་སོ་ནམ་འདི་ཨ་ཙི་ཙི་ཚོང་འབྲེལ་གྱི་ཐོག་ལས་སྦེ་ཨེཛ་ཨ་བིཛ་ནེསི་སྦེ་ཏེ་ཨ་ནི་སྦེ་འབད་ནི་གི་ཏེ་ང་བཅས་ཀྱིས་པར་རྐྱབ་དོ་ཟེར་ཞུ་ནི་ལགས། ནཱ་ལུ་ཏེ་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ད་ཁ་ཙ་ཁ་ཉིནམ་ང་བཅས་ཀྱི་མར་ཞལ་འཛོམས་ནང་ལུ་ཏེ་ད་ང་བཅས་ར་ནཱ་ཨར་ཨེམ་ཨེ་གི་ཁ་ཐུག་ལས་སྨོ་ལགས། ཨ་ནཱ་ལས་རོགས་ཁོང་གིས་ད་ང་བཅས་ཀྱི་ཨ་ནི་ཡར་ལས་གསུངམ་ཨིན་པས། ཏེ་ད་ལྟོ་ཚུན་ཚོད་ཏེ་ད་ང་བཅས་ཀྱི་གཙོ་བོ་འདི་ར་ད་ང་བཅས་ཀྱི་སོ་ནམ་གྱི་ལཱ་འདི་ལེགས་ཤོམ་སྦེ་གྲུབ་འབྲས་ཐོན་དགོ་པ་ཅིན་གཙོ་བོ་འདི་ར་མ་རྩ་འདི་ཨིན་པས། ཏེ་ད་ཁོང་གིས་ཡར་གྱི་ཐོ་དང་འཁྲིལཝ་ད་ལུ་ཏེ་ད་མ་རྩ་འདི་ཧ་ལམ་ཐེར་འབུམ་275་དེ་ཅིག་ཡར་ལས་བཏང་མི་གི་ནང་ལས་ཏེ་ང་བཅས་ནཱ་སོ་ནམ་གྱི་དོན་ལས་ཐེར་འབུམ་5་དེ་ཅིག་རྐྱངམ་ཅིག་ད་འདི་ང་བཅས་བརྒྱ་ཆ་གུ་ཕབ་འདྲཝ་ཅིག་འབད་བ་ཅིན་བརྒྱ་ཆ་2་དེ་ཅིག་རྐྱངམ་ཅིག་ང་བཅས་སོ་ནམ་ལྷན་ཁག་ལུ་ཏེ་སོ་ནམ་གྱི་རོགས་ཚོང་ལས་དང་ཨ་ནི་ཚུ་འབད་མི་གི་དོན་ལས་རྐྱངམ་ཅིག་ཨ་ནི་ཅིག་རྐྱངམ་ཅིག་ཐོབ་ནུག་ཟེར་མས་པ་ལགས། དོ་རུང་འདི་ནང་དོན་ཉིད་ལས་ཏེ་ད་ང་བཅས་ཀྱི་NPL་ཟེར་སླབ་ཨིན་མས་སྨོ་ལགས། སོ་NPL་ཟེར་ཏེ་ད་NPL་ཟེརཝ་ད་ལུ་ཏེ་ད་ང་བཅས་ཀྱི་རོགས་ཁོང་གིས་ཡར་སྐྱིན་ཚབ་འདི། སྐྱིན་ཚབ་འདི་ལོག་ཨ་ནི་སྦེ་བཏབ་མ་ཚུགས་པའི་གི་ཧ་ལམ་བརྒྱ་ཆ་51་དེ་ཅིག་ཨ་ནི་སྦེ་ཐོན་ནུག་ཟེར་ཨིན་མས་ལགས། ཏེ་དོ་རུང་ང་བཅས་ཀྱིས་ཏེ་ད་དོ་རུང་ཨ་ནི་གུ་ལུ་དོ་རུང་ཧེང་སྐལ་ར་དབྱེ་ཞིབ་འབད་བལྟཝ་ད་ལུ་ཏེ་ང་བཅས་ཀྱི་སོ་ནམ་ཚོང་འབྲེལ་འཐབ་མི་མང་ཤོས་ཅིག་གིས་ར་ཏེ་ད་འབུམ་ལྔ་ལས་འོག་འཇུག་ཨིན་མས་ཟེར་ཨིན་མས། སྐྱིན་འགྲུལ་འདི་འོང་ལགས། སྐྱིན་འགྲུལ་འདི་སྐྱིན་འགྲུལ་གྱི་ཚད་འདི་ཏེ་ཁོང་གིས་ལེན་མི་འདི་འབུམ་ལྔ་ལས་འོག་འཇུག་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་ང་བཅས་ཀྱི་རྩིས་ནང་ལས་ང་བཅས་ཀྱིས་ཕབ་སྦེ་ད་ཨ་ནི་སྦེ་འབདཝ་ད་ལུ་མང་ཤོས་ཅིག་གིས་ར་ཏེ་ད་ང་བཅས་ཀྱི་སོ་ནམ་གྱི་ཨ་ནི་ལཱ་འདི་ཨ་ཙི་ཙི་ཚོང་གི་ཐོག་ལས་སྦེ་མེན་པར་རང་གིས་རང་ལངམ་སྦེ་ཨ་ནི་སྦེ་རྐྱངམ་ཅིག་ཨིན་པས་ཟེར་བའི་གི་ལོ་རྒྱུས་མས་པ་ལགས། སོ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ང་བཅས་ཀྱི་ཁ་ཐུག་ལས་འབད་དེ་ར་འབད་རུང་ད་ཨ་ནི་གུ་ལུ་གནམ་མེད་ས་མེད་གཙོ་བོ་བཏོན་དགོཔ་ཅིག་འདུག་ཟེར་ཞུ་ནི་ལགས། ཏེ་ཨ་ནི་གུ་ལུ་ཏེ་ད་ང་བཅས་ཀྱི་ཏེ་ད་ང་བཅས་ཀྱི་རོགས་ཨ་ནི་སོ་ནམ་གྱི་ད་ང་བཅས་ར་ན་གཞོན་དང་ཨ་ནི་འདི་ཚུ་ག་ར་འབད་དེ་ར་འབད་རུང་ཏེ་ད་ང་བཅས་རོགས་སོ་ནམ་གྱི་ཐོག་ལས་འབད་དེ་ཚོང་གི་ལཱ་ཁོང་གིས་འབད་ནི་གི་ཏེ་སྤྲོ་བ་རེ་ཡོད་ཨ་ནི་སྦེ་འབད་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་ཁོང་ལུ་དངུལ་རྩིས་དང་ཨ་ནི་བཟུམ་གྱི་ཏེ་ཁོང་ལུ་སྦྱོང་བརྡར་བྱིན་ཞིནམ་ལས་ཏེ་རོགས་ང་བཅས་སོ་ནམ་གྱི་ལཱ་འདི་ཨ་ནི་ཚོང་གི་ཐོག་ལས་འབད་དེ་ཨ་ནི་སྦེ་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ལགས། ལགས་ལགས། ལགས། མ་པ་ང་ར་ཡང་ཨ་ནི་ད་དྲི་བ་ནང་ལུ་ཞུ་དགོ་པས་ཟེར་ར་མནོ་སྟེ་སྡོདཔ་ཨིན་ལགས། དཀའ་ངལ་ཅིག་ཨ་ནི་འདུག་པ་སྨོ་ལགས། ད་དངུལ་ཁང་ལྟེ་བའི་གི་རུང་མ་ད་སྤྱི་འཛིན་གྱིས་གསུངམ་ད་ལུ་ད་སྐྱིན་འགྲུལ་གྱི་ནང་ལས་འབད་རུང་བརྒྱ་ཆ་ཅང་ཉུང་ཤོས་ཅིག་ཏེ་ད་སོ་ནམ་ལས་སྡེ་ལུ་ཏེ་དེ་སྦེ་བཏང་སྟེ་ཡོད་པས། ཏེ་དེ་རུང་ཁོང་རའི་གི་ཁ་ཐུག་ལས་ད་རྒྱུ་མཚན་འདི་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ཏེ་ད་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་གནད་དོན་འདི་བཟུམ་ཅིག་ར་འབད་རུང་བརྒྱ་ཆ་50་ལྷགཔ་ཅིག་སོ་ནམ་ལས་སྡེ་ནང་ལུ་འབདཝ་ད་ལུ་ཏེ་ད་དེ་གིས་ཐོ་སྦོམ་སྦེ་ར་རྐྱབ་མས་ཟེར། ཏེ་དེ་སྦེ་འབྱུང་དགོ་མི་འདི་ཚུ་ཡང་མ་པ་ད་ལྟོ་ནཱ་གི་ད་གནས་ཚུལ་ཧན་ཏོང་ཏོ་ཅིག་ཨིན་པས་ལགས། ང་བཅས་ར་སོ་ནམ་པ་སྡེ་ཚན་འདི་ཚུ་ལུ་མང་ཤོས་ཅིག་ར་ད་ཆུ་ཡོན་ཏན་མེད་པའི་གི་ཏེ་ད་ས་གོ་ནང་ལས་འོང་འབདཝ་ད་ལུ་ཏེ་ད་ལས་འགུལ་འདི་འགོ་བརྩམས་ཏེ་སྦེ་ཡར་སོངམ་མས། དེ་ནང་ལུ་ལཱ་གི་འཆར་གཞི་དང་ཏེ་དེ་ནང་ལུ་མར་གྲུབ་འབྲས་སྟོན་ཚུགས་པ་ལུ་ལཱ་ཁག་ཅིག་རྐྱབ་པའི་སྒང་ལས་ཏེ་སྐྱིན་འགྲུལ་ལོག་བཏབ་ཚུགས་པར་ལཱ་ཁག་འདུག། ཏེ་མདང་ཕྱི་རུ་ད་ལ་ལུ་ཅིག་གིས་གྲོས་འཆར་བཀོད་ཟེར་དེ་སྦེ་ཏེ་ང་ར་གིས་ད་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལེགས་ཤོམ་ཅིག་ཨིན་པས། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་འདི་གཙོ་རིམ་ཅིག་ག་ཅི་ལུ་བཟུང་ནུག་ཟེར་བ་ཅིན་ད་ཕྱིར་ཚོང་གི་ཐད་ཁར་ལུ་ལྷོདཔ་ད་ལུ་མང་ཤོས་ཅིག་ར་གཅིག་འདི་ཏེ་ང་བཅས་ར་ཆུ་ནང་གི་སྲོག་ཆགས་ཏེ་ད་བཟའ་བཏུབ་པའི་གི་ཨིན་པས་སྨོ་ལགས། བཞེས་སྒོ་འདི་ཚུ་ལུ་ཨ་ནི་ལུ་གཙོ་རིམ་བཟུང་ནུག། ཏེ་གཅིག་འདི་འབད་བ་ཅིན་ད་ཚལ་ལུ་ཨིན་པས། དེ་ལས་ཏེ་ད་ང་བཅས་ར་གི་སྒོ་ནོར་གྱི་ཐོན་སྐྱེད་འདི་ཚུ་དང་དེ་ལས་གཅིག་ཏེ་ད་ང་བཅས་ར་ད་ཨ་ནི་གནས་གོང་ཆེ་བའི་གི་ད་འབྲུ་སྣ་གི་རིགས་འདི་ཚུ་ལུ་གཙོ་རིམ་བཟུང་ནི་སྦེ་སྦེ། ཏེ་མ་པ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ད་ས་གཞི་མཐོ་སྟེ་མཐོ་མི་གི་སྦེ་ག་ནི་ཡོདཔ་ཅིག་འབྲུ་སྣ་གུ་ག་ར་ཚོགསཔ་སྦེ་འབདཝ་ད་ལུ་ལོགས་སུ་སྦེ་ར་གདམ་ཁ་རྐྱབ་སྟེ་གི་སྦེ་ཨ་ནི་ཚུ་ལུ་གོ་སྐབས་འཚོལ་དགོ་མི་གི་རྒྱུ་མཚན་ཅིག་ལགས། དེ་ལས་བརྟེན་ཏེ་གི་སྦེ་འབད་ཞིནམ་ད་ལུ་དང་པ་ཅིག་ཟེརཝ་ད་ལུ་སོ་ནམ་པའི་གི་ད་འཚོ་བའི་གི་གནས་སྟངས་ཨིན་པས། གཉིས་པ་ཅིག་ཟེརཝ་ད་རྒྱལ་ཁབ་ཀྱི་དཔལ་འབྱོར་འདི་ལུ་ག་ཅི་སྨོ་ཟེར་བ་ཅིན་ཏེ་ད་སོ་ནམ་གྱི་ལས་སྡེ་འདི་ད་དེ་སྒང་འཆར་གཞི་11པའི་ནང་བཟུམ་ཅིག་ར་འབད་རུང་དཔལ་འབྱོར་གྱི་ནོར་བུ་ལྔ་ངོས་འཛིན་འབདཝ་ད་ལུ་དེ་ནང་ལུ་ཚུད་དེ་གི་སྦེ་འདུག། དེ་ལས་ད་ད་རིས་ཀྱི་ནང་ལུ་བཟུམ་ཅིག་ར་འབད་རུང་ཏེ་10X Economy Roadmap ཟེར་སླབ་ད་ལུ་དེ་ནང་བཟུམ་ཅིག་ར་འབད་རུང་ཏེ་གཙོ་རིམ་བཟུང་སྟེ་གི་སྦེ་འདུག་པ་ལགས། ཨ་ནི་ཅིག། ལགས། བཀའ་དྲིན་ཆེ་ལགས། ཏེ་ད་ང་བཅས་ཀྱིས་ད་ཨ་ནི་འདི་ཚུ་གདམ་ཁ་ག་ཅི་སྦེ་རྐྱབ་ཅི་ཟེར་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་མ་པ་གཙོ་བོ་གཙོ་བོ་འདི་ར་ཨ་ནི་ཨིན་ལགས། ད་ང་བཅས་ཀྱིས་ཨ་ནི་བཱ་ཊིཕ་འདི་འགོ་མ་བཙུགས་ཀྱི་སྔོན་མ་ལུ་ལགས། ཧ་ལམ་ཟླཝ་གཉིས་གསུམ་དེ་ཅིག་སྔོན་མ་ལས་ར་ཏེ་ད་ཨ་ནི་ང་བཅས་ཀྱིས་ཨ་ནི་གི་བཅའ་སྒྲིག་རྐྱབ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་མ་པ་གཙོ་བོ་གཙོ་བོ་འདི་ར་ཏེ་ད་ང་བཅས་ཀྱི་ཏེ་ ང་བཅས་ར་གི་སོ་ནམ་དང་འབྲེལ་བའི་གི་ཏེ་ད་ཚོང་ལས་འབད་མི་འདི་ཚུ་ལུ་ཏེ་རྒྱབ་སྐྱོར་འབད་ནི་གི་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རྫོང་ཁག་ག་ར་ནང་ལུ་ཏེ་ད་ང་བཅས་ཀྱིས་ཁྱབ་བསྒྲགས་འབད་ཞིནམ་ལས་ཏེ་ད་ང་བཅས་ཀྱིས་ཨ་ནི་བཟུམ་གྱི་འཆར་གཞི་ཅིག་བརྩམ་ནི་འབད་དོ། ཏེ་ཨ་ནི་བཟུམ་གྱི་ལས་རིམ་ཅིག་ཡོད། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་སོ་ནམ་དང་འབྲེལ་བའི་གི་ཚོང་འབྲེལ་ཏེ་ཨ་ནི་བཟུམ་ར་འབད་ནི་གི་སྤྲོ་བ་ཡོད་འབད་བ་ཅིན་ཏེ་ད་ན་གཞོན་དང་འདི་ཚུ་ག་ར་ག་འབད་དེ་ར་འབད་རུང་ཏེ་ཁོང་གིས་ཏེ་ད་ང་བཅས་ཀྱི་པྲོ་ཇེཀཊ་པྲོ་པོ་ཟལ་ཟེར་སླབ་མས་སྨོ་ལགས། ད་ཁོང་གིས་ཨ་ནི་ད་ཨ་ནི་ང་བཅས་ཀྱི་ཚོང་གི་ ལས་འགུལ་གྱི་གྲུབ་པའི་ ལས་འགུལ་གྲུབ་པ་འདི་ཚུ་ཏེ་ད་ཁོང་གིས་ཨ་ནི་ང་བཅས་ལུ་གནང་ཟེར་ཏེ་ཨ་ནི་སྦེ་ཁོང་ལུ་ཞུ་བ་ཕུལ་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནཱ་ལུ་མང་ཤོས་ཅིག་འོང་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ང་བཅས་ར་འཆར་གཞི་13གྱི་ཏེ་རོགས་ཨ་ནཱ་ལུ་ང་བཅས་ཀྱིས་ད་པྲ་ཡོ་རི་ཊི་དང་འཁྲིལ་ཏེ་སྦེ་ལགས། གཙོ་རིམ་བཟུམ་ གཙོ་རིམ་དང་འཁྲིལ་ཏེ་སྦེ་ཏེ་ཨ་ནི་ང་བཅས་ཀྱིས་གདམ་ཁ་ཨ་ནི་སྦེ་རྐྱབ་ཅི་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཨ་ནཱ་ལུ་ཏེ་འབད་དགོཔ་འཇགས་ས་ར་འདུག་ལགས། ཏེ་མང་ཤོས་ཅིག་གིས་ར་ད་ང་བཅས་ར་ཨ་ནི་པྲོ་ཇེཀཊ་འདི་ཚུ་འདི་ལེགས་ཤོམ་སྦེ་ར་གནང་ནུག། དེ་འབད་ས་ཅིག་རུང་ཏེ་ད་ང་བཅས་ར་གི་ཁ་ཐུག་ལས་ད་གཙོ་གཙོ་འདི་ར་ཏེ་ད་ང་བཅས་ཀྱིས་ཨ་ནི་རྩིས་ཀྱི་ཐོག་ལས་སྦེ་ཏེ་རོགས་ཨ་ནི་ང་བཅས་ཀྱིས་ད་ཁོང་གི་ལས་འགུལ་འདི་ཚུ་འདི་བཟོཝ་ད་ལུ་གྲུབ་འབྲས་འདི་ག་དེ་སྦེ་ལེགས་ཤོམ་སྦེ་ཐོན་ཚུགས་ག། འདི་གིས་ད་ཕར་མ་རྩ་བཙུགས་མི་འདི་ལོག་མ་རྩ་ག་དེ་སྦེ་ལེགས་ཤོམ་སྦེ་ཐོན་ཚུགས་ག། ཨ་ནི་ག་ར་ང་བཅས་རྩིས་ཀྱི་ཐོག་ལས་རྩིས་ཀྱི་ཐོག་ལས་སྦེ་ཕབ་སྟེ་སྦེ་ཏེ་ཨ་ནི་སྦེ་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ཏེ་ད་ཨ་ཙི་ཙི་ང་བཅས་ཀྱི་ཁ་ཐུག་ལས་རོགས་ཁྱད་ཆོས་འདི་ཚུ་བཙུགས་ཏེ་ར་ཏེ་གནམ་མེད་ས་མེད་ཁོང་ལུ་རྒྱབ་སྐྱོར་འབད་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལས་བརྟེན་ཏེ་སྦེ་ང་བཅས་ཀྱིས་ད་ད་ལྟོ་ཨ་ནི་གདམ་ཁ་རྐྱབ་མི་འདི་ཚུ་ཨ་ནི་ཨིན་ཟེར་ཞུ་ནི། དེ་ལས་གཅིག་འདི་ད་ང་བཅས་ཀྱིས་ད་ལྟོ་ནཱ་གདམ་ཁ་རྐྱབ་མི་འདི་ཚུ་གཅིག་འདི་ཨ་ནི་ལགས། ད་རེས་ནཱ་གདམ་ཁ་ནཱ་ཡོད་མི་ཨ་ནི་ཐོ་ནང་ཡོད་མི་འདི་ཚུ་མང་ཤོས་ཅིག་ར་རོགས་སྔོན་ལས་ར་འབད་སྡོད་པའི་གི་ཏེ་རོགས་ཨ་ནི་འདི་ཚུ་མས་པ་ལགས། ཆ་ད་དཔེ་འབད་བ་ཅིན་ཚལ་ལུ་ཨིན་མས། ཚལ་ལུ་དང་འདི་ཚུ་འདི་རོགས་ཧེ་མ་ལས་ར་འབད་དེ་འདུག་པ་ལགས། ཏེ་རོགས་ཚོང་ལམ་དང་འདི་ཚུ་རོགས་ཧེ་མ་ལས་ར་འདུག། ད་ཨ་ནཱ་ལུ་ཏེ་ད་ང་བཅས་ཁ་ཐུག་ལས་ཨ་ཙི་ཙི་ལེགས་སྦྱོར་ཅིག་ག་དེ་སྦེ་འབད་ན་སྨོ་ལགས། ཏེ་ཨ་ཙི་ཙི་ཝེ་ལུ་ཨེ་ཌི་ཤཱན་ཅིག་ག་དེ་སྦེ་འབད་ན། ཏེ་ཨ་ནི་འདི་ཚུ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་འབད་དེ་སྦེ་ཏེ་གདམ་ཁ་ཨ་ནི་སྦེ་རྐྱབ་ཅི་ཟེར་ཞུ་ནི་ལགས། ད་ང་བཅས་ར་འཇིག་རྟེན་པའི་དཔྱེ་གཏམ་ལས་སླབ་མས་སྨོ་ལགས། པགས་པ་ཁ་བ་བ་སྟོན་ཐོག་རྒྱུ་སྟོན་ཟེར་སླབ་དོ་བཟུམ་སྦེ་ད་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ནང་ལུ་ཐད་ཁར་ལུ་ལྷོདཔ་ད་ཏེ་གཙོ་བོ་ར་ད་གཙོ་རིམ་འདི་ཏེ་མ་རྩ་གཞི་བཙུགས་འབད་མི་འདི་ཚུ་ལུ་ར་ཏེ་དེ་སྦེ་མནོ་བསམ་བཏང་དགོ་པས་ཟེར་ལགས། ད་ཕྱི་ལས་ཀྱི་ཏེ་རོགས་མ་རྩ་གཞི་བཙུགས་ཀྱི་ལས་སྡེ་སྦོམ་འདི་ཚུ་ནཱ་ང་བཅས་ར་གི་རྒྱལ་ཁབ་ནང་འོང་། སོ་ནམ་པ་འདི་ཚུ་ཏེ་ད་འཚོ་བའི་གནས་སྟངས་ཡར་དྲག་བཏང་ནི་དང་ཁོང་གི་ཚོང་ལམ་འདི་ལྷན་ཐབས་འབད་ནི་གི་དོན་ལུ་ཁོང་ཆ་ཁྱབ་ཀྱི་ཁ་ཐུག་ལས་མ་རྩ་གཞི་བཙུགས་འབདཝ་ད་ལུ་རྒྱལ་ཁབ་ལ་ལུ་ཅིག་ནང་ལུ་མ་བལྟཝ་འདྲཝ་ཅིག་འབད་བ་ཅིན་ལགས། ཐོན་སྐྱེད་འདི་ལགས་ང་བཅས་ར་གི་ནང་འཁོད་ལས་ཐོན་པའི་ཐོན་སྐྱེད་འདི་སྦེ་དེ་ནང་ལུ་ལགཔ་རྐྱབ་འཐབ་མི་དང་ཁྱད་ཆོས་འདི་ད་རང་དང་ཕྱི་འདི་ག་ཅི་གི་ཐད་ཁར་ལས་ར་འབད་རུང་རོགས་དྲག་སྦེ་བཞག་དགོ་པས་ལགས། ཨ་ནི་འབད་བའི་སྒང་ལས་ཁྲིག་ཁྲི་ཨ་ཙི་རེ་དེ་ནང་ལུ་མར་ད་ཁེ་ཀོ་འདི་ནཱ་ཡོད་མི་གི་མི་སེར་འདི་ཚུ་གི་དོན་ཏེ་ཁེབ་ས་འདི་མར་ཕྱི་ཁ་གིས་ཟ་འབད་བའི་སྒང་ལས་གནམ་མེད་ས་མེད་ང་བཅས་ར་ནཱ་གི་ད་སོ་ནམ་པ་འདི་ད་བུང་དུ་འདྲེས་ཏེ་གི་སྦེ་ལཱ་འབད་མི་འདི་ཚུ་ལུ་ཁེ་ཆེམ་ཅིག་མེད་པའི་གི་དོགས་པ་ཟ་མི་རེ་འདུག་པ་ལགས། ཝའི་ག་དེ་སྦེ་འོང་ག་ཟེར་མནོ་སྦེ་སྦེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཨིན་ད་དེ་སྦེ་མིན་འདུག་ཟེར་མི་གི་ཏེ་འཆར་གཞི་དང་སྲིད་བྱུས་འདི་ཚུ་ཡང་རོགས་བརྩམ་གནང་གནངམ་འོང་པ་ལགས། དེ་ཚུ་ག་ར་ཐུགས་ཁར་བསྣམས་ཞིནམ་ལས་ཨ་ནི་ཅིག། མ་པ་ད་ལྟོ་ནཱ་སློབ་དཔོན་ཚེ་རིང་ཁྱོད་ར་གིས་ཨ་ནི་དྲི་བ་འདི་ཁེབ་ས་འདི་མང་ཤོས་ཅིག་ར་ཕར་ལ་ལུ་ཨ་ནི་སྦེ་འདུག་ཕྱི་ཁར་འགྱོ་ནི་གི་ཨ་ནི་འདུག། ཏེ་ག་དེ་སྨོ་ཟེར་ག་དེ་འོང་ལགས། ད་ཨ་ནི་སྦེ་འབདཝ་ད་ལུ་ཁེ་ཕན་སྦོམ་ཅིག་མི་ཐོབ་ནི་མས་ཟེར་ལགས། ང་བཅས་སོ་ནམ་པ་འདི་ཚུ་གིས་ཏེ་དེ་མ་འོང་ནི་གི་དོན་ལུ་ད་སྲིད་བྱུས་དང་དེ་ནང་ལུ་མར་ལམ་སྟོན་འདི་ཚུ་བཟུམ་འབད་རུང་ཡང་ད་ཧེ་མ་ལས་ར་ཐབས་ཤེས་སྒྲིག་བཞག་དགོཔ་འདུག་པ་སྨོ་ཤིག་ལགས། ད་ཨ་ནི་འདི་ཚུ་འདི་ཨ་ནི་སྦེ་ཨིན་ལགས། ང་བཅས་ཀྱིས་ད་མར་ལུ་ད་ང་བཅས་ཀྱི་ཨ་ནི་བར་ཊིཕ་གི་སྐབས་ལུ་ལགས། ཏེ་ད་ང་བཅས་ཀྱི་ཨ་ནི་རོགས་མར་ཕྱི་ལས་འོང་མི་དང་ཏེ་དེ་ལས་ང་བཅས་ར་ནཱ་ནང་དོ་ཡོད་མི་འདི་ཚུ་ཏེ་ཁོང་ཁོང་ར་ང་བཅས་ར་གིས་ཨ་ནི་བློ་སླབ་བཅུག་དོ་པ། སོ་ཨ་ནི་བློ་སླབ་ནེམ་སྦེ་འབདཝ་ད་ལུ་ཏེ་ད་ཨ་ནི་འདི་ཁོང་ཁོང་ར་ར་ཨ་ནི་བསྟུན་གྲོས་འབད་ཞིནམ་ལས་ཏེ་དེ་ལས་ད་དཔེ་འབད་བ་ཅིན་ད་ཕྱི་ཁ་གི་རོགས་མ་རྩ་བཙུགས་མི་འདི་གིས་ཏེ་རོགས་ཁོང་ཁོང་ར་གིས་ཏེ་རོགས་ཁོང་ར་གི་ཧོངས་ལས་ཏེ་ག་དེ་སྦེ་ཨིན་ན། ཏེ་དེ་ལས་ང་བཅས་ར་ནཱ་གི་ཁ་ཐུག་ལས་ག་དེ་སྦེ་ཨིན་ན། ཏེ་ཨ་ནི་ཁོང་མ་བཏུབ་བཏུབ་སྦེ་འདི་ཁོང་ཁོང་ར་བློ་སླབ་སྦེ་ཏེ་དེ་ལས་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། ཨ་ནི་དོགས་པ་འདི་ར་ཨ་ནི་སྦེ་ཡར་སོང་ཡི་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ད་རང་དང་རོགས་ཀྱི་ཐད་ཁར་ལྷོདཔ་ད་ལུ་འདི་རང་ནུབ་མོ་དང་རོགས་གནམ་ནངས་ནམ་བཟུམ་གྱི་ཁྱད་པར་འདུག་པ་ལགས། ཨ་ནི་འབདཝ་ད་ལུ་འགོ་རོགས་ཁྱད་འབད་བའི་སྒང་ལས་ད་ཁོང་ར་ལུ་ར་བཞག་དོ་འདྲཝ་ཅིག་འབད་བ་ཅིན་འདི་ད་ཅི་ང་གིས་ཞུ་མི་གི་ཚ་གྱང་འདི་དངོས་སུ་སྦེ་མི་འབྱུང་ག་ཟེར་ལགས། ཨ་ནི་འབདཝ་ད་ལུ་ལྷན་ཁག་གི་ཁ་ཐུག་ལས་ད་དེ་ནང་ལུ་ད་ཅི་ཞུ་དོ་བཟུམ་སྦེ་སྲིད་བྱུས་ཀྱི་ད་ལམ་སྟོན་ཨིན་རུང་འདྲ་དེ་ཚུ་ཅིག་ག་དེ་སྦེ་ཡོད་ག་ཟེར་མནོ་སྦེ་མང་ཤོས་ཅིག་གིས་ར་ཚ་གྱང་ཅིག་ཨ་ནི་ལངམ་མས་པ་ལགས། ཨ་ནི་འབདཝ་ད་ལུ་དེ་གི་ཐད་ཁར་ལྷོདཔ་ད་ལུ་འདི་མ་པ་ད་ལེགས་ཤོམ་སྦེ་ར་ད་དེ་ནང་ལུ་ལྷན་ཁག་གི་ཁ་ཐུག་ལས་འཆར་གཞི་འདི་ཚུ་ག་དེ་སྦེ་ཡོདཔ་འདྲཝ་ཅིག་འབད་བ་ཅིན། ད་ཨ་ནཱ་ལུ་འདི་མ་པ་གཙོ་གཙོ་འདི་ར་ད་རོགས་མར་ཕྱི་ལས་ཀྱི་ནེམ་མ་རྩ་གཞི་བཙུགས་དང་འདི་ཚུ་ཏེ་ད་ང་བཅས་ནཱ་ལུ་ནེམ་སྦེ་འབདཝ་ད་ལུ་ང་བཅས་ར་གི་ཏེ་ད་ཨ་ནི་ལམ་ལུགས་འདི་ཚུ་བརྩམས་ཏེ་ཡོད་པ་ལགས། ད་དཔེ་འབད་བ་ཅིན་ང་བཅས་ཀྱི་ད་ལྟོ་ FDI པོ་ལི་སི་ཟེར་སྨོ། ཏེ་ང་བཅས་ཀྱི་FDI policy 2025 ཡོད་པ་ཏེ། ད་ཨ་ནི་དང་འཁྲིལ་ཏེ་སྦེ་ར་ཨིན་ཟེར་ཞུ་ནི་ལགས། ཨ་ནི་ཏེ་རོགས་ཁོང་གིས་རོགས་མར་ཕྱི་ལས་ཀྱི་རོགས་མ་རྩ་གཞི་བཙུགས་ནེམ་འབད་མི་འདི་ཚུ་རོགས་ཁོང་ཨ་ནི་དང་འཁྲིལ་ཏེ་སྦེ་ར་ཏེ་ལཱ་འབད་དོ་ཟེར་ཞུ་ནི་ལགས། ད་གཙོ་བོ་ར་ལགས་ད་ཕྱི་ཁ་ལུ་ཏེ་ཚོང་འབྲེལ་དང་དེ་ལས་ཕྱི་ཁ་གི་མ་རྩ་གཞི་བཙུགས་ཀྱི་ཏེ་ཁེ་ཕན་འདི་ལེན་དགོཔ་འདྲཝ་ཅིག་འབད་བ་ཅིན་ལགས། ད་ང་ར་གིས་ཨ་ནི་སྦེ་ཅིག་བལྟཝ་ད་ལུ་གོ་སྐབས་ཅིག་ག་ཏེ་མཐོངམ་མས་ཟེར་བ་ཅིན་འདི་ཏེ་ང་བཅས་ར་ན་གཞོན་སྨོ་ལགས། ད་ཆོས་ཡོན་ཏན་བལྟ་མི་གི་ན་གཞོན་འདི་ཚུ་ལུ་མཐོངམ་མས། ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ད་སོ་ནམ་གྱི་ལཱ་འབད་མི་གི་མི་རློབས་ཀྱི་ཐད་ཁར་ལས་འབད་རུང་ད་ལྟོ་གི་མི་རབས་འདི་ཚུ་གིས་ཅོག་ཅོག་ནང་འཁོད་ལུ་ར་ཏེ་ད་གཡུས་ཁ་གི་སོ་ནམ་ས་གཞི་འདི་ཚུ་བཟུམ་ཅིག་ར་འབད་རུང་ཏེ་སོ་ནམ་འཐབ་སྟེ་སྦེ་ས་ནི་མས། ད་ད་ལྟོ་གི་མི་རབས་འདི་ཚུ་ལགས་ད་ལྟོ་གཡུས་ཁར་ལཱ་འབད་དེ་ཡོད་མི་གི་མི་རབས་འདི་ཚུ་ཁོང་ལཱ་མ་བཅུག་ཐལ་གང་ལས་ཏེ་ད་དཀའ་ངལ་ཅིག་ཨ་ནཱ་ལུ་བྱུང་ནི་བཟུམ་སྦེ་མཐོངམ་མས་པ། ཞིང་ཡོད་རུང་ག་ར་སྤང་བཞག་ཨ་ནི་བཟུམ་འབདཝ་ད་ལུ་ད་དེ་ནང་ལུ་ཐབས་ལམ་ཅིག་འདི་ད་ཅི་ཞུ་དོ་བཟུམ་སྦེ་ད་གོ་སྐབས་ལུ་བལྟ་སྟེ་ར་འབད་རུང་ད་ལྟོ་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་འདི་བལྟ་སྟེ་ར་འབད་རུང་ན་གཞོན་འདི་ཚུ་ལུ་ཨ་ནི་སོ་ནམ་གྱི་ལས་སྡེ་འདི་ནང་ལུ་སེམས་ཤུགས་བྱིན་དགོཔ་འདི་ཁག་ཆེཝ་བཟུམ་ཅིག་སྦེ་མཐོངམ་མས། ད་ཨ་ནི་བཟུམ་གྱི་གྲོས་འཛོམས་ལས་འབད་རུང་འདྲ་ཡང་ཅིན་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ད་ཨ་ནི་ན་གཞོན་འདི་ཚུ་སེམས་ཤུགས་བྱིན་ནི་གི་དོན་ལུ་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར། ལགས། མ་པ་ཨིན་ལགས། ནཱ་ལས་ཚེ་རིང་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ནེམ་གཡུས་ཁ་ལས་ཕར་འགྱོ་ནེམ་ད་ཨ་ནི་སྦེ་འབད་དེ་ར་འབད་རུང་ད་མང་ཤོས་ཅིག་ར་རྒན་ཤོས་འདི་ཚུ་རྐྱངམ་ཅིག་མས་ལགས། ཏེ་དེ་ལས་ང་བཅས་ཏེ་ན་གཞོན་འདི་ཚུ་ཏེ་ད་ག་ར་རོགས་ནེམ་ཁྲོམ་ཁ་ལས་ཕར་ནེམ་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཨ་ཙི་ཙི་ཏེ་ད་ཚ་གྱང་ལང་དགོཔ་ཅིག་འདུག་ཟེར་ཞུ་ནི། ཏེ་འབད་ས་ཅིག་རུང་ཏེ་ད་ང་བཅས་ནཱ་སོ་ནམ་ལྷན་ཁག་ནང་ལུ་འདི་ད་ང་བཅས་ད་ལྟོ་ད་སོ་ནམ་གྱི་ཨ་ནི་ཚོང་འབྲེལ་འཐབ་མི་ད་ཁ་ཙ་ཁ་ཉིནམ་ལས་ཚེ་རིང་ཁྱོད་ར་གིས་མཐོང་མཐོངམ་མས་ལོ། ཏེ་བར་ཊིབ་ནང་ལུ་སྨོ་ལགས། ཏེ་མང་ཤོས་ཅིག་ར་ན་གཞོན་ཨིན་ལགས། ཏེ་ང་བཅས་ཀྱི་ཨ་ནི་ཚོང་གི་ནེམ་མར་ལུ་ནེམ་འགྲེམས་སྟོན་ནང་ལུ་ཨ་ནི་ནེམ་བཅའ་མར་གཏོགས་མི་ག་ར་ན་གཞོན་འདི་ཚུ་ཨིན་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་རོགས་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་ར་འབད་རུང་ད་ཧེ་མ་འབད་བ་ཅིན་ཏེ་ད་ང་བཅས་སོ་ནམ་གྱི་ལཱ་ཟེརཝ་ད་ལུ་ཏེ་ད་ལཱ་ག་ཏེ་ཡང་མ་ཐོབ་པ་ཅིན་ཏེ་སོ་ནམ་གྱི་ལཱ་འབད་ནི་ཟེར་གྱི་ཨ་ནི་བཟུམ་འདུག་པ་ཏེ་སྨོ་ལགས། ཏེ་རོགས་སོ་ནམ་གྱི་ལཱ་འདི་ཨ་ཙི་ཙི་ཏེ་གནམ་མེད་ས་མེད་ང་བཅས་ཀྱིས་ཏེ་ བོང་དུ་འདྲེ་འདྲེ་ལཱ་བཟུམ་གནམ་མེད་ས་མེད་གཞན་དུ་ལྟ་སུ་གཞན་དུ་ལྟ་སུ་ཙམ་ཅིག་སྦེ་ཨ་ནི་སྦེ་འདུག་པ། ད་ད་རེས་ཀྱི་དུས་ནང་ལྷོདཔ་ད་འདི་ད་ང་བཅས་ཀྱི་ཁ་ཐུག་ལས་ང་བཅས་སོ་ནམ་ལྷན་ཁག་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ཨ་ཙི་ཙི་ཏེ་ང་བཅས་ར་ད་ད་རེས་ནངས་པ་གི་ཏེ་ད་ཊེཀ་ནོ་ལོ་ཇི་དང་འཁྲིལ་ཏེ་སྦེ་ལགས་ཨེག་རི་ཊེཀ་ཟེར་ཏེ་ད་ང་བཅས་ཀྱི་ལཱ་འདི་ཚུ་ག་ར་ཏེ་རོགས་ང་བཅས་ར་གི་ཏེ་ད་བརྡ་དོན་འཕྲུལ་རིག་དང་ཏེ་འདི་ཚུ་གི་ཐོག་ལས་སྦེ་ཏེ་འབད་ནི་གི་ཏེ་འཆར་གཞི་འདི་ཚུ་ཨ་ནི་སྦེ་བརྩམས་དོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ང་བཅས་ཀྱི་ལཱ་འདི་ཏེ་ད་གནམ་མེད་ས་མེད་ཨ་ནི་སྦེ་འུ་སྡུག་སྡུག་ཨ་ནི་སྦེ་འབད་དགོ་པ་ཅིན་ཁོང་གིས་གནམ་མེད་ས་མེད་སྤྲོ་བ་སྐྱེ་མི་སྐྱེ་བས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལཱ་འདི་ཚུ་ཏེ་ད་ག་ར་ང་བཅས་ར་གི་ད་ད་རེས་ནངས་པ་གི་ཏེ་ད་ང་བཅས་ར་གི་ཏེ་ད་ཌི་ཇི་ཊལ་ཊེཀ་ནོ་ལོ་ཇི་ཟེར་སླབ་མས་སྨོ་ལགས། ཏེ་ཨ་ནཱ་ལུ་ཏེ་ད་ང་བཅས་ར་གི་བརྡ་དོན་འཕྲུལ་རིག་དེ་ལས་ཌོརོན་གྱི་ཁ་ཐུག་ལས་དེ་ལས་ཨེག་རི་ཊེཀ་དེ་ལས་ང་བཅས་ར་ཏེ་ད་ད་རེས་ནངས་པ་གི་རིན་ཧའུསི་དང་ཨ་ནི་བཟུམ་ཚུ་ཨ་ནཱ་ལུ་ཏེ་ག་ར་ང་བཅས་ཀྱི་ཨོ་ཊོ་མེ་ཤཱན་དང་ཨ་ནི་བཟུམ་ཚུ་ནེམ་འབད་འབདཝ་ད་ལུ་ཏེ་ད་ཨ་ནི་འདི་ཏེ་རོགས་ཏེ་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་ཏེ་ད་གནམ་མེད་ས་མེད་སྤྲོ་བ་སྐྱེཝ་མས་ཟེར་ཞུ་ནི་ལགས། ཏེ་འདི་འབདཝ་ད་ལུ་ཏེ་ད་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ཁོང་ལུ་ཨ་ནི་དཔེ་སྟོན་ནི་གི་ནེམ་ཅིག་དགོ་པས་ལགས། ཏེ་ད་ཁོང་གིས་ཏེ་ཨ་ནི་དཔེ་རེ་རེ་གཉིས་གཉིས་བལྟ་རུང་ཨ་ནི་གནམ་མེད་ས་མེད་ཏེ་ལེགས་ཤོམ་སྦེ་འགྱོ་དོ། ཨ་ནི་སྦེ་འབད་བ་ཅིན་ཏེ་དེ་ལས་རོགས་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཧེང་སྐལ་ར་བརྩོན་ཤུགས་བསྐྱེད་དེ་སྦེ་ཏེ་རོགས་སྤྲོ་བ་ལེནམ་མས་ཟེར་ཞུ་ནི་ལགས། ལགས་ལགས། ད་དུས་ཅི་གི་ང་བཅས་ར་འབྲུག་གི་ཏེ་ད་སོ་ནམ་བཟའ་འཐུང་ཏེ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ནང་ལུ་ཏེ་ད་དམིགས་ཡུལ་ཅིག་ག་ཅི་གུ་བཀོད་ནུག་ཟེར་བ་ཅིན་ད་སོ་ནམ་གྱི་ཏེ་ད་ཨ་ནི་འདི་ཡུན་བརྟན་སྦེ་བཞག་ནི་དང་དེ་ལས་ང་བཅས་ར་ཏེ་ད་སྐྱེ་ལྡན་གནས་སྟངས་ཉམས་སྲུང་སྨོ་ལགས། དེ་ལས་ཅིག་འདི་ང་བཅས་ར་བཟའ་འཐུང་ཉེན་སྲུང་གུ་སྦེ་བཞག་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ཚ་གྱང་ཅིག་ག་ཅི་ལངམ་མས་ཟེར་སླབ་པ་ཅིན་འདི་ཨ་ནི་འབད་ནི་གི་དོན་ལུ་ཅིག་འདི་ང་བཅས་ར་གི་ད་ལྟོ་ནཱ་གིས་གསུངས་གནང་དོ་བཟུམ་སྦེ་ན་གཞོན་འདི་ཚུ་ལུ་སེམས་ཤུགས་བྱིན་ནི་གི་དོན་ལུ་འཕྲུལ་རིག་གི་ཐོག་ལས་དང་དེ་ལས་ཐོན་སྐྱེད་འདི་ཚུ་བཟུམ་ཅིག་ར་འབད་རུང་རྒྱ་ཆེ་དྲགས་སྦེ་སྟོན་དགོ་པས། ལོགས་གཅིག་གི་ཁ་ཐུག་ལས་བལྟ་བ་ཅིན་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་མཐའ་འཁོར་ཉམས་སྲུང་འདི་གུ་ཡང་གཙོ་རིམ་བཟུང་དགོཔ་ཅིག་འབདཝ་ད་ལུ་ཨ་ནི་གཉིས་ཀྱི་བར་ན་ཚད་སྙོམས་ཅིག་ག་དེ་སྦེ་མཛད་དོ་ལགས། ད་གཅིག་ལས་བརྟེན་གཅིག་གུ་ཐོ་རྐྱབ་ནི་གི་ཉེན་ཁ་ཅིག་འདུག་པ་ལགས། ལགས་ལགས། ད་ང་བཅས་ནཱ་ང་བཅས་ར་ནཱ་འབྲུག་རྒྱལ་ཁབ་འདི་ཏེ་ད་ཨ་ཙི་རྒྱལ་ཁབ་ཆུང་ཀུ་ཅིག་སྦེ་ནེམ་སྦེ་འབདཝ་ད་ལུ་ཏེ་ད་ང་བཅས་ར་ནཱ་རྒྱལ་ཁབ་གཞན་བཟུམ་སྦེ་ཏེ་ད་གནམ་མེད་ས་མེད་ང་བཅས་ཀྱིས་ཏེ་ཨ་ནི་སྦེ་རོགས་ཁོང་བཟུམ་སྦེ་ཏེ་ད་ཨ་ནི་ང་བཅས་ཀྱི་ད་ཀོ་མར་ཤལ་ཟེར་སླབ་མས་སྨོ་ལགས། ཀོ་མར་ཤལ་ཨེག་རི་ཀལ་ཅར་ཟེར། ཚོང་འབྲེལ་གྱི། ཚོང་འབྲེལ་གྱི་སྨོ་ལགས། ཏེ་ད་ཨ་ནི་གནམ་མེད་ས་མེད་རྒྱ་ཆེ་དྲགས་སྦེ་ཏེ་ཁོང་དང་གཅིག་ཁར་འགྲན་བསྡུར་འབད་བ་ཅིན་ང་བཅས་ཀྱིས་འབད་མི་ཚུགས་ཟེར་ཞུ་ནི་ལགས། ཏེ་རོགས་ཁོང་ལུ་འདི་ཏེ་ད་ག་ཅི་ལས་ག་ཅི་གི་ཐད་ཁར་ལས་འབད་དེ་ར་འབད་རུང་ཏེ་ཁོང་འདི་ང་བཅས་བ་ཏེ་རོགས་གནམ་མེད་ས་མེད་ཨ་ནི་སྦེ་ ཀོ་མར་ཤལ་ནང་ལུ་འབད་དགོ་པ་ཅིན་འདི་ཁོང་གནམ་མེད་ས་མེད་ཡར་རྒྱས་འགྱོ་བའི་གི་རྒྱལ་ཁབ་འདི་ཚུ་ཨིན་མས། དེ་འབདཝ་ད་ལུ་ད་ང་བཅས་ར་ནཱ་འབྲུག་རྒྱལ་ཁབ་འདི་ཏེ་ད་ག་ཅི་ཅིག་ང་བཅས་ལུ་ཏེ་འདི་ཡོད་ཟེར་བ་ཅིན་ཏེ་ད་ང་བཅས་ར་གི་ཏེ་ཨ་ནི་ནཱ་རྒྱལ་ཁབ་ནང་ལུ་ཏེ་ད་ག་ཅི་ར་འབད་རུང་གཙང་ཏོག་ཏོ་ལགས། རང་བཞིན་གྱི་ཐོག་ལས་སྦེ་ཏེ་ད་ང་བཅས་ར་གི་ཆུ་འབད་རུང་ཏེ་དེ་ལས་ང་བཅས་ར་གི་ནཱ་རླུང་འབད་རུང་སྨོ་ལགས། ཏེ་དེ་ལས་རང་བཞིན་གནས་སྟངས་འདི་ཚུ་ཏེ་དེ་ལས་ད་ལྟོ་ད་ང་བཅས་ར་ནཱ་འཛམ་གླིང་ནང་ལུ་སྐད་གྲགས་གནམ་མེད་ས་མེད་སྐད་གྲགས་ཐོན་མི་གི་ཏེ་ཀར་བོན་ནེ་གེ་ཊིབ་ཟེར་ལགས། ཏེ་ད་ལྟོ་ང་བཅས་ར་གི་ཏེ་ད་ང་བཅས་ར་བྷི་རེན་བྷུ་ཊཱན་ཟེར་སྨོ་ལགས། ཏེ་ཨ་ནི་འདི་ཚུ་ཏེ་གནམ་མེད་ས་མེད་སྐད་གྲགས་ཐོན་ཏེ་ཡོད། ཏེ་ཨ་ནི་གུ་ལུ་གཞི་བཞག་ཞིནམ་ལས་ཏེ་དེ་ལས་ང་བཅས་ར་གི་ཏེ་ད་སོ་ནམ་གྱི་ཐོན་སྐྱེད་འདི་ཚུ་ཨ་ཙི་ཙི་ཏེ་ཧའི་ཝེ་ལིའུ་ཟེར་སྨོ་ལགས། ལོ་ཝོ་ལིཡུམ་ཧའི་ཝེ་ལིའུ་ཟེར། ཏེ་ཨ་ནི་བཟུམ་གྱི་གུ་ལུ་ཏེ་སྤྱན་ཤུགས་བསྐྱེད་པ་ཅིན་ཏེ་ང་བཅས་ར་གི་ཏེ་འཛམ་གླིང་ནང་ལུ་ཏེ་འབད་མ་ཚུགསཔ་ཅིག་ཏེ་མི་འོང་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དཔེ་འབད་བ་ཅིན་རུང་ད་ད་རེས་ང་བཅས་ནཱ་ལུ་ཏེ་ད་མ་རྩ་གཞི་བཙུགས་འོང་མི་ལ་ལུ་འདི་ཚུ་ཏེ་ཨ་ནི་མས་པ་ལགས། ཏེ་ད་ང་བཅས་ར་གི་བྷི་རེནཌ་གུ་ལུ་བལྟ་སྟེ་སྦེ་ཏེ་ལ་ལུ་ནཱ་མ་རྩ་གཞི་བཙུགས་འབད་བར་འོང་མི་གི་ཡང་འདུག་པ། ག་ཅི་ང་བཅས་ཨ་ནི་བྷི་རེནཌ་བྷུ་ཊཱན་འདི་ཁོང་གི་ཨ་ནི་ཨ་ཙི་ཙི་ཏེ་ད་ཁོང་གི་ཀམ་པ་ནི་ནང་ལུ་ཡང་ཏེ་ཨ་ཙི་ཙི་ཏེ་བཙུགས་ནི་སྦེ་ཏེ་ཨ་ནི་གི་ཏེ་ཁོང་ལུ་ཁེ་ཕན་ཅིག་འོང་ནི་མས་ཟེར་མནོ་སྟེ་སྦེ་ཏེ་ཨ་ནི་སྦེ་འོང་མི་ཡང་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ཏེ་ད་ཨ་ནི་གཙོ་བོ་འདི་ར་ཨ་ནི་ལགས། ད་ང་བཅས་ར་གི་ཨ་ནི་བྷི་རེནཌ་བྷུ་ཊཱན་འདི་བདག་འཛིན་ལེགས་ཤོམ་སྦེ་འཐབ་ཞིནམ་ལས་ཏེ་དེ་ལས་ད་ང་བཅས་ར་གི་རོགས་སོ་ནམ་གྱི་གོང་འཕེལ་བཏང་ནི་འབད་དེ་ར་འབད་རུང་ཏེ་ད་ད་ལྟོ་ཡོད་པའི་གི་ཏེ་ས་གོ་ནང་ལུ་ཏེ་ད་འདི་གིས་ང་བཅས་ར་ཏེ་རང་བཞིན་གནས་སྟངས་ལུ་ཏེ་ཕར་ཐོ་མ་ཕོགཔ་ཅིག་སྦེ་ཏེ་རོགས་ད་ལྟོ་ཡོད་པའི་གི་ད་དཔེ་འབད་བ་ཅིན་ཏེ་ང་བཅས་ཀྱི་ཏེ་ཇ་གི་ལཱ་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱི་ཐོན་ཤུགས་འདི་ཚུ་ག་དེ་སྦེ་ཡར་སེང་བཏང་སྨོ་ལགས། ཏེ་ཕར་གནམ་མེད་ས་མེད་ཇ་ཁྱེར་ཏེ་སྦེ་ཏེ་ཕར་ང་བཅས་ར་གི་རང་བཞིན་གནས་སྟངས་འདི་ཚུ་མེདཔ་བཏང་ནི་མེན་པར་འདི་ནང་གི་ཐོན་ཤུགས་འདི་ང་བཅས་ཀྱིས་ཏེ་དེ་བ་ལོག་ཐབས་ག་དེ་སྦེ་བཏང་ན་ཨ་ནི་འདི་ཚུ་ང་བཅས་ར་གི་ཏེ་ཐབས་ཤེས་དང་གནས་སྐབས་གུ་ལུ་བསྐྱེད་དེ་སྦེ་ཏེ་ཨ་ནི་སྦེ་འབད་བ་ཅིན་ཏེ་ཤུལ་ལས་འདི་ང་བཅས་ར་གིས་ཏེ་འབད་མ་ཚུགསཔ་ཅིག་འདི་མི་འོང་ཟེར་མནོཝ་མས་ལགས། ད་ཨ་ནི་བཟུམ་གྱི་གྲོས་འཛོམས་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་ལ་ལུ་ཅིག་གིས་སྐྱོན་བརྗོད་ཅིག་ག་ཅི་འབདཝ་མས་ཟེར་སླབ་པ་ཅིན་ལགས། ཕར་གྲོས་འཛོམས་ནང་ལུ་ཏེ་ད་ཨ་ནི་འགོ་འདྲེན་འདི་འཐབ་པའི་རིང་ཁར་ལུ་ཏེ་མ་བཏུབ་བཏུབ་སྦེ་ཕྱོགས་སྒྲིག་བཀལ་མ་བཏུབ་བཏུབ་སྦེ་ར་འབད་ལགས། དེ་འབདཝ་ད་ལག་ལེན་གྱི་ཐད་ཁར་ལྷོདཔ་ད་ལུ་ཏེ་དེ་ནང་ལུ་འཐུས་ཤོརཝ་ཨིན་པས་ཟེར་ལགས། ད་བཱ་ཏི་2.0ཟེར་ཨིན་པས་སྨོ་ལགས། དེ་ལས་བརྟེན་ཏེ་གིས་སྦེ་ད་ཅི་རུང་ནཱ་གི་གྲུབ་འབྲས་འདི་ཚུ་གསལ་ཞུ་ཕུལ་འབདཝ་ད་ལུ་ག་ར་མ་བཏུབ་བཏུབ་སྦེ་ར་ཏེ་མ་རྩ་བཙུགས་མི་འདི་ཚུ་བཟུམ་ཅིག་ར་འབད་རུང་སྤྲོ་བ་དང་དང་འདོད་བསྐྱེད་དེ་གིས་སྦེ་དེ་སྦེ་འོང་ཡི་ཟེར་ལགས། ད་ནཱ་ལས་ཕར་ཨ་ནི་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་ཏེ་འཆར་གཞི་དང་དེ་ལས་སྲིད་བྱུས་འདི་ཚུ་ལམ་སྟོན་འདི་ཚུ་ག་དེ་སྦེ་ཡོད་ག་ཅིག་ཟེར་བ་ཅིན་ལགས། ད་དུས་ཚོད་ཉིནམ་གཉིས་ཀྱི་གྲོས་འཛོམས་ནང་གི་ཤེས་རྟོགས་རྐྱངམ་ཅིག་སྦེ་མེན་པར་འབད་ཞིནམ་ད་ལུ་གྲུབ་འབྲས་རྡོག་རྡོག་རིལ་རིལ་ཅིག་ག་དེ་སྦེ་སྟོན་ཚུགས་ག་ཟེར་ལགས། ལགས། ད་མ་པ་ང་བཅས་ཨ་ནི་ང་བཅས་ར་ནཱ་སོ་ནམ་ལྷན་ཁག་གི་ཁ་ཐུག་ལས་ལགས། ཏེ་ད་ང་བཅས་ར་འདི་ཏེ་ད་ཨ་ནི་ང་བཅས་ཨིང་སྐད་ནང་འབད་བ་ཅིན་མོ་ནི་ཊ་རིང་ཟེར་སླབ་མས། ཏེ་ཨ་ནི་ལྟ་རྟོག་འདི་ཚུ། ལྟ་རྟོག་འདི་ཚུ་ལགས། ཏེ་ཨ་ནི་འདི་ཚུ་འདི་ཏེ་ད་ང་བཅས་ཀྱིས་འབད་དེ་ར་སྡོད་འོང་ཟེར་ཞུ་ནི། ཏེ་ད་ཁ་ཙ་ཁ་ཉིནམ་ང་བཅས་ནཱ་ད་ད་རེས་ཀྱི་ཨ་ནི་བཱ་ཏི་འདི་མཇུག་བསྡུ་འབདཝ་ད་ལུ་ཏེ་ད་འདི་ནང་ལུ་ཏེ་རོགས་མཇུག་མཇུག་འདི་ར་ཏེ་ད་ཨ་ནཱ་ལུ་ཡང་ང་བཅས་ར་མི་རྗེ་བློན་པོ་གིས་གསུངས་ཡི་ལགས། ཏེ་རོགས་ད་ཌའི་ལོག་ཊུ་ཌིལ་ཟེར། དེ་ལས་ཌིལ་ཊུ་ཨེཀ་ཤཱན་ཟེར་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཨ་ནི་མཇུག་བསྡུ་སྟེ་ར་འབད་རུང་ཏེ་ད་ང་བཅས་ར་ནཱ་སོ་ནམ་ལྷན་ཁག་ནང་ལུ་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་འདི་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་མ་བརྩམ་ན་ཨ་ནི་ཅིག་ང་བཅས་ཀྱིས་བརྩམས་ཏེ་ར་ཡོད། ཏེ་ཨ་ནི་འབདཝ་ད་ལུ་ད་ཨ་ནི་འདི་ང་བཅས་ཀྱིས་ཏེ་ད་ལེགས་ཤོམ་སྦེ་ར་ཕར་གྲུབ་འབྲས་སྟོན་ནི་འདི་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ཁ་ཐུག་ལས་འདི་ལྟ་རྟོག་འདི་ཚུ་འབད་དེ་ར་སྡོད་འོང་། ཏེ་དེ་ལས་ད་དེ་ལས་ཨ་ནི་དོ་རུང་དེ་བ་ལྷགཔ་སྦེ་ཏེ་ད་དོ་རུང་ང་བཅས་ཀྱི་བཱ་ཏི་3འདི་དོ་རུང་ལོ་གཉིས་ཀྱི་རྒྱབ་ལས་ཨིན་པས། ཏེ་ཨ་ནཱ་ལུ་ཡང་ཏེ་ད་ང་བཅས་ར་གི་ཏེ་ཁ་ཙ་ཁ་ཉིནམ་ང་བཅས་ར་ཆ་རོགས་འདི་ཚུ་ལུ་ཡང་བློ་སླབ་སྦེ་ཨིན་ལགས། ཏེ་ད་ལྟོ་ལས་ར་གྲ་སྒྲིག་རྐྱབ་སྟེ་གྲ་སྒྲིག་རྐྱབ། ཨ་ནི་འབད་བ་ཅིན་ཏེ་ང་བཅས་ར་གི་ཨ་ནི་མ་དངུལ་གཞི་བཙུགས་འབད་མི་འདི་ཚུ་ཨ་ཙི་མང་སུ་ཅིག་སྦེ་ཐོབ་ཚུགས་ནི་མས་པ་ལགས། གཙོ་བོ་གཙོ་བོ་འདི་ར་ཨ་ནི་མས་ལགས། ང་བཅས་ཀྱི་ད་རེས་ཀྱི་ཨ་ནཱ་ལས་ང་བཅས་ཀྱི་ཨ་ནི་ང་བཅས་ཀྱི་ད་ཨེགསི་པི་རི་ཡེནསི་ཉམས་མྱོང་ཉམས་མྱོང་ཅིག་ག་ཅི་ཐོབ་ཅི་ཟེར་བ་ཅིན་ཏེ་ཨ་ནི་ལགས། ཨ་ཙི་ཙི་ཨ་ནི་བཟུམ་གྲ་སྒྲིག་འབདཝ་ད་ལུ་ཏེ་ད་ཨ་ཙི་ཙི་དུས་ཡུན་འདི་ཨ་ཙི་ཙི་ཧེ་མ་ལས་ར་ཏེ་ཨ་ནི་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབད་བ་ཅིན་ཏེ་ད་ང་བཅས་ཀྱི་མ་དངུལ་གཞི་བཙུགས་འབད་མི་འདི་ཚུ་ཨ་ཙི་མང་སུ་ཅིག་སྦེ་ར་ཐོབ་ཚུགས་ནི་མས་པ། ད་དེ་ཚེ་མ་ལུ་ལགས་ང་བཅས་ར་གི་སོ་ནམ་ད་ལས་སྡེ་ནང་ལུ་དཀའ་ངལ་ཅིག་འདི་ད་གོང་འཕེལ་གྱི་བཀག་ཆ་མི་ཅིག་ག་ཅི་འདུག་ཟེར་བ་ཅིན་ལས་སྡེ་ཁག་གི་བར་ན་ལུ་མཉམ་འབྲེལ་ཅིག་ལེགས་ཤོམ་མེད་པའི་གི་ཏེ་ད་ལོ་རྒྱུས་ཐོན་དེས་པ་སྨོ་ལགས། ད་ནཱ་བུ་གིས་ཨ་ནི་ལོ་རྒྱུས་འདི་གསན་འབད་ཞིནམ་ལས་ད་ལས་ཕར་མཉམ་འབྲེལ་འདི་ཚུ་ལེགས་ཤོམ་སྦེ་བཞག་ཞིནམ་ལས་ད་ནཱ་བུ་གི་དམིགས་ཡུལ་འདི་ཚུ་ད་མ་བཏུབ་བཏུབ་སྦེ་བརྒྱ་ཆ་ལས་100རེ་བ་སྒྲུབ་ནི་གི་དོན་ལུ་འཆར་གཞི་ཅིག་ག་དེ་སྦེ་ཐུགས་བསམ་ཅིག་ག་ཅི་ཅིག་ག་དེ་སྦེ་བཞེས་དོ་ཟེར་ལགས། ལགས། ད་མ་པ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ཏེ་ལས་འགུལ་འདི་ཚུ་ག་ར་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནམ་བསྟུན་གྲོས་འབད་དེ་ར་མཉམ་འབྲེལ་འདི་ཚུ་ཨ་ནི་སྦེ་ཏེ་འབད་ཡི་ཟེར་ཞུ་ནི་ལགས། དེ་འབད་བ་ཅིན་ཏེ་དུས་ཚོད་མ་སོང་མི་འདི་མ་བདེན་པའི་ལོ་རྒྱུས་ཚར་གཅིག་འོང་ནི་འདྲས། ཏེ་ད་ཨ་ནི་སྦེ་ཡོད་འབད་བ་ཅིན་འདི་ང་བཅས་ཀྱིས་ཏེ་ད་རུང་འདི་ང་བཅས་ཀྱི་ད་ཕིཌ་བེཀ་ཟེར་སླབ་མས་སྨོ། ཏེ་ཨ་ནི་འདི་ལེགས་ཤོམ་སྦེ་ར་ནེམ་སྦེ་སྦེ་ཏེ་ང་བཅས་ཀྱིས་འདི་ལུ་ཏེ་ལོག་ཨ་ནི་འབད་ནི་གི་ནེམ་ཡོད་ལགས། ལགས་ལགས་ལགས། དེ་གི་ཐོག་ལུ་མ་པ་ཕྱག་ལཱ་གནང་ནི་གི་འཆར་གཞི་ཅིག་འདི་ཏེ་ད་ཅི་ཏེ་ད་ལས་འགུལ་གྱི་ཏེ་ད་ང་བཅས་ར་གི་ཞུ་བ་འདི་ཚུ་བཟུམ་ཅིག་ར་འབད་རུང་ནཱ་བུ་གི་ཁ་ཐུག་ལས་ཏེ་དེ་ནང་ལུ་རྒྱབ་སྐྱོར་གནང་ནི་ཟེར་འདུག་སྨོ་ལགས། ཨ་ནི་རྐྱངམ་ཅིག་ར་ཨིན་ན་ལགས། གཞན་ཡང་ཡོད་ག་ལགས། ད་མ་པ་ཅིག་འདི་ཨ་ནི་ལགས། ད་ང་བཅས་ཀྱི་ཏེ་རིསཀ་འདི་ཏེ་ད་ག་དེ་སྦེ་མར་ཕབ་ན་ཨ་ནི་འདི་ཚུ་གི་ང་བཅས་ཀྱིས་ཏེ་ད་ནེམ་ཐབས་ལམ་འདི་ཚུ་ཡང་ང་བཅས་ཀྱིས་ད་བལྟ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅིག་འདི་ད་ཨ་ནི་བཟུམ་ཏེ་ད་ལགས་ང་བཅས་ཀྱིས་ད་རུང་སྐུ་མགྲོན་ཨ་ཙི་ཙི་ནེམ་ཁོང་གིས་ད་ང་བཅས་སོ་ནམ་གྱི་ཚོང་འབྲེལ་འཐབ་མི་འདི་ཚུ་གིས་ཏེ་སྐུ་མགྲོན་ལེན་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ང་བཅས་ཀྱི་རིསཀ་མར་ཕབ་པ་ཅིན་ཏེ་ད་ང་བཅས་ར་གི་ཏེ་གཞུང་གི་ཁ་ཐུག་ལས་ཁོང་ལུ་ཏེ་རྒྱབ་སྐྱོར་ཅིག་ག་ཅི་འབད་ཚུགས་ག་སྨོ་ལགས། ཏེ་ཨ་ནི་འདི་ཚུ་གི་ཐོག་ལས་སྦེ་ཏེ་དེ་ལས་ད་ང་བཅས་ར་ནཱ་གཞུང་གི་ཁ་ཐུག་ལས་འབད་དེ་ར་འབད་རུང་ཏེ་ད་ང་བཅས་ཀྱི་ཨ་ནི་ཀོསཊ་ཤེ་རིང་མེ་ཀ་ནི་ཛིམ་ཟེར་ད་ཨ་ནི་ཅིག་གཞི་བཙུགས་ཏེ་ཡོད་པ་ལགས། ཏེ་ཨ་ནི་གི་ཐོག་ལས་སྦེ་ཏེ་ང་བཅས་ཀྱིས་རོགས་ གོང་ཚད་བགོ་བཤའ་གི་ཐོག་ལས་སྦེ་འབད་ཞིནམ་གོང་ཚད་བགོ་བཤའ་གི་ཐོག་ལས་སྦེ་ཁོང་ལུ་ཏེ་ག་དེ་སྦེ་རྒྱབ་སྐྱོར་འབད་ཚུགས་ག་ཨ་ནི་འདི་ཚུ་ང་བཅས་ཀྱིས་ཏེ་ཐབས་ལམ་འདི་ཚུ་སྟོན་ཏེ་ར་ཡོད་ཟེར་ཞུ་ནི་ལགས། ལགས་ལགས། ནཱ་གི་ཁ་ཐུག་ལས་ད་རུང་གསུང་ནི་ཅིག་ཡོད་དོ་ནི། ལགས། ད་མ་པ་ཨ་ནི་མཇུག་མཇུག་འདི་ར་ལགས། ཏེ་ད་ང་བཅས་ཀྱིས་ད་རིས་ཨ་ནི་བཟུམ་གྱི་ལས་རིམ་ཅིག་ང་བཅས་ཀྱིས་ཏེ་ནེམ་བརྩམས་ནེམ་འབདཝ་ད་ལུ་ཏེ་ད་ང་བཅས་ར་ང་ར་དང་ཏེ་དེ་ལས་ལྷག་པར་དུ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་མ་པ་གཙོ་བོ་འདི་ར་ཏེ་ད་ཨ་ནི་བཟུམ་ལས་རིམ་འགོ་འདྲེན་འཐབ་ད་ལུ་ཏེ་ད་མ་དངུལ་གྱི་ཏེ་གནམ་མེད་ས་མེད་དཀའ་ངལ་ཐོན་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རུང་མ་དངུལ་གྱི་དཀའ་ངལ་སེལ་གནང་མི་གི་ཏེ་ད་རྒྱབ་སྐྱོར་འབད་གནང་མི་གི་ཏེ་ད་ད་རིས་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཡོད་པའི་གི་FAO་གི་ཀན་ཊི་རི་ཨོ་ཕིསི། ཏེ་དེ་ལས་EU་ཏེ་དེ་ལས་ང་བཅས་ཏེ་ཕར་ཕི་ལི་པིནས་ལུ་ཡོད་པའི་གི་ADB་གི་ཏེ་ཨོ་ཕིསི་ནང་ལས་སྦེ་ཏེ་དེ་ལས་ང་བཅས་ལུ་མ་དངུལ་གྱི་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྦེ་ཏེ་ད་ད་རིས་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ཐོན་སྦེ་ཏེ་ཁོང་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས། ལས་རིམ་གཟིགས་གནང་མི་དང་ཏེ་ལས་རིམ་གསན་གནང་མི་ག་ར་ལུ་ཏེ་ད་རིས་ཀྱི་ད་འཕྲལ་གྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་དུས་ཚོད་སྤྱི་ཟླ་ལྔ་པའི་གི་སྤྱི་ཚེས་21དང་22ལུ་ནཱ་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་འབྲུག་སོ་ནམ་བཟའ་འཐུང་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་གྲོས་འཛོམས་ཏེ་ཐེངས་གཉིས་པའི་གི་སྐབས་ལུ་ཏེ་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་ལགས་ལས་རིམ་འདི་འགོ་འདྲེན་འཐབ་འབདཝ་ད་ལུ་དམིགས་ཡུལ་འདི་ཚུ་ག་དེ་སྦེ་བསྐྱེད་དེ་ཡོདཔ་ཨིན་ན། གྲོས་འཛོམས་འདི་འགོ་འདྲེན་འཐབ་ཞིནམ་ལས་ཏེ་དེ་ལས་བརྟེན་ཏེ་གིས་སྦེ་ཁོང་ར་གི་ཏེ་དམིགས་ཡུལ་བསྐྱེད་མི་གི་གྲུབ་འབྲས་འདི་ཚུ་ག་དེ་སྦེ་ཐོན་ཡི་ག་དང་གྲོས་འཛོམས་ཀྱི་སྐབས་ལུ་ཏེ་དེ་ནང་ལུ་སྟབས་བདེཝ་མ་བདེཝ་གི་གནས་སྟངས་རེ་ཤེས་ཏེ་ཏེ་དེ་ཚུ་བཟུམ་ཅིག་ར་འབད་རུང་ཡང་ད་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ད་ནཱ་ལས་ཕར་སེལ་ཐབས་སྒྲིག་ནི་གི་འཆར་གཞི་དང་སྲིད་བྱུས་དེ་ལས་ལམ་སྟོན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་ཐོག་ལུ་ལགས་བཀོད་ཁྱབ་མཁས་མཆོག་བསོད་ནམས་དབང་ཕྱུག་ལགས་སོ་ནམ་དང་སྒོ་ནོར་ལྷན་ཁག་ནང་ལས་ཏེ་ཁོ་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་དེམ་ཅིག་སྦེ་ཏེ་ད་ཞུ་ཚརཝ་ཨིན། ཏེ་ནཱ་གིས་ང་ར་གིས་ཞུ་བ་ཕུལཝ་བཞིན་དུ་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་དགའ་ཚོར་ཡོད། བཀའ་དྲིན་ཆེ། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། ཀརྨ་ཕིཌ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཌ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། རྩིས་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཧུན་ཌའི་ཀྲེ་ཊ་ཨོབ་ཤཱན་ཨེསི་མོ་ཌེལ་2018འབད་མི་འདི་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩིས་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt་ནང་ལས་ཕབ་ལེན་འབད་དེ་སྤྱི་ཟླ་དྲུག་པའི་སྤྱི་ཚེས་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་མི་འདི་གིས་ཆོས་ཀྱི་བྱིན་རླབས་འཇུག་ནི་དང་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་སྦེ་འོང་ནི་ཨིན་མས། རྒྱལ་ཡོངས་ཚོགས་འདུའི་འཐུས་མི་ཚུ་དང་འཁྲིལཝ་ད་ཉེ་ར་ཨ་མ་རིའི་གློག་མེ་ལས་འགུལ་དང་པ་དང་གཉིས་པའི་གི་གྲུབ་འབྲས་ཚུ་གསལ་རི་རི་སྦེ་དོགས་སེལ་འབད་དགོཔ་འདུག་ཟེར་ཨིན་མས། དཔེ་སྤྲོད་ཀྱི་གནས་ཚུལ་ཁ་གསལ་སྦེ་ཞུ་གེ། ནང་པའི་ཆོས་ཀྱི་ལྟ་བ་དང་འཁྲིལཝ་ད་མཆོད་རྟེན་ཚུ་སྐོར་ར་རྐྱབ་པ་ཅིན་ལུས་ངག་ཡིད་གསུམ་གྱི་ལས་སྒྲིབ་ཚུ་དག་སྟེ་ཚོགས་དང་བསོད་ནམས་ཚུ་དཔག་ཏུ་མེད་པ་བསག་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ཡང་བྱང་ཆུབ་མཆོད་རྟེན་འདི་སངས་རྒྱས་བཅོམ་ལྡན་འདས་ཀྱིས་ངན་པ་དབང་དུ་བསྡུས་ཏེ་འགྲོ་བ་མི་རིགས་ཚུ་ལུ་ཐར་པའི་ལམ་སྟོན་ཅིག་འབདཝ་ལས་ནང་པའི་གི་ལྟ་བ་ནང་ལུ་གནམ་མེད་ས་མེད་གལ་ཆེ་ཤོས་ཅིག་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མི་དབང་མཆོག་གིས་དབུ་ཁྲིད་མཛད་དེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་རིམ་ཅིག་ཡོདཔ་ཨིན། དེ་གིས་སྦེ་ད་ལྟོ་གི་གནས་ཚུལ་ནང་ལུ་བྱང་ཆུབ་མཆོད་རྟེན་བཞེངས་དགོ་པའི་ཁུངས་དང་དགོས་པ་ག་ཅི་ཨིན་ན་དང་གྱངས་ཁ་108འདི་ག་ཅི་སྦེ་རྩ་ཆེཝ་ཨིན་ན་གི་སྐོར་ལས་སྙན་ཞུ་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ། ནང་པའི་ཆོས་ལུགས་ནང་མཆོད་རྟེན་སྡེ་བརྒྱད་ཡོད་ས་ལས་བྱང་ཆུབ་མཆོད་རྟེན་འདི་རྩ་ཆེ་ཤོས་ཅིག་སྦེ་བརྩིཝ་ཨིན་པས། དེ་ཡང་བྱང་ཆུབ་མཆོད་རྟེན་འདི་ཆོས་ཀྱི་འཁོར་ལོ་བསྐོར་ནི་རྐྱངམ་ཅིག་མེན་པར་སྟོན་པ་བཅོམ་ལྡན་འདས་སངས་རྒྱས་པའི་དུས་ཚོད་ཅིག་ཡང་འབདཝ་ལས་ནང་པའི་བྱུང་རབས་ནང་ཁག་ཆེ་བའི་གཞི་འགྱུར་དང་དུས་སྟོན་སྦོམ་ཤོས་ཅིག་ཨིན་པས། ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པ་སངས་རྒྱས་ནི་སྦེ་གི་སྐབས་སུ་ལུ་བདུད་དམག་བྱེ་བ་དུང་ཕྱུར་འདི་ཚུ་གིས་ཆོ་འཕྲུལ་གྱི་དམག་འདི་ཚུ་ཏེ་ང་བཅས་ར་འཇིག་རྟེན་ནང་མ་གྲགས་པའི་གི་དམག་གནམ་མེད་ས་མེད་ཏེ་ཧ་ལས་སི་སི་སྦེ་བདུད་དམག་བྱེ་བ་དུང་ཕྱུར་གྱི་དམག་གནམ་མེད་ས་མེད་འཇིགས་སྐྲག་ཆེ་དྲགས་ཨིན་པས་ལགས། ཏེ་དམག་ག་དེ་སྦེ་འཇིགས་སྐྲག་ཆེ་སྟེ་སྦེ་དེ་སྦེ་ས་ཅི་རུང་སངས་རྒྱས་ཀྱིས་ཏེ་བྱམས་པའི་ཏིང་ངེ་འཛིན་ལུ་བཞུགས་སྦེ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་ཀྱི་ཉམས་ལེན་ལུ་བརྟེན་ཏེ་སྦེ་ཏེ་གཞན་གྱི་དམག་གི་ཆོ་འཕྲུལ་ག་ཡང་ར་ཏེ་ཨ་ནི་སྦེ་བཟློག་སྟེ་སྦེ་བདུད་དམག་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། ཏེ་འབྲུག་པའི་ནང་པའི་ཆོས་ལུགས་ཀྱི་ལྟ་བ་ནང་མཆོད་རྟེན་འདི་དྲན་རྟེན་དང་རྗེས་དྲན་གྱི་བཟོ་བཀོད་ལས་ལྷག་སྟེ་མོས་གུས་དང་བརྩི་མཐོང་ཚུ་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། དེ་ཡང་མཆོད་རྟེན་མཇལ་ནི་དང་སྐོར་ར་རྐྱབ་མི་ག་ར་ལུ་ཆོས་དང་འབྲེལ་བའི་ནུས་པ་དང་དངོས་གྲུབ་ཚུ་ཐོབ་ཚུགས་པའི་བྱིན་རླབས་ཅན་གྱི་ཡིག་འབྲུ་དང་ནང་རྟེན་དེ་ལས་སྨོན་ལམ་གྱི་གསོལ་འདེབས་དང་འགངས་ཅན་གྱི་དངོས་པོ་ཚུ་ཡོདཔ་ཨིན། དེ་འབདཝ་ལས་མཆོད་རྟེན་ཚུ་མཇལ་ནི་དང་སྐོར་ར་རྐྱབ་ཚུགས་པ་ཅིན་སངས་རྒྱས་ཀྱི་གོ་འཕང་ཐོབ་ནི་ནང་རྒྱུ་བདེ་བར་གཤེགས་པའི་སྙིང་པོ་ཅིག་ཨིན་མི་ཚོགས་བསགས་ནི་དང་བསོད་ནམས་དཔག་ཏུ་མེདཔ་ཅིག་བསགས་དོ་ཡོདཔ་ཨིན་མས། དེ་མ་ཚད་ག་དེམ་ཅིག་སྦེ་མཆོད་རྟེན་ཅིག་བཞེངས་ཚུགས་པ་ཅིན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ཕན་ཐོགས་ཚུགས་པའི་ཚེ་ཐེངས་གཅིག་གི་བྱ་བ་ལམ་འགྲོ་དང་གྲུབ་འབྲས་སྦོམ་ཤོས་ཅིག་སྦེ་ཡིད་ཆེས་བསྐྱེད་ཚུགསཔ་ཨིན། དེ་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཁར་མའོ་གཙང་ཆུ་གི་མཐའམ་བདའ་སྟེ་བར་ན་ས་སྟོང་108དེ་རེ་བཞག་སྟེ་བྱང་ཆུབ་མཆོད་རྟེན་108བཞེངས་ནི་ཨིན་མས། ཏེ་གྱངས་ཁ་108འདི་ག་ཅི་སྦེ་རྩ་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་ན་ཟེར་བ་ཅིན་ཆོས་ལུགས་ག་རའི་ནང་ཨང་108འདི་ཆ་ཚང་གི་གནད་དོན་ཅིག་སྦེ་བརྩི་དོ་ཡོདཔ་ད་ཆོས་དང་འབྲེལ་བའི་དོན་དག་ཡང་སྦོམ་ཡོདཔ་ཨིན་མས། དེ་ཡང་ནང་པའི་ཆོས་ལུགས་ནང་འབད་བ་ཅིན་སངས་རྒྱས་ཀྱི་གསུང་རབ་ཟབ་མོ་ཅིག་ཨིན་མི་རྒྱལ་བའི་བཀའ་འགྱུར་ཆེན་མོ་འདི་ཡང་གླེགས་བམ་108ཡོདཔ་ཨིན། དེ་བཟུམ་སྦེ་ཧིན་དུའི་ཆོས་ལུགས་ནང་ཡང་ཨུ་པ་ནི་ཤད་ཟེར་གྲུབ་མཐའ་108དང་ལྷ་གི་མིང་རྩ་ཅན་108ཡོདཔ་ཨིན་མས། ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108ཡོད་ཟེར་མས་པ་ལགས། ཨ་ནི་ཉོན་མོངས་པ་108འདི་སྤོང་བའི་གཉེན་པོ་སྦེ་ཏེ་ཕནམ་བཟུམ་ཅིག་འབད་རུང་ཏེ་གྱངས་ཁ་108བགྲང་བར་བྱའོ་ཟེར། ཏེ་ཨ་ནི་ཉོན་མོངས་པ་108ཀྱི་གཉེན་པོ་སྦེ་ཏེ་ད་མཆོད་རྟེན་108བཞེངས་མི་འདི་རྒྱུ་མཚན་གཅིག་དེ་ཨིན་ཟེར། ད་རུང་108འདི་སངས་རྒྱས་བཅོམ་ལྡན་འདས་ཀྱི་ཞབས་གུ་ལུ་བཀྲ་ཤིས་པའི་རྟགས་མཚན་108ཡོད་ཟེར་བའི་ཡིད་ཆེས་དང་གཅིག་ཁར་ཡང་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་དོན་ལུ་ཨང་108དང་ཉིནམ་གཅིག་ནང་མཆོད་རྟེན་108བཞེངས་ནི་ཨིན་མི་འདི་གིས་འབྲུག་ལུ་ནང་པའི་ཆོས་ཀྱི་བསྟན་པ་འདི་དར་ཡོད་པའི་བརྡ་མཚོན་ཅིག་ཡང་ཨིན་པས། དེ་ཡང་དུས་རབས་17པའི་ནང་བོད་ཀྱི་རྒྱལ་པོ་སྲོང་བཙན་སྒམ་པོ་གིས་ཧི་མ་ལ་ཡ་གི་ལུང་ཕྱོགས་ནང་ཉིནམ་གཅིག་ལུ་མཐའ་འདུལ་ཡང་འདུལ་གྱི་གཙུག་ལག་ཁང་108བཞེངས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་གཙུག་ལག་ཁང་ཚུ་གི་གྲས་ལས་གཉིས་འདི་ད་རེས་ང་བཅས་རའི་རྒྱལ་ཁབ་ནང་ཡོདཔ་ད་དེ་ཡང་བུམ་ཐང་བྱམས་པ་ལྷ་ཁང་དང་སྤ་རོ་སྐྱིད་ཆུ་ལྷ་ཁང་གཉིས་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་དྲན་ཤེས་ཁྲོམ་ཁར་མཆོད་རྟེན་108བཞེངས་ནི་ཨིན་པའི་སྐོར་ལས་དུས་ཅི་སྤྱི་ཟླ་2པའི་ནང་གསལ་བསྒྲགས་གནང་ཡི། ཏེ་མཆོད་རྟེན་ཚུ་ཡང་སྤྱི་ཟླ་11པའི་སྤྱི་ཚེས་1གི་ཚེ་བཞེངས་ནི་ཨིནམ་ད་དེ་སྒང་ཧེ་མ་ལས་འབྲུག་རྒྱལ་ཁབ་ནང་མཐོང་མ་མྱོང་པའི་དཔེ་སྟོན་དང་རྩ་ཆེ་བའི་རྟགས་མཚན་བཟང་པོ་དེ་ལས་རྒྱལ་ཡོངས་ཀྱི་དམིགས་ཡུལ་ཚུ་ཡང་འགྲུབ་ཚུགས་ནི་ཨིན་པས། ཏེ་ལས་འགུལ་འདི་ནང་ཁས་བླངས་པ་40000ལྷགཔ་ཅིག་གིས་གྲལ་ཁར་གཏོགས་པའི་རེ་བ་འདུག། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་དྲན་ཤེས་ཁྲོམ་གྱི་ས་གོ་འདི་རྩ་ཆེ་ཏོག་ཏོ་ཅིག་ལུ་འགྱུར་ནི་ཨིནམ་མ་ཚད་ཡུན་བརྟན་གྱི་ཆོས་ཀྱི་བྱིན་རླབས་འཇུག་ནི་དང་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཁྱེགས་ཞུ་མི་དང་ཁྱེགས་ཚོགས་སྦོམ་ཐོན་མི་ལུ་བརྟེན་ཏེ་གིས་སྦེ་འབྲུག་ལུ་ཆུ་རུད་དང་འབྲེལ་བའི་གི་གནོད་ཉེན་ཚུ་ཆེ་སུ་སྦེ་ཡོདཔ་ཨིན་མས། དེ་བཟུམ་སྦེ་བུམ་ཐང་ལྕམ་མཁར་ཆུ་གི་གལ་སྲིད་ཁྱེགས་ཚོགས་ཚུ་འབད་དགོ་པ་ཅིན་ཏེ་ཉེ་འདབས་ཀྱི་ས་གནས་ཚུ་ནང་ལུ་གནོདཔ་བཀལ་ནི་གི་ཉེན་ཁ་འདི་སྦོམ་སྦེ་ར་ཡོདཔ་ཨིན་མས། ཏེ་གནམ་གཤིས་འགྱུར་བ་འགྱོ་མི་དང་བསྟུན་ཏེ་ཁྱེགས་ཚོགས་ལས་བརྟེན་པའི་གི་ཉེན་ཁ་ཚུ་མར་ཕབ་དང་ཉེན་སྲུང་འབད་ནི་གི་དོན་ལས་མི་མང་གོ་བརྡ་དང་ཏེ་རྐྱེན་ངན་འཛིན་སྐྱོང་གི་གྲ་སྒྲིག་འབད་དགོཔ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། དེ་འབདཝ་ལས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་བུམ་ཐང་ལུ་ཁྱེགས་ཚོགས་འབད་འོང་མི་དང་འབྲེལ་བའི་གི་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། འཕྲལ་གྱི་ཁྱེགས་ཚོགས་དང་འབྲེལ་བའི་རྐྱེན་ངན་དང་ཉེན་ཁའི་བརྟག་ཞིབ་ཅིག་གིས་བུམ་ཐང་རྫོང་ཁག་འདི་ཁྱེགས་ཚུ་འབད་འོང་པ་ཅིན་གནོད་ཉེན་ཆེ་བའི་ས་ཁོངས་ཅིག་སྦེ་ངོས་འཛིན་འབད་དེ་འདུག། དེ་ཡང་ཆུ་བདག་དང་ཕུ་གདོང་མཚོ་དེ་ལས་གཞན་མི་ཁྱེགས་ཚོགས་ཚུ་ཡང་བུམ་ཐང་ལྕམ་མཁར་ཆུ་ནང་འཛོམས་དོ་ཡོདཔ་ལས་ཉེ་འདབས་ཀྱི་ས་གནས་ཚུ་ནང་གནོད་སྐྱོན་འབྱུང་ནིའི་ཉེན་ཁ་སྦོམ་ཡོདཔ་ཨིན་མས། ཏེ་བརྟག་ཞིབ་འདི་དང་འཁྲིལ་བ་ཅིན་འབྲུག་རྒྱལ་ཁབ་ནང་འཁོད་ལས་བུམ་ཐང་ཆོས་འཁོར་རྒེད་འོག་འདི་གལ་སྲིད་ཁྱེགས་ཚུ་འབད་འོང་མི་དང་འབྲེལ་བའི་ཉེན་ཁ་ཅན་གྱི་ས་ཁོངས་ཅིག་སྦེ་ངོས་འཛིན་འབད་དེ་འདུག། དེ་ཡང་རྒེད་འོག་དེ་ནང་གི་སྒྲིང་ཁྱིམ་191དེ་ཅིག་འདི་ཁྱེགས་ཚོགས་ཉུང་མཐའ་14ལས་ཆུ་རུད་ལས་བརྟེན་གནོད་སྐྱོན་འབྱུང་ནི་བཟུམ་ཅིག་ཡོདཔ་ཨིན་མས། དེ་མ་ཚད་བུམ་ཐང་རྫོང་ཁག་འདི་འབྲུག་རྒྱལ་ཁབ་ནང་འཁོད་ལས་ཁྱེགས་ཚོགས་ཀྱི་གནོད་ཉེན་ཆེ་བའི་སྒྲིང་ཁྱིམ་ཡོད་མི་རྫོང་ཁག་མཐོ་ཤོས་ཅིག་ཨིནམ་ད་དེ་ཡང་བསྡོམས་ཀྱིས་སྒྲིང་ཁྱིམ་མཐུན་རྐྱེན་283ཡོདཔ་ཨིན་མས། ད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་འབད་བ་ཅིན་ཆོས་འཁོར་རྒེད་འོག་གི་སྒྲིང་ཁྱིམ་ལ་ལུ་ཅིག་ནང་ལུ་ཡང་དུས་ཡུན་སྐར་མ་35དེ་ཅིག་གི་ནང་འཁོད་ར་ཁྱེགས་ཚོགས་དང་འབྲེལ་བའི་གདོང་ལེན་ཚུ་འབྱུང་ནི་བཟུམ་ཅིག་ཡོདཔ་སྦེ་ཤེས་རྟོགས་བྱུང་ནུག། ད་རུང་ལྟེ་བ་འདི་གིས་འབད་བ་ཅིན་ཆུའི་ཚད་གཞི་འདི་ཡང་ཡར་འཛེགས་ཏེ་ར་ཡོདཔ་ད་ཁྱེགས་ཞུ་མི་དང་ཁྱེགས་ཚོགས་རྒྱ་སྐྱེད་འགྱོ་མི་འདི་གིས་ཧང་སྟོང་མ་སྦེ་ཆུ་རུད་ཚུ་ཐོན་ནིའི་ཉེན་ཁ་སྦོམ་འདུག་ཟེར་ཨིན་མས། བུམ་ཐང་རྫོང་ཁག་ནང་ལུ་འབད་བ་ཅིན་ཁྱེགས་ཚོགས་ལས་བརྟེན་པའི་ཆུ་རུད་འདི་འོང་པའི་སྐབས་ལུ་མི་སེར་ཚུ་གི་ཚེ་སྲོག་ལུ་བར་ཆད་མར་ཕབ་ཀྱི་དོན་ལུ་ག་ཅི་ཡོད་ཟེར་ཞུ་བ་ཅིན་ད་ང་བཅས་ཀྱིས་ལྟ་རྟོག་འབད་ནི་གི་འཕྲུལ་ཆས་གསུམ་དང་དེ་ལས་ཉེན་བརྡ་འབད་ནི་གི་འཕྲུལ་ཆས་སའི་རིན་ལྔ་ཡོད་ཟེར་ཞུ་ནི་ཨིན་ལགས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དེ་བཟུམ་མའི་གོ་བརྡའི་ལས་རིམ་ཚུ་ཡང་སྤུ་ན་ཁ་དང་དབང་འདུས་དེ་ལས་ཀྲོང་གསར་དང་བུམ་ཐང་རྫོང་ཁག་ནང་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བུམ་ཐང་ལུ་འགོ་འདྲེན་འཐབ་མི་ལས་རིམ་འདི་ནང་དམག་མི་དང་བདེ་སྲུངཔ་འབྲུག་ཉེན་འགྲུལ་སྡེ་ཚོགས་ལས་འཐུས་མི་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ད་དེ་སྒང་ཉེན་སྲུང་གི་ཐབས་ལམ་དང་གློ་བུར་འབྲེལ་བ་འཐབ་ཐངས་ཀྱི་ལམ་ལུགས་དེ་བཟུམ་སྦེ་ར་ཉེན་སྲུང་ས་ཁོངས་ནང་བསྐྱལ་ཐངས་ཚུ་གི་སྐོར་ལས་བཤད་ཚུགས་ཏེ་འདུག། ཉེན་ཁ་ཚུའི་ནང་ལས་འབད་བ་ཅིན་འདི་གཅིག་འདི་ཁྱེགས་ཚོགས་ལས་བརྟེན་པའི་གི་ཆུ་རུད་འདི་ཨིནམ་ལས་དེའི་གདོང་ལེན་འབད་ཐབས་ལུ་ང་བཅས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་Globe Early Warning System ཚུ་གཞི་བཙུགས་འབད་དེ་ཡོད་མི་དང་ད་ལྟོ་གི་ཁྱེགས་ཚོགས་ཚུ་གི་གནས་སྟངས་དེ་དང་བསྟུན་པའི་གི་ཉེན་ཁ་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་གོ་བ་བརྡ་སྤྲོད་འབད་འོང་ཡི་ཟེར་ཞུ་ནི་ཨིན། ཏེ་ལྕམ་མཁར་ཆུ་གི་ཉེ་འདབས་ལུ་ཡོད་མི་ཁྱེགས་ཚོགས་ལས་བརྟེན་པའི་གནོད་ཉེན་ཆེ་བའི་ས་ཁོངས་ཚུ་གི་གོ་བརྡའི་ལམ་ལུགས་དང་ཉེན་སྲུང་ས་ཁོངས་ནང་བསྐྱལ་ནིའི་ཐབས་ལམ་ཚུ་ཤེས་ཚུགས་པ་ཅིན་རྐྱེན་ངན་འདི་དང་འབྲེལ་བའི་གདོང་ལེན་ཚུ་མར་ཕབ་འབད་ནི་ནང་ལྷན་ཐབས་སྦོམ་སྦེ་ར་འབད་ཚུགས་ནི་མས། ད་རུང་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་མའི་གོ་བརྡའི་ལས་རིམ་ཚུ་ལས་བརྟེན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་བཟུམ་མའི་འབྲེལ་ཡོད་ལས་སྡེ་ཚུ་གིས་སྤེལ་མི་གནས་ཚུལ་དང་གནད་བསྡུས་ཚུ་ལུ་དང་ལེན་འབད་མི་དེ་གིས་མི་སྡེའི་ཉེན་སྲུང་དང་མིའི་ཚེ་སྲོག་ཉེན་སྐྱོབ་འབད་ནི་ལུ་ཡང་ཁེ་ཕན་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་འཁྲབ་སྲུང་གནང་སྦྱིན་གྱི་ལོ་ངོ་གསུམ་པ་དེ་མཇུག་བསྡུ་མི་དང་འབྲེལ་ཏེ་གིས་སྦེ་སྤྱི་ལོ་2026ལོའི་འཁྲབ་སྲུང་དྲག་ཤོས་དེ་འཕྲིན་ལས་དབང་ཕྱུག་གིས་བྲིས་མི་The Last Blue Moon ཟེར་མི་འཁྲབ་སྲུང་གིས་ཐོབ་ནུག། ཏེ་འཕྲིན་ལས་ཀྱིས་གློག་བརྙན་བཟོ་ནི་འགོ་མ་བཙུགས་པའི་གི་ཧེ་མ་སྲུང་དེ་ཧེང་སྐལ་ར་ལེགས་ཤོམ་བཟོ་ནི་གི་དོན་ལས་གནང་སྦྱིན་དངུལ་ཀྲམ་80000་ཐོབ་ཡོདཔ་ཨིན་མས། དུས་ཅི་ལོ་ནང་ལུ་གནང་སྦྱིན་འདི་གི་དོན་ལས་འཁྲབ་སྲུང་27གྱི་དོ་འགྲན་འབད་ནུག། དེ་དང་གཅིག་ཁར་གནང་སྦྱིན་ལས་རིམ་གཉིས་པའི་འོག་ལུ་རྒྱབ་སྐྱོར་ཐོབ་མི་ལས་འགུལ་གཉིས་འདི་ད་རེས་གློག་བརྙན་བཟོ་བའི་བསྒང་ར་ཡོདཔ་ཨིན་མས། ཏེ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་ལས་བརྟེན་ཏེ་འབྲུག་པའི་གི་འཁྲབ་སྲུང་འབྲི་མི་ཚུ་ལུ་སྲུང་འབྲི་ནི་དང་འབྲེལ་བའི་གི་ཁྱད་རིག་དང་རིག་རྩལ་ཚུ་གོང་འཕེལ་གཏང་ནི་ནང་ལུ་ཕན་ཐོགས་པས་ཟེར་བཤད་ཅི། དོ་རུང་ཁོང་ཆ་ཁྱབ་ལུ་རྒྱལ་སྤྱིའི་གནས་ཚད་ཀྱི་འཁྲབ་སྲུང་འབྲི་ནི་དང་འཛམ་གླིང་གི་གློག་བརྙན་དང་འབྲེལ་བའི་གི་ལས་རིམ་ཚུ་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཚུ་ཡང་བཟོ་ཚུགས་པས་ཟེར་ཨིན་མས། འབྲུག་ལུ་གློག་ཤུགས་མེ་ག་ཝཊ་404འབད་མི་ཉེ་ར་ཨ་མ་རི་གློག་མེ་ལས་འགུལ་དང་པ་དང་གཉིས་པ་འདི་ད་རེས་ཀྱི་ཟླཝ་ནང་ལུ་འབྲུག་དང་རྒྱ་གར་གྱི་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་བཙུགས་ཏེ་ཡོདཔ་ཨིན། ཨིན་རུང་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་ཞུ་མི་ནང་ལུ་མི་ཚུ་གིས་གློག་མེ་ལས་འགུལ་དང་འབྲེལ་བའི་གི་གྲུབ་འབྲས་ཚུ་གི་སྐོར་ལས་དེ་ཅིག་ར་མ་ཤེས་པར་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུའི་དྲི་བཀོད་མཛད་རིམ་ནང་ལུ་འཐུས་མི་ཚུ་གིས་གློག་མེ་ལས་འགུལ་འདི་ནམ་ལས་རྐྱབ་ནི་ཨིན་ན་དང་ཞག་དུས་ཚུ་ཚར་ལེ་ཤ་ཕྱིས་སོང་མི་གི་ཐད་ཁར་ལུ་དྭངས་གསལ་ཚུ་དགོཔ་འདུག་ཟེར་ཨིན་མས། འཐུས་མི་ཚུ་གིས་འགོ་དང་པ་ར་ལོ་18ཀྱི་ཧེ་མ་གྲོས་འཆར་བཀོད་མི་ཉེ་ར་ཨ་མ་རི་གི་གློག་མེ་ལས་འགུལ་འདི་ལོ་ལྔའི་འཆར་གཞི་13པའི་ནང་ཁག་ཆེ་བའི་ལས་འགུལ་ཅིག་ཨིན་ཟེར་ཞུ་ཡི། སྤྱི་ལོ་25་དང་6གི་ནང་ལུ་འབད་བ་ཅིན་སི་ཊཱཊ་ཌེཊ་འདི་ཨོག་ཊོ་བར་2026སྦེ་འདུག་ལགས། དེ་ལས་ད་ད་རེས་ཀྱི་26-27ནང་ལུ་འབད་བ་ཅིན་ཌི་སེམ་བར་2027ཟེར་ཚུད་ནུག་ལགས། ད་མི་སེར་འདི་ཚུ་གིས་དོགས་པ་ཆགས་མི་འདི་ད་ཨ་ནི་ལོ་གཅིག་བ་ལོ་གཅིག་ཕར་ཕར་འགྱངས་ཕུལ་ར་འགྱོཝ་ད་ལུ་འདི་ལུ་ཁོང་ལུ་སྟབས་མ་བདེཝ་བཟུམ་ཅིག་སྦེ་ཡང་ཐད་རི་བ་རི་གནང་ན་མི་གནང་ན། ཉེ་ར་མ་གི་པྲོ་ཇེཀཊ་འདི་དགོཔ་འདི་ནམ་ཐོན་ཟེར་ཞུ་བ་ཅིན་གཞུང་དང་པའི་གི་དབུ་བརྙེས་པའི་སྒང་ལས་ནཱ་ཚོགས་ཁང་ནང་ཐོན་ཟེར་ཞུ་ནི་ལགས། ཨ་ནི་འབད་སྒང་ལས་ད་ལྟོ་ཚུན་ཚོད་འབད་སྒང་ལས་ལོ་18ཡར་སོང་ཡི་ཟེར། ཏེ་ནམ་ཡང་མ་དགོ་མི་ཏེ་གློག་མེ་གི་ལས་འགུལ་ཚུ་གསརཔ་རྐྱབ་རྐྱབ་པའི་སྒང་ལས་ཏེ་ཉེ་ར་མ་འདི་མ་ཐོན་མི་སྒང་ལས་འབད་མི་སེར་གྱི་དོགས་པ་འདི་གནམ་མེད་ས་མེད་ག་དེ་སྦེ་ན་ཟེར་སྒང་ལས་ཞུ་མི་ཞུ་ནི་ལགས། སྤྱི་ཟླ་འདི་གི་སྤྱི་ཚེས་5གི་ཚེ་རྒྱ་གར་གྱི་ཊ་ཊ་གློག་མེ་ལས་འགུལ་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་སྤྱི་ལོ་2024སྤྱི་ཟླ་11པའི་མཚན་རྟགས་བཀོད་མི་གོ་བརྡའི་ཆིངས་ཡིག་འདི་འཕྲི་སྣོན་འབད་དེ་ཉེ་ར་ཨ་མ་རི་གི་གློག་མེ་ལས་འགུལ་དང་པ་དང་གཉིས་པ་འདི་གཞུང་འབྲེལ་དུ་མཉམ་འབྲེལ་ལས་འགུལ་གྱི་གྲངས་སུ་བཙུགས་ཡོདཔ་ཨིན། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཉེ་ར་ཨ་མ་རི་དང་སྦུ་ན་ཁ་གློག་མེ་ལས་འགུལ་ཚུ་གི་དོན་ལས་ལས་འགུལ་གྱི་ཁ་གསལ་སྙན་ཞུ་གུ་ལུ་དུས་མཐུན་འབད་ནི་གི་དོན་ལས་སྤྱི་ལོ་2023སྤྱི་ཟླ་12པའི་ནང་སྐྱེད་ཕབ་ཆག་གི་སྐྱིན་འགྲུལ་སྦེ་ཡུ་ཨེསི་ཌོ་ལར་ས་ཡ་5ཆ་འཇོག་འབད་ནུག། དེ་གིས་སྦེ་དུས་དེ་ལས་ཚུར་ལས་འགུལ་གྱི་ཁ་གསལ་སྙན་ཞུ་གིས་མ་དོ་བར་མཐའ་འཁོར་དང་མི་སྡེའི་ཕན་གནོད་ཚུ་གུ་ལུ་དུས་མཐུན་སྙན་ཞུ་འབད་ནི་གི་དོན་ལས་ལཱ་ཚུ་འབད་དེ་ར་ཡོདཔ་ཨིན་མས། རྩིས་འདི་ཊ་ཊ་ལུ་སྤྲོད་དེ་དེ་ལས་ཕན་ཌིང་ཡང་ཨེ་ཌི་བི་ལས་འཚོལ་ཚར་ཡི། ད་ལཱ་འདི་འགོ་བཙུགས་ནི་གི་དོན་དག་ལུ་དང་པ་ཌི་པི་ཨར་འདི་བཟོ་ཚརཝ་ཅིག་དེ་ལས་ང་ཆ་ཁྱབ་གན་ཡིག་གུ་སའིན་རྐྱབ་སྦེ་ཏེ་ཨ་ནཱ་ལས་འབད་བ་ཅིན་མེན་ཏེ་ནམ་དེ་ཅིག་ཁར་མཇུག་བསྡུ་ཚུགས་ག་ཨ་ནཱ་ལས་ཞུ་ཚུགས་ནི་མས་ཞུ་ནི། ཏེ་ལས་འགུལ་དེ་ཡང་ཊ་ཊ་གློག་མེ་ལས་འགུལ་དང་འབྲུག་སླར་འབྱུང་གློག་མེ་ལས་འཛིན་གྱིས་འགྲན་ཟླ་སྦེ་གྲལ་ཁར་གཏོགས་ཏེ་རྐྱབ་ནི་གི་ལཱ་བཀོད་ཡོདཔ་ཨིན་མས། དེ་དང་གཅིག་ཁར་འཐུས་མི་གཅིག་གིས་ལུང་ཕྱོགས་ནང་སླར་འབྱུང་ནུས་ཤུགས་ཀྱི་ཚོང་འབྲེལ་འདི་དོ་འགྲན་ཅན་ཅིག་ལུ་འགྱུར་དོ་ཡོདཔ་ལས་འབྲུག་པའི་གློག་མེ་ལས་འགུལ་ཚུ་གི་ཐད་ཁར་ཞིབ་འཚོལ་ཚུ་ག་དེ་སྦེ་ར་འབད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། རི་ནིའུ་ཨེ་བཱལ་ཨེ་ནར་ཇི་ཟེར་རྒྱ་གར་གྱིས་འབད་རུང་ཤུགས་བཏོན་ཏེ་རྒྱ་མི་གི་ཧོངས་ལས་འབད་རུང་ཤུགས་བཏོན་ཏེ་ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཁོང་ཆ་ཁྱབ་དང་གཅིག་ཁར་ང་བཅས་ཀྱི་གློག་མེ་ནང་ལས་བཏོན་ནི་ཨིན་མི་འདི་གི་ཏེ་དོ་འགྲན་གོང་ཚད་ཀྱི་ཐོག་ཁ་ལས་འབད་བ་ཅིན་དོ་འགྲན་འདི་ཚུ་ག་དེ་སྦེ་འབད་ཚུགས་པ་ག། དེ་གི་ཚོང་ལམ་འབད་བ་ཅིན་ག་ཏེ་བཙོང་ནི་མས་ག། ཨིན་ཊར་ནེ་ཤ་ནཱལ་མར་ཀེཊ་ནང་ལུ་ཀམ་པེ་ཊི་ཊིབ་ཊེ་རིཕ་ག་དེ་སྦེ་ཡོད་ག། འདི་ཚུ་གི་ཞིབ་འཚོལ་ཅིག་ག་དེ་སྦེ་འབད་ཡི་ག་ཟེར་ཞུ་ནི། འདི་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ནུས་ཤུགས་སྣ་མང་གི་རྒྱུན་ལམ་ཅིག་ཨིན་མི་ལྷོ་ཨེ་ཤི་ཡ་གློག་མེ་རྒྱུན་ལམ་འདི་གིས་འབྲུག་གི་གློག་མེ་ཕྱིར་ཚོང་ལུ་ལྷན་ཐབས་བྱུང་འོང་ཟེར་ཨིན་མས། གལ་སྲིད་ཀྱི་ང་བཅས་ཨ་ནི་ད་བོ་ཌར་ཨ་ནི་ཊེན་སི་མི་ཤཱན་གྱི་ལས་འགུལ་འདི་བྱུང་སྟེ་དེ་ནང་ལོ་རྒྱུས་ཐོན་དེ་སྦེ་འབད་བ་ཅིན་ཏེ་ད་ལྟོ་མར་ཀེཊ་ནང་ལུ་འདི་ཏེ་བང་ལ་དེཤ་ཏེ་ད་ལྟོ་ང་བཅས་ལས་ཏེ་གློག་མེ་དགོཔ་སྦེ་ར་དེ་སྦེ་ར་ཡོད་ལགས། ད་རུང་བློན་པོ་གིས་ཞུ་མི་ནང་ད་རེས་གློག་མེ་ལས་འགུལ་བརྒྱད་རྐྱབ་པའི་བསྒང་ཡོད་མི་དང་བསྟུན་སྤྱི་ལོ་2028ལས་གློག་ཤུགས་མེ་ག་ཝཊ་1724དང་སྤྱི་ལོ་2030ལས་མེ་ག་ཝཊ་3090ལུ་ཡར་སེང་འགྱོ་བའི་རེ་བ་ཡོད་ཟེར་ཨིན་མས། ཏེ་གཞུང་གིས་སྤྱི་ལོ་2040ལས་གཙང་སྦྲ་དང་ལྡན་པའི་གློག་ཤུགས་མེ་ག་ཝཊ་25000བཏོན་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་བར་པ་རྒེད་འོག་ནང་ལུ་ལཱ་བཟོ་ཚོང་ཁང་གི་གྱངས་ཁ་དེ་ཡར་སེང་འགྱོ་མི་དང་བསྟུན་ཏེ་ས་གནས་ཀྱི་མི་སེར་ཚུ་ལུ་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཏེ་ས་གནས་དེ་ནང་ལུ་ཧེ་མ་སྤྱི་ལོ་1990 གོ་གྲངས་ནང་ལུ་ཏེ་ལག་བཟོ་ཚོང་ཁང་དག་པ་ཅིག་འབད་ས་ལས་ད་རེས་40 ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་གཙོ་བོ་ར་བླམ་འབྲུག་པ་ཀུན་ལེགས་ཀྱི་གདན་ས་ཅིག་ཨིན་མི་ཕྱི་མི་ལྷ་ཁང་མཇལ་བར་འོང་མི་ལྟ་བཤལཔ་གི་གྱངས་ཁ་དེ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཚོང་ཁང་དེ་ཚུ་ནང་ལག་བཟོའི་རིགས་དང་འབྲུག་པའི་ཐག་རིས་ཤིང་བཟོའི་ཐོན་སྐྱེད་ཚུ་ལེ་ཤ་ཅིག་ར་ཡོདཔ་ཨིན་མས། དེ་མ་ཚད་ཕྱི་མི་ལྷ་ཁང་གི་ཉེ་འདབས་ལས་ཕར་ཡོད་མི་ཚོང་ཁང་དེ་ཚུ་ནང་འབད་བ་ཅིན་བླམ་འབྲུག་པ་ཀུན་ལེགས་དང་ལྷ་ཁང་དེ་གཉིས་དང་འབྲེལ་བ་སྦོམ་སྦེ་ཡོད་མི་ཨ་ནི་བཟུམ་མའི་རྡོ་རྗེའི་ཐོན་སྐྱེད་ཚུ་ཁྱབ་ཆེ་ཤོས་སྦེ་མཐོང་ཚུགས་དོ་ཡོདཔ་ཨིན་མས། ཏེ་དེ་ཚུ་ཕྱིའི་ལྟ་བཤལཔ་ཚུ་གིས་ཉོ་མི་ཚོང་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། ད་ང་བཅས་ཀྱིས་ཨ་ནི་མགྱོནམ་འོང་མི་གི་ཊེམ་ནང་འབད་བ་ཅིན་ང་བཅས་རྡོ་རིང་40 50 50 འདི་བཟོ་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ལྟ་བཤལཔ་མེད་པ་ཅིན་ནི་འདི་སྟོབས་ལུ་འོང་ཟེར་ཞུ་ནི་ཨིན་ལགས། ང་བཅས་ད་ང་བཅས་ར་གི་བཟའ་ཚང་སྐྱོང་ནི་གི་ད་ང་བཅས་ར་གི་འགྲོ་སོང་བཏང་ནི་གི་དོན་ལུ་ཨ་ནི་ཕྱི་རྒྱལ་ཁབ་ཀྱི་ལྟ་བཤལ་ལས་བརྟེན་ཏེ་ར་ཏེ་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དོ་ཟེར་ཞུ་ནི་ཨིན་ལགས། སི་ཛན་གྱི་སྐབས་ལུ་ཟླཝ་གཅིག་ནང་འབད་བ་ཅིན་ཏེ་ང་བཅས་ཀྱིས་ཐེངས་ཐེངས་ཉིནམ་གཅིག་ནང་ལུ་ཏི་རུ་འབུམ་སྦེ་ཐོབ་དོ་ཟེར་ཞུ་དོ་ལགས། ཏེ་ཐེངས་ཐེངས་ཏེ་སྟོང་ཕྲག་ལྔ་ལྔ་དྲུག་དྲུག་བཅུ་ཐམ་15 20 30 སྦེ་ཏེ་ཉིནམ་གཅིག་གི་ཏེ་ཨ་ནི་བཟའ་སྐལ་དང་འཁྲིལ་ཏེ་སྦེ་བྱུངམ་མས་ཟེར་ཞུ་དོ་ལགས། རོགས་ད་ཚུན་ཚོད་བཟའ་བཟའ་ཚུགས་སུ་འཐུང་ད་ཚུན་ཚོད་ནམ་ཅིག་དགའ་ཏོག་ཏོ་སྐྱིད་ཏོག་ཏོ་ཏེ་གཞུང་གིས་ཏེ་བུ་ལོན་ཡང་གནམ་མེད་ས་མེད་བཏབ་མ་ཚུགསཔ་ཨ་ནི་བཟུམ་འདི་འདི་མ་སྲིད་ཟེར་ཞུ་ནི་ཨིན་ལགས། ད་རུང་ཚོང་འདི་ཡང་རུང་ཏེ་ཨ་ཙི་རེ་ཏེ་ད་གནས་སྟངས་འདི་ལེགས་ཤོམ་སྦེ་ར་འགྱོ་དོ། ཏེ་ཐོབ་དོ། ཏེ་ཐོབ་འདི་ཚུ་གིས་ང་བཅས་ར་ད་ཕར་ཚུར་སྦེ་བཟའ་འཐུང་ཨ་ནི་བཟུམ་དགའ་ཏོག་ཏོ་ཅིག་ཏེ་ར་སྦེ་སྡོད་དོ་ཟེར་ཞུ་ནི་ཨིན་ལགས། ཟླཝ་རེ་རེ་ནང་ལུ་ད་ང་བཅས་ཀྱིས་ཧིང་སབ་རྐྱབ་འབདཝ་ད་འདི་སྟོང་ཕྲག་50 60 དེ་ལས་མཐོ་བ་ཅིན་ཏེ་70 80 སྟོང་ཕྲག་70 80 རེ་ཏེ་ཨ་ནི་སྦེ་ཐོབ་ལགས། ཏེ་ལྟ་བཤལ་ལས་དེ་གིས་སྦེ་ཏེ་ང་བཅས་ནཱ་རྒྱལ་ཁབ་ཨ་ནི་སྦེ་སྐྱོང་དོ་ནུག། ཏེ་རོགས་ཨ་ནེམ་ཅིག་སྐྱོང་ས་འདུག། ང་བཅས་ལག་བཟོ་ལས་བརྟེན་འབད་མི་ཚུ་འདི་ཏེ་ད་བརྒྱ་ཆ་ལས་བརྒྱ་ར་ཕན་ཐོགས་པས་ཟེར་ཏེ་ཞུ་ནི་ཨིན། ཨིན་རུང་ཚོང་ལཱ་འབད་མི་དག་པ་ཅིག་གིས་འབད་བ་ཅིན་སྤུས་ཚད་ཅན་གྱི་འབྲུག་པའི་རང་ལུགས་ཀྱི་ལག་བཟོ་ཐོན་སྐྱེད་ཚུ་དེ་ཅིག་ར་མེད་མི་དེ་གིས་ཚོང་ལཱ་ལུ་གནོད་དོ་ཡོདཔ་སྦེ་ཚ་གྱང་ཚུ་བཤད་ནི་འདུག། དེ་འབད་ནི་དེ་གིས་སྒྱུ་རྩལ་མཁནམ་དང་ཚོང་ལཱ་འབད་མི་ཚུ་གིས་འབད་བ་ཅིན་གཞུང་གིས་ར་འབད་རུང་ས་གནས་ཀྱི་ཐོན་ཤུགས་དང་ལག་བཟོའི་ལས་སྡེ་ནང་ན་གཞོན་མང་སུ་སྦེ་སྤྲོ་བ་བསྐྱེད་བཅུག་དགོཔ་འདུག་ཟེར་བཤད་ཅི། རབ་བྱུང་པ་ཅིན་ཏེ་ང་བཅས་ར་གཞུང་གིས་སྦེ་ཏེ་ད་ཏེ་ང་བཅས་ཕྱི་རྒྱལ་ལས་འབག་མ་དགོ་པའི་ཅ་ལ་འདི་ཚུ་ཏེ་ནཱ་འབྲུག་རྒྱལ་ཁབ་ནང་ལས་ར་ཐོབ་ནི་ཡོད་པ་ཅིན་འདི་ཏེ་ང་བཅས་ལག་བཟོ་ཚོང་པ་སྡེ་ཚན་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། དཔེར་ན་འབད་བ་ཅིན་ཏེ་ད་ཚོང་ཁང་སྦེ་ར་སྦོམ་སྦེ་ར་བཙུགས་ཏེ་གིས་སྦེ་ད་ང་བཅས་ཚོང་པ་འདི་ཚུ་ཧོལ་སེལ་བཟུམ་ཅིག་སྦེ་ཏེ་ལེན་སྦེ་ལེན་སྦེ་བཙོང་ནི་ཡོད་པ་ཅིན་འདི་ཏེ་ཨ་ནི་ག་ནི་མས་ཟེར་ཞུ་དོ་ལགས། དེ་མ་ཚད་ན་ཧིང་གི་གནས་ཚུལ་ཞལ་འཛོམས་ཅིག་གི་སྐབས་ནང་སྲིད་བློན་པོ་གིས་ནང་སྲིད་ལྷན་ཁག་དང་འབྲུག་ལག་བཟོ་ཚོགས་པ་གཉིས་ཀྱིས་དེ་ལུ་རྒྱབ་སྐྱོར་འབད་ནིའི་དོན་ལས་སྲིད་བྱུས་ཚུ་བརྩམ་ནི་ནང་མཉམ་འབྲེལ་འབད་དོ་ཟེར་གསུངས་ཡི། ཨིན་རུང་ད་ལྟོ་ཐོབ་མི་རྒྱབ་སྐྱོར་དང་ཚོང་འདྲེན་པའི་གྱངས་ཁ་ཚུ་ཨོ་ཏོག་ཏོ་སྦེ་ཐོན་ཡོད་མི་ལས་བརྟེན་འཚོ་བ་རྩ་བརྟན་བཟོ་ནི་དང་འབྲུག་པའི་ལམ་སྲོལ་ཉམས་སྲུང་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ། སྤྱི་ལོ་2026ལོའི་བཱསི་ཀེཊ་བོལ་ཨེ་ལིག་གི་འགྲན་བསྡུར་ནང་ལས་པ་ཛབ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ཡང་མཐའ་དཔྱད་འགྲན་བསྡུར་ནང་ལུ་སྡེ་ཚན་དེ་གིས་བྱ་ཁྱུང་གི་སྡེ་ཚན་དེ་ཕམ་བཏང་ནུག། ཏེ་དུས་ཅི་གི་འགྲན་བསྡུར་ནང་ལུ་སྡེ་ཚན་10གྱིས་བཅའ་མར་གཏོགས་ཡོདཔ་ཨིན་མས། དེ་དང་གཅིག་ཁར་ཨང་དང་པ་ཐོན་མི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཅིག་དང་ཨང་གཉིས་པ་ཐོན་མི་ལུ་དངུལ་ཀྲམ་སྟོང་ཕྲག་60བྱིན་ནུག། ཏེ་སྡེ་ཚན་གཉིས་ཀྱིས་ཤུལ་མ་གི་ཟླཝ་ནང་ལུ་རྒྱ་འབྲུག་མཐུན་འབྲེལ་གྱི་འགྲན་བསྡུར་ནང་ལུ་འབྲུག་གི་ཧོངས་ལས་སྦེ་ར་ཁི་སང་ག་ཟེར་མི་རྒྱ་གར་ཀོལ་ཀ་ཏ་གི་སྡེ་ཚན་དང་གཅིག་ཁར་དོ་འགྲན་འབད་ནི་སྦེ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་མི་དེ་གིས་ཆོས་ཀྱི་བྱིན་རླབས་འཇུག་ནི་དང་ཏེ་འཛམ་གླིང་ཡོངས་ཀྱི་མཐའ་དོན་ལུ་སྨོན་ལམ་བཏབ་ས་ཅིག་སྦེ་འོང་ནི་ཨིན་མས། རྒྱལ་ཡོངས་ཚོགས་འདུའི་འཐུས་མི་ཚུ་དང་འཁྲིལཝ་ད་ཉེ་རབས་ཨ་མ་རིའི་གློག་མེ་ལས་འགུལ་དང་པ་དང་གཉིས་པའི་གྲུབ་འབྲས་ཚུ་གསལ་རི་རི་སྦེ་དོགས་སེལ་འབད་དགོཔ་འདུག་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་སྐྱེམས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་15་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་བདག་ཅག་གི་སྟོན་པའི་དུས་ཆེན་ལྔ་འཛོམས་ཡང་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་རྣམ་རྒྱལ་སྟོང་མཆོད་བཏང་ནི་དང་རྣམ་དཀར་དགེ་བའི་ལཱ་ཚུ་འབད་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཏེ་ཚན་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་སྦྱིན་སྲེག་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་དང་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཏེ་དྲོ་པ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་ཧུན་ཌའི་ཀྲེ་ཊ་ཨོབ་ཤཱན་ཨེསི་མོ་ཌེལ་2018འབད་མི་དེ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་8ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེ་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་དེ་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་2346464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་གྱི་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། སར་ཀལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། འདི་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་འབུམ་གཅིག་ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་དེ་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་དེ་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གི་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་5-star rating ཡང་ཐོབ་ཡོདཔ་ཨིན། སར་ཀལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཡེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱི་སྦུག་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་28ལས་སྤྱི་ཟླ་དྲུག་པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་དེ་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་ཏི་རིན་པོ་ཆེ་མཆོག་གིས་གངས་ཏི་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་31གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡང་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གི་གནས་ཚུལ་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་སྟེ་ཕུལ་མི་ཕུརཔ་རྡོ་རྗེ་དང་སྤ་རོ་དབང་གསལ་སྤེལ་ཁང་ལས་བརྡ་ཁ་བསྒྱུར་མི་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་བསྡུ་སྒྲིག་འབད་དེ་ཡོད་མི་དེ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན་ཚུ་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་མོང་སྒར་རྒྱལ་པོ་གཞིས་རྒྱལ་སྲུང་སྦྱོང་བརྡར་ལྟེ་བའི་ནང་རྒྱལ་སྲུང་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ནུག། མི་དབང་རྒྱལ་བཙུན་མཆོག་གིས་དབང་འདུས་ཕོ་བྲང་བལ་གླང་བྲག་ལུ་ཀ་ཐོག་འོད་གསལ་བསམ་གཏན་གླིང་དགོན་པ་ལུ་ཀ་ཐོག་དགྲ་འདུལ་བྱང་ཆུབ་མཆོད་རྟེན་གྱི་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་སྤང་རི་ཟམ་པ་ལུ་ཡོད་པའི་ཏཱ་ར་ལྷ་ལྡན་ཞིང་ཁམས་ནང་སྒྲོལ་མ་21གི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་མོང་སྒར་རྒྱལ་པོ་གཞིས་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བའི་ནང་སྤྱི་ལོ་2026ལོའི་རྒྱལ་སྲུང་སྦྱོང་བརྡར་ཤོག་ཐེངས་དང་པ་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ཡོདཔ་ཨིན། མངའ་བདག་རིན་པོ་ཆེ་གིས་རྒྱལ་པོའི་ཞིང་རྒྱལ་སྲུང་སྦྱོང་བརྡར་ལྟེ་བ་ལས་སྦེ་པདྨ་ཐང་དང་ཁོ་ཐང་ཁ་དེ་ལས་རྒྱ་མཚོ་གླིང་གི་རྒྱལ་སྲུང་སྦྱོང་བརྡར་ལྟེ་བའི་དགེ་སློབ་ཚུ་ལུ་གསུང་བཤད་གནང་ཡོདཔ་ཨིན། ད་ང་བཅས་རའི་གི་རྒྱལ་ཁབ་ཀྱི་དུས་རབས་21དང་22ཀྱི་ཕྱག་ལཱ་འདི་འགོ་བཙུགས་པའི་སྒང་ཨིན་ལགས། ད་རེས་ཀྱི་ཕྱག་ལཱ་འདི་མ་འོངས་པ་གི་གཞི་འགྱམ་འདི་ཏེ་དོ་རུང་ར་ཐེབས་ཅིག་ར་སྒྲིང་སྒྲིང་བཟོ་གནང་དོ་ས། ཏེ་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དེས་ལགས། གྲུབ་འབྲས་དོ་རུང་ཅིག་ག་ཅི་མཇལཝ་མས་ཟེར་བ་ཅིན་བདེ་སྲུངཔ་དང་རྒྱལ་སྲུངཔ་ཚུ་ནཱ་ལས་སྦྱོང་བརྡར་མཐར་འཁྱོལ་སྦེ་འབདཝ་ད་ལུ་ཏེ་ཕེསི་བུཀ་ཨིན་སི་ཊ་གརམ་ཊིཀ་ཊོཀ་བི་ཌིའོ་རྣམ་པ་སྣ་ཚོགས་ང་བཅས་ག་ར་གིས་མཐོང་ས་ཨིན་ལགས། ཕྱི་ནང་ལུ་ལོགཔ་ད་ཕམ་སྤུན་ཆ་ག་ར་མིག་ཏོ་ནང་ལས་མིག་ཆུ་འཛག། ཁྱིམ་གྱི་སྒོ་ཁ་ལས་ར་ཨ་པ་དང་ཨའི་གིས་ད་བར་བར་ཆ་རེ་མཆོདཔ་རེ་ཕུལ། དེ་མཆོད་བཤམ་ནང་ལུ་ཞུགས་བཀལ། སྨོན་ལམ་བཏབ། ག་ར་གིས་ལགཔ་ཐལ་ལྕག་བརྡུང་། དེ་ཀེག་ཅིག་འབག་འོང་། བུཚ་དང་བུམོ་ཚུ་གིས་རང་གི་ཨཔ་དང་ཨའི་མཇལཝ་ད་ལུ་དུས་ཚོད་ལས་ར་ཏི་སོ་ཟེར་ས་ལམ་ཕུལཝ་མས་ལགས། I mean, it brings tears of joy when I see this online. A sense of accomplishment, deep satisfaction. ཏེ་ཨ་ནི་མཇལཝ་ད་ལུ་རྟགས་མཚན་འདི་ཕ་མ་གིས་རང་གི་ཨ་ལུ་བུ་ཚུ་གི་ཁྱེད་རྣམས་ལུ་བལྟ་སྟེ་ངལ་རངས་པའི་གི་ཚུལ་ཨིན་ལགས། ཨ་ལུ་བུ་ཚུ་ཚུ་གིས་ད་ལྟོ་ཕོཝ་རྒྱགས་པའི་སྒང་ཨིན་པས། རང་གི་ཕ་མ་ལུ་བཀའ་དྲིན་བསམ་ཤེས་གུས་ཞབས་ཅིག་ལེགས་ཤོམ་སྦེ་ཕུལ། ཏི་སོ་ཟེར་མི་འདི་ད་ད་ལས་ཕར་འགོ་བཟུང་རང་གི་དྲིན་ཅན་གྱི་ཕ་མ་ལུ་ཕྱག་ཕྱིད་ཅིག་ལེགས་ཤོམ་སྦེ་ཞུ་གེ་ཟེར་གྱི་ཏེ་ཚུལ་ཨིན་ས། ད་ཨ་ནི་བཟུམ་སྦེ་མཇལཝ་ད་ལུ་ཏེ་འབྲུག་རྟེན་འབྲེལ་གྱི་རྒྱལ་ཁབ་ཟེར་ལཱ་ག་ཅི་ར་འབད་རུང་ཕུན་སུམ་ཚོགས་ཏོག་ཏོ་སྦེ་རྟགས་མཚན་ལེགས་ཤོམ་སྦེ་སྟོན། རྟེན་འབྲེལ་ལེགས་ཤོམ་སྦེ་རྩིས་ད་པ་ཅིན་ག་ཅི་ར་མཛད་རུང་བྱ་བ་ལམ་འགྲོ་ལེགས་ཤོམ་སྦེ་འགྱོ་འོང་ལགས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་སྒྲིང་སྒྲིང་བཟོ་དགོ་པ་ཅིན་དང་པ་ར་མི་སེར་ར་སྒྲིང་སྒྲིང་དགོ་ལགས། དེ་ལམ་ལུགས་སྲོལ་འདི་བདག་འཛིན་འཐབ་དགོ་ལགས། མཇུག་མཐའ་མཇུག་ལུ་དཔལ་འབྱོར་འདི་ཁག་ཆེ་ལགས། So in other words, for our collective future, it's imperative that we have very strong people, because at the end of the day, no matter how you define our future, it will be done so through our own people. So that is one of the reasons why moving forward, we are going to do everything to prepare our young boys and girls. And then the second thing is our culture. And this extends beyond dharmic culture or the unique Bhutanese culture. It's a culture of harmony, a culture of fealty, culture that supports service, sacrifice, culture that makes people loyal and dependable, hardworking, culture that makes people more compassionate. ཏེ་ཨ་ནི་བཟུམ་གྱི་ཡིད་བཞིན་གྱི་ནོར་བུ་ཟེར་ང་བཅས་ར་མ་པ་ལས་ར་ནཱ་འབྲུག་རྒྱལ་ཁབ་ནང་སྔོན་གོང་ལས་ར་འདུག་ས། ཏེ་ཨ་ནི་བདག་འཛིན་ལེགས་ཤོམ་སྦེ་འཐབ་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་མཇུག་མཐའ་མཇུག་ལུ་འདི་དཔལ་འབྱོར་ཟེར་མི་འདི་ཨི་ཀོ་ནོ་མི་ཨིན་པས་ལགས། So that's where I've repeatedly mentioned that by introducing national service, after a couple of years, we're expecting 13,000 cadets passing out each year. So let's do the math. In two decades, we will have 260,000. By then, I believe we'll have more than 100,000 Desuups. If you combine the two, we're expecting around 360,000 soldiers, so to speak. And at that moment, yet again I ask, are we preparing for war? Do we believe that there are going to be a lot of calamities, apocalyptic challenges, things that should concern us today? And as such, we are making adequate preparations. I don't think so, sir. We're too small a country. I don't see 360,000 soldiers taking up arms, sir. But what I do see is what has been defined as the hive strategy, sir. ད་ང་བཅས་རའི་འབྲུག་རྒྱལ་ཁབ་འདི་མི་རློབས་ཉུང་ར་ཉུང་། རྒྱལ་ཁབ་རི་ལྡེབས་ཆགས་རྐོབ་ཚུགས་ཆུང་ཀུ་ལཱ་ཁག་ཅིག་ལས་བརྒལ་མེད། ད་ད་ལས་ཕར་འགོ་བཟུང་སྟེ་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་བདེ་ཚུགསཔ་དཔལ་ཚུགསཔ་རྒྱལ་ཚུགསཔ་ཟེར་ཨ་ནི་སྦེ་འགོ་བཙུགས་དགོ་མི་འདི་ར་ཧའིབ་སི་ཊེ་རེ་ཊི་ཇི་ཟེར། སྦྱང་མི་གི་ཚང་བཟུམ་སྦེ་བཟོ་སྟེ་སྦེ། དུས་གཏན་འཇགས་ར་ང་བཅས་ར་རྒྱལ་བློན་འབངས་གསུམ་ཆུ་དང་ཨོམ་བཟུམ་སྦེ། མནོ་བསམ་གཅིག་སྦེ་བཏང་ལཱ་གཅིག་སྦེ་འབད། ག་ར་འུ་སྡུག་སྡུག་འུ་སྡུག་སྡུག་ཟེར། ཨ་ནི་སྦེ་སྡོད་ཚུགས་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་ག་ཅི་ར་མཛད་དགོ་རུང་ཐོགས་ཆགས་མེད་པར་ག་མནོ་མི་འདི་དོན་དག་ལེགས་ཤོམ་སྦེ་འགྲུབ་ཚུགས་ས། So I believe that this is the building block of Bhutan's future. ད་རུང་མི་དབང་མཆོག་གིས་དམག་སྡེ་ཁག་གི་འགོ་དཔོན་ཚུ་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཞབས་ཏོག་ཚུ་ཞུ་དང་ཞུ་བཞིན་པ་ཡོད་མི་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་གནང་ནུག། དེ་བཟུམ་སྦེ་བློན་ཆེན་ན་རེན་དྲ་མོ་དི་གིས་གཙོས་པའི་རྒྱ་གར་གཞུང་དང་མི་སེར་ཚུ་ལུ་ཡང་ནད་ཡམས་ཀྱི་གནས་སྟངས་ནང་ཨིན་རུང་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་རྐྱབ་ནི་ནང་རྒྱབ་སྐྱོར་གང་དྲག་གནང་མི་དང་བསྟུན་རྒྱལ་སྲུང་གི་སྦྱོང་བརྡར་ཚུ་ཡང་སྤྱི་ལོ་2024ལུ་འགོ་བཙུགས་ཚུགས་མི་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་གནང་ཡི། དེ་མ་ཚད་མི་དབང་མངའ་ཞབས་མཆོག་གིས་གསུངས་མི་ནང་འབྲུག་པའི་ཕམ་ཡོངས་ཀྱིས་རྒྱལ་སྲུང་གི་ལས་རིམ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་མི་ལུ་ཡང་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཏེ་མི་དབང་མཆོག་གིས་རྒྱལ་སྲུངཔ་ཚུ་ལུ་དཔའ་ཉམས་ཡོད་ལུགས་ཚུ་ཡང་གསུངས་གནང་ཡོདཔ་ཨིན། དེ་བཟུམ་སྦེ་ར་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་ཁོ་ཐང་ཁ་རྒྱལ་སྲུང་སྦྱོང་བརྡར་ལྟེ་བའི་ནང་རྒྱལ་སྲུངཔ་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་མཛད་གནང་ནུག། དེ་ལས་བློན་ཆེན་གྱིས་པདྨ་ཐང་རྒྱལ་སྲུང་སྦྱོང་བརྡར་ལྟེ་བ་དང་ཁྲིམས་སྤྱི་བློན་པོ་གིས་རྒྱ་མཚོ་གླིང་རྒྱལ་སྲུང་སྦྱོང་བརྡར་ལྟེ་བའི་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་དབུ་བཞུགས་གནང་ཡོདཔ་ཨིན་མས། ཏེ་རྟེན་འབྲེལ་མཛད་སྒོ་ཚུ་ནང་གཞུང་གྲྭ་ཚང་གི་སློབ་དཔོན་རྣམས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་དེ་ལས་དམག་སྡེའི་འགོ་དཔོན་དང་གཞུང་གི་ཆེ་མཐོའི་འགོ་དཔོན་དེ་བཟུམ་སྦེ་ར་རྒྱལ་སྤྱིའི་སྐུ་མགྲོན་ཚུ་གིས་ཡང་གྲལ་བཞུགས་གནང་ནུག། ད་རུང་ལས་རིམ་འདི་ནང་རྒྱལ་སྲུངཔ་ཚུ་གི་བཟའ་ཚང་དང་ཆ་རོགས་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། ད་རེས་ཀྱི་སྦྱོང་བརྡར་ནང་རྒྱལ་སྲུངཔ་1537གྱིས་གྲལ་ཁར་གཏོགས་ཡོདཔ་ད་དེ་ནང་ཕྱིའི་རྒྱལ་ཁབ་ཚུ་ནང་སྡོད་མི་འབྲུག་པའི་ན་གཞོན་44ཡང་ཡོདཔ་ཨིན་མས། ཏེ་ད་རེས་ཀྱི་སྦྱོང་བརྡར་ནང་ལས་མཐར་འཁྱོལ་མི་ཚུ་རྩིས་ཏེ་རྒྱལ་ཁབ་ནང་རྒྱལ་སྲུངཔ་9860ཡོདཔ་ཨིན་མས། དེ་དང་གཅིག་ཁར་རྒྱལ་སྲུངཔ་ཚུ་གིས་སྦྱོང་བརྡར་འདི་མཇུག་བསྡུ་མི་དང་འབྲེལ་འབྲུག་རྩ་བ་གསུམ་ལུ་དད་དམ་ལྷོད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་བའི་ཁས་བླངས་ཕུལཝ་ཨིན་མས། ཏེ་རྒྱལ་སྲུང་གི་ལས་རིམ་འདི་ཡང་མི་དབང་མངའ་ཞབས་མཆོག་གིས་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ཀྱི་དོན་ལས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་དང་བཟོད་བསྲན་ཅན་དེ་ལས་ཞབས་ཏོག་ཚུ་ཞུ་ཚུགསཔ་སྦེ་བཟོ་ནི་ནང་ཐུགས་ཀྱི་དགོངས་བཞེད་བླ་ན་མེད་པ་གནང་སྟེ་གཞི་བཙུགས་གནང་ཡོདཔ་ཨིན། ཁོང་ལུ་བལྟ་སྟེ་ང་བཅས་ར་ག་ར་ངལ་རངས་དང་ཡིད་ཆེས་གཏིང་ཚུགས་པའི་ཉིནམ་ཅིག་ཨིན་ཟེར་ཞུ་ནི་ཨིན། ད་ནཱ་ལས་ཕར་ནམ་ར་འབད་རུང་རྒྱལ་སྲུངཔ་ཚུ་གིས་ང་བཅས་རའི་རྒྱལ་ཁབ་ལུ་དགོས་མཁོ་དང་བསྟུན་པའི་ཞབས་ཏོག་སྐྱེས་ལོ་35ཚུན་ཞུ་ནི་དང་དེ་ཡང་ངེའི་ རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་མཆོག་གིས་དབང་འདུས་ཕོ་བྲང་བལ་གླང་བྲག་ལུ་ཀཿཐོག་འོད་གསལ་བསམ་གཏན་གླིང་དགོན་པ་ལུ་ཀཿཐོག་དགྲ་འདུལ་བྱང་ཆུབ་མཆོད་རྟེན་གྱི་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་མཛད་གནང་ནུག། བཀྲ་ཤིས་རབ་གནས་འདི་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། དེ་བཟུམ་སྦེ་རབ་གནས་གནང་ས་ལུ་མི་དབང་སྐུ་འཁོར་དང་བླ་སྤྲུལ་ཚུ་གིས་གྲལ་བཞུགས་གནང་ཡོདཔ་མ་ཚད་དད་ཅན་གྱི་མི་སེར་ཚུ་ཡང་འཛོམས་ཡོདཔ་ཨིན་མས། ཏེ་མཐོ་ཚད་མི་ཊར་30ཡོད་མི་ཀཿཐོག་དགྲ་འདུལ་བྱང་ཆུབ་མཆོད་རྟེན་འདི་ས་ཆ་ཨེ་ཀར་4མ་ལམ་ཅིག་ནང་བཞེངས་ཡོདཔ་ད་དེ་ནང་ལུ་མཆོད་ཁང་དང་སློབ་ཁང་གྲྭ་ཤག་དང་ཐབ་ཚང་དེ་ལས་སློབ་དཔོན་ཚུ་གི་སྡོད་ཁྱིམ་ཚུ་རྐྱབ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ས་གནས་འདི་ཁར་ཀཿཐོག་བཤད་གྲྭའི་དགེ་སློང་100དེ་ཅིག་ཤེས་ཡོན་སྦྱང་དོ་ཡོདཔ་ཨིན་མས། ཏེ་མཆོད་རྟེན་རབ་གནས་གནང་དགོ་མི་འདི་ཡང་དམ་པའི་ཆོས་ཀྱི་བསྟན་པ་དར་ནི་དང་མི་དབང་མཆོག་དང་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ནི་དེ་ལས་འབྲུག་པའི་མི་སེར་ཚུ་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་འདི་རྐྱེན་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་གྲུབ་ཚུགས་ནི་གི་དོན་ལུ་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་གཟའ་མིག་དམར་གྱི་ཚེ་ཐིམ་ཕུག་སྤང་རི་ཟམ་པ་ལུ་ཡོད་པའི་ཏཱ་ར་ལྷ་ལྡན་ཞིང་ཁམས་ནང་སྒྲོལམ་21གི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ནུག། ཏེ་བཀྲ་ཤིས་རབ་གནས་གནང་ས་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་ཡང་དབུ་བཞུགས་གནང་ཡོདཔ་ཨིན་མས། མཐོང་གྲོལ་འདི་ནང་བུ་གི་སྐུ་འདྲ་གཙོ་བོ་འདི་རྗེ་བཙུན་སྒྲོལ་དཀར་ཡོདཔ་ད་དད་མོས་ཅན་ཚུ་གིས་སྒྲོལ་དཀར་འདི་རྣལ་འབྱོར་མ་དང་ཚེ་ཡི་ལྷ་དེ་ལས་རྒྱལ་བའི་ཡུམ་མཆོག་མ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན། འདི་གིས་སྦེ་མི་ཚུ་གི་ཕྱི་ནང་གསང་གསུམ་གྱི་སྡུག་བསྔལ་ཚུ་ཞི་ནི་དང་ཚེའི་དངོས་གྲུབ་ཐོབ་ནི་དེ་ལས་སངས་རྒྱས་ཀྱི་གོ་འཕང་ལུ་ཐོབ་ནི་དང་རྐྱེན་བར་ཆད་ཚུ་བཟློག་ནི་གི་དོན་ལས་རྗེ་བཙུན་སྒྲོལ་དཀར་ལུ་གསོལཝ་བཏབ་དོ་ཡོདཔ་ཨིན། ཏེ་མཐོང་གྲོལ་འདི་ཡང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་བཀའ་རྒྱ་གནང་མི་དང་བསྟུན་བཞེངས་ཡོདཔ་ཨིན་མས། ཨ་ནི་འདི་ཏཱ་ར་ལྷ་ལྡན་ཞིང་ཁམས་ནང་ཡོད་པའི་སྒྲོལ་མ་21གི་མཐོང་གྲོལ་ཨིནམ་ད་བུ་ལུ་སྐུ་འདྲ་གཙོ་བོ་སྦེ་རྗེ་བཙུན་སྒྲོལ་ལྗང་ཡོད་མི་གི་མཐོང་གྲོལ་དང་པ་འདི་སྤྱི་ལོ་2015ལུ་རབ་གནས་མཛད་གནང་ནུག། ཏེ་སྤང་རི་ཟམ་པ་ལུ་ཡོད་པའི་ཏཱ་ར་ལྷ་ལྡན་ཞིང་ཁམས་འདི་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བཞེངས་གནང་མི་དང་བསྟུན་སྤྱི་ལོ་2014ལུ་བཀྲ་ཤིས་རབ་གནས་མཛད་གནང་ནུག། ཏེ་རྒྱལ་ཁབ་ནང་སྒྲོལ་མ་21གི་ལྷ་ཁང་འགོ་དང་པ་ཅིག་ཨིན་མི་ལྷ་ཁང་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཞབས་པད་བརྟན་ནི་དང་མཛད་པ་འཕྲིན་ལས་ཚུ་དར་ཞིང་རྒྱས་ནི་གི་དོན་ལས་བཞེངས་ཡོདཔ་ཨིན་མས། དེ་བཟུམ་སྦེ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་ལྷག་པར་དུ་རྐྱེན་ངན་ཚུ་བཟློག་སྟེ་རྒྱལ་ཁབ་ནང་ཞི་བདེ་ཚུ་འབྱུང་ཐབས་ཀྱི་དོན་ལུ་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དབང་འདུས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ས་སྣུམ་གྱི་གོང་ཚད་ཕབ་ཆག་འབད་མི་འདི་ཕྱགས་དངུལ་བགོ་བཀྲམ་འབད་མི་ལས་ལྷག་སྟེ་ཡར་སེང་འགྱོ་དོ་ཡོདཔ་ལས་རྒྱལ་གཞུང་རྩིས་ཞིབ་དབང་འདྲོག་སོ་སྦོམ་སྦེ་ར་གནས་དོ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་རྒྱལ་ཡོངས་ས་སྣུམ་གོང་ཚད་ཕབ་ཆག་གི་ཞུ་སྐུལ་འོག་ལུ་འགོ་ཐོག་ལུ་དངུལ་ཀྲམ་ཐེར་འབུམ་1བགོ་བཀྲམ་འབད་ཡོད་རུང་ད་རེས་ཟད་འགྲོ་ཡོངས་བསྡོམས་དངུལ་ཀྲམ་ཐེར་འབུམ་གཅིག་དང་ས་ཡ་460དེ་ཅིག་ལུ་ལྷོད་དེ་ཡོདཔ་སྦེ་བཀོད་ནུག། ཏེ་རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ཐབས་ལམ་འདི་ལས་བརྟེན་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ལས་རྒྱལ་ཁབ་ཀྱི་མ་དངུལ་གསོག་འཇོག་ལུ་ཉེན་ཁ་ཡོདཔ་མ་ཚད་གཞན་མི་གཙོ་རིམ་ཅན་གྱི་ལས་སྣ་ཚུ་གི་དོན་ལས་འཆར་དངུལ་མར་ཕབ་འགྱོ་དོ་ཡོདཔ་སྦེ་ཨིན་མས། དེ་མ་ཚད་གོང་ཚད་ཕབ་ཆག་གི་རྒྱབ་སྐྱོར་རྒྱ་ཆེཝ་སྦེ་འབད་མི་འདི་ཁག་ཆེཝ་དང་མ་ཆེཝ་གི་བར་ན་དབྱེ་བ་ལེགས་ཤོམ་སྦེ་མ་ཕྱེ་བས་ཟེར་ཨིན་མས། དེ་གིས་སྦེ་དབང་འཛིན་གྱིས་གཞུང་ལུ་གོང་ཚད་ཕབ་ཆག་གི་རྒྱབ་སྐྱོར་འཕྲོ་མཐུད་དེ་བྱིན་མི་འདི་གིས་དངུལ་འབྲེལ་གྱི་གྱོང་གུད་དང་ད་ལྟོའི་རྩིས་ཁྲའི་ཧ་ལུས་དེ་ལས་མ་དངུལ་གསོག་འཇོག་ཚུ་བརྟག་ཞིབ་འབད་དགོཔ་སྦེ་གྲོས་འཆར་བཀོད་ནུག། ཏེ་ད་རེས་ཀྱི་ཟླཝ་ནང་ལས་པེ་ཊོལ་གྱི་གོང་ཚད་ཕབ་ཆག་ཡངས་ཆག་བཏང་བའི་ཤུལ་གཞུང་ལུ་འགྲོ་སོང་གཙོ་བོ་ར་ཌི་ཟེལ་ལག་ལེན་འཐབ་མི་ལུ་བརྟེན་ཏེ་འབྱུང་དོ་ཡོདཔ་སྦེ་ཨིན་མས། དེ་འབདཝ་ལས་གཞུང་གིས་སྐྱེལ་འདྲེན་དང་བཟོ་སྐྲུན་བཟོ་གྲྭ་དང་སོ་ནམ་བཟུམ་གྱི་ཌི་ཟེལ་ལག་ལེན་འཐབ་མི་ལས་སྡེ་ཚུ་ནང་ལྟ་རྟོག་འབད་དགོཔ་ཁག་ཆེཝ་སྦེ་བཤདཔ་ཨིན་མས། ཏེ་སྙན་ཞུ་ནང་ལུ་གོང་ཚད་ཕབ་ཆག་འདི་ཁག་ཆེ་བའི་ལས་སྣ་ཚུ་ལུ་རྒྱབ་སྐྱོར་འཕྲོ་མཐུད་དེ་འབད་ནི་དང་ཁག་མ་ཆེཝ་དང་ས་སྣུམ་མང་སུ་ལག་ལེན་འཐབ་མི་ཚུ་མར་ཕབ་འབད་དགོཔ་སྦེ་བཀོད་དེ་འདུག། ད་རུང་སྙན་ཞུ་དང་འཁྲིལཝ་ད་ཞུ་སྐུལ་འདི་ནང་ལུ་ལས་སྡེ་ཁག་མ་འདྲཝ་ཚུ་གིས་ས་སྣུམ་ལག་ལེན་འཐབ་མི་དང་སྣུམ་འཁོར་གྱི་དབྱེ་བ་དང་འཁྲིལ་ཏེ་ས་སྣུམ་མང་ཉུང་ག་དེ་སྦེ་ར་དགོཔ་ཨིན་ན་གི་སྐོར་ལས་ལྟ་རྟོག་འབད་དགོཔ་བཟུམ་ཅིག་ཡོདཔ་སྦེ་བཀོད་ནུག། དེ་ཡང་རྩིས་ཞིབ་ཀྱི་སྙན་ཞུ་དང་འཁྲིལཝ་ད་པེ་ཊོལ་ལུ་གོང་ཚད་ཕབ་ཆ་མ་བྱིན་ནི་སྦེ་ཐག་བཅད་པའི་ཤུལ་ལུ་མང་ཤོས་ཅིག་ས་སྣུམ་པེ་ཊོལ་བླུག་མི་གླ་འཁོར་དེད་གཡོགཔ་ཚུ་ལུ་ཐོ་ཕོག་ནུག་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་ས་སྣུམ་པེ་ཊོལ་གྱི་གོང་ཚད་འདི་ཕབ་ཆ་མེད་པར་བྱིན་དགོཔ་ཨིན་རུང་འགྲུལ་པ་ཚུ་ལས་གླ་འདི་ཡར་སེང་མེད་པར་ར་ལེན་དགོ་པས་ཟེར་ཨིན་མས། དེ་འབདཝ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞུང་ལུ་པེ་ཊོལ་གྱི་སྣུམ་འཁོར་བཏང་མི་གླ་འཁོར་ཚུ་ལུ་རྒྱབ་སྐྱོར་འབད་དགོ་པའི་རྒྱབ་སྣོན་འབད་དེ་འདུག། ད་རེས་རྒྱལ་ཁབ་ནང་ས་སྣུམ་པེ་ཊོལ་གྱི་གླ་འཁོར་བཏང་མི་6000་དེ་ཅིག་དང་ཌི་ཟེལ་གྱི་གླ་འཁོར་བཏང་མི་400་དེ་ཅིག་ཡོདཔ་ཨིན་མས། ཏེ་སྙན་ཞུ་འདི་ནང་ལུ་ས་སྣུམ་ལག་ལེན་མར་ཕབ་འབད་ནིའི་ལཱ་འགོ་ཚུ་དམ་དམ་སྦེ་ལག་ལེན་འཐབ་དགོཔ་དང་དེ་ཡང་ཡིག་ཚང་ནང་རྐང་སྟོང་སྦེ་འགྱོ་ནི་དང་ལཱ་ཚུ་ཁྱིམ་ནང་ལས་སྦེ་འབད་ནི་འདི་ཨིན་མས། དེ་དང་གཅིག་ཁར་ལས་བྱེདཔ་ཚུ་ཕར་ཚུར་འགྱོ་དགོཔ་ཐོན་པའི་སྐབས་སྣུམ་འཁོར་གཅིག་ནང་འགྱོ་ནི་དང་གཞུང་འབྲེལ་གྱི་ལྟ་སྐོར་ཚུ་ཚད་འཛིན་འབད་ནི་དེ་བཟུམ་སྦེ་མི་མང་སྐྱེལ་འདྲེན་ཞབས་ཏོག་འདི་ལག་ལེན་འཐབ་དགོ་པའི་བཀོད་དེ་འདུག། ཏེ་དེ་བཟུམ་མའི་ཐབས་ལམ་ཚུ་ལག་ལེན་འཐབ་ནི་འགོ་བཙུགས་པའི་ཤུལ་ལྟ་རྟོག་ཡང་དམ་དམ་སྦེ་འབད་དགོ་པའི་བཀོད་དེ་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་ད་རེས་ཚུན་ས་སྣུམ་གོང་ཚད་ཕབ་ཆ་ནང་མ་དངུལ་སྦོམ་སྦེ་བཏང་དགོཔ་ཐོན་མི་ཚུ་ལོག་ཐོབ་ཚུགསཔ་སྦེ་བཟོ་ནི་གི་འཆར་གཞི་སྒྲིག་དགོ་པའི་བཀོད་དེ་འདུག། ད་རེས་ཐིམ་ཕུག་ལུ་ཌི་ཟེལ་ལུ་ཕབ་ཆ་བྱིན་པའི་ཤུལ་ལི་ཊར་རེ་ལུ་དངུལ་ཀྲམ་100་ལྷགཔ་ཅིག་དང་པེ་ཊོལ་ལུ་ཕབ་ཆ་མེད་པར་དངུལ་ཀྲམ་110་མ་ལངམ་ཅིག་གནས་དོ་ཡོདཔ་ཨིན་མས། ཏེ་ལམ་སྟོན་འདི་རྩ་ཁྲིམས་ཆེན་མོ་དང་རྩིས་ཞིབ་བཅའ་ཁྲིམས་དང་འཁྲིལ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཏོན་ཡོདཔ་ཨིན་མས། དེ་ཡང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྒྱལ་ཁབ་ཀྱི་དཔལ་འབྱོར་དང་མི་མང་གི་རྒྱུ་དངོས་ལག་ལེན་ནང་ལུ་ཕན་ཐོགས་ག་དེ་སྦེ་ཡོདཔ་ཨིན་ན་ཚུ་རྩིས་ཞིབ་འབད་དེ་སྙན་ཞུ་འབད་དགོ་པའི་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གྲོང་གསེབ་ཚེ་སྲོག་ཉེན་བཅོལ་ལམ་ལུགས་བསྐྱར་ཞིབ་འབད་མི་འདི་སང་ཕོད་ལས་ལག་ལེན་འཐབ་ནི་འགོ་བཙུགས་ཚུགས་པའི་རེ་བ་འདུག། དེ་ཡང་ད་རེས་གྲོང་གསེབ་ཚེ་སྲོག་ཉེན་བཅོལ་དངུལ་ཀྲམ་30000་ཡོད་མི་འདི་150,000་ལུ་ཡར་སེང་འབད་ནི་སྦེ་ཡོདཔ་ཨིན་མས། ཏེ་ད་རེས་ཀྱི་བདུན་ཕྲག་ནང་རྒྱལ་ཡོངས་ཚོགས་སྡེའི་གྲོས་བསྐོའི་མཛད་རིམ་ནང་དངུལ་རྩིས་བློན་པོ་གིས་ཞུ་མི་ནང་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་གནང་བའི་ཤུལ་ལས་རིམ་འདི་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིན་མས། བཀྲ་ཤིས་གཡང་རྩེ་ཁམས་དར་རམ་སྦྱར་གྱི་འཐུས་མི་གིས་དངུལ་རྩིས་བློན་པོ་ལུ་གཞུང་གིས་ཁས་བླངས་འབད་མི་དང་འཁྲིལ་ཏེ་གྲོང་གསེབ་ཚེ་སྲོག་ཉེན་བཅོལ་ཡར་སེང་གི་འཆར་གཞི་ག་དེ་སྦེ་ཡོད་ཟེར་དྲི་བ་ཞུ་ནུག། ཚེ་སྲོག་ཉེན་བཅོལ་འདི་གྲོང་གསེབ་ཀྱི་30000་ཐོབ་སྦེ་འབདཝ་ད་ད་འདི་ནང་ལུ་གཞུང་གི་ཧོངས་ལས་པི་རི་མི་ཡམ་འདི་195་འདི་གཞི་བཙུགས་འབད་དེ་གི་ཡོདཔ་ལགས། དེ་ལས་མི་ཉག་ཆང་གི་ང་བཅས་ར་གི་ཏེ་ལོ་ལྟར་བཞིན་དུ་དངུལ་ཀྲམ་87་འདི་བཏབ་དོ་ཟེར་ཞུ་ནི། དེ་ལས་རོགས་གཞུང་གི་ཧོངས་ལས་ཏེ་སབ་སི་ཌི་ཟེར་ང་བཅས་ར་གིས་སླབ་ཨིན་མས། ཕབ་ཆ་འདི་ཏེ་དངུལ་ཀྲམ་108་འདི་ཕབ་ཆ་སྦེ་གནང་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་30000་འདི་ཏེ་ད་རེས་གྲོང་གསེབ་ཀྱི་དེ་སྦེ་གནང་སྟེ་གི་འདུག། ད་ད་རེས་མ་དངུལ་འདི་འབོར་ཆེ་ཏོག་ཏོ་དེ་སྦེ་བྱས་སྦེ་འབདཝ་ད་1,050,000་གུ་ཡར་སེང་འབད་ནི་ཨིན་ན། འབད་དེ་འབད་དེ་འབད་བ་ཅིན་ནམ་ལས་ཏེ་གསལ་རི་རི་སྦེ་ལག་ལེན་འཐབ་ནི་གི་ཏེ་དེ་སྦེ་ཨིན་ན། ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལས་རིམ་འདི་སྤྱི་ལོ་1982་ལས་འབྲུག་གི་མི་སྡེ་ཉེན་སྲུང་གི་ལམ་ལུགས་ཅིག་སྦེ་ཡོདཔ་ད་དེ་ཡང་བཟའ་ཚང་ནང་མི་ག་ར་ཤི་རུང་ཉེན་བཅོལ་འབད་དེ་ཡོདཔ་ཨིན་མས། དེ་ལས་ལམ་ལུགས་འདི་སྤྱི་ལོ་2017་ལུ་བསྐྱར་ཞིབ་འབད་ནུག། དེ་དང་གཅིག་ཁར་དངུལ་རྩིས་བློན་པོ་གིས་གྲོང་གསེབ་མི་སེར་ཚུ་མྱ་ངན་ཕོག་པའི་དུས་ཚོད་ཁར་རྒྱབ་སྐྱོར་འབད་ནི་གི་དོན་ལུ་ཚེ་སྲོག་ཉེན་བཅོལ་འདི་སང་ཕོད་ལས་ཡར་སེང་འབད་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་བློན་པོ་གིས་ཤུལ་མའི་རྩིས་ལོ་ནང་ལས་རིམ་འདི་གི་དོན་ལུ་མ་དངུལ་ས་ཡ་590་དེ་ཅིག་ཡང་བགོ་བཀྲམ་འབད་ཡི་ཟེར་ཞུ་ནུག། ཚོགས་ཁང་ཆེན་མོའི་ནང་ལུ་ར་ང་ར་གིས་འདི་ཏེ་ཨ་ནི་ཕའི་ནན་ཤཱལ་སར་བིསི་ཨེཀཊ་འདི་ཏེ་འབད་ཚུགས་པ་ཅིན་ང་བཅས་ཀྱིས་ཏེ་ཨར་ཇེནཊ་བིལ་ཅིག་སྦེ་བཙུགས་གནང་ཟེར་ང་ནཱ་གསོལ་འདེབས་ཕུལ། དེ་འབདཝ་ད་ལུ་ཏེ་ལམ་ལུགས་དང་འཁྲིལ་ཏེ་འགྱོ་མ་བཏུབ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཆ་ང་བཅས་ཀྱི་གནམ་དགུན་གྱི་ནང་ལུ་ང་བཅས་ནཱ་ལས་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལས་ཨ་ནི་འདི་ཆ་འཇོག་གྲུབ། དེ་ལས་ད་ཏེ་གནམ་ད་ལྟོ་གནམ་བྱཱར་གྱི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ཆེན་མོའི་ནང་ལས་རྒྱལ་ཡོངས་ཚོགས་སྡེ་ནང་ལས་ཨ་ནི་ཆ་འཇོག་གྲུབ་སྟེ་གི་སྦེ་ཏེ་ང་བཅས་དངུལ་འབྲེལ་གྱི་ཞབས་ཏོག་གི་བཅའ་ཁྲིམས་འདི་ཏེ་ཐོན་འོང་ཟེར། ཏེ་དེ་ལས་ད་ང་བཅས་ཆ་འཇོག་འབད་ཚར་ཞིནམ་ལས་ཏེ་2027་ལུ་ཨ་ནི་ཚུ་ཏེ་ང་བཅས་ཀྱི་གཞུང་གིས་ཏེ་འབད་ཚུགསཔ་སྦེ་ར་འབད་ནི་གི་ཏེ་ཨ་ནི་སྦེ་ཞུ་ནི་ཨིན་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་མ་གནང་པར་ཡོད་རུང་ཚོགས་སྡེ་གིས་ལས་རིམ་འདི་གུ་ན་ཧིང་སྤྱི་ཟླ་དྲུག་པའི་ནང་བསྐྱར་ཞིབ་མ་བཏུབ་བཏུབ་སྦེ་འབད་ནུག། དེ་སྒང་ཉེན་བཅོལ་གྱི་ཁྱབ་ཚད་དང་ཡར་སེང་གི་ཐད་ཁར་གྲོས་འདེབས་ཁག་དྲུག་ཡང་བཀོད་ཡོདཔ་ཨིན་མས། གྲོང་གསེབ་ཀྱི་བཟའ་ཚང་ཚུ་ནང་མི་ཤི་རྐྱེན་རེ་བྱུང་བའི་སྐབས་ལུ་ཚེ་སྲོག་ཉེན་བཅོལ་ཡར་སེང་འབད་ནི་འདི་ད་རེས་གཞུང་གི་ཁས་བླངས་ཚུ་གི་གྲས་ལས་གཅིག་ཨིན་མས། དེ་དང་གཅིག་ཁར་ད་རེས་ལས་རིམ་འདི་གི་འོག་ལུ་འཐུས་མི་630,000་ལྷགཔ་ཅིག་ཚུད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེའི་དྲི་བཀོད་མཛད་རིམ་ནང་བློན་ཆེན་གྱིས་ཞུ་མི་ནང་ཨ་ལུ་གསུམ་པ་སྐྱེ་བའི་སྐབས་གཞུང་གིས་འཐུས་བྱིན་ནི་གི་ལས་རིམ་འདི་ཤུལ་མའི་ཟླཝ་ལས་བསྟར་སྤྱོད་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལས་རིམ་འདི་ད་རེས་ཀྱི་གཞུང་གི་ཁས་བླངས་ཅིག་ཨིནམ་ད་དེ་ཡང་ཨ་ལུ་གསུམ་ལས་མངམ་སྐྱེ་མི་ཚུ་ལུ་ཨ་ལུ་འདི་ལོ་གསུམ་མ་ལང་ཚུན་ཚོད་ཟླ་རིམ་བཞིན་དུ་འཐུས་དངུལ་ཀྲམ་10000་རེ་བྱིན་ནི་འདི་ཨིན་མས། སྐྱེངས་མཁར་ཝེ་རེང་ལའི་འཐུས་མི་གིས་འབད་བ་ཅིན་འདས་པའི་ལོ་ངོ་35་གི་ནང་འཁོད་འབྲུག་ལུ་ཨ་ལུའི་སྐྱེ་ཚད་འདི་བརྒྱ་ཆ་63་གིས་མར་ཕབ་སོང་ཡོདཔ་སྦེ་ཞུ་ཡི། དེ་ཡང་སྤྱི་ལོ་2025་ལུ་ཨ་ལུ་6000་མ་ལངམ་ཅིག་རྐྱངམ་ཅིག་སྐྱེས་ཏེ་ཡོདཔ་ཨིནམ་ད་དེ་སྤྱི་ལོ་1990་ལུ་15000་ལྷགཔ་ཅིག་སྐྱེས་མི་དང་ཕྱདཔ་ད་ཕྱེད་ཀ་ལྷགཔ་ཅིག་གིས་ར་མར་ཕབ་སོང་ནུག། ད་རུང་འཐུས་མི་གིས་འབད་བ་ཅིན་ལཱ་གཡོག་དང་འོང་འབབ་བརྟན་ཏོག་ཏོ་སྦེ་མེད་མི་ལུ་བརྟེན་ན་གཞོན་ཚུ་གིས་བཟའ་ཚང་འཆར་གཞི་བརྩམ་ནི་ནང་ཐོ་ཕོག་དོ་ཡོདཔ་ཨིན་མས། འཚོ་བའི་གི་གནས་ཚད་འདི་ཡར་ཡར་འགྱོ་སྟེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་ཏེ་ཅིག་སྦེ་ར་འདུག། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབད་འབདཝ་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེད་འབདཝ་ད་ལས་ཏེ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབད་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་ཀྱི་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་ཤེས་དེ་སྦེ་བསྐྱེད་སྦེ་ཐོནམ་མས་ཟེར་ཞུ་ནི་ལགས། ཏེ་འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་འབྲུག་གི་སྐྱེས་ཚད་འདི་གཅིག་དང་ཚག་བཞི་གུ་ཡོདཔ་ཨིན་མས། ད་གཅིག་དང་ཚག་བཞི་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གི་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གི་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་གཅིག་དང་ཚག་བཞི་གིས་ལྷགཔ་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། དེ་མ་ཚད་གཞུང་གིས་གནས་སྟངས་འདི་གདོང་ལེན་འབད་ནིའི་དོན་ལས་ཨ་ལུ་གསུམ་པ་སྐྱེ་མི་ལུ་འཐུས་སྤྲོད་ནིའི་ལས་རིམ་འདི་འགོ་བཙུགས་ནིའི་འཆར་གཞི་འདུག། ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་10000་རེ་གཞུང་གི་ཧོངས་ཏོ་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་དྲུག་པ་ནང་ལས་དུས་ཅི་དབྱིན་ཟླ་དྲུག་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། ད་རུང་བློན་ཆེན་གྱིས་འབད་བ་ཅིན་ཨ་ལུ་གཅེས་སྐྱོང་གི་མཐུན་རྐྱེན་དང་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་རྒྱ་སྐྱེད་དང་ཡར་རྒྱས་གཏང་ནིའི་ཐབས་ལམ་ཚུ་ཡང་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གི་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རེ་བ་ལས་ལྷག་པའི་གྲུབ་འབྲས་ཅན་ཅིག་ལུ་འགྱུར་ཐབས་དམིགས་ཏེ་སྤྱི་ལོ་2026་སྤྱི་ཟླ་10པའི་སྤྱི་ཚེས་2ལས་སྤྱི་ཟླ་11པའི་སྤྱི་ཚེས་1ཚུན་ཟླ་ངོ་གཅིག་གི་རིང་ལུ་པད་གླིང་སྐུ་ཡི་སྲས་མཆོག་གངས་སྟེང་རིན་པོ་ཆེ་མཆོག་གིས་གངས་སྟེང་དགོན་པ་མཐོ་རིམ་བཤད་གྲྭ་ནང་སྦེ་མི་མང་ལུ་རིག་འཛིན་པདྨ་གླིང་པའི་གཏེར་ཆོས་ཡོངས་རྫོགས་ཀྱི་དབང་ལུང་གནང་ནི་སྦེ་གཏན་འཁེལ་སོང་སྟེ་ཡོདཔ་ལས་དད་ཅན་ཡོངས་ཀྱིས་དབང་ལུང་གི་དུས་ཚོད་འདི་ཐུགས་ཁར་བསྣམས་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་15་སྤྱི་ཟླ་5པའི་སྤྱི་ཚེས་31་གཟའ་ཟླཝ་ལུ་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ལྔ་འཛོམས་པའི་དུས་ཁྱད་པར་ཅན་དང་འབྲེལ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་མཆོག་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གླང་དཀར་དགོན་པ་ལུ་ཐར་པའི་ས་བོན་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རྒྱལ་ཁབ་ནང་འགོ་དང་པ་གསར་བཞེངས་མཛད་གནང་ཡོད་པའི་བླ་མ་མཆོད་པའི་མཐོང་གྲོལ་འདི་རབ་གནས་མཛད་དེ་མི་མང་ལུ་མཇལ་ཁ་གནང་ནི་ཨིནམ་ལས་མཐོང་གྲོལ་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་10གི་ནང་འཁོད་བྱོན་གནང་ཟེར་ཨིནམ་ད་གཞུང་ལམ་ཁ་ལས་སྣུམ་འཁོར་བཱསི་གི་ཞབས་ཏོག་ཡོད་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22གི་རིང་འཐུས་དངུལ་ཀྲམ་1065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་གྱི་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1་དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སར་ཀུལ་ཊ་ཡར་ཚོང་ལས་ཁང་འདི་རྒྱལ་སྤྱིའི་གནས་ཚད་ནང་ལུ་སྤུས་ཚད་ཅན་དང་ཡོངས་གྲགས་ཡོད་པའི་སྣུམ་འཁོར་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། དེ་ནང་ལུ་ཡོད་པའི་སི་ཨེཊ་ཊ་ཡར་འདི་འཛམ་གླིང་རྒྱལ་ཁབ་110ལྷག་པའི་ནང་ལུ་ཕྱིར་ཚོང་འཐབ་དོ་ཡོད་པའི་ཁར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་ཚོད་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་ཟེར་མི་ལས་སྡེ་དེ་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན། སར་ཀུལ་ཊ་ཡར་ནང་ལུ་ཇེ་ཀེ་ཊ་ཡར་དང་ཌན་ལོབ་ཊ་ཡར་ཚུ་ཡང་ཐོབ་ཚུགསཔ་མ་ཚད་སྣུམ་འཁོར་བདེ་ཏོག་ཏོ་སྦེ་བཏོན་དགོ་པ་ཅིན་ཊ་ཡར་དེ་གཉིས་འདི་མེད་ཐབས་མེདཔ་ཅིག་ཨིན། ཏེ་གུཌ་ཡར་ཊ་ཡར་འདི་འབད་རུང་ག་ནི་བ་སྤུས་ཚད་ཅན་སྦེ་ཡོདཔ་མ་ཚད་མིང་གཏམ་ཅན་དང་ག་ར་གི་གདམ་ཁ་ཅན་གྱི་འཁོར་ལོ་ཅིག་ཨིནམ་སྦེ་ཡོངས་གྲགས་ཐོན་ཡོདཔ་ཨིན། དེ་མ་ཚད་གུཌ་ཡར་ཊ་ཡར་འདི་སྤུས་ཚད་འཛིན་སྐྱོང་དྲག་ཤོས་ཀྱི་five star rating ཡང་ཐོབ་ཡོདཔ་ཨིན། སར་ཀུལ་ཊ་ཡརསི་ནང་ལུ་ཉེན་སྲུང་དང་ལྡན་པའི་སི་ཨེཊ་ཇེ་ཀེ་ཌན་ལོབ་གུཌ་ཡར་ཊ་ཡར་འདི་ཚུ་ང་བཅས་ཀྱིས་བུན་ཚོང་གི་ཐོག་ལས་ཚོང་འབྲེལ་འཐབ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་5པའི་སྤྱི་ཚེས་28ལས་སྤྱི་ཟླ་6པའི་སྤྱི་ཚེས་7ཚུན་ཚོད་བརྒྱ་ཆ་5ལས་15ཚུན་ཚོད་གོང་ཚད་མར་ཕབ་སྦེ་བཙོང་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། དེ་གིས་མ་ཚད་འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་ཨིནམ་མ་ཚད་ས་གནས་ས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། མཇལ་ནི་གི་དོན་ལུ་ཐིམ་ཕུག་བར་པའི་ས་གི་འགྱོ་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་སར་ཀུལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི་ཨིན། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དུས་ལུ་ངོས་ལེན་མེད་པར་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་ཐེག་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་ཁྲོམ་སྡེའི་ཁྲོམ་སྡེ་ཚོགས་སྡེ་གསུམ་པའི་གནས་ཡུན་འདི་སྤྱི་ལོ་2026སྤྱི་ཟླ་6པའི་སྤྱི་ཚེས་6ལུ་མཇུག་བསྡུ་དོ་ཡོདཔ་ལས་ཁྲོམ་དཔོན་དང་ཁྲོམ་སྡེ་ཚོགས་པའི་དོན་ལུ་བཙག་འཐུ་ནང་བཅའ་མར་གཏོགས་ནི་གི་དང་འདོད་ཡོད་མི་མི་ངོམ་ག་ར་གིས་རང་སོའི་དགོས་མཁོའི་ཡིག་ཆ་ཚུ་ག་དེ་མགྱོགས་མགྱོགས་གྲ་སྒྲིག་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དགོས་མཁོའི་ཡིག་ཆ་ཚུ་དང་འབྲེལ་བའི་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་2340464དང་ཡང་ཅིན་རང་སོའི་རྫོང་ཁག་བཙག་འཐུ་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་Hyundai Creta Option S Model་2018འབད་མི་དེ་མི་མང་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་8ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཁོང་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, welcome to the English service of BBS News. I'm Sonam Pem. These are the headlines. GMC's Project 108 to reflect collective prayer and spiritual legacy. And NA MPs seek clarity on progress of Ngera Amari 1 and 2 integrated hydropower project. And now the details. In Buddhist tradition, there's a structure so sacred that merely passing by one is believed to bring merit. The Jangchub Choeten, or the Stupa of Enlightenment, represents the highest ideal in Buddhist architecture, the Buddha's conquest of evil and humanity's path toward liberation. Now, by a royal initiative by His Majesty the King, 108 of these stupas will be raised in Gelephu Mindfulness City. In this story, we will look at what exactly is the Jangchub Choeten and why the number 108 carried the weight it does. Among the eight classical types of stupas in Buddhism, the Jangchub Choeten holds a place apart. Known as Bodhi Stupa in Sanskrit, it commemorates not a teaching or a journey, but the single most transformative event in Buddhist history, the moment the Buddha attained full enlightenment. ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པར་སངས་རྒྱས་ནི་སྦེ་གི་སྐབས་སུ་ལུ། Jangchub Choeten, also known as Dudul Jangchub Choeten, symbolizes the Buddha's victory over evil. It is believed that when the Buddha was about to attain enlightenment, demons and evil spirits tried to interrupt him. However, the Buddha remained undisturbed and overcame them through focus and compassion. ཨ་ནི་སྦེ་མདོ་སྡེ་སྦེ་བདུད་མ་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། In Bhutanese Buddhist belief, a stupa is far more than a monument. It is a living vessel containing sacred texts, relics, prayers, and consecrated materials whose spiritual potency extends to all who encounter it. To see a stupa, to touch it, to walk around it, each is considered an act of merit, an invisible thread connecting the devotee to the aspirations of the enlightened. Building one is considered among the most meritorious acts a person can perform in a lifetime. In Gelephu Mindfulness City, the 108 stupas will be raised along the Mau River, with each of them 108 meters apart. But why 108? Across traditions, the number 108 is seen as a number of completeness and carries spiritual significance. In Buddhism, the Kanjur, or the complete collection of the Buddha's teachings, fills exactly 108 volumes. In Hindu tradition, there are 108 Upanishads and 108 sacred names of the divine. ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108་ཡོད་ཟེར་མས་པ་ལགས། We believe that humans have 108 afflictive emotions or earthly desires. A rosary also contains 108 beads representing each of these emotions that must be overcome. Likewise, the raising of 108 Jangchub Choeten symbolizes the suppression of these emotions. མཆོད་རྟེན་108་བཞེངས་མི་དེ་རྒྱུ་མཚན་ཅིག་དེ་ཨིན་ཟེར། The number 108 is also linked to the belief that the Buddha has 108 auspicious symbols on his feet. For Bhutan, the union of 108 and single extraordinary day of building relates to the arrival of Buddhism in the land. In the 7th century, it is believed that Tibetan king Songtsen Gampo, regarded as a manifestation of the Buddha of compassion, built 108 temples across the Himalayas in a single day. Two of those temples stand in Bhutan today, Kyichu Lhakhang in Paro and Jambey Lhakhang in Bumthang. His Majesty announced the initiative, Project 108, in February this year. The feat, a convergence of sacred symbolism, national will, and a precedent unlike anything Bhutan has seen before, will be carried out on 1st November. More than 40,000 volunteers are expected to participate. Once complete, through its symbolic design and alignment, Project 108 will not only create a sacred site, but also a lasting spiritual presence and a collective prayer for the world. For Sangay Chozom, this is Sonam Wangdi for BBS News. Glacier melt and the expansion of glacier lakes are increasing the risk of sudden flood events in Bhutan. The Chamkharchhu in Bumthang is among the rivers facing this threat, putting communities along its banks at risk. As climate change accelerates glacier retreat, the need for public awareness and disaster preparedness has become more urgent. To help communities better understand these risks, the National Center for Hydrology and Meteorology recently conducted a glacial lake outburst flood, or GLOF, awareness program in Bumthang. A recent study on glacial lake hazards and risk in Bhutan identified Bumthang as the country's second most vulnerable district after Punakha in terms of potential future damage from GLOFs. The threat comes mainly from the Chamkharchhu, which is fed by Chupta Tso, Pudong Tso, and another glacial lake. These lakes pose a risk to settlements in the Chamkharchhu basin. According to the study, Chhoekhor Gewog has the highest GLOF risk index in the country. At least 191 buildings in the Gewog are exposed to potential floods originating from 14 different glacial lakes. Bumthang town has the highest number of GLOF exposed buildings in Bhutan, with 283 structures at risk. NCHM says that a GLOF could reach some buildings in Chhoekhor within just 35 minutes. Meanwhile, NCHM reports that river water levels are rising. Studies show that glacier melt and expansion of glacial lakes are more likely to trigger sudden and potentially destructive flood events than cause a gradual rise in daily river levels. བུམ་ཐང་རྫོང་ཁག་ནང་ལུ་འབད་བ་ཅིན། To reduce risk to lives and property, we have installed three automatic water level monitoring stations and five warning sirens along the Chamkharchhu. These systems help provide early warnings during flood emergencies. སའི་རེན་ལྔ་ཡོད་ཟེར་ཞུ་ནི་ཨིན་ལགས། NCHM conducts similar awareness programs in high-risk districts, including Punakha, Wangdue Phodrang, Trongsa, and Bumthang. The recent program in Bumthang brought together sector heads, regional officials, armed forces personnel, Desuups and Red Cross volunteers to strengthen coordination and preparedness in the event of a disaster. Participants also received briefings on risk reduction measures, emergency communication systems, and evacuation procedures. Participants are expected to pass on the information to communities and help raise public awareness. ཉེན་ཁ་ཚུ་ནང་ལས་འབད་བ་ཅིན་འདི་གཅིག། Glacier lake outburst floods remain one of the major risks in the area. NCHM has established a GLOF early warning system, and we are here to update stakeholders on the current condition of the lakes and the risks they pose. གོ་བ་བརྡ་སྤྲོད་འབད་འོང་ཡི་ཟེར་ཞུ་ནི་ཨིན། For communities living along rivers such as the Chamkharchhu, understanding warning systems, evacuation procedures, and flood risks could make the difference between safety and disaster. Officials say continued awareness programs and timely information sharing by agencies such as NCHM are critical to ensuring that communities remain prepared, helping to protect lives, livelihoods, and property when emergencies occur. For Thinley Dorji in Bumthang, this is Samten Dolkar, BBS News. As the National Script Development Grant completes its third year, Thinley Wangchuk has been named the 2026 grant recipient for his feature film project, The Last Blue Moon. Thinley received a grant of 80,000 ngultrum to further develop the script before moving it into production. This year, the program received 27 original story concepts and ideas. Meanwhile, two projects supported under the grant's second edition are now in production. Organizers say the program helps Bhutanese writers build lifelong professional storytelling skills. It also creates opportunities for them to take part in international screenwriting labs and showcase their work on global cinema platforms. Bhutan's 404 megawatt Ngera Amari 1 and 2 integrated hydropower project took a significant step forward following its inclusion in the Clean Energy Partnership between Bhutan and India earlier this month. However, according to the National Assembly members, there's limited public information regarding the project's overall progress. At the question hour on Friday, they called for greater transparency on its commencement timeline and raised concerns over the project's repeated delays. MPs described the Nyera Amari project as one of the most critical projects under the 13th Five-Year Plan, a project first proposed 18 years ago. སྤྱི་ལོ་25དང་6་གི་ནང་ལུ་འབད་བ་ཅིན་སི་ཊཱཊ་ཌེཊ་འདི་ཨོག་ཊོ་བར་2026སྦེ་འདུག་ལགས། དེ་ལས་ད་ད་རེས་ཀྱི་26-27ནང་ལུ་འབད་བ་ཅིན་ཌི་སེམ་བར་2027ཟེར་ཚུད་ནུག་ལགས། ད་མི་སེར་འདི་ཚུ་གི་དོགས་པ་ཆགས་མི་འདི་ད་ཨ་ནི་ལོ་གཅིག་བ་ལོ་གཅིག་ཕར་ཕར་འགྱངས་ཕུལ་ར་འགྱོཝ་ད་ལུ་འདི་ལུ་ཁོང་ལུ་སྟབས་མ་བདེཝ་བཟུམ་ཅིག་སྦེ་ཡང་ཐད་རི་བ་རི་གནང་ན་མི་གནང་ན། ཉེ་ར་མ་གི་པྲོ་ཇེཀཊ་འདི་དགོཔ་འདི་ནམ་ཐོན་ཡི་ཟེར་བ་ཅིན་གཞུང་དང་པའི་གི་དབུ་བརྙེས་པའི་སྒང་ལས་ནཱ་ཚོགས་ཁང་ནང་ཐོན་ཡི་ཟེར་ཞུ་ནི་ལགས། ཨ་ནི་འབད་སྒང་ལས་ད་ལྟོ་ཚུན་ཚོད་འབད་སྒང་ལས་ལོ་18ཡར་སོང་ཡི་ཟེར། ཏེ་ནམ་ཡང་མ་དགོ་མི་ཏེ་གློག་མེ་གི་ལས་འགུལ་ཚུ་གསརཔ་རྐྱབ་རྐྱབ་པའི་སྒང་ལས་ཏེ་ཉེ་ར་མ་འདི་མ་ཐོན་མི་སྒང་ལས་འབད་མི་སེར་གྱི་དོགས་པ་འདི་གནམ་མེད་ས་མེད་ག་དེ་སྦེ་ན་ཟེར་སྒང་ལས་ཞུ་མི་ཟེར་ཞུ་ནི་ལགས། On 5th May, Tata Power and Druk Green Power Corporation amended their original Memorandum of Understanding signed in November 2024 to formally add the Nyera Amari 1 and 2 project to their joint development pipeline. The ADB approved a 5 million US dollar concessional loan in December 2023 to update the detailed project reports for Nyera Amari and the Punakha project. Since then, work has been ongoing to update the project's detailed project report and environmental and social impact assessment. རྩིས་འདི་ཊ་ཊ་ལུ་སྤྲོད་དེ་དེ་ལས་ཕན་ཌིང་ཡང་ADBལས་འཚོལ་ཚར་ཡི། ད་ལཱ་འདི་འགོ་བཙུགས་ནི་གི་དོན་དག་ལུ་དང་པ་DPRའདི་བཟོ་ཚརཝ་ཅིག་དེ་ལས་ང་བཅས་ཆ་ཁྱབ་གན་ཡིག་གུ་སའིན་རྐྱབ་སྦེ་ཏེ་ཨ་ནཱ་ལས་འབད་བ་ཅིན་ཏེ་ནམ་དེ་ཅིག་ཁར་མཇུག་བསྡུ་ཚུགས་ག་ཨ་ནཱ་ལས་ཞུ་ཚུགས་ནི་མས་ཞུ་ནི། The project will be developed with mutually agreed equity participation between the Druk Green Power Corporation and Tata Power. During the session, the discussion extended beyond domestic timelines. As the regional clean energy competition intensifies, one of the MPs asked whether Bhutan's hydropower pipeline translates into a coherent export strategy. རི་ནིའུ་ཨེ་བཱལ་ཨེ་ནར་ཇི་ཟེར་རྒྱ་གར་གྱིས་འབད་རུང་ཤུགས་བཏོན་ཏེ་རྒྱ་མི་གིས་ཧོང་ཏོ་ལས་འབད་རུང་ཤུགས་བཏོན་ཏེ་ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཁོང་ཆ་ཁྱབ་དང་གཅིག་ཁར་ང་བཅས་ཀྱི་གློག་མེ་ནཱ་ལས་བཏོན་ནི་ཨིན་མི་འདི་གིས་ཏེ་དོ་འགྲན་གོང་ཚད་ཀྱི་ཐོག་ཁ་ལས་འབད་བ་ཅིན་དོ་འགྲན་འདི་ཚུ་ག་དེ་སྦེ་འབད་ཚུགས་པ་ག། དེ་གི་ཚོང་ལམ་འབད་བ་ཅིན་ག་ཏེ་བཙོང་ནི་མས་ག། ཨིན་ཊར་ནེ་ཤ་ནཱལ་མར་ཀེཊ་ནང་ལུ་ཀོམ་པི་ཊི་ཊིབ་ཊེ་རིཕ་ག་དེ་སྦེ་ཡོད་ག། འདི་ཚུ་གི་ཞིབ་འཚོལ་ཅིག་ག་དེ་སྦེ་འབད་ཡི་ག་ཟེར་ཞུ་ནི། Minister Gemtsring said that the South Asian Grid, a multilateral energy integration initiative, could open electricity export corridors for Bhutan. གལ་སྲིད་ཀྱི་ང་བཅས་ཨ་ནི་ད་བོར་ཌར་ཨ་ནི་ཊེན་སི་མི་ཤཱན་གྱི་ལས་འགུལ་འདི་བྱུང་སྟེ་དེ་ནང་ལོ་རྒྱུས་ཐོན་དེ་སྦེ་འབད་བ་ཅིན་ཏེ་ད་ལྟོ་མར་ཀེཊ་ནང་ལུ་འདི་ཏེ་བང་ལ་དེཤ་ཏེ་ད་ལྟོ་ང་བཅས་ལས་ཏེ་གློག་མེ་དགོཔ་སྦེ་ར་དེ་སྦེ་ར་ཡོད་ལགས། Currently, Bhutan has more than 10 projects already operational and generating close to 3,600 megawatts of electricity. According to the minister, another eight under construction with 1,724 megawatts expected to come online by 2028 and a further 3,090 megawatts by 2030. The government has set an overall clean energy target of 25,000 megawatts by 2040. Kezang Chopel, BBS News. A sacred temple in Punakha is doing more than preserving tradition. It is helping dozens of families earn a living. In Bab Gewog, the number of handicraft shops has grown from just a few in the late 1990s to more than 40 today. The growth is largely driven by tourists visiting Chimi Lhakhang, the historic fertility temple associated with Lama Drukpa Kunley. Most shops are clustered at Chimipang along the road to the temple. The rest are spread across Sopsokha and Yuwakha villages. Few shop owners are originally from the area. Most have come from other districts, drawn by the opportunity to earn a living. The shops carry a wide variety of items: hand-woven Bhutanese textiles, wood carvings, and hand-painted portraits line the shelves. The shops near Chimi Lhakhang are also known for their distinctive phallus-themed souvenirs, reflecting the temple's connection with Lama Drukpa Kunley. These symbolic products are among the most popular purchases for visiting tourists. For most shop owners, income follows the tourist season. The peak seasons bring strong sales. ད་ང་བཅས་ཀྱིས་ཨ་ནི་མགྱོནམ་འོང་མི་གི་ཊེམ་ནང་སྦེ། During this peak seasons, we earn around 40 to 50,000 ngultrum per month. Without tourists, we would struggle to survive and might even go hungry. So far, we have been fully dependent on income from tourists to make a living. ཨ་ནི་སྦེ་ར་འབད་དོ་ཟེར་ཞུ་ནི་ལགས། སི་ཛན་གྱི་སྐབས་ལུ་ཟླཝ་གཅིག་ནང་འབད་བ་ཅིན་ཏེ་ང་བཅས། During the peak season, I can even earn 100,000 ngultrum in a day, while at other times, I earn up to 30,000 ngultrum a day. In fact, business depends on the luck of the day. ཨ་ནི་གཟའ་སྐར་དང་འཁྲིལ་ཏེ་སྦེ་འགྱོཝ་མས་ཟེར་ཞུ་དོ་ལགས། རོགས་ད་ཚུན་ཚོད་བཟའ་བཟའ་ཚུགས་སུ་འཐུང་། We lived happily so far and have not faced any situation where we were unable to repay our loans with the income from this business. Our business has been running successfully and we are earning well from it. Therefore, we are able to live comfortably because of the income from our business. འཐུང་ཨ་ནི་བཟུམ་དགའ་ཏོག་ཏོ་ཅིག་ཏེ་ར་སྦེ་སྡོད་དོ་ཟེར་ཞུ་ནི་སྦེ་ཨིན་ལགས། ཟླཝ་རེ་རེ་ནང་ལུ་ད་ང་བཅས་ཀྱིས། As per our calculation, we earn a maximum of around 80,000 ngultrum per month. Tourism is directly benefiting our people, especially those of us who depend on handicraft work. ཕན་ཐོགས་པས་ཟེར་ཏེ་ཞུ་ནི་སྦེ་ཨིན། However, not everything is smooth. Several business owners raise a concern that is quietly affecting the business, a shortage of authentic Bhutanese handicraft products. Many say it's increasingly difficult to source locally made items. To keep the trade alive, artisans and shop owners say the government must support local production and encourage more young people to take up traditional crafts. རབ་བྱུང་པ་ཅིན་ཏེ་ང་བཅས་ར་གཞུང་གིས་སྦེ་ཏེ་ད་ཏེ། It would make a big difference if the government could help us source handicraft items from within Bhutan instead of having to import them. If we could buy authentic Bhutanese products wholesale from local suppliers, that would benefit everyone in this trade. བཟུམ་ཅིག་སྦེ་ཏེ་ལེན་སྦེ་ལེན་སྦེ་བཙོང་ནི་ཡོད་པ་ཅིན་ཏེ་ཨ་ནི་ག་ནི་མེད་ཟེར་ཞུ་དོ་ལགས། At the Meet the Press session last year, the Home Affairs Minister said that the ministry and the Handicrafts Association of Bhutan are working together to support artisans by formulating policies that protect them from competition and promote Bhutanese homemade products. While challenges remain, artisans and handicrafts shop owners remain hopeful. With continued support and a steady flow of visitors, they believe they can protect both their livelihoods and the rich cultural heritage that draws people here in the first place. For Chhenga Dorji in Punakha, this is Samten Dolkar, BBS News. And in sports, Pazops are this year's Basketball A-League champions. They beat Jachungs in the best-of-three finals played in Thimphu yesterday. 10 teams took part in the tournament. Pazops took home 100,000 ngultrum in prize money. Jachungs received 60,000 ngultrum as runners-up. Both teams will now travel to represent Bhutan in the Indo-Bhutan Friendship Tournament from the 4th to the 6th of next month, where they will play against Rakhi Sangha Club from Kolkata. A reminder of our main stories. GMC's Project 108 to reflect collective prayer and spiritual legacy. And NA MPs seek clarity on progress of Nyera Amari 1 and 2 integrated hydropower project. In the weather forecast, mostly cloudy weather is expected across the country, with light rainfall likely in a few places during the evening and night hours over the next 2 days. Thunderstorms accompanied by light wind gusts are also likely in isolated places during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Election Commission of Bhutan thereby notifies the general public that the tenure of the third Thromde Tshogdes of Phuentsholing and Thimphu Thromdes shall complete on 6th June 2026. Therefore, all interested individuals wishing to contest the elections to the post of Thrompon and Thromde Tshogpa are advised to initiate processing required documents at the earliest. A detailed checklist of the requisite documents is available on their website www.ecb.bt/forms4tt2026/. For further clarification or assistance, aspiring candidates may contact Election Operation Division at 02340464 or the respective Dzongkhag election offices of Chukha and Thimphu. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goenpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Office of the Attorney General invites sealed bids from interested bidders for the sale of Hyundai Creta Option S and model 2018. The bidding documents can be purchased from front desk OAG in Thimphu during office hours, or it can also be downloaded from their website. The bids must be submitted within 5th of June 2026, and it will be open on 8th of June 2026. For detailed information, please log on to www.oag.gov.bt or call 17894775. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website www.drukair.com.bt. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office within 12th June 2026 before 5 PM. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. His Majesty the King graces passing out parade ceremony at Gyalpozhing Gyalsung Academy. Her Majesty the Gyaltsuen graces consecration ceremony of Jangchub Choeten in Bilandra. And His Holiness the Je Khenpo consecrates 21 Tara Thongdrel at Tara Lhaden Zhingkham in Parizampa. Now the details. His Majesty the King graced the passing out parade ceremony of the Gyalsung Training 2026 batch, Cohort 1 at Gyalsung Academy, Gyalpozhing, Mongar. His Majesty addressed Gyaltsubs across all four academies, Pemathang, Khotokha and Jamtsoling from Gyalpozhing. ད་ང་བཅས་རའི་གི་རྒྱལ་ཁབ་ཀྱི་དུས་རབས་21དང་22ཀྱི་ཕྱག་ལཱ་འདི་འགོ་བཙུགས་པའི་སྒང་ཨིན་ལགས། ད་རེས་ཀྱི་ཕྱག་ལཱ་འདི་མ་འོངས་པ་གི་གཞི་འགྱམ་འདི་ཏེ་དོ་རུང་ར་ཐེབས་ཅིག་ར་སྒྲིང་སྒྲིང་བཟོ་གནང་དོ་ས། ཏེ་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དེས་ལགས། གྲུབ་འབྲས་དོ་རུང་ཅིག་ག་ཅི་མཇལཝ་མས་ཟེར་བ་ཅིན་བདེ་སྲུངཔ་དང་རྒྱལ་སྲུངཔ་ཚུ་ནཱ་ལས་སྦྱོང་བརྡར་མཐར་འཁྱོལ་སྦེ་འབདཝ་ད་ལུ་ཏེ་ཕེསི་བུཀ་ཨིན་སི་ཊ་གརམ་ཊིཀ་ཊོཀ་བི་ཌིའོ་རྣམ་པ་སྣ་ཚོགས་ང་བཅས་ག་ར་གིས་མཐོང་ས་ཨིན་ལགས། ཁྱིམ་ནང་ལུ་ལོགཔ་ད་ཕམ་སྤུན་ཆ་ག་ར་མིག་ཏོ་ནང་ལས་མིག་ཆུ་འཛག། ཁྱིམ་གྱི་སྒོ་ཁ་ལས་ར་ཨ་པ་དང་ཨའི་གིས་དར་ཕར་ཕར་ཆ་རེ་མཆོདཔ་རེ་ཕུལ། དེ་མཆོད་བཤམ་ནང་ལུ་ཞུགས་བཀལ། སྨོན་ལམ་བཏབ། ག་ར་གིས་ལགཔ་ཐལ་ལྕག་བརྡུང་། དེ་ཀེག་ཅིག་འབག་འོང་། བུཚ་དང་བུམོ་ཚུ་གིས་རང་གི་ཨཔ་དང་ཨའི་མཇལཝ་ད་ལུ་དུས་ཅི་ལས་ར་ཏི་སོ་ཟེར་ས་ལམ་ཕུལཝ་མས་ལགས། I mean, it brings tears of joy when I see this online, a sense of accomplishment, deep satisfaction. ཏེ་ཨ་ནི་མཇལཝ་ད་ལུ་རྟགས་མཚན་འདི་ཕ་མ་གིས་རང་གི་ཨ་ལུ་བུ་ཚུ་གི་མཆེད་རྣམ་ལུ་བལྟ་སྟེ་ངལ་རངས་པའི་གི་ཚུལ་ཨིན་ལགས། ཨ་ལུ་བུ་ཚུ་ཚུ་གིས་ད་ལྟོ་ཕོཝ་རྒྱགས་པའི་སྒང་ཨིན་པས། རང་གི་ཕ་མ་ལུ་བཀའ་དྲིན་བསམ་ཤེས་གུས་ཞབས་ཅིག་ལེགས་ཤོམ་སྦེ་ཕུལ། ཏེ་ཚུ་ཟེར་མི་འདི་ད་ད་ལས་ཕར་འགོ་བཟུང་རང་གི་དྲིན་ཅན་གྱི་ཕ་མ་ལུ་ཕྱག་ཕྱིད་ཅིག་ལེགས་ཤོམ་སྦེ་ཞུ་གེ་ཟེར་གྱི་ཏེ་ཚུལ་ཨིན་ཟེར། ད་ཨ་ནི་བཟུམ་སྦེ་མཇལཝ་ད་ལུ་ཏེ་འབྲུག་རྟེན་འབྲེལ་གྱི་རྒྱལ་ཁབ་ཟེར་ལཱ་ག་ཅི་ར་འབད་རུང་ཕུན་སུམ་ཚོགས་ཏོག་ཏོ་སྦེ་རྟགས་མཚན་ལེགས་ཤོམ་སྦེ་སྟོན། རྟེན་འབྲེལ་ལེགས་ཤོམ་སྦེ་བརྩིས་ད་པ་ཅིན་ག་ཅི་ར་མཛད་རུང་བྱ་བ་ལམ་འགྲོ་ལེགས་ཤོམ་སྦེ་འགྱོ་འོང་ལགས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་སྒྲིང་སྒྲིང་བཟོ་དགོ་པ་ཅིན་དང་པ་ར་མི་སེར་ར་སྒྲིང་སྒྲིང་དགོ་ལགས། དེ་ལམ་ལུགས་སྲོལ་འདི་བདག་འཛིན་འཐབ་དགོ་ལགས། མཇུག་མཐའ་མཇུག་ལུ་དཔལ་འབྱོར་འདི་ཁག་ཆེ་ལགས། So in other words, for our collective future, it's imperative that we have very strong people, because at the end of the day, no matter how you define our future, it will be done so through our own people. So that is one of the reasons why moving forward, we are going to do everything to prepare our young boys and girls. And then the second thing is our culture. And this extends beyond dharmic culture or the unique Bhutanese culture. It's a culture of harmony, a culture of fealty, culture that supports service, sacrifice, culture that makes people loyal and dependable, hardworking, culture that makes people more compassionate. ཏེ་ཨ་ནི་བཟུམ་གྱི་ཡིད་བཞིན་གྱི་ནོར་བུ་ཟེར་ང་བཅས་ར་མ་པ་ལས་ར་ནཱ་འབྲུག་རྒྱལ་ཁབ་ནང་སྔོན་གོང་ལས་ར་འདུག་ཟེར། ཏེ་ཨ་ནི་བདག་འཛིན་ལེགས་ཤོམ་སྦེ་འཐབ་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་མཇུག་མཐའ་མཇུག་ལུ་འདི་དཔལ་འབྱོར་ཟེར་མི་འདི་ཨི་ཀོ་ནོ་མི་ཨིན་པས་ལགས། So that's where I've repeatedly mentioned that by introducing national service, after a couple of years, we're expecting 13,000 cadets passing out each year. So let's do the math. In two decades, we will have 260,000. By then, I believe we'll have more than 100,000 Desuups. If you combine the two, we're expecting around 360,000 soldiers, so to speak. And at that moment, yet again I ask, are we preparing for war? Do we believe that there are going to be a lot of calamities, apocalyptic challenges, things that should concern us today? And as such, we are making adequate preparations. I don't think so, sir. We're too small a country. I don't see 360,000 soldiers taking up arms, sir. But what I do see is what has been defined as the hive strategy, sir. ད་ང་བཅས་རའི་འབྲུག་རྒྱལ་ཁབ་འདི་མི་རློབས་ཉུང་ར་ཉུང་། རྒྱལ་ཁབ་རི་ལྡེབས་ཆགས་ཀོབ་ཚུབ་ཆུང་ཀུ་ལཱ་ཁག་ཅིག་ལས་བརྒལ་མེད། ད་ད་ལས་ཕར་འགོ་བཟུང་སྟེ་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་བདེ་ཚུགསཔ་དཔལ་ཚུགསཔ་རྒྱལ་ཚུགསཔ་ཟེར་ཨ་ནི་སྦེ་འགོ་བཙུགས་དགོ་མི་འདི་ར་ཧའིབ་སི་ཊེ་ཊི་ཇི་ཟེར། སྦྱང་མི་གི་ཚང་བཟུམ་སྦེ་བཟོ་སྟེ་སྦེ་དུས་གཏན་འཇགས་ར་ང་བཅས་ར་རྒྱལ་བློན་འབངས་གསུམ་ཆུ་དང་ཨོམ་བཟུམ་སྦེ་མནོ་བསམ་གཅིག་སྦེ་བཏང་ལཱ་གཅིག་སྦེ་འབད། ག་ར་འུ་སྡུག་སྡུག་འུ་སྡུག་སྡུག་ཟེར་ཨ་ནི་སྦེ་སྡོད་ཚུགས་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་ག་ཅི་ར་མཛད་དགོ་རུང་ཐོགས་ཆགས་མེད་པར་ག་མནོ་མི་འདི་དོན་དག་ལེགས་ཤོམ་སྦེ་འགྲུབ་ཚུགས་ས། So I believe that this is the building block of Bhutan's future. His Majesty thanked the armed forces for their ongoing service, Prime Minister Modi and the government and people of India for their support, which ensured that despite the pandemic, all five training centers were built and could begin training in 2024, and the parents of Bhutan, whose support made Gyalsung the success it is. His Majesty also expressed pride in all the Gyalsups. Her Majesty Queen Mother Tshering Pem Wangchuck graced the ceremony at Gyalsung Academy in Khotokha. Prime Minister Tshering Tobgay and Chief Justice Norbu Tshering attended the parades at Pemathang and Jamtsoling respectively. The ceremony was also attended by Lobos of the Zhung Dratshang, cabinet ministers, armed forces officers, senior government officials and foreign dignitaries. Families and friends of Gyalsups also joined in the celebration of this significant occasion. The passing out parade marks the culmination of rigorous training and represents a significant rite of passage, transforming 1,537 young men and women into Gyalsups. The current cohort includes 44 young Bhutanese from overseas who came to undergo Gyalsung training. With the passing out of this cohort, the total number of Gyalsups now stands at 9,860. Marching off the parade grounds, these young Gyalsups leave their academies with the discipline, clarity, and unwavering loyalty and readiness to serve the Tsawasum. The ceremony marks the realization of the enduring vision of His Majesty the King to nurture generations of capable, resilient, and service-oriented youth dedicated to the security and sovereignty of the nation. Phup Game for BBS News. Her Majesty the Gyaltsuen graced the consecration ceremony of the Katho Dradul Jangchub Choeten at Katho Yesel Samteling Monastery in Belandra, Wangdue Phodrang. The ceremony was presided over by His Holiness the Je Khenpo, who led the Kathok monastic body in the sacred rites. Members of the royal family, clergy, and devotees also attended the ceremony. The 30-meter tall Kathok Dradul Jangchub Choeten, situated on a 3.98 acre complex, includes a Choekhang, academic block, Dasha, kitchens, and teachers' quarters. It houses the Kathok Sheda, where approximately 100 monks are currently pursuing their studies. The consecration of the Choeten and complex was dedicated to the flourishing of the Dharma, the long life and well-being of His Majesty the King and the royal family, the prosperity and harmony of the Bhutanese people, and the successful realization of the Gelephu Mindfulness City project. Sonam Wangdi for BBS News. His Holiness the Je Khenpo consecrated the 21 Tara Thongdrel at the Tara Lhaden Shingkham in Pangri Zampa. His Majesty the Fourth Druk Gyalpo and Her Majesty Queen Mother Sangay Choden Wangchuck graced the consecration ceremony. Her Royal Highness Princess Euphemia Choden Wangchuck also accompanied Their Majesties. The Thongdrel features White Tara as the central image. Revered as an embodiment of healing, longevity, and maternal compassion, White Tara is invoked by devotees to alleviate physical and mental suffering, restore life force energy, and remove obstacles on the path to enlightenment. The Thongdrel was crafted under the command of Her Majesty Queen Mother Sangay Choden Wangchuck. This is the second 21 Tara Thongdrel housed at the temple, Tara Lhaden Zhingkham. The first, with Green Tara as the central image, was consecrated in 2015. Tara Lhaden Zhingkham in Pangri Zampa was built under the royal patronage of Her Majesty Keyum Sangay Choden Wangchuck and consecrated in 2014. It stands as a sacred Tara Mandala offering for the long life and well-being of His Majesty the King and His Majesty the Fourth Druk Gyalpo. The first of its kind in the country, it is also dedicated to fostering peace and prosperity, promoting the welfare of the Bhutanese people, and averting natural calamities. This is Sonam Wangdi for BBS News. As fuel subsidy expenditure exceeds the allocated budget, the Royal Audit Authority has recommended that the government undertake an immediate fiscal impact assessment. Through its Auditor General's advisory series on fuel price support, the RAA is also calling on the government to make the scheme fairer, more targeted and time-bound. The government is currently incurring a significant fiscal risk in providing subsidy under the National Fuel Price Smoothening Framework. As per the report, the price support to date has cost the government 1.46 billion ngultrum, far exceeding the initial allocation of 1 billion under the Economic Stimulus Program. The spending has also reached around 90% of the 1.6 billion ngultrum threshold set by the cabinet. The RAA cautioned that what was intended as a temporary macroeconomic stabilization measure has evolved into a major fiscal commitment that threatens the country's reserves and reduces fiscal space for other priorities. Besides, the broad-based price support does not sufficiently distinguish between essential and non-essential use. As such, the authority is recommending the government to assess the possible impact of continued support on fiscal deficits, current account balances, reserves, and present options for adjusting the price ceiling, scope of support, or rationalization measures. With the petrol price support withdrawn during the last cycle, the fiscal burden is now mainly driven by diesel consumption. Therefore, the RAA suggests the government to focus on monitoring and rationalizing diesel incentive consumption across high-use sectors such as transport, construction, industry, and agriculture. Rather than removing support entirely, the report recommends a targeted approach that continues subsidies for essential and productive activities while reducing non-essential or high-consumption use. The report also stated that the framework may introduce better monitoring of fuel use by sector, vehicle type, category, and consumption patterns to reduce leakage and improve fiscal efficiency. As per the authority's findings, the withdrawal of petrol price support also adversely affected the petrol-driven taxi operators. While their operating costs have increased, fares remain regulated. This, as per the report, has affected income and placed many operators at risk of financial distress. The RAA recommends the government to consider providing appropriate support to them. Currently, there are around 6,000 petrol-driven taxis compared to some 400 diesel-driven taxis in the country. Further, The report recommends strengthening non-fiscal measures such as walk to office, remote work arrangements, improved vehicle pooling, restrictions on official travel, and promotion of public transport. It also calls for the introduction of a robust monitoring system for these non-fiscal measures. Other recommendations include developing a recruitment and exit plan early. The report stated that early development of the plan is important because the current price support is being financed from public resources and has already created significant fiscal exposure. As per the latest announcement, the retail prices are maintained at 109.85 ngultrum per litre for petrol and 100.89 ngultrum per litre for diesel in Thimphu. The Auditor General's Advisory Series is issued under the legal mandate of the Auditor General and the Royal Audit Authority as provided in the Constitution and the Audit Act. These provisions require the authority to audit and report on the economy, efficiency, and effectiveness of public resource utilization. This is Sonam Yuden for BBS News. The revised Rural Life Insurance Scheme was back in the spotlight in the National Assembly. Once again, it was about when the government will make good on its promise to increase the insurance coverage from 30,000 ngultrum to 150,000 ngultrum. According to the finance minister, while the government remains committed, its implementation hinges on a bill still awaiting the National Council's approval. The Khamtang Ramjur MP used the question hour session to hold the government to account on one of its key election promises. ཚེ་སྐྱོབ་ཉེན་བཅོལ་འདི་གྲོང་གསེབ་ཀྱི་སྟོང་ཕྲག་30ཐོབ་སྦེ་འབདཝ་ད་ད་འདི་ནང་ལུ་གཞུང་གི་ཧོངས་ལས་པི་རི་མི་ཡམ་འདི་195འདི་གཞི་བཙུགས་འབད་དེ་གི་ཡོདཔ་ལགས། དེ་ལས་མི་ཉག་ཆང་གི་ང་བཅས་ར་གི་ཏེ་ལོ་ལྟར་བཞིན་དུ་དངུལ་ཀྲམ་87འདི་བཏབ་དོ་ཟེར་ཞུ་ནི། དེ་ལས་རོགས་གཞུང་གི་ཧོངས་ལས་ད་སབ་སི་ཌི་ཟེར་ང་བཅས་ར་གིས་སླབ་ཨིན་མས། ཕབ་ཆ་འདི་ཏེ་དངུལ་ཀྲམ་108འདི་ཕབ་ཆ་སྦེ་གནང་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་སྟོང་ཕྲག་30འདི་ཏེ་ད་རེས་གྲོང་གསེབ་ཀྱི་དེ་སྦེ་གནང་སྟེ་གི་འདུག། ད་ད་རེས་མ་དངུལ་འདི་འབོར་ཆེ་ཏོག་ཏོ་དེ་སྦེ་བྱས་སྦེ་འབདཝ་ད་1,050གུ་ཡར་སེང་འབད་ནི་ཨིན་ན། འབད་དེ་འབད་དེ་འབད་བ་ཅིན་ནམ་ལས་ཏེ་གསལ་རི་རི་སྦེ་ལག་ལེན་འཐབ་ནི་གི་ཏེ་དེ་སྦེ་ཨིན་ན། The Rural Life Insurance Scheme has been a cornerstone of Bhutan's social protection system since 1982, covering the death of every family member. It was last revised in 2017. Responding to the question, the finance minister said that the government plans to implement the scheme by next year. He informed the House that around 590 million ngultrum has been allocated for the scheme in the upcoming fiscal year. ཚོགས་ཁང་ཆེན་མོའི་ནང་ལུ་ར་ང་ར་གིས་འདི་ཏེ་ཨ་ནི་ཕའི་ནན་ཤལ་སར་བིསི་ཨེཀཊ་འདི་ཏེ་འབད་ཚུགས་པ་ཅིན་ང་བཅས་ཀྱིས་ཏེ་ཨར་ཇེནཊ་བིལ་ཅིག་སྦེ་བཟོ་གནང་ཟེར་ང་ནཱ་གསོལ་འདེབས་ཕུལ། དེ་འབདཝ་ད་ལུ་ཏེ་ལམ་ལུགས་དང་འཁྲིལ་ཏེ་འགྱོ་མ་བཏུབ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཤ་ང་བཅས་ཀྱི་གནམ་དགུན་གྱི་ནང་ལུ་ང་བཅས་ནཱ་ལས་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལས་ཨ་ནི་འདི་ཆ་འཇོག་གྲུབ། དེ་ལས་ད་ཏེ་གནམ་ད་ལྟོ་གནམ་བྱཱར་གྱི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ཆེན་མོའི་ནང་ལས་རྒྱལ་ཡོངས་ཚོགས་སྡེ་ནང་ལས་ཨ་ནི་ཆ་འཇོག་གྲུབ་སྟེ་གི་སྦེ་ཏེ་ང་བཅས་དངུལ་འབྲེལ་གྱི་ཞབས་ཏོག་གི་བཅའ་ཁྲིམས་འདི་ཏེ་ཐོན་འོང་ཟེར། ཏེ་དེ་ལས་ད་ང་བཅས་ཆ་འཇོག་འབད་ཚར་ཞིནམ་ལས་ཏེ་2027ལུ་ཨ་ནི་ཚུ་ཏེ་ང་བཅས་ཀྱི་གཞུང་གིས་ཏེ་འབད་ཚུགསཔ་སྦེ་ར་འབད་ནི་གི་ཏེ་ཨ་ནི་སྦེ་ཞུ་ནི་ཨིན་ཞུ་ནི་ལགས། The Financial Services Amendment Bill provides the legal framework needed to restructure the insurance industry, including the terms under which the revised Rural Life Insurance Scheme can operate. While the National Council is yet to pass the bill, the House conducted a comprehensive review of the scheme in June last year. It provided six recommendations, ranging from expanding coverage to gradual and fiscally calibrated approach while increasing the payout. Revising and raising the Rural Life Insurance Scheme fivefold was a bipartisan promise during the election campaign. Both the government and the opposition pledged to fulfill it. Today, the scheme covers over 630,000 members with a total sum assured of around 19 billion ngultrum. This is Sonam Yuden for BBS News. The government plans to roll out the third child incentive program by next month. The Prime Minister announced this during the National Assembly's question and answer session following concerns raised on the country's falling birth rate. The program is one of the government pledges which intends to provide 10,000 ngultrum per month to families for their third and subsequent children until the child attains 3 years. The Kengkhar Weringla MP said Bhutan's birth rate has declined by almost 63% over the past 35 years. In 2025, only about 5,800 babies were born, dropping from 15,580 births in 1990. She said job and income insecurity are discouraging young Bhutanese from starting and raising families. འཚོ་བའི་གི་གནས་ཚད་འདི་ཡར་ཡར་འགྱོ་སྟེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་ཏེ་ཅིག་སྦེ་ར་འདུག། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབད་འབདཝ་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེད་འབདཝ་ད་ལས་ཏེ་གཞོནམ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབད་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་ཤེས་དེ་སྦེ་བསྐྱེད་སྦེ་ཐོནམ་མས་ཟེར་ཞུ་ནི་ལགས། According to the United Nations, Bhutan's fertility rate stands at 1.4, which is below the replacement level of 2.1 needed to maintain a stable population. ད་གཅིག་དང་ཚག་བཞི་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གི་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གི་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་གཅིག་དང་ཚག་བཞི་གིས་ལྷག་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། As one of the measures to address the declining birth rate, the government expects to start with the third child incentive program by June. ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་10000རེ་གཞུང་གི་ཧོངས་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་དྲུག་པ་ནང་ལས་དུས་ཅི་དབྱིན་ཟླ་དྲུག་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། He added that the government is exploring additional measures such as expanding creche facilities and national social protection strategy to address aging population challenges. This is Sangay Chozom for BBS News. That's all we have for you this week. Thank you for joining us. The Karma Feed management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics cost. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Election Commission of Bhutan thereby notifies the general public that the tenure of the third Thromde Tshogdes of Phuentsholing and Thimphu Thromdes shall complete on 6th June 2026. Therefore, all interested individuals wishing to contest the elections to the post of Thrompon and Thromde Tshogpa are advised to initiate processing required documents at the earliest. A detailed checklist of the requisite documents is available on their website www.ecb.bt/formsforTT2026/. For further clarification or assistance, aspiring candidates may contact Election Operation Division at 02340464 or the respective Dzongkhag election offices of Chukha and Thimphu. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goenpa. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Office of the Attorney General invites sealed bids from interested bidders for the sale of Hyundai Creta Option S and model 2018. The bidding documents can be purchased from front desk OAG in Thimphu during office hours, or it can also be downloaded from their website. The bids must be submitted within 5th of June 2026, and it will be open on 8th of June 2026. For detailed information, please log on to www.oag.gov.bt or call 17894775. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website www.drukair.com.bt. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS head office within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322-600 during office hours. Detailed terms of reference are available on our website www.bbs.bt. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, welcome to the English service of BBS News. I'm Sonam Pem. These are the headlines. GMC's Project 108 to reflect collective prayer and spiritual legacy. And NA MPs seek clarity on progress of Ngera Amari 1 and 2 integrated hydropower project. And now the details. In Buddhist tradition, there's a structure so sacred that merely passing by one is believed to bring merit. The Jangchub Choeten, or the Stupa of Enlightenment, represents the highest ideal in Buddhist architecture, the Buddha's conquest of evil and humanity's path toward liberation. Now, by a royal initiative by His Majesty the King, 108 of these stupas will be raised in Gelephu Mindfulness City. In this story, we will look at what exactly is the Jangchub Choeten and why the number 108 carried the weight it does. Among the eight classical types of stupas in Buddhism, the Jangchub Choeten holds a place apart. Known as Bodhi Stupa in Sanskrit, it commemorates not a teaching or a journey, but the single most transformative event in Buddhist history, the moment the Buddha attained full enlightenment. ཏེ་སངས་རྒྱས་ཀྱིས་ཏེ་མངོན་པར་རྫོགས་པར་སངས་རྒྱས་ནི་སྦེ་གི་སྐབས་སུ་ལུ། Jangchub Choeten, also known as Dudul Jangchub Choeten, symbolizes the Buddha's victory over evil. It is believed that when the Buddha was about to attain enlightenment, demons and evil spirits tried to interrupt him. However, the Buddha remained undisturbed and overcame them through focus and compassion. ཨ་ནི་སྦེ་མདོ་སྡེ་སྦེ་བདུད་མ་བྱེ་བ་དུང་ཕྱུར་གྱི་དམག་ལས་རྒྱལ་ཁ་ཐོབ་ནུག་པ་ལགས། In Bhutanese Buddhist belief, a stupa is far more than a monument. It is a living vessel containing sacred texts, relics, prayers, and consecrated materials whose spiritual potency extends to all who encounter it. To see a stupa, to touch it, to walk around it, each is considered an act of merit, an invisible thread connecting the devotee to the aspirations of the enlightened. Building one is considered among the most meritorious acts a person can perform in a lifetime. In Gelephu Mindfulness City, the 108 stupas will be raised along the Mao River, with each of them 108 meters apart. But why 108? Across traditions, the number 108 is seen as a number of completeness and carries spiritual significance. In Buddhism, the Kanjur, or the complete collection of the Buddha's teachings, fills exactly 108 volumes. In Hindu tradition, there are 108 Upanishads and 108 sacred names of the divine. ང་བཅས་ར་སེམས་ཅན་གྱི་རྒྱུད་ལུ་ཉོན་མོངས་པ་ཏེ་108་ཡོད་ཟེར་མས་པ་ལགས། We believe that humans have 108 afflictive emotions or earthly desires. A rosary also contains 108 beads representing each of these emotions that must be overcome. Likewise, the raising of 108 Jangchub Choeten symbolizes the suppression of these emotions. མཆོད་རྟེན་108་བཞེངས་མི་དེ་རྒྱུ་མཚན་ཅིག་དེ་ཨིན་ཟེར། The number 108 is also linked to the belief that the Buddha has 108 auspicious symbols on his feet. For Bhutan, the union of 108 and single extraordinary day of building relates to the arrival of Buddhism in the land. In the 7th century, It is believed that Tibetan King Songtsen Gampo, regarded as a manifestation of the Buddha of compassion, built 108 temples across the Himalayas in a single day. Two of those temples stand in Bhutan today, Kichu Lhakhang in Paro and Jambey Lhakhang in Bumthang. His Majesty announced the initiative, Project 108, in February this year. The feat, a convergence of sacred symbolism, national will, and a precedent unlike anything Bhutan has seen before, will be carried out on 1st November. More than 40,000 volunteers are expected to participate. Once complete, through its symbolic design and alignment, Project 108 will not only create a sacred site, but also a lasting spiritual presence and a collective prayer for the world. For Sangay Chozom, this is Sonam Wangdi for BBS News. Glacier melt and the expansion of glacial lakes are increasing the risk of sudden flood events in Bhutan. The Chamkhar Chu in Bumthang is among the rivers facing this threat, putting communities along its banks at risk. As climate change accelerates glacier retreat, the need for public awareness and disaster preparedness has become more urgent. To help communities better understand these risks, the National Centre for Hydrology and Meteorology recently conducted a Glacial Lake Outburst Flood, or GLOF, awareness program in Bumthang. A recent study on glacial lake hazards and risk in Bhutan identified Bumthang as the country's second most vulnerable district after Punakha in terms of potential future damage from GLOFs. The threat comes mainly from the Chamkhar Chu, which is fed by Chupta Tso, Pudong Tso, and another glacial lake. These lakes pose a risk to settlements in the Chamkhar Chu basin. According to the study, Chhoekhor Gewog has the highest GLOF risk index in the country. At least 191 buildings in the gewog are exposed to potential floods originating from 14 different glacial lakes. Bumthang town has the highest number of GLOF exposed buildings in Bhutan, with 283 structures at risk. NCHM says that a GLOF could reach some buildings in Chhoekhor within just 35 minutes. Meanwhile, NCHM reports that river water levels are rising. Studies show that glacier melt and expansion of glacial lakes are more likely to trigger sudden and potentially destructive flood events than cause a gradual rise in daily river levels. བུམ་ཐང་རྫོང་ཁག་ནང་ལུ་འབད་བ་ཅིན། To reduce risk to lives and property, we have installed three automatic water level monitoring stations and five warning sirens along the Chamkhar Chu. These systems help provide early warnings during flood emergencies. སའི་རེན་ལྔ་ཡོད་ཟེར་ཞུ་ནི་ཨིན་ལགས། NCHM conducts similar awareness programs in high-risk districts, including Punakha, Wangdue Phodrang, Trongsa and Bumthang. The recent program in Bumthang brought together sector heads, regional officials, armed forces personnel, Desuups and Red Cross volunteers to strengthen coordination and preparedness in the event of a disaster. Participants also received briefings on risk reduction measures, emergency communication systems, and evacuation procedures. Participants are expected to pass on the information to communities and help raise public awareness. ཉེན་ཁ་ཚུ་ནང་ལས་འབད་བ་ཅིན་འདི་གཅིག། Glacier lake outburst floods remain one of the major risks in the area. NCHM has established a GLOF early warning system, and we are here to update stakeholders on the current condition of the lakes and the risks they pose. གོ་བརྡ་སྤྲོད་པར་འོང་ཡི་ཟེར་ཞུ་ནི་ཨིན། For communities living along rivers such as the Chamkhar Chu, understanding warning systems, evacuation procedures, and flood risks could make the difference between safety and disaster. Officials say continued awareness programs and timely information sharing by agencies such as NCHM are critical to ensuring that communities remain prepared, helping to protect lives, livelihoods, and property when emergencies occur. For Thinley Dorji in Bumthang, this is Samten Dolkar, BBS News. As the National Script Development Grant completes its third year, Thinley Wangchuk has been named the 2026 grant recipient for his feature film project, The Last Blue Moon. Thinley received a grant of 80,000 ngultrum to further develop the script before moving it into production. This year, the program received 27 original story concepts and ideas. Meanwhile, two projects supported under the grant's second edition are now in production. Organizers say the program helps Bhutanese writers build lifelong professional storytelling skills. It also creates opportunities for them to take part in international screenwriting labs and showcase their work on global cinema platforms. Bhutan's 404 megawatt Ngera Amari 1 and 2 integrated hydropower project took a significant step forward following its inclusion in the Clean Energy Partnership between Bhutan and India earlier this month. However, according to the National Assembly members, there's limited public information regarding the project's overall progress. At the question hour on Friday, they called for greater transparency on its commencement timeline and raised concerns over the project's repeated delays. MPs described the Ngera Amari project as one of the most critical projects under the 13th Five-Year Plan, a project first proposed 18 years ago. སྤྱི་ལོ་25་དང་6་གི་ནང་ལུ་འབད་བ་ཅིན་སི་ཊཱཊ་ཌེཊ་འདི་ཨོག་ཊོ་བར་2026སྦེ་འདུག་ལགས། དེ་ལས་ད་ད་རེས་ཀྱི་26-27ནང་ལུ་འབད་བ་ཅིན་ཌི་སེམ་བར་2027ཟེར་ཚུད་ནུག་ལགས། ད་མི་སེར་འདི་ཚུ་གི་དོགས་པ་ཆགས་མི་འདི་ད་ཨ་ནི་ལོ་གཅིག་བ་ལོ་གཅིག་ཕར་ཕར་འགྱངས་ཕུལ་ར་འགྱོཝ་ད་ལུ་དེ་ལུ་ཁོང་ལུ་སྟབས་མ་བདེཝ་བཟུམ་ཅིག་སྦེ་ཡང་ཐད་རི་བ་རི་གནང་ན་མི་གནང་ན། ངེ་ར་མ་གི་པྲོ་ཇེཀཊ་འདི་དགོཔ་འདི་ནམ་ཐོན་ཡི་ཟེར་ཞུ་བ་ཅིན་གཞུང་དང་པའི་གི་དབུ་བརྙེས་པའི་སྒང་ལས་ནཱ་ཚོགས་ཁང་ནང་ཐོན་ཡི་ཟེར་ཞུ་ནི་ལགས། ཨ་ནི་འབད་སྒང་ལས་ད་ལྟོ་ཚུན་ཚོད་འབད་སྒང་ལས་ལོ་18ཡར་སོང་ཡི་ཟེར། ཏེ་ནམ་ཡང་མ་གོ་མི་ཏེ་གློག་མེ་གི་ལས་འགུལ་ཚུ་རྩ་རྩ་རྐྱབ་པའི་སྒང་ལས་ཏེ་ངེ་ར་མ་འདི་མ་ཐོན་མི་སྒང་ལས་འབད་བ་ཅིན་མི་སེར་གྱི་དོགས་པ་འདི་གནམ་མེད་ས་མེད་ག་དེ་སྦེ་ཨིན་ན་ཟེར་སྒང་ལས་ཞུ་མི་ཟེར་ཞུ་ནི་ལགས། On 5th May, Tata Power and Druk Green Power Corporation amended their original Memorandum of Understanding signed in November 2024 to formally add the Ngera Amari 1 and 2 project to their joint development pipeline. The ADB approved a 5 million US dollar concessional loan in December 2023 to update the detailed project reports for Ngera Amari and the Punakha project. Since then, work has been ongoing to update the project's detailed project report and environmental and social impact assessment. རྩིས་འདི་ཊ་ཊ་ལུ་སྤྲོད་དེ་དེ་ལས་ཕན་ཌིང་ཡང་ཨེ་ཌི་བི་ལས་འཚོལ་ཚར་ཡི། ད་ལཱ་འདི་འགོ་བཙུགས་ནི་གི་དོན་དག་ལུ་དང་པ་ཌི་པི་ཨར་འདི་བཟོ་ཚརཝ་ཅིག་དེ་ལས་ང་བཅས་ཆ་ཁྱབ་གན་ཡིག་གུ་སའིན་རྐྱབ་སྦེ་ཏེ་ཨ་ནཱ་ལས་འབད་བ་ཅིན་མེན་ཏེ་ནམ་དེ་ཅིག་ཁར་མཇུག་བསྡུ་ཚུགས་ག་ཨ་ནཱ་ལས་ཞུ་ཚུགས་ནི་མས་ཞུ་ནི། The project will be developed with mutually agreed equity participation between the Druk Green Power Corporation and Tata Power. During the session, the discussion extended beyond domestic timelines. As the regional clean energy competition intensifies, one of the MPs asked whether Bhutan's hydropower pipeline translates into a coherent export strategy. རི་ནིའུ་ཨེ་བཱལ་ཨེ་ནར་ཇི་ཟེར་རྒྱ་གར་གྱིས་འབད་རུང་ཤུགས་བཏོན་ཏེ་རྒྱ་མི་གི་ཧོངས་ཏོ་ལས་འབད་རུང་ཤུགས་བཏོན་ཏེ་ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཁོང་ཆ་ཁྱབ་དང་གཅིག་ཁར་ང་བཅས་ཀྱི་གློག་མེ་ནཱ་ལས་བཏོན་ནི་ཨིན་མི་འདི་གིས་ཏེ་དོ་འགྲན་གོང་ཚད་ཀྱི་ཐོག་ཁ་ལས་འབད་བ་ཅིན་དོ་འགྲན་འདི་ཚུ་ག་དེ་སྦེ་འབད་ཚུགས་པ་ག། དེ་གི་ཚོང་ལམ་འབད་བ་ཅིན་ག་ཏེ་བཙོང་ནི་མས་ག། ཨིན་ཊར་ནེ་ཤ་ནཱལ་མར་ཀེཊ་ནང་ལུ་ཀོམ་པི་ཊི་ཊིབ་ཊེ་རིཕ་ག་དེ་སྦེ་ཡོད་ག། འདི་ཚུ་གི་ཞིབ་འཚོལ་ཅིག་ག་དེ་སྦེ་འབད་ཡི་ག་ཟེར་ཞུ་ནི། Minister Gemtsring said that the South Asian Grid, a multilateral energy integration initiative, could open electricity export corridors for Bhutan. གལ་སྲིད་ཀྱི་ང་བཅས་ཨ་ནི་ད་བོར་ཌར་ཨ་ནི་ཊེན་སི་མི་ཤཱན་གྱི་ལས་འགུལ་འདི་བྱུང་སྟེ་དེ་ནང་ལོ་རྒྱུས་ཐོན་དེ་སྦེ་འབད་བ་ཅིན་ཏེ་ད་ལྟོ་མར་ཀེཊ་ནང་ལུ་འདི་ཏེ་བང་ལ་དེཤ་ཏེ་ད་ལྟོ་ང་བཅས་ལས་ཏེ་གློག་མེ་དགོཔ་སྦེ་ར་དེ་སྦེ་ར་ཡོད་ལགས། Currently, Bhutan has more than 10 projects already operational and generating close to 3,600 megawatts of electricity. According to the minister, another eight under construction with 1,724 megawatts expected to come online by 2028 and a further 3,090 megawatts by 2030. The government has set an overall clean energy target of 25,000 megawatts by 2040. Kezang Chopel, BBS News. A sacred temple in Punakha is doing more than preserving tradition. It is helping dozens of families earn a living. In Baab Gewog, the number of handicraft shops has grown from just a few in the late 1990s to more than 40 today. The growth is largely driven by tourists visiting Chimi Lhakhang, the historic fertility temple associated with Lama Drukpa Kunley. Most shops are clustered at Chimipang along the road to the temple. The rest are spread across Sopsokha and Yuwakha villages. Few shop owners are originally from the area. Most have come from other districts, drawn by the opportunity to earn a living. The shops carry a wide variety of items: hand-woven Bhutanese textiles, wood carvings, and hand-painted portraits line the shelves. The shops near Chimi Lhakhang are also known for their distinctive phallus-themed souvenirs, reflecting the temple's connection with Lama Drukpa Kunley. These symbolic products are among the most popular purchases for visiting tourists. For most shop owners, income follows the tourist season. The peak seasons bring strong sales. During these peak seasons, we earn around 40 to 50,000 ngultrum per month. Without tourists, we would struggle to survive and might even go hungry. So far, we have been fully dependent on income from tourists to make a living. ཨ་ནི་སྦེ་ར་འབད་དོ་ཟེར་ཞུ་ནི་ལགས། སི་ཛན་གྱི་སྐབས་ལུ་ཟླཝ་གཅིག་ནང་འབད་བ་ཅིན་ཏེ་ང་བཅས་ During the peak season, I can even earn 100,000 ngultrum in a day, while at other times, I earn up to 30,000 ngultrum a day. In fact, business depends on the luck of the day. ཨ་ནི་གཟའ་སྐར་དང་འཁྲིལ་ཏེ་སྦེ་བྱུངམ་མས་ཟེར་ཞུ་དོ་ལགས། རོགས་ད་ཚུན་ཚོད་ཟ་ཟ་ཚུགས་སུ་འཐུང་། We lived happily so far and have not faced any situation where we were unable to repay our loans with the income from this business. Our business has been running successfully and we are earning well from it. Therefore, we are able to live comfortably because of the income from our business. འཐུང་ཨ་ནི་བཟུམ་དགའ་ཏོག་ཏོ་ཅིག་ཏེ་ར་སྦེ་སྡོད་དོ་ཟེར་ཞུ་ནི་སྦེ་ཨིན་ལགས། ཟླཝ་རེ་རེ་ནང་ལུ་ད་ང་བཅས་ཀྱིས་ As per our calculation, we earn a maximum of around 80,000 ngultrum per month. Tourism is directly benefiting our people, especially those of us who depend on handicraft work. ཕན་ཐོགས་པས་ཟེར་ཏེ་ཞུ་ནི་སྦེ་ཨིན། However, not everything is smooth. Several business owners raise a concern that is quietly affecting the business: a shortage of authentic Bhutanese handicraft products. Many say it's increasingly difficult to source locally made items. To keep the trade alive, artisans and shop owners say the government must support local production and encourage more young people to take up traditional crafts. རབ་བྱུང་པ་ཅིན་ཏེ་ང་བཅས་ར་གཞུང་གིས་སྦེ་ཏེ་ད་ཏེ་ It would make a big difference if the government could help us source handicraft items from within Bhutan instead of having to import them. If we could buy authentic Bhutanese products wholesale from local suppliers, that would benefit everyone in this trade. བཟུམ་ཅིག་སྦེ་ཏེ་ལེན་སྦེ་ལེན་སྦེ་བཙོང་ནི་ཡོད་པ་ཅིན་ཏེ་ཨ་ནི་ག་ནི་མེད་ཟེར་ཞུ་དོ་ལགས། At the Meet the Press session last year, the Home Affairs Minister said that the ministry and the Handicrafts Association of Bhutan are working together to support artisans by formulating policies that protect them from competition and promote Bhutanese homemade products. While challenges remain, artisans and handicrafts shop owners remain hopeful. With continued support and a steady flow of visitors, they believe they can protect both their livelihoods and the rich cultural heritage that draws people here in the first place. For Chhenga Dorji in Punakha, this is Samten Dolkar, BBS News. And in sports, Pazops are this year's Basketball A-League champions. They beat Jachungs in the best-of-three finals played in Thimphu yesterday. 10 teams took part in the tournament. Pazops took home 100,000 ngultrum in prize money. Jachungs received 60,000 ngultrum as runners-up. Both teams will now travel to represent Bhutan in the Indo-Bhutan Friendship Tournament from the 4th to the 6th of next month, where they will play against Rakhi Sangha Club from Kolkata. A reminder of our main stories. GMC's Project 108 to reflect collective prayer and spiritual legacy. And NA MPs seek clarity on progress of Nyera Amari 1 and 2 integrated hydropower project. In the weather forecast, mostly cloudy weather is expected across the country, with light rainfall likely in a few places during the evening and night hours over the next two days. Thunderstorms accompanied by light wind gusts are also likely in isolated places during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Karma Feed management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Election Commission of Bhutan thereby notifies the general public that the tenure of the third Thromde Tshogdes of Phuentsholing and Thimphu Thromdes shall complete on 6th June 2026. Therefore, all interested individuals wishing to contest the elections to the post of Thrompon and Thromde Tshogpa are advised to initiate processing required documents at the earliest. A detailed checklist of the requisite documents is available on their website www.ecb.bt/forms-for-tt2026/. For further clarification or assistance, aspiring candidates may contact Election Operation Division at 02340464 or the respective Dzongkhag election offices of Chukha and Thimphu. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goemba. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Bhutan Broadcasting Service would like to announce an open auction of the old CGI sheets through open auction on as-is, where-is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Office of the Attorney General invites sealed bids from interested bidders for the sale of Hyundai Creta Option S and model 2018. The bidding documents can be purchased from front desk OAG in Thimphu during office hours, or it can also be downloaded from their website. The bids must be submitted within 5th of June 2026, and it will be opened on 8th of June 2026. For detailed information, please log on to www.oag.gov.bt or call 17894775. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gyaltsen, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website www.drukair.com.bt. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. His Majesty the King graces passing out parade ceremony at Gyalpozhing Gyalsung Academy. Her Majesty the Gyaltsuen graces consecration ceremony of Jangchub Choeten in Belandra. And His Holiness the Je Khenpo consecrates 21 Tara Thongdrel at Tara Lhading Zhingkham in Parizampa. Now the details. His Majesty the King graced the passing out parade ceremony of the Gyalsung Training 2026 batch, Cohort 1 at Gyalsung Academy, Gyalpozhing, Mongar. His Majesty addressed Gyaltsubs across all four academies, Pemathang, Khotokha and Jamtsoling from Gyalpozhing. ད་ང་བཅས་ར་གི་རྒྱལ་ཁབ་ཀྱི་དུས་རབས་21དང་22ཀྱི་ཕྱག་ལཱ་འདི་འགོ་བཙུགས་པའི་སྒང་ཨིན་ལགས། ད་རེས་ཀྱི་ཕྱག་ལཱ་འདི་མ་འོངས་པ་གི་གཞི་འགྱམ་འདི་ཏེ་དོ་རུང་ར་ཐེབས་ཅིག་ར་སྒྲིང་སྒྲིང་བཟོ་གནང་དོ་ས། ཏེ་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དེས་ལགས། གྲུབ་འབྲས་དོ་རུང་ཅིག་ག་ཅི་མཇལཝ་མས་ཟེར་བ་ཅིན་བདེ་སྲུངཔ་དང་རྒྱལ་སྲུངཔ་ཚུ་ནཱ་ལས་སྦྱོང་བརྡར་མཐར་འཁྱོལ་སྦེ་འབདཝ་ད་ལུ་ཏེ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ བི་ཌིའོ་རྣམ་པ་སྣ་ཚོགས་ང་བཅས་ག་ར་གིས་མཐོང་ས་ཨིན་ལགས། ཁྱིམ་ནང་ལུ་ལོགཔ་ད་ཕམ་སྤུན་ཆ་ག་ར་མིག་ཏོ་ནང་ལས་མིག་ཆུ་འཛག། ཁྱིམ་གྱི་སྒོ་ཁ་ལས་ར་ཨ་པ་དང་ཨའི་གིས་དར་བར་བར་ཆ་རེ་མཆོདཔ་རེ་ཕུལ། དེ་མཆོད་བཤམ་ནང་ལུ་ཞུགས་བཀལ། སྨོན་ལམ་བཏབ། ག་ར་གིས་ལགཔ་ཐལ་ལྕག་བརྡུང་། དེ་ཀེག་ཅིག་འབག་འོང་། བུཚ་དང་བུམོ་ཚུ་གིས་རང་གི་ཨཔ་དང་ཨའི་མཇལཝ་ད་ལུ་དུས་ཅི་ལས་ར་ཏི་སོ་ཟེར་ས་ལམ་ཕུལཝ་མས་ལགས། I mean, it brings tears of joy when I see this online. The sense of accomplishment, deep satisfaction. ཏེ་ཨ་ནི་མཇལཝ་ད་ལུ་རྟགས་མཚན་འདི་ཕ་མ་གིས་རང་གི་ཨ་ལུ་བུ་ཚུ་གི་མཆེད་རྣམས་ལུ་བལྟ་སྟེ་ངལ་རངས་པའི་གི་ཚུལ་ཨིན་ལགས། ཨ་ལུ་བུ་ཚུ་ཚུ་གིས་ད་ལྟོ་ཕོཝ་རྒྱགས་པའི་སྒང་ཨིན་པས། རང་གི་ཕ་མ་ལུ་བཀའ་དྲིན་བསམ་ཤེས་གུས་ཞབས་ཅིག་ལེགས་ཤོམ་སྦེ་ཕུལ། ཏི་སོ་ཟེར་མི་འདི་ད་ད་ལས་ཕར་འགོ་བཟུང་རང་གི་དྲིན་ཅན་གྱི་ཕ་མ་ལུ་ཕྱག་ཕྱིད་ཅིག་ལེགས་ཤོམ་སྦེ་ཞུ་གེ་ཟེར་གྱི་ཏེ་ཚུལ་ཨིན་ས། ད་ཨ་ནི་བཟུམ་སྦེ་མཇལཝ་ད་ལུ་ཏེ་འབྲུག་རྟེན་འབྲེལ་གྱི་རྒྱལ་ཁབ་ཟེར་ལཱ་ག་ཅི་ར་འབད་རུང་ཕུན་སུམ་ཚོགས་ཏོག་ཏོ་སྦེ་རྟགས་མཚན་ལེགས་ཤོམ་སྦེ་སྟོན། རྟེན་འབྲེལ་ལེགས་ཤོམ་སྦེ་རྩིས་ད་པ་ཅིན་ག་ཅི་ར་མཛད་རུང་བྱ་བ་ལམ་འགྲོ་ལེགས་ཤོམ་སྦེ་འགྱོ་འོང་ལགས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་སྒྲིང་སྒྲིང་བཟོ་དགོ་པ་ཅིན་དང་པ་ར་མི་སེར་ར་སྒྲིང་སྒྲིང་དགོ་ལགས། དེ་ལམ་ལུགས་སྲོལ་འདི་བདག་འཛིན་འཐབ་དགོ་ལགས། མཇུག་མཐའ་མཇུག་ལུ་དཔལ་འབྱོར་འདི་ཁག་ཆེ་ལགས། So in other words, for our collective future, it's imperative that we have very strong people, because at the end of the day, no matter how you define our future, it will be done so through our own people. So that is one of the reasons why moving forward, we are going to do everything to prepare our young boys and girls. And then the second thing is our culture. And this extends beyond dharmic culture or the unique Bhutanese culture. It's a culture of harmony, a culture of fealty, culture that supports service, sacrifice, culture that makes people loyal and dependable, hardworking, culture that makes people more compassionate. ཏེ་ཨ་ནི་བཟུམ་གྱི་ཡིད་བཞིན་གྱི་ནོར་བུ་ཟེར་ང་བཅས་ར་མ་པ་ལས་ར་ནཱ་འབྲུག་རྒྱལ་ཁབ་ནང་སྔོན་གོང་ལས་ར་འདུག་ས། ཏེ་ཨ་ནི་བདག་འཛིན་ལེགས་ཤོམ་སྦེ་འཐབ་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་མཇུག་མཐའ་མཇུག་ལུ་འདི་དཔལ་འབྱོར་ཟེར་མི་འདི་ཨི་ཀོ་ནོ་མི་ཨིན་པས་ལགས། So that's where I've repeatedly mentioned that by introducing national service, after a couple of years, we're expecting 13,000 cadets passing out each year. So let's do the math. In two decades, we will have 260,000. By then, I believe we'll have more than 100,000 Desuups. If you combine the two, we're expecting around 360,000 soldiers, so to speak. And at that moment, yet again I ask, are we preparing for war? Do we believe that there are going to be a lot of calamities, apocalyptic challenges, things that should concern us today? And as such, we are making adequate preparations. I don't think so, sir. We're too small a country. I don't see 360,000 soldiers taking up arms, sir. But what I do see is what has been defined as the hive strategy, sir. ད་ང་བཅས་རའི་འབྲུག་རྒྱལ་ཁབ་འདི་མི་རློབས་ཉུང་ར་ཉུང་། རྒྱལ་ཁབ་རི་ལྡེབས་ཆགས་ཀོབ་ཚུབ་ཆུང་ཀུ་ལ་ཁ་ཅིག་ལས་བརྒལ་མེད། ད་ད་ལས་ཕར་འགོ་བཟུང་སྟེ་སྦེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་བདེ་ཚུགསཔ་དཔལ་ཚུགསཔ་རྒྱལ་ཚུགསཔ་ཟེར་ཨ་ནི་སྦེ་འགོ་བཙུགས་དགོ་མི་འདི་ར་ཧའིབ་སི་ཊེ་རེ་ཊི་ཇི་ཟེར། སྦྱང་མི་གི་ཚང་བཟུམ་སྦེ་བཟོ་སྟེ་སྦེ། དུས་གཏན་འཇགས་ར་ང་བཅས་ར་རྒྱལ་བློན་འབངས་གསུམ་ཆུ་དང་ཨོམ་བཟུམ་སྦེ། མནོ་བསམ་གཅིག་སྦེ་བཏང་ལཱ་གཅིག་སྦེ་འབད། ག་ར་འུ་དུ་དུ་འུ་དུ་དུ་ཟེར། ཨ་ནི་སྦེ་སྡོད་ཚུགས་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་ག་ཅི་ར་མཛད་དགོ་རུང་ཐོགས་ཆགས་མེད་པར་ག་མནོ་མི་འདི་དོན་དག་ལེགས་ཤོམ་སྦེ་འགྲུབ་ཚུགས་ས། So I believe that this is the building block of Bhutan's future. His Majesty thanked the armed forces for their ongoing service, Prime Minister Modi and the government and people of India for their support, which ensured that despite the pandemic, all five training centers were built and could begin training in 2024, and the parents of Bhutan, whose support made Gyalsung the success it is. His Majesty also expressed pride in all the Gyalsups. Her Majesty Queen Mother Tshering Pem Wangchuck graced the ceremony at Gyalsung Academy in Khotokha. Prime Minister Tshering Tobgay and Chief Justice Norbu Tshering attended the parades at Pemathang and Jamtsoling respectively. The ceremony was also attended by Lobos of the Zhung Dratshang, cabinet ministers, armed forces officers, senior government officials and foreign dignitaries. Families and friends of Gyalsups also joined in the celebration of this significant occasion. The passing out parade marks the culmination of rigorous training and represents a significant rite of passage, transforming 1,537 young men and women into Gyalsups. The current cohort includes 44 young Bhutanese from overseas who came to undergo Gyalsung training. With the passing out of this cohort, the total number of Gyalsups now stands at 9,860. Marching off the parade grounds, these young Gyalsups leave their academies with the discipline, clarity, and unwavering loyalty and readiness to serve the Tshawasung. The ceremony marks the realization of the enduring vision of His Majesty the King to nurture generations of capable, resilient, and service-oriented youth dedicated to the security and sovereignty of the nation. Phupkhe for BBS News. Her Majesty the Gyaltsuen graced the consecration ceremony of the Katho Dradul Jangchub Choeten at Katho Yesel Samteling Monastery in Belandra, Wangdue Phodrang. The ceremony was presided over by His Holiness the Je Khenpo, who led the Kathok monastic body in the sacred rites. Members of the royal family, clergy, and devotees also attended the ceremony. The 30-meter tall Kathok Dradul Jangchub Choeten, situated on a 3.98 acre complex, includes a Chokhang, academic block, Drashag, kitchens, and teachers' quarters. It houses the Kathok Shedra, where approximately 100 monks are currently pursuing their studies. The consecration of the Chete and complex was dedicated to the flourishing of the Dharma, the long life and well-being of His Majesty the King and the royal family, the prosperity and harmony of the Bhutanese people, and the successful realization of the Gelephu Mindfulness City project. Sonam Wangdi for BBS News. His Holiness the Je Khenpo consecrated the 21 Tara Thondrel at the Tara Lhaden Shingkham in Pangri Zampa. His Majesty the Fourth Druk Gyalpo and Her Majesty Queen Mother Sangye Choden Wangchuck graced the consecration ceremony. Her Royal Highness Princess Euphelma Choden Wangchuck also accompanied Their Majesties. The Thongdrel features White Tara as the central image. Revered as an embodiment of healing, longevity, and maternal compassion, White Tara is invoked by devotees to alleviate physical and mental suffering, restore life force energy, and remove obstacles on the path to enlightenment. The Thongdrel was crafted under the command of Her Majesty Queen Mother Sangye Choden Wangchuck. This is the second 21 Tara Thongdrel housed at the temple, Tara Lhaden Shingkham. The first, with Green Tara as the central image, was consecrated in 2015. Tara Lhaden Shingkham in Pangri Zampa was built under the royal patronage of Her Majesty Keyum Sangye Choden Wangchuck and consecrated in 2014. It stands as a sacred Tara Mandala offering for the long life and well-being of His Majesty the King and His Majesty the Fourth Druk Gyalpo. The first of its kind in the country, it is also dedicated to fostering peace and prosperity, promoting the welfare of the Bhutanese people, and averting natural calamities. This is Sonam Wangdi for BBS News. As fuel subsidy expenditure exceeds the allocated budget, the Royal Audit Authority has recommended that the government undertake an immediate fiscal impact assessment. Through its Auditor General's advisory series on fuel price support, the RAA is also calling on the government to make the scheme fairer, more targeted and time-bound. The government is currently incurring a significant fiscal risk in providing subsidy under the National Fuel Price Smoothening Framework. As per the report, the price support to date has cost the government 1.46 billion ngultrum, far exceeding the initial allocation of 1 billion under the Economic Stimulus Program. The spending has also reached around 90% of the 1.6 billion ngultrum threshold set by the cabinet. The RAA cautioned that what was intended as a temporary macroeconomic stabilization measure has evolved into a major fiscal commitment that threatens the country's reserves and reduces fiscal space for other priorities. Besides, the broad-based price support does not sufficiently distinguish between essential and non-essential use. As such, the authority is recommending the government to assess the possible impact of continued support on fiscal deficits, current account balances, reserves, and present options for adjusting the price ceiling, scope of support, or rationalization measures. With the petrol price support withdrawn during the last cycle, the fiscal burden is now mainly driven by diesel consumption. Therefore, the RAA suggests the government to focus on monitoring and rationalizing diesel incentive consumption across high-use sectors such as transport, construction, industry, and agriculture. Rather than removing support entirely, the report recommends a targeted approach that continues subsidies for essential and productive activities while reducing non-essential or high consumption use. The report also stated that the framework may introduce better monitoring of fuel use by sector, vehicle type, category, and consumption patterns to reduce leakage and improve fiscal efficiency. As per the authorities' findings, the withdrawal of petrol price support also adversely affected the petrol-driven taxi operators. While their operating costs have increased, fares remain regulated. This, as per the report, has affected income and placed many operators at risk of financial distress. The RAA recommends the government to consider providing appropriate support to them. Currently, there are around 6,000 petrol-driven taxis compared to some 400 diesel-driven taxis in the country. Further, the report recommends strengthening non-fiscal measures such as walk to office, remote work arrangements, improved vehicle pooling, restrictions on official travel, and promotion of public transport. It also calls for the introduction of a robust monitoring system for these non-fiscal measures. Other recommendations include developing a recoupment and exit plan early. The report stated that early development of the plan is important because the current price support is being financed from public resources and has already created significant fiscal exposure. As per the latest announcement, the retail prices are maintained at 109.85 ngultrum per litre for petrol and 100.89 ngultrum per litre for diesel in Thimphu. The Auditor General's Advisory Series is issued under the legal mandate of the Auditor General and the Royal Audit Authority as provided in the Constitution and the Audit Act. These provisions require the authority to audit and report on the economy, efficiency, and effectiveness of public resource utilization. This is Sonam Yuden for BBS News. The revised Rural Life Insurance Scheme was back in the spotlight in the National Assembly. Once again, it was about when the government will make good on its promise to increase the insurance coverage from 30,000 ngultrum to 150,000 ngultrum. According to the finance minister, while the government remains committed, its implementation hinges on a bill still awaiting the National Council's approval. The Khamdang Ramjur MP used the question hour session to hold the government to account on one of its key election promises. ཚེ་སྐྱོབ་ཉེན་བཅོལ་འདི་གྲོང་གསེབ་ཀྱི་སྟོང་ཕྲག་30ཐོབ་སྦེ་འབདཝ་ད། ད་དེ་ནང་ལུ་གཞུང་གི་ཧོངས་ལས་པི་རི་མི་ཡམ་འདི་195འདི་གཞི་བཙུགས་འབད་དེ་གི་ཡོདཔ་ལགས། དེ་ལས་མི་ཉག་ཆང་གི་ང་བཅས་ར་གིས་ཏེ་ལོ་ལྟར་བཞིན་དུ་དངུལ་ཀྲམ་87འདི་བཏབ་དོ་ཟེར་ཞུ་ནི། དེ་ལས་རོགས་གཞུང་གི་ཧོངས་ལས་ད་སབ་སི་ཌི་ཟེར་ང་བཅས་ར་གིས་སླབ་ཨིན་མས། ཕབ་ཆ་འདི་ཏེ་དངུལ་ཀྲམ་108འདི་ཕབ་ཆ་སྦེ་གནང་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་སྟོང་ཕྲག་30འདི་ཏེ་ད་རེས་གྲོང་གསེབ་ཀྱི་དེ་སྦེ་གནང་སྟེ་གི་འདུག། ད་ད་རེས་མ་དངུལ་འདི་འབོར་ཆེ་ཏོག་ཏོ་དེ་སྦེ་བྱས་སྦེ་འབདཝ་ད་1,050གུ་ཡར་སེང་འབད་ནི་ཨིན་ན། འབད་དེ་འབད་དེ་འབད་བ་ཅིན་ནམ་ལས་ཏེ་གསལ་རི་རི་སྦེ་ལག་ལེན་འཐབ་ནི་གི་ཏེ་དེ་སྦེ་ཨིན་ན། The Rural Life Insurance Scheme has been a cornerstone of Bhutan's social protection system since 1982, covering the death of every family member. It was last revised in 2017. Responding to the question, the finance minister said that the government plans to implement the scheme by next year. He informed the House that around 590 million ngultrum has been allocated for the scheme in the upcoming fiscal year. ཚོགས་ཁང་ཆེན་མོའི་ནང་ལུ་ར་ང་ར་གིས་འདི་ཏེ་ཨ་ནི་ཕའི་ནན་ཤལ་སར་བིསི་ཨེཀཊ་འདི་ཏེ་འབད་ཚུགས་པ་ཅིན་ང་བཅས་ཀྱིས་ཏེ་ཨར་ཇེནཊ་བིལ་ཅིག་སྦེ་བཟོ་གནང་ཟེར་ང་ནཱ་གསོལ་འདེབས་ཕུལ། དེ་འབདཝ་ད་ལུ་ཏེ་ལམ་ལུགས་དང་འཁྲིལ་ཏེ་འགྱོ་མ་བཏུབ་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཤ་ང་བཅས་ཀྱི་གནམ་དགུན་གྱི་ནང་ལུ་ང་བཅས་ནཱ་ལས་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལས་ཨ་ནི་འདི་ཆ་འཇོག་གྲུབ། དེ་ལས་ད་ཏེ་གནམ་ད་ལྟོ་གནམ་བྱཱར་གྱི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ཆེན་མོའི་ནང་ལས་རྒྱལ་ཡོངས་ཚོགས་སྡེ་ནང་ལས་ཨ་ནི་ཆ་འཇོག་གྲུབ་སྟེ་གི་སྦེ་ཏེ་ང་བཅས་དངུལ་འབྲེལ་གྱི་ཞབས་ཏོག་གི་བཅའ་ཁྲིམས་འདི་ཏེ་ཐོན་འོང་ཟེར། ཏེ་དེ་ལས་ད་ང་བཅས་ཆ་འཇོག་འབད་ཚར་ཞིནམ་ལས་ཏེ་2021གི་དོན་ལུ་ཨ་ནི་ཚུ་ཏེ་ང་བཅས་ཀྱི་གཞུང་གིས་ཏེ་འབད་ཚུགསཔ་སྦེ་ར་འབད་ནི་གི་ཏེ་ཨ་ནི་སྦེ་ཞུ་ནི་ཨིན་ཞུ་ནི་ལགས། The Financial Services Amendment Bill provides the legal framework needed to restructure the insurance industry, including the terms under which the revised Rural Life Insurance Scheme can operate. While the National Council is yet to pass the bill, The House conducted a comprehensive review of the scheme in June last year. It provided six recommendations ranging from expanding coverage to gradual and fiscally calibrated approach while increasing the payout. Revising and raising the Rural Life Insurance Scheme fivefold was a bipartisan promise during the election campaign. Both the government and the opposition pledged to fulfill it. Today, the scheme covers over 630,000 members with a total sum assured of around 19 billion ngultrum. This is Sonam Yuden for BBS News. The government plans to roll out the third child incentive program by next month. The Prime Minister announced this during the National Assembly's question and answer session following concerns raised on the country's falling birth rate. The program is one of the government pledges which intends to provide 10,000 ngultrum per month to families for their third and subsequent children until the child attains 3 years. The Kengkhar Weringla MP said Bhutan's birth rate has declined by almost 63% over the past 35 years. In 2025, only about 5,800 babies were born, dropping from 15,580 births in 1990. She said job and income insecurity are discouraging young Bhutanese from starting and raising families. འཚོ་བའི་གི་གནས་ཚད་འདི་ཡར་ཡར་འགྱོ་སྟེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་ཏེ་ཅིག་སྦེ་ར་འདུག། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབདཝ་ད་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེདཔ་ད་ལས་ཏེ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་གཞིག་དེ་སྦེ་བསྐྱེད་སྦེ་ཐོནམ་མས་ཟེར་ཞུ་ནི་ལགས། According to the United Nations, Bhutan's fertility rate stands at 1.4, which is below the replacement level of 2.1 needed to maintain a stable population. ད་གཅིག་དང་ཚག་བཞི་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གི་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གི་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་གཅིག་དང་ཚག་བཞི་གིས་ལྷགཔ་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། As one of the measures to address the declining birth rate, the government expects to start with the third child incentive program by June. ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་སྟོང་ཕྲག་10་རེ་གཞུང་གི་ཧོངས་ཏོ་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་6་ནང་ལས་དུས་ཅི་དབྱིན་ཟླ་6་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། He added that the government is exploring additional measures such as expanding creche facilities and national social protection strategy to address aging population challenges. This is Sangay Chozom for BBS News. That's all we have for you this week. Thank you for joining us. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Election Commission of Bhutan thereby notifies the general public that the tenure of the third Thromde Tshogdes of Phuentsholing and Thimphu Thromdes shall complete on 6th June 2026. Therefore, all interested individuals wishing to contest the elections to the post of Thrompon and Thromde Tshogpa are advised to initiate processing required documents at the earliest. A detailed checklist of the requisite documents is available on their website www.ecb.bt/forms4tt2026/. For further clarification or assistance, aspiring candidates may contact Election Operation Division at 02340464 or the respective Dzongkhag election offices of Chukha and Thimphu. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goemba. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to safely discharge excess water downstream. Additionally, sudden release of water may also occur during routine maintenance or inspection of power generation units or in the event of unexpected grid failures. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Office of the Attorney General invites sealed bids from interested bidders for the sale of Hyundai Creta Option S and model 2018. The bidding documents can be purchased from front desk OAG in Thimphu during office hours, or it can also be downloaded from their website. The bids must be submitted within 5th of June 2026, and it will be open on 8th of June 2026. For detailed information, please log on to www.oag.gov.bt or call 17894775. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Drukair Corporation Limited announces vacancies for one accountant, one associate call center officer, and two trainee pilots. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with relevant documents within 10th June 2026 before 5 p.m. For further information on eligibility criteria, required documents, and other important details of the position, please see Drukair website www.drukair.com.bt. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. འདི་དོན་དག་གི་བ་ནམ་ལྷ་མ་ཡིན་ན་ལྟ་བུ་དེ་ཀོ་ལས་བརྗོད་བསམ་གྱིས་བྱ་བ་ལྷ་མ་ཡིན་ན་བབ་པར་བྱ་དེ་ཤིང་རྟ་སྒྲོགས་ཤིག་ཅེས་བགྱིས་པ་དང་ལྷ་སྦྱིན་དུ་མ་ཀུན་ནས་སྔར་ཀུན་གྱི་ལས་ནི་བསྒྲུབ་བྱ་ར་བ་ཅུ་ར་དེ་ག་ས་རྩ་དབང་སྤངས་ནས་གོ་ཆ་བའི་ནས་བདག་ཅག་པ་ཅི་བའི་དམ་པ་དམ་པ་དེ་ཅིག་གིས་བརྗོད་པར་དོན་ནི་བ་ཅུ་བདག་ཅག་དེ་སུ་ག་ནས་ཅི་བ་དམ་པ་དམ་པ་དེ་ཅིག་གིས་བརྗོད་པར་དོན་ནི་བ་ཅུ་བ་དེ་ལས་ག་ནས་བ་དེ་ཅིག་བ་དམ་པ་དམ་པ་དེ་ཅིག་མི་མཐུན་དུ་ཉམས་ཏེ་ཐབས་བྱེད་པ་དེ་དང་ཅིག་གིས་བ་དམ་པ་དམ་པ་དེ་ཅིག་དང་ཉིད་དེ་ཅིག་བ་ཉིད་པ་རྟག་པ་ཉིད་དང་ཐེར་ཟུག་པ་ཉིད་དང་གཡུང་དྲུང་ཉིད་དང་ཞི་བ་ཉིད་དང་ཅིག་དང་གིས་བ་ཅུ་བ་དང་སྲོག་ཀྱང་བཏང་སྟེ་བདག་གིས་དགེ་སློང་གི་ཚུལ་གྱིས། བསྐལ་པ་ཐམས་ཅད་དམ་པ་དམ་པ་བགྱིས་པ་དེ་ནི་འོངས་པའི་བུ་མང་དུ་བའི་མེ་ཏོག་བུ་མོ་དག་ལ་ཅི་ལ་བྱུང་ནས་ཞུ་ལ་བྱ་བཅོམ་ལྡན་འདས་བདག་ཅག་ཀྱང་སྲོག་ཀྱང་བཏང་སྟེ་དགེ་སློང་གི་ཚུལ་གྱིས་དགེ་ཚུལ་དང་དགེ་བསྙེན་མའི་ཚུལ་གྱིས་བགྱིས་པ་དམ་པ་དེ་ཡོངས་སུ་ར་དམ་པ་དེ་ག་དམ་པ་ག་ལ་སོགས་ཆོས་འདུལ་བ་ཐམས་ཅད་གཞན་གྱི་ཚེ་ཙམ་ཞིག་བྱེད་པ་སོགས་ཐམས་ཅད་བྱེད་པ་དང་ཡིད་ལ་བ་ང་ཡི་བྱེད་པ་ཅི་བྱ་བདེན་པར་རིག་ཙམ་ལག་པའི་གནས་འདི་བྱེད་པ་གནས་ཡིན་ནོ་ཞེས་འདི་ཡུལ་གྱི་དུས་ཚོད་པ་ཞིག་དམག་དཔོན་ལ་དགོངས་ཏེ་ལས་བྱེད་པ་དང་མི་སོ་སོའི་སྲིན་པོ་མི་2000་དེ་ཅིག་མ་ཚང་བ་སྲིད་དུ་སོར་མོའི་ཕྲེང་བ་ཆ་ཁྲག་གིས་བསྐུས་ཤིང་སྟོབས་དང་ལྡན་པའི་རོ་བྱེད་པ་དེ། 40་ཙམ་ན་འདུ་བྱེད་བདག་གིས་མ་དེ་དེ་དག་ཟས་2000་དུ་ཚང་བར་བྱེད་པ་ཐབས་དང་དགའ་བ་ཆེ་དྲགས་པ་མ་རུངས་པ་སྡིག་ཅན་གཏུམ་པོ་དྲི་ཟ་འདོད་བདག་ཅག་གྲོང་ཁྱེར་དང་གྲོང་ཁྱེར་དང་རི་ཁྲོད་ཀྱི་གྲོང་དང་ཡུལ། དམག་མི་ཐམས་ཅད་ཀྱང་རང་གི་ཁྱིམ་ནས་བྱུང་སྟེ་ན་བས་ན་བྱ་སྟེ་བྱ་རོག་ཁྱོད་དང་བྱ་བྲན་སྐྲག་པ་བདག་ཅག་དགེ་བ་ཐམས་ཅད་དུ་ཞིང་དུས་དང་གཙང་བ་དང་ཡུན་རིང་ཞིང་གི་མེ་དང་དགེ་བ་དྲི་མེད་མི་སྣང་དེ་དང་མིང་ཙམ་གྱིས་མ་མ་ར་ཅུ། མྱུར་དུ་འདྲེན་པ་སྐད་ཅིག་ཡུད་བརྗོད་ཅིང་གིས་བྱ་བ་ས་ཆེན་ཡིན་ན་ཅི་དཔུང་གིས་བཟུང་ཡིན་ན་གཅིག་ཏུ་ཅི་སྟེ་སེམས་པ་མ་རུངས་པ་དུ་མ་ཅི་སེམས་པ་ཤེས་པར་བྱ་དང་ཆོས་ཀྱི་སྐྲག་པ་ཐམས་ཅད་རལ་གྲི་དང་གཞུ་དང་རྡོ་རྗེ་རྩེ་གཅིག་པ་དང་མདུང་དང་ཕུབ་ལག་ན་དང་དེ་བཞིན་ལག་ཆ་ཐམས་ཅད་མཉམ་པར་བྱས་ཏེ་ལེགས་པར་ཕྱེ་ལ་གཤེགས་ཤིག། གང་གིས་སྲིན་པོ་མ་རུངས་པ་སོར་མོའི་ཕྲེང་བ་གསེར་དང་མཚོན་གྱིས་བཏབ་པ་བ་ལང་ཞོན་པ་དང་མི་ཟ་གང་དང་མི་ཟ་གཡུལ་ལས་ཕྱིར་མི་ལྡོག་ན་བ་ལང་འདོད་ན་བ་ལང་གི་མཆོག་སྦྱིན་ནོ། རྟ་འདོད་ན་རྟ་ཞོན་པ་ན་གསེར་འདོད་ན་གསེར་དང་གསེར་གྱི་མདུང་རྩེ་དང་གཞོགས་རྣམས་ས་ཡ་སྦྱིན་ནོ། དངུལ་འདོད་ན་དངུལ་ས་ཡ་སྦྱིན། རྡོ་རྗེ་དང་ནོར་བུ་དང་དུང་དང་མི་ཟད་བྱུ་རུ་དང་རིན་པོ་ཆེ་དང་ས་ཡ་སྦྱིན་ཅིང་། གོས་འདོད་པ་ལ་ལྷའི་གོས་དང་དར་དང་རས་ཆེན་ཀོ་ཏམ་བེ་དང་ཡུལ་བ་ལང་གི་རས་དང་ཡུལ་མ་ཐུ་ར་དང་པ་རུ་ཅ་ཀ་དང་པ་རི་ཏྲ་དང་ལྷོ་ཕྱོགས་པ་དང་སང་ཀ་ཤི་ཀ་དང་། ཀུ་རུ་པཉྩ་ལི་རས་པ་རྣམ་པ་ཤིང་དོར་དང་གྲོང་དང་མ་ཧེ་དང་བུད་མེད་འདོད་པ་ཐམས་ཅད་འཇོག་ཅིང་ཞེས་གྲགས་ཏེ་སོར་མོའི་ཕྲེང་བ་མིང་ཙམ་གྱིས་ཞྭ་མོ་ཕྲེང་བ་ཏོག་ཙམ་ཅིག་གཅིག་ཀྱང་ཕྱིར་མ་བྱུང་སྟེ་མ་གོ་ད་ཞྭ་མོ་ཕྲེང་བ་ཕྱེད་དང་འདྲ་བ་གཞན་གྱི་དབང་དུ་འཚོ་བ་གཅིག་པ་ལ་འདུན་པ་རང་གི་ལག་ཏུ་གཏོད་ནས་བ་ལང་པ་དང་སྟག་དང་བུང་བ་ཆུ་བ་དང་རབ་ཏུ་སྐྱེ་འཇར་པ་ག་ལ་བ་དང་ནི་ཚེ་མའི་ཀོང་ཀྱི་ཧུད་འབོད་ཅིང་ཏིང་ཅིང་གིན་དུ་མ་ཅིག་སྐྱེ་བ་ཐམས་ཅད་གཞན་གྱི་ཡུལ་འཁོར་རྣམས་ནི་མ་མཆིས་ཙམ་ཡང་ལྷ་ར་ཅུང་ཟད་ནོངས་པར་འབྱུང་བ་རེ་དེ་ནི་མུ་སྟེགས་པ་དང་ལོག་སྤྱོད་པ་འདི་ན་དོན་རིག་པ་དང་དེ་དད་པ་དང་སོར་མོའི་ཕྲེང་བ་དེ་རིང་གསོད་དམ་མི་གསོད་དྲིས་ན་མུ་སྟེགས་པ་མ་རྩོད་པ་ནི་དེ་རིང་སོར་མོའི་ཕྲེང་བ་ཐལ་བར་འགྱུར་རོ་ཞེས་པ་ནི་དེ་ནི་ཚིག་ལ་ཡིད་མ་ཆེས་ནས། བཅོམ་ལྡན་འདས་ག་ལ་བ་མེ་ལོང་གི་དཔུང་ཚོགས་ཀྱི་དམག་དང་ལྷན་ཅིག་ཏུ་སོང་སྟེ་བཅོམ་ལྡན་འདས་ཀྱི་ས་ལ་བཀོད་དེ་ལ་ཅི་ལ་འཇིགས་ཤིང་སྐྲག་པའི་གདོང་དང་དཔྲལ་བ་བསྡུས་ནས་ཕྱོགས་གཅིག་ཏུ་གནས་བྱུང་ནས་ཐམས་ཅད་ཀྱང་ཡིད་ཐམས་ཅད་ཡུལ་གྱི་དོན་བྱེད་པ་གསེར་གྱི་ར་དེ་གི་ཅི་ག་བྱེད་པ་ཅན་པ་ཅིག་གི་གདོང་དང་དཔྲལ་བ་རབ་ཏུ་བསྔོས་ནས་བཅོམ་པའི་ས་བོན་བཏགས་པ་འདི་རྐང་པ་འདི་ལ་ནི་བཅོམ་ལྡན་འདས་སོར་མོའི་ཕྲེང་བ་ཞེས་བགྱི་བ་དེ་མིང་ སྟོང་། སྲིན་པོ་མི་སྟོང་དགུ་བརྒྱ་བཀུམ་ནས་སོར་མོའི་ཕྲེང་བ་བཅུ་དང་ཕྲེང་བ་དང་དག་དང་ལྷན། ཐབས་ཀྱིས་འདུད་ཅིང་བཅོམ་ལྡན་ལ་འདུད་པ་ཐམས་ཅད་མགོའང་བཅད་དེ་ཤིང་ཨ་ཤོ་ཀའི་རི་ནི་འཇིགས་པ་བྱེད་པ་བྱ་རོག་དང་བྲག་ཁོ་ར་དེ་མིང་ཙམ་པོ་བདག་གིས་བཟུང་བ་དེ་ལ། བཅོམ་ལྡན་འདས་ཀྱིས་བདུད་རྩི་ལྔས་མཛེས་པ་སངས་རྒྱས་ཀྱི་ཆོས་བྱ་བ་བྱེད་པ་ཐལ་མོ་སྦྱར་བར་བདག་བྱ་བ་བྱེད་པ་བཅོམ་ལྡན་གཤེགས་ཀྱི་ནི་མཚན་མ་ལགས་སོ། བཅོམ་ལྡན་གང་དག་བྱ་བ་བྱེད་པ་ངའང་འགྲོ་བ་བྱ་བའི་གསོལ་པ་བཅོམ་ལྡན་གཤེགས་སོ་ཞེས་བཀའ་སྩལ་པ་སེམས་ཅན་མང་པོ་ལ་སྐལ་བ་མཆིས་པ་ལྟ་སྟེ་བདག་ནི་སོར་མོའི་ཕྲེང་བ་འདི་ཡང་གུམ་ལགས་སོ། བཅོམ་ལྡན་གང་དག་བྱ་བ་བྱེད་པ་གང་དག་སོར་མོའི་ཕྲེང་བ་འདིར་འོངས་ན་ཇི་ལྟར་བྱ་ཡིན་ལ་ཅི་དཔུང་གི་ཚོགས་རབ་ཏུ་སྙིང་དངངས་སྐྲག་ནས་རྒྱལ་པོ་དེ་བཞིན་གཤེགས་པའི་འཆི་བའི་བདག་ཉིད་ཤེས་པའི་སྙིང་ག་སྟེ། མི་ཅི་ནས་བྱ་བའི་གསོལ་པ་སོར་མོའི་ཕྲེང་བ་ག་ལས་འདིར་བྱོན་ན་གཅིག་པུ་ལུས་པར་འགྱུར་ལགས་ལ། བཅོམ་ལྡན་འདས་བདུད་རྩི་ལྔས་མཛེས་པ་སངས་རྒྱས་ཀྱི་ཆོས་བྱ་བ་བྱེད་པ་སོར་མོའི་ཕྲེང་བ་འདིའི་དཔལ་ལ་འདུད། དེ་ནས་བདུད་རྩི་ལྔས་མཛེས་པ་སངས་རྒྱས་ཀྱི་སོར་མོའི་ཕྲེང་བ་ལ་རིང་ཞིག་ཏུ། མིག་མི་འཛུམ་པར་བལྟས་ན་སོར་མོའི་ཕྲེང་བ་མིག་མ་ལ་བདག་ཉིད་འཆི་བའི་གཟུགས་མཐོང་ནས་བདུད་རྩི་ལྔས་མཛེས་པ་སངས་རྒྱས་ཤིན་ཏུ་འཇིགས་ཤིང་སྐྲག་སྟེ་བ་སྤུའང་ལངས་ནས་ཡིད་དང་འདུལ་བ་དང་གོ་ཆ་རྣམས་ཞིག་ཅིང་མཚོན་ཆ་ཐམས་ཅད་ཤུབས་ནས་བྱུང་སྟེ་མདའ་སྟེའུ་ཀ་ལྟར་ཐམས་ཅད་ལྟུང་བ་ཇི་ལྟར་དེ་བཞིན་གཤེགས་པའི་སེང་གེའི་ཁྲིའི་དྲུང་དུ་དེ་བཞིན་གཤེགས་པ་སྒྲ་གཅན་འཛིན་དང་མཉམ་པར་གཟིགས་པ་ལ་སྐྱབས་སུ་མཆིའོ། དེ་ནས་ཡིན་ན་ཅི། དཔུང་གི་ཚོགས་ཐམས་ཅད་དང་དེ་བཞིན་གླང་པོ་དང་སྟག་དང་བེ་ར་དང་རྐང་ལག་པ་དང་རྣམས་ནི་དེ་དགྱེས་པ་བཞིན་དུ་མཉམ་སྟེ་ལ་ལ་ནི་བརྒྱལ། ལ་ལ་ནི་བརྒྱལ། ལ་ལ་ནི་འཆི་ལ་ཐུག་པར་གྱུར་ཏོ། ནས་བཅོམ་ལྡན་འདས་བདུད་རྩི་ལྔས་མཛེས་པ་སངས་རྒྱས་བཀའ་སྩལ་པ། བྱ་བ་བྱེད་པ་ཚིགས་སུ་བཅད་པ་འདི་དག་ཉོན་ཅིག་གནས་པར་འགྱུར་གྱི་མ་སྐྲག་ཅིག། གང་ཞིག་སྔ་ན་བ་བའི་བར་ནི་ཇི་བཞིན་དུ་སྤྲིན་ལས་བྱུང་བའི་ཟླ་བ་ཅན་འཇིག་རྟེན་འདིར་སྣང་བ་དེ་ནི་བཅོམ་ལྡན་འདས་ཀྱི་མ་དང་དབུགས་འབྱུང་བ་འཇིགས་པ་མ་ཞིག་རྣམ་པར་སྦྱར་ཞིང་། འོད་ཟེར་དེ་རིག་པ་སེམས་ནི་ཟླ་བ་ཅན་དུས་གཅིག་བྱ་བ་ས་གཅིག་བཙུན་མོའི་འཁོར་དང་བུ་དང་གྲོང་གི་སྐྱེ་བོ་ཐམས་ཅད་སེམས་ཅན་དེ་བཞིན་ཐམས་ཅད་དེ་བཞིན་གཤེགས་པ་སོར་མོའི་ཕྲེང་བ་བཏུལ་ལོ་སྙམ་སྟེ་ཐམས་ཅད་དེ་ལ་ལྡན་བྱ་བ་སེམས། བཅོམ་ལྡན་འདས་ལ་འདི་སྐད་ཅེས་སྨྲས་པ། བཅོམ་ལྡན་འདས་མི་འདུལ་ཞིང་གར་བྱོན་ལ་མི་འཇིགས་པ་དེ་མ་འཇིགས་པ་དེ་མ་འདུལ་ཞེས་སྨྲས་པ། ཀྱེ་མ་བཅོམ་ལྡན་འདས་འཇིག་རྟེན་ཐམས་ཅད་ལ་ཕན་པར་མཛད་པའོ། བཅོམ་ལྡན་འདས་ཀྱིས་བཀའ་སྩལ་པ། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་བསྟན་པའི་སྔར་སྨྲས་པ་ལྟ་བུར་དེ་ལ་འཆི་བདག་ཉིད་ཀྱིས་འཆི་བ་ཉིད་ཀྱང་བསྟན་པས་ན་འཇིག་རྟེན་དང་འདྲེས་ནས་གྲོལ་བ་དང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 ་བྱེ་བ་མང་པོ་དང་དེ་བཞིན་གཤེགས་པ་འཆི་བ་ཉིད་དུ་བྱ་བ་ཆེན་པོ་སོར་མོའི་ཕྲེང་བ་ནི་སྡིག་ཅན་མ་ཡིན་ཏེ། ཐབས་ཚང་བའི་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཞེས་བྱ་བ་སྦྱར་བ་ཆེན་པོའི་གསོལ་བ་མཁན་པོའི་ཕྱིར་རང་དང་ལྷན་ཅིག་ཏུ་ལས་ངན་པ་ཅན་མཁན་པོས་སྨྲས་པའི་ཆོས་ཀྱི་འབྲེལ་ཅན་ཅི་ལས་དུ་སྡིག་པར་མི་བཅོམ་ལྡན་འདས་བཀའ་སྩལ་པ། སོར་མོའི་ཕྲེང་བ་མཁན་པོའི་ཆུང་མ་དང་ལྷན་ཅིག་ཏུ་ལས་ངན་སྤྱོད་པ་མ་ཡིན་གྱི། མཁན་པོའི་ཆུང་མའི་གཟུགས་མཐོང་ནས་སེམས་འགྱུར་ཏེ་སྡིག་པ་རབ་ཏུ་བྱེད་པ་དང་མཁན་པོའི་ཆོས་ཀྱི་བརྩེ་བ་ལ་ཐམས་ཅད་རྟོགས་པར་འགྱུར་བར་བྱ་བ་དེ་བྱུང་སྟེ་སེམས་དཔའ་འདི་ལྟ་སྟེ། དཔེར་ན་གླང་པོ་ཆེ་དེ་ཀུན་ནས་བོང་བུས་མི་བཟུང་དེ་བཞིན་དུ་བྱམས་པ་ཆེན་པོ་དེ་བཞིན་མི་བཟུང་གླང་པོ་ཆེ་ཀུན་གསུམ་པའི་གསང་བའི་སོ་སོའི་བུ་ཉན་ཐོས་དང་རང་སངས་རྒྱས་རྣམས་ཀྱིས་མི་བཟོད་དོ། དེ་ལ་འདི་ཞེས་པའི་དགོངས་ཏེ་གསུངས་པའི་གསང་བའི་སྤོབས་པ་དེ་ཞེས་པ་ཉིད་ཀྱི་ཚུལ་དུ་བྱ་བ་ཆེན་པོ་སངས་རྒྱས་ཞིང་དུ་རབ་ཏུ་ངན་འགྲོ་སྒྲུབ་བྱེད་པ་ཆེན་པོ་རིན་པོ་ཆེ་ཐམས་ཅད་པ་ཞེས་བྱ་བ་ཁམས་ནི་ཞེས་པ་རབ་ཏུ་སངས་རྒྱས་འཇིག་རྟེན་ཐམས་ཅད་མཐོང་ན་དགའ་བ་མངོན་པར་འཕགས་པ་བརྩོན་པ་ཆེན་པོ་ཞེས་བྱ་བ་ད་ལྟར་བཞུགས་པ་སོ་ཞིང་དུ། དེ་ན་ཉན་ཐོས་དང་རང་སངས་རྒྱས་ཐམས་ཅད་ཐེག་པ་གཅིག་ལས་གཞན་པ་ཅིག་མིང་ཡང་མེད། དགའ་བ་དང་ན་བ་སྡུག་བསྔལ་ལས་མེད། ཡིད་མི་བདེ་བ་མེད་ལ་བདེ་བ་མ་དེ་ནི་དེ་ཚེ་དཔག་ཏུ་མེད་སེམས་ཅན་དེ་དག་ཐམས་ཅད་གཟི་བརྗིད་དང་ཁ་དོག་ཚད་མེད་དུ་འགྲོ་བ་དེ་དཔལ་དང་རྒྱུ་དང་བཅས་པ་དེ་དཔལ་དང་དཔེ་མེད་དེ་ཇི་ལྟར་གང་དུ་སངས་རྒྱས་དང་ངེས་པར་དགའ་བ་དེ་དཔལ་དང་བཅས་པ་རྗེས་སུ་ཡི་རང་བར་གྱི་དེ་བཞིན་གཤེགས་པ་འདི་ནི་སོར་མོའི་ཕྲེང་བ་འདི་ཉིད་ཡིན་ཏེ། དེ་ལྟར་སངས་རྒྱས་ཀྱི་ཆེ་བ་དེ་འདྲ་དེ་སངས་རྒྱས་ཀྱི་ཡུལ་ནི་བསམ་གྱིས་མི་ཁྱབ་པ། དེ་ནས་ལྷ་དང་མི་དང་ལྷ་མིན་ཉན་ཐོས་དང་བྱང་ཆུབ་སེམས་དཔའ་རྣམས་ཀྱིས་བྱིན་གྱིས་བརླབས་པ་སངས་རྒྱས་ཡིན་ལ་ཆོས་ཕུང་གི་ཚོགས་དང་ཆེན་མོ་དད་པ་དང་བློ་གཅིག་པ་དང་སྐྱེས་མ་རྫུན་སྨྲ་བ་ཆེ་ལྔའི་དྲུང་དུ་མ་ནི་ཞེས་བྱ་སྐད་ཅིག་མི་གནས་འབྲེལ་ཏོ། དེ་ནས་ལྷ་དང་མི་དང་བྱང་ཆུབ་གང་དུ་སངས་རྒྱས་ཀྱི་སངས་རྒྱས་དང་གྲོང་ཁྱེར་སོང་སྟེ་མ་ཐམས་ཅད་དེ་བཞིན་གཤེགས་པ་དུས་ལ་སོགས་པའི་ཆེན་པོ་རྐང་པ་ལ་ཚིག་གི་ཚིག་གཅིག་པ་དང་མཐའ་ཡས་སྐུ་མངའ་ཁྱོད་ལ་ཕྱག་འཚལ་ལོ། ཐབས་ཀྱི་སྐུ་མངའ་ཁྱོད་ལ་གསོལ་ཞིང་ཆོས་ཀྱི་རྒྱལ་པོ་ཆོས་ཀྱི་འཇམ་དཔལ་ཞབས་ལ་བཟོད་པར་གསོལ། དེ་བཞིན་གཤེགས་པ་སོར་ཕྲེང་ཚུལ་མཛད་པ་ཐམས་ཅད་དུས་གང་དག་ཀུན་གྱི་སངས་རྒྱས་སྐུ་དང་པར་དེང་འདིར་ཞབས་བརྟན་ཟིན་ཏོ། ཚིག་གི་སྙིང་དུ་སོང་བ་དག་གི་སྒོ་ཅན་ནི་ཡང་དག་ཡིན་གྱི་བ་མོ་ཡང་དག་སངས་རྒྱས་རྗེས་སུ་སྐྱབས་སུ་བསྙེན་པའི་རྣམས་ཀྱི་གཉེན་དུ་གྱུར་པའི་སངས་རྒྱས་འཇིག་རྟེན་འདས་པ་ཉིད་འཇིག་རྟེན་ཉེས་སྤྱོད་བྱེད་པ་དང་པད་ནི་པད་མོ་སྐྱེ་བོ་ངོམས་སོ། ཅི་སྟེ་སངས་རྒྱས་ཉིད་བསྟེན་མཆོག་དེ་ལ་བརྟེན། བཅོམ་ལྡན་འདས་ཀྱིས་ངེས་པར་སངས་རྒྱས་བཀའ་སྩལ་པ་སངས་རྒྱས་ཞིང་ནི་བྱང་ཆུབ་ལ་སོགས་གང་རུང་ཞིག་ཐམས་ཅད་དེ་བཞིན་པ་དང་རབ་ཏུ་དགའ་བ་འདུ་བྱེད་མེད་པར་ཤེས་པ་དེ་བཞིན་པ་དང་སངས་རྒྱས་མེད་པར་རིག་པ་སྙིང་པོ་དང་བཅས་པ་དང་སེམས་ཅན་དཔག་ཏུ་མེད་སེམས་ཅན་དཔག་ཏུ་མེད་དེ་རྣམས་དཔལ་དང་རྒྱུ་དང་བཅས་པ་དང་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པར་སངས་རྒྱས་མེད་པར་རབ་ཏུ་དགའ་བའི་སྙིང་པོ་རིན་པོ་ཆེ་དེ་ལྟ་བུ་རིན་པོ་ཆེ་རྗེས་སུ་ཡི་རང་བར་གྱུར་ཞིང་དེ་བཞིན་པ་དེ་བཞིན་པ་བྱམས་པར་གཞོན་ནུ་སྤྱོད་པ་འདི་ཉིད་དེ་ཡིན་ནོ།